སྦེ་རྒྱལ་ཁ་ནང་བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི། ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་དང་པ་ར་ད་ལྟོ་ཆུ་ཚོད་6་གི་གནས་ཚུལ་གྱིས་སྦེ་འགོ་བཙུགས་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། རྒྱལ་ཡོངས་གསོ་བའི་ལྟ་ཞིབ་སྙན་ཞུ་དང་འཁྲིལཝ་ད་ན་ཧིང་གསོ་བའི་ཞབས་ཏོག་ལེན་མི་མི་རློབས་བརྒྱ་ཆ་90་ལྷགཔ་ཅིག་གསོ་བའི་གི་ཞབས་ཏོག་གི་སྤུས་ཚད་ལུ་བལྟ་སྟེ་སྦེ་བསམ་རྫོགས་ཏེ་འདུག་ཟེར་ཨིན་མས། ཨིན་རུང་སྤྱི་ལོ་2012་ཀྱི་སྙན་ཞུ་དང་ཕྱདཔ་ད་གནད་དོན་དེ་དུམ་གྲ་ཅིག་གིས་མར་ཕབ་སོང་སྟེ་སྦེ་འདུག། ཏེ་གསོ་བའི་ལྷན་ཁག་གིས་དེ་བཟུམ་གྱི་སྙན་ཞུ་བཏོན་མི་དེ་ད་རེས་ཐེངས་ལྔ་པ་ཨིན་མས། ལྟ་ཞིབ་དེ་ཡང་རྒྱལ་ཁབ་ནང་འཁོད་ལུ་ཁྱིམ་གུང་པ་12000་དེ་ཅིག་ནང་ལས་མི་40500་ལྷགཔ་ཅིག་ལུ་འབད་ནུག། ཏེ་ཀྲོང་གསར་དང་མོང་སྒར་དེ་ལས་བསམ་རྩེ་རྫོང་ཁག་གི་མི་སེར་ཚུ་གསོ་བའི་ཞབས་ཏོག་ལུ་བསམ་རྫོགས་ཏེ་ཡོད་རུང་ཐིམ་ཕུག་ཁྲོམ་སྡེ་དང་ཕུན་ཚོགས་གླིང་ཁྲོམ་སྡེ་དེ་ལས་སྤ་རོ་རྫོང་ཁག་གི་མི་སེར་ཚུ་བསམ་མ་རྫོགས་པར་འདུག། དོ་རུང་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་མི་རློབས་བརྒྱ་ཆ་80་དེ་ཅིག་གསོ་བའི་ལྟེ་བ་ཡོད་ས་ལས་དུས་ཡུན་སྐར་མ་30་གི་ནང་འཁོད་ལྷོད་ཚུགས་པའི་ས་གོ་ནང་སྡོད་དོ་ཡོདཔ་ཨིན་མས། ཅང་སིབ་སུ་ཆོན་ཅ་ལོ་སིབ་སུ་ཆོན་ག་ཤོ། བཀྲ་ཤིས་ཆོས་གླིང་ལུ་དྲུང་འཚོ་ལངམ་སྦེ་མེདཔ་ལས་གསོ་བའི་ཞབས་ཏོག་ཚུ་དུས་ཚོད་ཁར་ཐོབ་མི་ཚུགས་པས། ཨིན་རུང་བསམ་རྩེ་སྨན་ཁང་ནང་འབད་བ་ཅིན་ཞབས་ཏོག་ཚུ་ལེགས་ཤོམ་སྦེ་ཐོབ་པས། ང་ར་ནཱ་ལུ་ངེའི་བུ་འདི་སྨན་བཅོས་འབད་བར་འཁྱིད་འོང་ཡོདཔ་ལས་ཞབས་ཏོག་གི་སྤུས་ཚད་བལྟ་སྟེ་བསམ་རྫོགས་ཅི། དེ་ཡང་དུས་ཡུན་རིངམོ་སྦེ་སྒུག་མ་དགོ་པར་སྨན་བཅོས་ཀྱི་ཞབས་ཏོག་ག་ར་ཡུདཔ་ཐེངས་ཅིག་ནང་ཐོབ་ཅི། པ་ནི་འོང་ན་ག་ཅེ་ཀ་བ་ཤོ། ཅན་པ་ན་པ་ཏ་གུ་བའི་མ་ཤོ་ཅན་པ་ཐོང་པེ་དེ་མེ་ལ་ནི། དེ་ན་ནི་ལས་ཏེ་ང་བཅས་རྒྱ་ཇུ་ད་ལུ་དཀའ་ངལ་ཅིག་ད་མི་ན་མེ་སེ་མི་མི་སྤུངས་ཏེ་ཏེ་དེ་ལས་པ་ན་ན་ཌོག་ཊར་མི་བ་ལས་ཕྱི་ཁ་མི་སྤུངས་ཏེ་བ་ལས་ཏེ་མི་སྤུངས་སུ་ཅ་དེ་ལས་ན་གྲོས་ཀྱི་བས་ཏེ་ལ་ལུ་ཏེ་ད་ང་བཅས་ནི་ད་ཕོ་རྐྱང་འབད་ནི་དྲག་པས། ད་ལ་ལུ་ཏེ་ཨ་ལུ་འབག་མི་ལ་ལུ་ཨང་རྒས་ཤི་མི་དེ་ཚུ་ཏེ་གནམ་མེད་ས་མེད་དཀའ་ངལ་སྦོམ་སྦེ་ཐོན་ཏེ་འདུག་ཟེར་ཞུ་དོ་ལགས། དོ་རུང་སྙན་ཞུ་དེ་ནང་ཁྱིམ་གུང་པ་300་ལྷགཔ་ཅིག་གིས་གསོ་བའི་ཞབས་ཏོག་ཚུ་ལེན་པར་ཕྱིའི་རྒྱལ་ཁབ་ཚུ་ནང་ལས་ཕར་འགྱོ་དོ་ཡོདཔ་སྦེ་བཀོད་ནུག། དེ་བཟུམ་སྦེ་ལྟ་ཞིབ་ཀྱི་སྐབས་ལུ་ལན་རྐྱབ་མི་3000་དེ་ཅིག་གིས་གསོ་བའི་ཞབས་ཏོག་ཚུ་ཁོང་ར་སྡོད་སའི་ས་གོ་ནང་ལས་མེན་པར་གཞན་མི་ས་གོ་ཚུ་ནང་ལས་ལེན་དོ་ཡོདཔ་སྦེ་བཤད་ཅི། ཨིན་ན་སྨན་ཁང་ནང་འོངམ་ད་ཏེ་སྨན་ཁང་འདི་ལྟ་བུ་ར་ཏེ་ཁྱད་ཅིག་འདི་དགོ་པས། ལའིན་སྦེ་འདི་དགོ་པས། དེ་ལས་ཡང་ཅིན་ད་ཌོག་ཊར་ར་མ་ལངམ་སྦེ་ཡོདཔ་ཨིན་ན་ག་དེ་སྦེ་ཨིན་ན་ཏེ་ཧ་གོ་མ་ཚུགས་ཟེར་ཞུ་དོ་ལགས། ད་ནཱ་ཚ་འབདཝ་ད་ཐམ་ཕྲ་ས་ར་ཕར་ཕྱི་རྒྱལ་ཁབ་ས་མཚམས་ནང་ལུ་ཨིན་ཌི་ཡ་ཧ་ཏེ་འགྱོ་སྦེ་ཅེཀ་རྐྱབ་ཨ་ནི་སྦེ་འབད་དོ་ཟེར་ཞུ་དོ་ལགས། ནཱ་འབད་མི་མངམ་སྦེ་ཡོད། ཏེ་འཕྲུལ་ཆས་མངམ་དེ་ལས་སྨན་ཁང་ཨ་ཙི་སྦོམ་སྦེ་ཡོད་པ་ཅིན་ཏེ་དེ་ལས་ཞབས་ཏོག་མངམ་སྦེ་ཞུ་ཚུགས། ང་བཅས་ར་ཨ་ཙི་མངམ་སྦེ་ཐོབ་ནི་མས་ཟེར་མནོཝ་མས་ལགས། ཞབས་ཏོག་འདི་ཚུ་འདི་ཏེ་ག་ཅི་ར་འབད་རུང་ཏེ་རང་གི་ནཱ་རྒྱལ་ཁབ་ནང་ཡོད་པ་ཅིན་ཏི་རུ་འབད་རུང་ང་བཅས་ར་རྒྱལ་ཁབ་ནང་ར་འོངམ་མས། ཏེ་ཕྱི་ཁར་བཏང་དགོཔ་ཅིག་མིན་ནུག་ལགས། དེ་ལས་ཉེན་ཁ་ཡང་འདི་ཆེ་བས་ལགས་ང་བཅས་ར། ག་རི་གླ་གཏོང་ནཱ་ལྷོད་ལྷོད་འོང་། ཨ་ནི་ཁེབ་ཏོ་ཕོག་སྟེ་ཚུ་འདི་ནཱ་ཏེ་ར་ཡོད་ལགས། ཏེ་ནཱ་ལས་ཅེཀ་རྐྱབ་ལགས་ནཱ་ལྷོདཔ་ད་སྨན་མེད་ཟེར་སླབ་དོ། ཨ་ཙི་སེམས་འདི་མ་དགའ་ལགས། མ་པ་ཅིག་འདི་ང་བཅས་ར་གི་ཨ་ཙི་ཅིག་ཏེ་ནཱ་སྨན་ཁང་འདི་དུམ་གྲ་ཆུང་ནདཔ་ར་ཨ་ཙི་མངམ་མས་མེན་ན་ལགས། ཏེ་གནམ་མེད་ས་མེད་སྦོམ་མས་པ་ལགས། གཟའ་ཉིམ་དང་ཟླཝ་འདི་ཆུ་ཊི་འབད་ནི་སྨོ་ལགས། གཟའ་མིག་དམར་ཟེར་འདི་ཏེ་མ་པ་ལས་ར་ཏེ་ནཱ་མི་གིས་བཙག་མ་ཚུགས་པར་འབད་དེ། ལས་ལ་བདེ་ཐང་དང་བསམ་ནང་ཁར་སྨན་ཁང་འདི་ཡོད་པ། གསོ་བའི་ཞབས་ཏོག་ལེན་པར་བདེ་བ་ཐང་དང་བསམ་གྲུབ་ལྗོངས་མཁར་སྨན་ཁང་ནང་འགྱོ་ད་ཡི། ཨིན་རུང་ལེགས་ཤོམ་སྦེ་དྲག་མ་བཏུབ། དེ་གིས་སྦེ་ནཱ་ལུ་འོང་ད་ཡི། ཨིན་རུང་ནཱ་ལུ་ཁ་ཙ་ཁ་ཉིནམ་ཡང་དྲུང་འཚོ་དང་ཕྱད་མ་ཚུགས་པའི་ཁར་ད་རིས་ཡང་ཕྱད་མ་ཚུགས། ཌོག་ཊར་མཇལ་མ་ཤེས་ལགས། ཉོམ་ནང་ཐི་ནོང་ཨ་ནི་སྦེ་ཌོག་ཊར་མ་མཇལ་ཤེས། ང་གིས་ཧེ་མ་མི་རྒས་ཤོས་ཅིག་འཁྱིད་འོང་ཡི་ལགས། ཏེ་དེ་ནང་འབད་རུང་ཏེ་ཁྱོད་རྒས་ཤོས་ཅིག་འཁྱིད་དེ་མས་ཟེར་ཧེ་མ་ཚུ་ཏེ་ཐོན་ཞིནམ་ལས་དེ་ནང་ལུ་ཡང་སྟབས་བདེ་ཏོག་ཏོ་སྦེ་ར་ཐོན་ཡི་ཟེར་ཞུ་ནི་ལགས། ད་རེས་རྒྱལ་ཁབ་ནང་རྒྱལ་ཡོངས་གཙོ་བསྟེན་སྨན་ཁང་གཅིག་དང་ལུང་ཕྱོགས་གཙོ་བསྟེན་སྨན་ཁང་གཉིས། དེ་ལས་སྨན་ཁང་51དང་གསོ་བའི་གཞི་རྟེན་སྨན་ཁང་186། དེ་བཟུམ་སྦེ་ཡན་ལག་སྨན་ཁང་51དང་གྲོང་ཡུལ་སྨན་ཁང་554ཡོདཔ་ཨིན་མས། ཏེ་རྒྱལ་ཡོངས་ཀྱི་གསོ་བའི་ལྟ་ཞིབ་སྙན་ཞུ་འདི་ཡང་ལོ་10གྱི་བར་ན་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། སྤྱི་ལོ་2024ལོའི་Bhutan E-Sports Championship ཟེར་མི་ཡོངས་འབྲེལ་གྱི་རྩེད་རིགས་འགྲན་བསྡུར་ནང་ལུ་མི་200ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ཡོངས་འབྲེལ་གྱི་རྩེདམོ་དེ་འགྲུལ་འཕྲིན་དང་ཡང་ཅིན་གློག་རིག་ཚུ་ལག་ལེན་འཐབ་སྟེ་སྦེ་རྩེད་དོ་ཡོདཔ་ཨིན་མས། འགྲན་བསྡུར་དེ་རྩེད་རིགས་འདི་གི་སྐོར་ལས་གོ་བརྡ་སྤེལ་ནི་དང་རྩེདམོ་རྩེད་མི་ཚུ་ལུ་གོ་སྐབས་ཚུ་བྱིན་ནི་གི་དོན་ལས་འགོ་འདྲེན་འཐབ་ནུག། རྒྱལ་ཡོངས་ཀྱི་གནས་ཚད་ཁར་དེ་བཟུམ་གྱི་འགྲན་བསྡུར་འགོ་འདྲེན་འཐབ་མི་འདི་འགོ་དང་པ་ཨིནམ་ད་འགྲན་བསྡུར་དེ་ཁ་ཙ་མཇུག་བསྡུ་ནུག། འགྲན་བསྡུར་འདི་ནང་མོ་བཱའིལ་ལེ་ཇེནཌསི་དང་པབ་ཇི་དེ་ལས་ཌོ་ཊ་ཊུ་དང་ཨི་ཕུཊ་བོལ་དེ་བཟུམ་སྦེ་ཊེ་ཀེན་ཚུ་བརྩིས་ཏེ་རྒྱལ་ཁབ་ནང་ཡོངས་གྲགས་ཡོད་པའི་ཡོངས་འབྲེལ་གྱི་རྩེདམོ་དྲུག་ནང་ལུ་དོ་འགྲན་འབད་ནུག། ད་རེས་ཀྱི་ཨི་ཝེནཊ་འདི་མེན་སི་ལོ་གཱན་འདི་ར་ཨ་ནི་ལགས་རེསི་པོན་སི་བཱལ་གེ་མིང་ཟེར་སླབ་སྦེ་ཨ་ནི་པོརོ་མོཊ་འབད་ནི་འདི་ཨིན་ལགས། ད་ཨ་ལུ་འདི་ཚུ་ལུ་སྨོ་ཀོམ་པི་ཊི་ཊིབ་ཀྱི་ཐོག་ལུ་སྦེ་རྩེད་ཨི་སི་པོརཊསི་ཀྱི་ཐོག་ལུ་སྦེ་ཨ་ནི་རུལསི་དང་རེ་གུ་ལེ་ཤཱནསི་འདི་ཚུ་དེ་ལས་ཊའིམ་མེ་ནེཇ་མེནཊ་འདི་ཚུ་ལེགས་ཤོམ་སྦེ་ཕོ་ལོ་འབད་བ་ཅིན་ཏེ་རང་ཨེ་ཌིཀཊ་ཡང་མི་འགྱོ་སྨོ། རང་གི་སེམས་ཡང་སྒྲིང་སྒྲིང་སྦེ་བཞག་ཚུགས། དེ་ལས་ཨ་ནི་བཟུམ་གྱི་གོ་སྐབས་ད་པྲའིཛ་པུལ་འདི་ཚུ་ཐོབ་ནི་གི་གོ་སྐབས་དེ་ལས་ཕྱི་རྒྱལ་ལས་ཕར་འགྱོ་ནི་གི་གོ་སྐབས་ཨ་ནི་བཟུམ་ལེ་ཤ་འདུག་པ་ལགས་གོ་སྐབས། ང་བཅས་ཀྱི་ཏེ་ཨི་སི་པོརཊསི་ཀྱི་ཏེ་ལས་རིམ་འདི་ཏེ་གཞན་དང་མ་འདྲ་བའི་ལས་རིམ་ཅིག་འབད་ཞིནམ་ལས་ཏེ་ད་རེས་ཏེ་ང་བཅས་ནཱ་པི་ལེ་ཡརསི་ཚུ་གིས་ཏེ་ཁོང་རའི་བརྟེན་ས་གི་ས་གོ་ཏེ་ཤོ་ཀེསི་འབད་སའི་ས་གོ་ཅིག་ཐོབ་ཅི་འདི་ཏེ་ང་བཅས་ག་ར་སེམས་དགའ་སྟེ་ཞུ་ནི་ཨིན་ལགས། རྒྱལ་ཁབ་ནང་ཡོངས་འབྲེལ་གྱི་རྩེདམོ་ཚུ་གི་གྲས་ལས་ཁྱབ་ཆེ་ཤོས་པབ་ཇི་དང་མོ་བཱའིལ་ལེ་ཇེནཌསི་གི་རྩེདམོ་འདི་ཨིནམ་ལས་འགྲན་བསྡུར་འདི་གི་དོན་ལུ་དོ་འགྲན་འབད་མི་ཚུ་ཡང་གོ་སྐབས་ཀྱི་རྩེད་འགྲན་ཚར་གསུམ་འབད་དེ་གདམ་ཁ་རྐྱབ་ནུག། ཏེ་ཨི་ཕུཊ་བོལ་དང་ཊེ་ཀེན་གྱི་རྩེདམོ་ཚུ་ཡང་རྒྱལ་སྤྱིའི་ནང་ལུ་ཡོངས་གྲགས་ཐོན་དོ་ཡོདཔ་ཨིན་མས། འགྲན་བསྡུར་ནང་གྲལ་ཁར་གཏོགས་མི་ཚུ་དང་འཁྲིལཝ་ད་ཡོངས་འབྲེལ་གྱི་རྩེདམོ་རྩེད་སའི་ས་གོ་ཅིག་ལོགས་སུ་སྦེ་ར་ཡོད་པ་ཅིན་ཁོང་རའི་རིག་རྩལ་ཚུ་ཡར་དྲག་གཏང་ནི་ལུ་ཕན་ཐོགས་ནི་མས་ཟེར་བཤད་ཅི། ཨ་ནི་ང་བཅས་ད་ལྟོ་བྷུ་ཊཱན་ནང་ཨི་སི་པོརཊསི་གི་ཨ་ནི་བཟུམ་ཧོལ་ཚུ་མེད་ནི་དེ་གིས་ཨ་ནི་བཟུམ་ཨོ་པཱན་ཨེ་རི་ཡ་ནང་འབདཝ་ད་ཉིམ་གིས་སྦེ་ཨ་ཙི་པོརོབ་ལེམ་ཐོནམ་མས་ལགས། དེ་ལས་ཉིམ་གིས་ཕོན་ཧིཊ་འགྱོ་དེ་ལས་ལེག་ཟ་ཨ་ནི་བཟུམ་འགྱོཝ་མས་ལགས། ཐེར་སྐབས་ཆབ་ཆབ་སྦེ་ཨ་ནི་ལེགས་ཤོམ་འགྱོ་མི་བཏུབ་པས་ལགས། ད་ཕྱི་རྒྱལ་ཁབ་ནང་འབད་བ་ཅིན་ད་ཨ་ནི་བཟུམ་ཊོར་ན་མེནཊ་རྩེད་སྦེ་མ་དངུལ་ཡང་ཨིན་ཇི་ནི་ཡར་དང་ཌོག་ཊར་བ་ལས་ཡང་མངམ་བཟོ་ཟེར་སྨོ་ལགས། སོ་ང་བཅས་ལུ་དེ་བཟུམ་གོ་སྐབས་ལེ་ཤ་གནང་པ་ཅིན་ང་བཅས་ཀྱིས་ཕར་ཕྱི་རྒྱལ་ཁབ་བཟུམ་སྦེ་ར་ཨིན་ཇི་ནི་ཡར་དང་ཌོག་ཊར་བ་ལས་ཡང་མ་དངུལ་ལེ་ཤ་བཟོ་ཚུགས་ནི་གོ་སྐབས་འདུག་ལགས། མོ་བཱའིལ་ལེ་ཇེནཌསི་གི་དབྱེ་ཁག་ནང་ཨའི་སི་པེ་ར་ཌའིསི་དང་ཨོ་ནེགསི་པཱརལ་ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ཡོདཔ་ད་པབ་ཇི་གི་འགྲན་བསྡུར་ནང་ལས་དམག་དཔོན་ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ནུག། དེ་བཟུམ་སྦེ་ཌོ་ཊ་ཊུ་གི་དབྱེ་ཁག་ནང་ཨིན་ཝིག་ཊསི་ནའིཊསི་ཟེར་མི་སྡེ་ཚན་གྱིས་ཨང་དང་པ་ཐོན་ནུག། Presenting the team of IC Paradise! ཏེ་པབ་ཇི་དང་མོ་བཱའིལ་ལེ་ཇེནཌསི་དེ་ལས་ཌོ་ཊ་ཊུ་གི་དབྱེ་ཁག་ནང་ལས་རྒྱལ་ཁ་ཐོབ་མི་ཚུ་གིས་དུས་ཅི་སའུ་དི་ཨ་ར་བི་ཡ་ལུ་སྦེ་འགོ་འདྲེན་འཐབ་ནི་སྦེ་ཡོད་མི་སྤྱི་ལོ་2024ལོ་ཡི་གོ་ལོ་བཱལ་ཨི་སི་པོརཊསི་གེམསི་ཟེར་མི་རྩེད་རིགས་འགྲན་བསྡུར་ནང་གྲལ་ཁར་གཏོགས་ནི་ཨིན་མས། ཨིན་རུང་གྲལ་ཁར་གཏོགས་མི་ཚུ་འགྲན་བསྡུར་འབད་བར་སའུ་དི་ཨ་ར་བི་ཡ་ལུ་འགྱོ་ནི་ཨིན་ན་དང་ཡང་ཅིན་འབྲུག་ལུ་ར་སྡོད་དེ་ཡོངས་འབྲེལ་ནང་སྦེ་རྩེད་ནི་ཨིན་ན་ཏན་ཏན་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་ཆེན་ཆོས་སྒྲོན་གྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་རེས་འགོ་འདྲེན་འཐབ་པའི་བསྒང་ཡོད་མི་BOB Bhutan Premier League གི་རྐང་རྩེད་འགྲན་བསྡུར་ནང་ལུ་ད་རེས་ཐིམ་ཕུག་RTC གི་རྩེད་ཐང་ནང་སྦེ་RTC FC དང་བསམ་རྩེ་FC གི་བར་ན་ལུ་རྩེད་ཡོདཔ་ཨིན། དེ་ཁར་སྡེ་ཚན་གཉིས་ཆ་ར་གིས་གོལ་གཉིས་གཉིས་བཙུགས་ཏེ་སྦེ་རྒྱལ་ཕམ་ཕྱེ་མ་ཚུགསཔ་ཨིན་མས། ཏེ་ཤུལ་མའི་གི་རྩེད་འགྲན་དེ་གནངས་ཚེ་རྩི་རང་གི་རྩེད་ཐང་ནང་སྦེ་རྩི་རང་FC དང་Transport United FC གི་བར་ན་ལུ་རྩེད་ནི་གི་ལས་རིམ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་གེ། ཏེ་གནམ་བཟང་ངན་སྐོར་ལས་ཞུ་དོ་ཅིག་འབད་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་འབད་བ་ཅིན་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག། ཏེ་དེ་ལས་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། གཟའ་སྐར་བཟང་ངན་སྐོར་ལས་ཞུ་གེ། ནངས་པ་རང་ཟླ་དྲུག་པའི་གི་ཚེས་17གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་སྡོད་གནས་སྤོ་ནི་དང་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་མནའམ་གཏོང་ལེན་འབད་ནི་དང་གསོན་གཤིན་གྱི་མོ་རྩིས་ བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཏེ་དེ་ལས་དྲོ་པ་གི་ཆུ་ཚོད་10དང་སྐར་མ་49ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། ཏེ་དེ་ལས་གནངས་ཚེ་རང་ཟླ་6པའི་གི་ཚེས་18གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་ཏེ་རིན་ནི་རྩིས་ལྷབ་ནི་སྡོད་གནས་སྤོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་གྱི་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དེ་བཟུམ་སྦེ་ཏེ་སྐྱེ་ཤིང་མེ་ཏོག་བཙུགས་ནི་གོང་མའི་གི་ཞབས་ས་བཅར་ནི་དང་གཤིན་པོའི་གི་ལས་སྣ་དང་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཏེ་དེ་ལས་དྲོ་པ་གི་ཆུ་ཚོད་8དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གཟའ་སྐར་བཟང་ངན་གནམ་བཟང་ངན་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལུ་ཡོད་པའི་གི་མི་མང་གི་ཁྱབ་བསྒྲགས་དང་དེ་བཟུམ་སྦེ་གསལ་བསྒྲགས་འདི་ཚུ་གཟིགས་གནང་། ད་ལྟོ་གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ། འབྲུག་ཚོང་འབྲེལ་ལས་འཛིན་གྱིས་འབྲེལ་ཡོད་ཚོང་མགྲོན་པ་ཡོངས་དང་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལས་འཛིན་གྱི་ཡོངས་ཁྱབ་འཛིན་སྐྱོང་པ་གསརཔ་བསྐོ་བཞག་འབད་ཡོད་མི་གི་དོན་ལུ་སྤྱི་ཟླ་7པའི་སྤྱི་ཚེས་23ལུ་མཛད་སྒོའི་ལས་རིམ་ཅིག་འགོ་འདྲེན་འཐབ་ནི་ཨིནམ་ལས་དེའི་སྐབས་ལུ་ཞབས་ཏོག་སྤྱོད་ནི་ལུ་སྟབས་མ་བདེཝ་དུམ་གྲ་ཅིག་ཐོན་སྲིད་ནི་ཨིན་རུང་གཞན་ཚོང་འབྲེལ་ཞབས་ཏོག་ཚུ་ཨ་རྟག་ཧ་ལུགས་སྦེ་ར་སྤྱོད་ཚུགས་ཟེར་ཨིན་མས། སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164། དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་བི་ཨོ་བི་ཀེ་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་7པའི་སྤྱི་ཚེས་31གི་ནུབ་ཕྱེད་ལས་པི་ཨོ་ཨེསི་དང་ཨེ་ཊི་ཨེམ་དེ་ལས་ཡོངས་འབྲེལ་ཐོག་ཀེ་རེ་ཌིཊ་ཀཱཌ་ཊེན་ཛེག་ཤཱན་དང་ཀོར་པོ་རེཊ་ཀཱཌ་ཊེན་ཛེག་ཤཱན་དེ་བཟུམ་སྦེ་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་སར་བི་སེསི་གི་ཞབས་ཏོག་ཚུ་ལུ་ཐོ་ཕོག་འོང་ཟེར་ཨིན་མས། ཨིན་རུང་བི་ཨོ་བི་བི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་10095དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་ལུ་གློག་མེ་ལུ་བརྟེན་མི་སྣུམ་འཁོར་བཏང་མི་ཚུ་གི་དོན་ལུ་རྫོང་ཁག་20ག་ར་ནང་ལུ་གློག་ནུས་བླུགས་ས་གི་ཞབས་ཏོག་ཚུ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གློག་ནུས་བླུགས་ས་གི་མཁོ་ཆས་ཚུ་ལྷག་བསམ་རྣམ་དག་གི་ཐོག་ལས་ཤ་ཞེན་བསྐྱེད་དེ་བདག་འཛིན་འབད་དགོཔ་དང་ག་དེམ་ཅིག་སྦེ་སྦྱང་ཏོག་དང་སྣང་མེད་སྦེ་མེདཔ་བཏང་པ་ཅིན་རྒྱལ་ཁབ་ཀྱི་ཁྲིམས་ལུགས་ལྟར་དུ་ངོས་ལེན་འབད་ནི་ཟེར་ཨིན་མས། དེ་མ་ཚད་ག་ར་གི་དོན་ལུ་བྱ་ཐབས་སྒྲིག་ནི་དང་མཁོ་ཆས་ཚུ་ཡུན་བརྟན་སྦེ་བཞག་དགོ་པ་ཅིན་གཞུང་དང་མི་སེར་གཉིས་ཆ་རའི་མཉམ་འབྲེལ་ལུ་རག་ལསཔ་ལས་ག་ར་གིས་རང་གི་ཅ་ལ་བཟུམ་སྦེ་ར་བདག་འཛིན་འཐབ་སྟེ་ཚུལ་མཐུན་གྱི་ཐོག་ལས་ལག་ལེན་འཐབ་གནང་ཟེར་ཨིན་མས། གློག་ནུས་བླུགས་ས་གི་ས་གོ་ཚུ་གི་སྐོར་ལས་www.moit.gov.bt དང་ཡང་ན་ལས་ཁུངས་ཀྱི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིནམ་མ་ཚད་ཉོགས་བཤད་རེ་ཡོད་པ་ཅིན་རྫོང་ཁག་ཚུ་གི་འབྲུག་གློག་མེ་ལས་འཛིན་གློག་མེ་ཞབས་ཏོག་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ལོ་ལྟར་ཡིག་སྒྲིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་160,000སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་མའུན་ཊེན་ཀའི་ལཱཤ་ལུ་འཁྱིད་མི་སྦས་ཁ་བཤད་མི་དང་དེ་ལས་རྒྱ་ནག་རི་བོ་རྩེ་ལྔ་ལུ་རྒྱ་མི་གི་ཁ་སྐད་བཤད་མི་གི་ཉིན་གྲངས་16གི་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་སྐབས་བཟའ་འཐུང་དང་སྡོད་གནས་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་དང་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རིལ་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་ཨིན་མས། མནོ་ནི་མེད་པའི་ཤིང་ས་ཆུ་རླུང་ཚུ་གིས་ང་བཅས་འགྲོ་བ་མི་དང་སེམས་ཅན་ཚུ་ལུ་གནམ་མེད་ས་མེད་ཆ་རོགས་འབདཝ་མ་ཚད་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། དེ་ལས་ལྷག་སྟེ་གིས་སྦེ་ང་བཅས་མནོ་ཅན་མི་གིས་མི་སྡེ་ནང་ལུ་ཕན་ཐོགས་དགོ། དེ་བ་ལྷག་སྟེ་གིས་སྦེ་ང་བཅས་མི་གིས་མི་སྡེ་ནང་ལུ་ཆ་རོགས་འབད་དགོ། ཨ་ནི་ལེགས་པའི་ལཱ་ཚུ་གདམ་ཁ་རྐྱབ་ད་པ་ཅིན་ལས་ཨིན། ལས་འདི་ལུ་བསླུ་བ་མེད། བསླུ་བ་མེད་པའི་གི་ལས་འདི་མི་ཚེའི་ལམ་ཅིག་ཨིན། ཡ་ཡ་ཨ་ལུ་ཚུ། ལྟོ་མགྱོགས་པ་ཟ་སྨ་རེ། ཨའི་ད་རིས་ཚོང་ཁང་སྒོ་ཕྱེ་ནི་ཕྱིས་འདུག་ས། ཨཔ་འདི་ད་ལྟོ་ཡང་གླ་འཁོར་ལྡེ་མིག་མ་ཐོབ་བོ། ཨ་ནཱ་ཏེ། དོ་རུང་སྐོར་པ་ཀི་ནི་ཟུག་བཞག་ནུག། ཨ་རྟག་ར་ཨ་ནི་སྦེ་མས་ད། ཡ་ཅེ་ཅེ། ལྟོ་ཟ་སྦེ་སྦེ་སློབ་གྲྭ་ནང་སོང་བཏུབ་ག་ཤིག། ཨ་པ་ཨ་རྟག་བཟུམ་སྦེ་ར་ཕྱི་སུ་ཅིག་ལས་ཡང་མི་ལྷོད་བཏུབ་ག། ཡ་སྨ། ཅེ་ཅེ་ཁ་བྱང་ཤིག། ཡ་ཀི་ལེ། ཨ་ལུ་འདི་ཚུ་ལྟོ་ལེགས་ཤོམ་སྦེ་བྱིན་ཞིནམ་ད་བསྐྱལ་ད་སྨ་རེ། ཏེ་ཕྱི་རུ་ལོག་ལྷོདཔ་ད་དྲི་ནི་བཅའ་ནི་འདི་ཚུ་དྲི་བཅུག་བཏུབ་ག། ཨིན་ཡ་ཡ་འོ། ཡ་ཁ་བྱང་ཤིག། ཡ། ཅིག་སླབ་ནི་བརྗེད་སོཔ་མས། ལྟོ་ཁྱོད་ཆ་རོགས་ལངམ་སྦེ་བྱིན་བཞག་ཡི་བཏུབ་ག། ཁྱོད་རབ་ཟ་མས། ཁོ་ལྟོཝ་སྦེ་མ་བཞག་སྨ་རེ། ཡ་ཡ་བཏུབ་པ་ཡི། ཁ་ཙ་ཁོ་ང་བཅས་གཅིག་ཁར་ཟ་ཡི། ཡ་ཡ། ཨེ་ཨ་ཁུ་ང་ཡར་སོ་ཡི་མས། ཏེ་ལྟ་མ་ང་མ་ལྷོདཔ་ལས་པབ་ཇི་ནང་ཕམ་ནི་གྲ་སྒྲིག་འབད་དེ། ཡ་ཡ་བཏུབ། གྲ་སྒྲིག་འདི་ང་འབད་འོང་པ། དེ་འབདཝ་ད་ལྟ་མ་ཨ་ཁུ་ཆང་ཅིག་གནང་ཟེར་སླབ་ནི་མེད་མས། ཡ་ཡ་བལྟ་གེ། ཡ་ཡ། ཡ་ཅོ། ཁོ་ཨ་ཁུ་ལུ་འབད་ཚུགསཔ་འདྲས་སྨོ། ཡ། ཤོག་འདི་གི་ཇོ་གི་ཤོག། ཡ། ཡ་ཧེད་ཤོག་ཤོག། ཨ་ཁུ་ཨ་ཙི་ཅིག་སྒུག་ཤིག། ཡ་ཅི་ཧེད་ཤོག། ཡ་ཅི་ཡ། ཨ་ཁུ། ཡ་ཅི། ཨ་ཁུ་སྐུ་མཁྱེན་པ་ཡེ་ང་ལུ་ཅང་ཅིག་ཏེ་གནང་བས། ག་ལས་ཏེ། ང་ཕམ་ནི་གྲ་སྒྲིག་ཚུད་ཚུད་ར་ཁྱོད་རྒྱལ་ནི་གྲ་སྒྲིག་མ་ཚུད་པས་ཏེ། ཨིན་པས། ང་ཨ་ཁུ་ལུ་འབད་ར་མི་ཚུགས་པས། མ་པ་ངེའི་ཨ་ཁུ་འདི་ག་ཅི་ར་འབད་རུང་ཚ་ཁ་ཚུད་ཏོག་ཏོ་ཅིག་ཡོད་པ། བཞེས་སྒོ་ཅིག་བཟོ་རུང་ག་ནི་བ་ཞིམ། ཨ་ཁུ་ལུང་བསྟན་ར་བཞེས་སྒོ་རེ་འབད་རྩེདམོ་རེ་རྩེ་སྦེ་སྡོད་ནི་གུ་འབབ་འབབ་མས་ཏེ། དགོ་དགོ་པའི་དཔེ་ཆ་འདི་གིས་ང་དང་གཅིག་ཁར་ཨ་རྟག་འབད་དེ་ཆ་རོགས་རྩ་ལས་ར་འབད་མ་བཏུབ། ཨ་ཁུ་ཁྱོད་ར་དཔེ་ཆ་ལྟ་མ་ཚུགས་རུང་ང་བཅས་གཉིས་ལྟ་བྱིན་ནི་འདི་གིས་བཀའ་དྲིན་ཆེ་བས་ཏེ། ཨ་པ་དང་ཨའི་གཉིས་ལཱ་གིས་སྡོད་ས་ར་མིན་འདུག། ཏེ་ཨ་ཁུ་མེད་པ་ཅིན་ང་བཅས་གཉིས་གནམ་མེད་ས་མེད་ལཱ་ཁག་བཏང་ནི་མས། ཏེ་ང་བཅས་གཉིས་ཨ་ཁུ་གི་སོ་སོ་བཟུམ་ཅིག་ར་ཨིན་ཏེ། པ་ཝའི། ངེའི་ཚོར་ཅིག་འདི་མནོ་བསམ་ཨ་ནི་བཟུམ་བཏང་ཤེས་པས་ཟེར་ཏེ། བཏང་ཤེས་པས། ད་མི་འདི་ད་ང་སྦོམ་ཡར་སོ་པ་ཏེ། ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ཨ་ཁུ་བཟུམ་འབད་ནི་གི་རེ་བ་ཡོད་པ་ཏེ། པ་དྲག་ཟེར་མེན་ན་ཁྱོད་ཀྱིས། སླབ་ཚེ་ང་ཆ་རོགས་ཅིག་འབད་བར་འགྱོ་དགོ་པས་ས། ཁྱོད་གཉིས་ནཱ་ཆ་དགོ་ཤིག། ཆ་བས། ཏེ་མ་པ་ཨའི་དང་ཨ་པ་ཡང་འོང་རན་ཆི་ནུག། ཀརྨ། ཨ་ཁུ་སྒུག་སྡོད་མི་དགོ་སྨ་རེ། ཁྱོད་ར་ཉལ། ཡ་ཡ་ཨ་ཁུ། ཨ་ནཱ་ཁོ་ཨིན་ཟེར། ཝའེ་ག་དེ་སྦེ་ལོ་ཁྱོད་ཀྱིས། ཝའེ་ཁྱོད་ལྟ་ས་ཁྱོད་ག་སླབ་ཉན་མི་ཅིག་དང་ག་ཁྱིད་ས་འགྱོ་མི་ཅིག་བཟུམ་མཐོངམ་མས་ཡ། བཟོ་ར་ཕར་མི་ནགཔ་བཟུམ་བཟོ་སྦེ། ཁྱོད་འདི་ངེའི་གཉེན་སྦེ་ཕར་བཞག་ཆ་རོགས་སྦེ་མི་བཏུབ་ཟེར་བཏུབ་ག། ཁའི་ཝའེ། མི་ཁམས་ལོག་པའི་སར་འབད་བཞག་འགྱོ་རོགས་ཟེར་སྟོན་པས། ཨ་ཁུ། ག་ཅི་འབདཝ་སྨོ། ཨ་ཁུ་ཤི། མ་འབད་མེ། མ་འབད་ཤིག། མ་འབད་ཤིག། ཨའུ། མ་འབད། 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 ཤུ། ཏུཤ། ཚུ་ཨ། ཏུཤ། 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 ཤུ། ཤོག་འདི་གིས། ཀརྨ། ཨ་ཁུ་གིས་སླབ་གེ། ཁ་ཙ་ཕྱི་རུ་ཨ་ཁུ་གནམ་མེད་ས་མེད་ཆང་དྲངས་སོ་ནུག། ཁྱོད་ཨ་ཁུ་བལྟ་སྟེ་ཙིགཔ་ཟ་ཡི་ག། ཀརྨ། ཁྱོད་དང་ང་འདི་ཨ་ཁུ་དང་ཚཝ་མས། དེ་བཟུམ་མའི་ལཱ་འདི་ཨ་ཙི་རེ་འབད་བ་ཁྱད་མེད་པ་ཏེ། རོགས་གཞན་དེ་བ་ངན་པ་འབད་མི་ལེ་ཤ་ཡོད། དེ་འབདཝ་ད་ཨའི་དང་ཨ་པ་ལུ་འབདན་དེ་སྐོར་སླབ་མི་མེད། མ་པ་སླབ་ད་རུང་ག་ཅི་མེད་ཟེར་ཏེ། ཨའི་དང་ཨ་པ་གིས་དེ་བཟུམ་བློ་ལུ་གདེང་ཚོད་ར་མི་བཏུབ། ཨ་ཁུ་གིས་ཁྱོད་ལུ་ཤ་ཚ་སྟེ་སླབ་ཨིན། ཁྱོད་ར་མནོ་བསམ་བཏང་ཤིག། ཡ་ཡ་བཏུབ་ཨ་ཁུ། ཤོག་འདི་གིས། ཤུ། ཏུཤ། ཤུ། ཏུཤ། ཀརྨ། ག་ཅི་འབད། ཁའི། ཨ་ལུ་འདི་ངུ་དོ་མེན་ན། ཕོ་རྒས་མེནམ་བཟུམ་སྦེ། ཨ་ཁུ་གིས་ང་ལུ་འབད་བའི་ལཱ་འདི་མི་བཏུབ་པས་མེན་ན། ཁ་བཙུམ་ཁྱོད། ག་གིས་སླབ་སྨོ་དེ་བཟུམ་མི་བཏུབ་ཟེར། འདི་ཁྱོད་ལུ་རྐྱངམ་ཅིག་འབད་ཡི་ཟེར་མནོ་ཡི་ན། འདི་ག་ར་གིས་འབདཝ་མས་ཏེ། དེ་ནི་ང་འདི་གི་སྐོར་ལས་ཨ་པ་དང་ཨའི་ལུ་དྲི་བལྟ་དགོ་པས། དྲི་བལྟ་ནི་མེད་དེ། ཁྱོད་ཨའི་དང་ཨ་པ་གིས་གདེང་ཚོད་ར་མི་བཏུབ། ཕོ་རྒས་ཅིག་གིས་རང་གི་ཕམ་ལུ་དེ་བཟུམ་བློ་སླབ་ད་ཁྱོད་ངུ་མས་ཟེར་ཡ། དེ་བ་འདི་གཙང་ས་སྦེ་བཞག་པ་ཅིན་ག་གིས་མི་ཤེས། མནོ་བསམ་ལེགས་ཤོམ་སྦེ་བཏང་ཤིག། ཁྱོད་བུཚ་ཨིན། ང་ཕོ་རྒས་ཨིན། དེ་བཟུམ་མའི་བློ་རོགས་ལུ་ག་དེ་སྦེ་སླབ་ནི་སྦེ། ཁྱོད་ཨའི་དང་ཨ་པ་གིས་རོགས་གཞན་ལུ་སླབ། དེ་ལས་ཁྱོད་ར་ཆ་རོགས་ཚུ་གིས་གོ། དེ་ལས་མི་ཨིན་ཟེར་ཅིག་གིས་གོ་སྦེ། ཁྱོད་སྦོམ་ཐལ། ཁྱོད་ཨ་རྒས་ཐལ་རུང་ཁའི་ཟེར་རོགས་ཀྱིས་ཁ་བཏང་སྟེ་ར་བཞག་འོང་། ཤོག་འདི་གིས། ཤི་དོ་ཨེ། རོགས་འདི་གིས་རྩེདམོ་རྩེ་བཅུག། མི་འོང་ཨ་ཁུ། ང་འདི་གིས་ནམ་རྩེདམོ་རྩེ་དགོ་པས། ད་ལྟོ་ར་སྒོ་ནང་ཆེ། ནཱ་མི་འོང་ག། ཨ། ཁྱོད་རྣམ་ཅོ་འདི་མི་གོ་ཡ། ནཱ་ཤོག་སླབ་ཅི་མས། ཁྱོད་མ་འོང་པ་ཅིན་ང་ར་འདི་གིས་འབད་དེ། མོ། ཤོག་འདི་གིས། འདི་གིས་ཤོག། ཤོག། ཆི་གི་མེན་ཆི། ཨ་ཅོ་ང་ཨ་ནི་རྩེ་ག། རྩེ་རྩེ། ཨ་ལས་ང་སྟོན་བྱིན་གེ། ཁྱོད་ཨ་ཁུ་དང་གཅིག་ཁར་རྩེདམོ་རྩེ་ནི་ཡོད་ག། ཡོད་ཝེ། ཨ་ཁུ་གིས་ལགཔ་ག་ཏེ་གོ་ཏེ་དཀྲོག་ནི་འདུག་ག། འདུག་ཨ་ཅོ། ག་ཏེ་ལས་ཕར་དཀྲོག་ནི་འདུག། ས་ཐོབ་གུ་བཟུང་། དེ་ལས་ལགཔ་ཨེ་ཙི་རུ་ལུ་དཀྲོག། ཐད་རི་བ་རི་ཨ་ཁུ་གིས་ཁྱོད་ལུ་ལགཔ་ག་ཏེ་གོ་ཏེ་འདི་མི་དཀྲོག་པས་གོ་ཤིག། མི་དཀྲོག་པས་ཝེ། ཨ་ཁུ་གིས་ང་ལུ་འབད་དོ་བཟུམ་སྦེ་ད་ལྟོ་བདེ་སྐྱིད་ལུ་འདི་མ་འབད་པས། ལྟ་མ་མོ་ལུ་ཡང་འབད་ད་པ་ཅིན་སྐྱེ་ས་སྦོམ་སྦེ་ར་སྐྱེ་ནི་མས། ད་སྐྱེ་ས་མ་སྐྱེཝ་ལས་ང་ཨ་ནི་ལུ་འདི་ཨ་པ་དང་ཨའི་ལུ་སླབ་དགོ་ནི་མས། ཡ། ཡ་བླ་མ་ཨཔ་འདི་གིས་ངེའི་ཀའི་འདི་བཅག་སྟེ་མེན་ན། ངེའི་ཅ་ལ་ཚུ་མེདཔ་བཏངམ་ད་ར་ང་བཅས་གཉིས་མ་འཆམ་མི་འདི་ཨ་ནི་ཨིན་པ། ཨམ་ཁོ་རེ། ཀའི་ཅིག་བཅག་བཅགཔ་ཨིན་ནི་ཚུན་ཚོད་སྐད་རྐྱབ་མི་དགོ་པས། ལྟ་མ་ང་མར་ཁྲོམ་ཁར་འགྱོ་སྦེ་སྦེ་ཨ་ནི་བ་ལེགས་ཤོམ་ཅིག་ཉོ་བྱུང་བཏུབ་ག། ཚབ་མ་ཐོབ་ནི་འདི་གིས་མེན། ཏེ་མ་ཐོབ་པ་ཅིན་ཅ་ལ་མེདཔ་བཏང་སོངམ་ད་ཚབ་མ་མ་ཐོབ་བཅོ་ཁ་རྐྱབ་མ་བཏུབ་པ་ཅིན་ཏེ་ག་དེ་འབད་ནི་སྦེ། མ་ཕྱིཔ་ལས་ཕྱི་ནང་འོང་ནི་མི་ཤེས་པས་པ་ཨ། ག་འཛོལ་ཏེ་སྡོདཔ་ད་ལྟོ་ཚུན་ཚོད། ཕྱི་ཁ་ལས་ཕར་མི་གཅིག་བ་གཅིག་སྤྱོད་ལམ་ཉེས་པས་ས། ཤེ་ཨ་ནི་སྐར་མ་འདི་ཁྱོད་འགྱོ་འགྱོ་འོང་། ལྟ་མ་མི་ངན་ཚུ་དང་ཕྱདཔ་ད་ཤེས་པ། མེན་ཨའི། ཁྱེད་ཨ་པ་དང་ཨའི་ཁྱིམ་ནང་མ་འོང་མནོ། ང་བཅས་གཉིས་ཕྱི་ཁར་སྡོད་ཡི། ཨ་ནི་སྦེ་ཕྱི་ཁ་ལས་ཕར་ར་བཤལ་སྡོད་ཤིག། ཕྱི་ཁ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན་མ་གོ་ཁྱོད། ཨ་པ་ཨའི། ཨ་པ་ཨའི། སྐར་མ་ག་ཅི་འབད་ཡི། ག་ཅི་འབད་ཡི་ཟེར་སྐར་མ། སྐར་མ་ག་ཅི་འབད་ཡི། ཆ་རོགས་ཚུ་གིས་བང་བཙོང་ཡི་ཡ། ཨའི་ལུ་སླབ་ཟེར། མ་ངུ་བར་སླབ་མས་སྐར་མ། ག་ཅི་འབད་ཡི། སྐར་མ། སྐར་མ། ག་ཅི་འབད་ཡི། སློབ་དཔོན་གྱིས་དྲང་ཡི་ཡ། ཡང་ཆ་རོགས་ཚུ་གིས་བང་ཅིག་བཙོང་ཡི་ཡ། གསང་མ་བཞག་པར་ཨ་པ་ལུ་སླབ་ཤིག། ག་ཅི་འབད་ཡི། ཨ་པ་ཨའི། ང་གིས་ཨ་ནི་ལོ་རྒྱུས་འདི་ཁྱེད་གཉིས་ལུ་མ་སླབ་པ་ཅིན་ང་བཅས་འདི་གི་ལུ་ཡང་ང་བཟུམ་སྦེ་དཀའ་ངལ་བྱུང་ནི་མས། ག་ཅི་འབད་ཡི་ག། ག་ཅི་འབད་ཡི་སླབ་ཤིག་སྐར་མ། ཨའི་ལུ་གསང་མི་དགོ། སླབ་ཤིག་སྐར་མ། སྐར་མ་སླབ་ཟེར་ག་ཅི་འབད་ཡི། ཨའི་དང་ཨ་པ་ལུ་སླབ་ཤིག། ག་ཅི་འབད་ཡི་ཟེར་སྐར་མ་སླབ་ཤིག། ག་ཅི་འབད་ཡི་སླབ་ཤིག། ཨའི། ཨོ་སྐར་མ་སླབ་ཤིག། ཨ་ཁུ་གིས། ཨ་ཁུ་གིས། ཐུགས་མ་ཟ་ཨ་པ་དང་ཨའི། ང་བཅས་འདི་གི་ལུ་ཨ་ནི་བཟུམ་མའི་སྟབས་མ་བདེཝ་བྱུང་པ་ཅིན་ང་མི་ཚེ་གཅིག་ང་ར་ང་ར་ལུ་ད་བློ་ཁེལ་སྦེ་སྡོད་ནི་མས། ངེའི་སྐར་མ། ངེའི་ཅེ་ཅེ། ཨ་ནི་ལས་ཕར་ད་ཚུར་ཨ་པ་དང་ཨའི་གིས་ཁྱོད་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་མ་པ་ལས་ར་བྱུང་མི་བཅུག་བཏུབ་ག། ག་དེ་སྦེ་ར་ཨིན་རུང་ཁྱོད་ར་བདེ་སྐྱིད་ཀྱིས་སྦེ་སྦེ་ནང་ན་རྩེདམོ་རྩེ་བར་སོང་སོང་། ཀརྨ། ཨའི་གིས་སླབ་གེ། ཁྱོད་ར་ཨ་ནི་བཟུམ་དཀའ་ངལ་བྱུང་ཡི་ཟེར་མནོ་སྦེ་སེམས་ཤི་འདྲོག་སྦེ་འབད་ནི་མི་འོང་། ད་ང་བཅས་གཉིས་ཀྱིས་ཁྱོད་ལེགས་ཤོམ་སྦེ་བདག་འཛིན་འབད་འོང་མས། ཏེ་ལྟོ་བོ་ཤིག། སོང་། ཁྱོད་ར་ད་ལྟོ་རྩེདམོ་རྩེ་བར་སོང་། ལྟོ་བོ་ཤིག། ཁའི་ཝེ། བློ་གཏད་པའི་མི་གིས་ཧིང་བཀོ་ཟེར་སླབ་མི་འདི་མ་བདེནམ་ཅིག་མིན་ནུག་པ་ཏེ། ང་ཨ་ལུ་གཉིས་ཁོ་དང་གཅིག་ཁར་བློ་གཏད་བཞག་སྦེ་ཨརཝ་ནང་ན་བཙུགས་ལྡེ་མིག་ཅིག་ལས་རྐྱབ་སྡོད་ནུག་པ་ཏེ་ང། ང་དེ་མི་བློ་ཁོལ་མི་ཁོལ་བས། ད་ག་ཅི་ཟེར་མི་འདི་འབད་ནི་སྦེ། ད་ག་ཅི་ཟེར་མི་འདི་འབད་ནི་སྦེ་སླབ་ཨིན། ང་གཉིད་ལམ་འདི་མཐོངམ་མེན་ན་སྨོ། ད་ང་ག་དེ་སྦེ་འབད་ནི། ཨ་ལུ་འདི་དཀའ་ངལ་ནང་ལས་མ་བཏོན་པར་ངེའི་ལུས་ལས་ཆད་པའི་གི་བུ་ཅིག་ཨིན། ཀུན་ལེགས་འདི་སྟབས་མ་བདེ་ས་གི་ས་གོ་ནང་བཙུགས་པ་ཁོ་ང་དང་གཅིག་ཁར་ཤ་རུས་གཅིག་པའི་གི་སྤུན་ཆ་ཨིན། ད་ང་ག་དེ་སྦེ་འབད་ནི། ཨ། སྤུན་ཆ་ཡ། ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྡོདཔ་ཨིན་ན། རོགས་ཁོ་གིས་ལཱ་ངན་འབདཝ་ད་སྤུན་ཆ་གི་འདུ་ཤེས་མནོ་བསམ་མ་བཏང་པར་ད་ང་བཅས་དཀའ་ངལ་འདི་སེལ་རནམ་ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་ནི་ཨིན་ན། བཏུབ། དེ་འདི་ཁྱོད་ར་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་སྨ་རེ། ང་ང་ར་བལྟ་སྦེ་འབད་གེ་མནོ། མེན། ཆོས་སྒྲོན། ཁྱོད་ཀྱིས་མནོ་བསམ་བཏང་ཐངས་འཛོལཝ་མས། འབད་མ་ཚུགསཔ་ད་ཐང་སེམས་མེད་པའི་གི་ལོ་རྒྱུས་མེན་མས། བློ་རོགས་ཀྱིས་བཙོང་ཕྱེད་ཀ། རང་གིས་བཙོང་རིལ་བུམ་ལོ། ཨ་ནི་བཟུམ་མའི་གི་བློ་འདི་ཚུ་རོགས་ཀྱིས་གོ་བ་ཅིན་ང་བཅས་ཆ་ཁྱབ་རོགས་ཀྱི་གདོང་ཁ་ལུ་གདོང་ག་དེ་སྦེ་ཟེར་མི་འདི་སྟོན་ནི། ཁྱོད་ཨ་ཙི་མནོ་བསམ་བཏང་ད་ཝེ། བློ་བཙོང་པ་བཙོང་གེ་ཏེ། རོགས་ལཱ་ངན་འབད་མི་བློ་མ་བཙོང་པར་ང་བཅས་ག་ཅི་སྦེ་ངོ་ཚ་དགོཔ་སྨོ་ཏེ། ང་འདི་སྐྱེས་ཅིག་ཁར་སྐྱེས་ཐུག་ཅིག་ཁར་ཐུག་དགོ་སྨ་རེ། ཆོས་སྒྲོན། བརྩེ་བ་དང་ཕངས་སེམས་འདི་ང་ལུ་ཡོད། དེ་འབདཝ་ད་ད་ཐལ་ཚ་ཚ་བའི་གི་ལོ་རྒྱུས་ཨ་ནི་འདི་ཚུ་ལོག་ལྷོང་སྟེ་ཨ་རྟག་ག་ཨིནམ་སྦེ་འགྱོ་བཏུབ་འགྱོ་མི་བཏུབ། དེ་བ་ད་ག་དེ་སྦེ་ར་ཨིན་རུང་ང་བཅས་ར་ལོག་ཅིག་ནང་དོ་སྦེ་སླབ་ཞིན་ན་ཀུན་ལེགས་ཁོ་ར་ད་རེས་ར་ཁྱིམ་ནང་ལས་བཏོན་བཏང་ད་གེ། བཏུབ་ག་ཤིག། མི་དགོ། ང་ལུ་འདི་མི་བཏུབ་མས། བཏུབ་ག་ཤིག། ཁོ་ནཱ་ལས་བཏོན་བཏང་སྦེ་ད་རུང་སོ་སོ་ཨ་ལུ་འདི་ཚུ་ལས་ཁོ་གིས་ཨ་ནི་བཟུམ་འབད་བ་ཅིན་རོགས་ཀྱི་ཨ་ལུ་ཟེར་ག་ལས་ག་ར་ཅོག་ར་འཐད་དེ། དུག་འདི་རང་ལུ་གནོད་ནི་མས་ཟེར་ཕྱི་ཁར་བཏོན་བཏངམ་ད་རོགས་ལུ་གནོད་ནི་ཨིནམ་ཁྱོད་མནོ་བསམ་བཏང་ནི་མིན་ནུག་པོ། དེ་སྦེ་མེན་ཟེར། ཁྱོད་ཨ་ཙི་མནོ་བསམ་ལེགས་ཤོམ་སྦེ་བཏང་ད་དོ། མ་འབད། ཕར་སྦེ། ང་ཁོ་ད་རེས་ག་དེ་སྦེ་ཨིན་རུང་ཁྱིམ་ནང་ལས་བཏོན་བཏང་དོ། བཏུབ་ག། དེ་སྦེ་མ་འབད། བཏུབ། ང་བལྟ་སྦེ་འབད་གེ། བཏུབ་ག་ཤིག། ང་ཚེ་ཧེ་མ་ག་ཅི་ཟེར་མི་འདི་གིས་ལས་ཅིག་མ་བཏབ་པར་ཚེ་ད་རེས་ཁྱོད་ནི་སྤུན་ཆ་སྦེ་ག་ཅི་སྦེ་ཁོ་འོང་དགོཔ་ཨིན་ན་མ་ཤེས། ནི་ཨ་ལུ་གཉིསཔོ་འདི་གིས་ང་བཅས་ཕམ་གཉིས་བ་ལྷག་པའི་གི་བརྩེ་བ་དང་འདུ་ཤེས་ཁྱོད་ལུ་འདུག། ཁོང་གཉིས་ཀྱིས་ཁྱོད་ལུ་དགའ་ཡི། དེ་ཁྱོད་ཀྱིས་ཧ་མི་གོ་ཡི་སྨོ། ཨ་ནི་བཟུམ་མའི་གི་ལཱ་ག་ཅི་ཨིན་ན་གུ་ཅི་ཨིན་ན་ར་མ་ཤེས་པའི་གི་མི་ལུ་ཁྱོད་དབང་བཙོང་དུས་ཚོད་འབད་ནི་མེད་པ་ཨ། ཁྱོད་བཟུམ་མའི་གི་མི་ལུ་ཡང་ཕམ་བུ་གཞི་གི་འདུ་ཤེས་མེད། ཡང་ད་ལྟོ་ས་གི་བརྩེ་གདུང་མེད། ཨ་ནི་བཟུམ་མའི་གི་ལཱ་འབད་མི་འདི་ལུ་ག་ཅི་ཟེར་སླབ་ཨིན་ན་ཤེས་ག་ཨ། མ་ཤེས་པ་ཅིན་མནོ་མེད་དུད་འགྲོ་དང་ཅོག་ར་གཅིག་སྨ་རེ། བཏུབ་ག། ཨ་ནི་ལུ་སེམས་ཅན་གྱི་དཔེ་བཞག་ཟེར་སླབ་ཨིན། ང་གིས་འབད་མི་ལཱ་འདི་ཟེར་ར་ཟེར་ཞིནམ་ལས་ང་གིས་འབད་མི་ལཱ་འདི་ལུ་སེར་བ་ཐེབས་ཅིག་སྦེ་འབད་ད་ཨ་ཅོ། ང་ནངས་པ་ལས་ཨ་ནི་བཟུམ་མའི་ལཱ་འདི་འབད་ར་མི་འབད་ཨ་ཅོ། སྐུ་མཁྱེན་གསུང་མཁྱེན་ཨ་ཅོ། ག་ཅི་གི་སྐུ་མཁྱེན་གསུང་མཁྱེན། སྐུ་མཁྱེན་གསུང་མཁྱེན་འདི་ར་ང་ཁྱོད་ལུ་འབད་གེ། སྐུ་མཁྱེན། ཁྱོད་ཀྱིས་ཨ་ནི་བཟུམ་མའི་ལཱ་ངན་འདི་འབད་ར་མ་ད། ཁྱོད་ཀྱིས་ཨ་ལུ་ལུ་འབག་མ་ཐེག་པའི་འགན་ཁུར་བཀལ་ཚུགས་པ་ཅིན་ང་གིས་ཁྱོད་ལུ་འབག་མ་ཐེག་པའི་ཁྲིམས། མི་ངན་འདི་ཁོ་ཨིན་ན། ཁོ་ཨིན་ལགས། ད་ལོ་སོ་ར། ཁྲིམས་ཟེར་མི་འདི་ཞི་བདེ་གི་རྩ་བ་ཨིན། ད་རིས་ཁྱོད་ཕམ་ནི་གིས་ང་བཅས་ལུ་སྙན་ཞུ་འབད་མི་འདི་དང་པ་ཁྲིམས་ལུ་ཆ་རོགས། གཉིས་པ་སོངམ་ད་ལུ་ཁྱོད་ར་གི་ཨ་ལུ་དང་ཁྱོད་ར་གི་ཨ་ལུ་བཟུམ་སྦེ་སྟབས་མ་བདེཝ་ཐོན་མི་འདི་ཚུ་ག་ར་ལུ་ཆ་རོགས་འབད་ཨིན་མས། གལ་སྲིད་ག་དེམ་ཅིག་འབད་ཕྱིན་གྱི་ཤེས་ཅི་མཐོང་ཅི་ར་འདི་ང་བཅས་ལུ་སྙན་ཞུ་མ་འབད་བ་ཅིན་འདི་ཁྲིམས་ལས་འགལ་དོ་གི་ལཱ་ཅིག། བཟོ་ལྟ་མེན་ན། ཝེ། འདི་ག་ཅི་ཨིན་ན། འདི་ག་ཅི་སྦེ་འབད་དགོཔ་ཨིན་ན། འབད་བཏུབ་ཨིན་ན་འབད་མ་བཏུབ་ཨིན་ན། ཤེས་ཚུགས་མི་འདི་ང་བཅས་ར་གི་མི་གི་ཁྱད་ཆོས་ཅིག་ཨིན་ཝེ། དེ་སྦེ་ཤེས་ཏེ་དེ་སྦེ་མནོ་བསམ་བཏང་ཚུགས་མི་མི་གིས་ཝེ། ཤེས་ཅི་མཐོང་ཅི་ར་དུད་འགྲོ་སེམས་ཅན་བ་ཤོར་བའི་གི་འབད་བཞག་འབདཝ་ད་ལུ་འགྱོ་ས་ས་གོ་འདི་གཅིག་ར་ཨིན་མས། ཁྱོད་ང་བཅས་མི་ལས་འགྱོ་ཐལ་རུང་ཁྲིམས་ལས་འགྱོ་མི་ཐལ། ཁྲིམས་ལས་འགྱོ་ཐལ་རུང་ལས་ལས་འགྱོ་མི་ཐལ་མས། ད་ཁྱོད་བྱ་བ་ཨ་ནི་བཟུམ་ཅིག་ལུ་ཐུག་མི་འདི་ག་ར་ཁྱོད་ར་གི་ལས་ཨིན་ཟེར། That is your karma ཟེར་མནོཝ་མ་གཏོགས་མནོ་བསམ་བཏང་ཐངས་གཞན་ག་ནི་ཡང་མེད། ཁུ་ཁི། རང་གི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འཐབ། རང་གི་བུ་གཞི་འདི་རང་གི་ནོར་བུ་ཨིན་མས། རྐྱེན་ངན་འདི་ཐལ་ཚར་བའི་ལཱ་ཅིག་ཨིན་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་སེལ་དགོ། ད་ང་བཅས་གཉིས་ཀྱིས་བུ་འདི་ཡང་སྨན་ཁང་ཅིག་ནང་བསྟེན། དེ་མ་ཚད་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཁ་སླབ་ཞིནམ་ལས་ལམ་སྟོན་རེ་བྱིན། ད་ལྟོ་ཁོ་གི་མི་ཚེ་འདི་ཨ་ནི་སྡུག་བསྔལ་ནང་བཞག་ནི་མེདཔ་ཅིག་འབད་གེ་སྨོ། ཨིན་པས་སྨོ། ཁྱོད་ཀྱིས་སླབ་དོ་བཟུམ་སྦེ། འདི་གནམ་མེད་ས་མེད་ཐབས་ཤེས་དྲག་ཤོས་ཅིག་ཨིན་པས། ཨ་ནི་བཟུམ་མའི་གི་དཀའ་ངལ་འདི་ནམ་བྱུང་ག་ག་དེ་སྦེ་བྱུང་ག་ག་གིས་འབདཝ་ག་ཏན་ཏན་ག་དེ་སྦེ་སླབ་མ་ཤེས་མི་ཅིག་ཨིན་པས། ད་དེ་ལས་ཕར་ད་ཚུར་ང་བཅས་ར་གཉིས་ཀྱི་ཨ་ལུ་འདི་ག་དང་གཅིག་ཁར་སྡོད་དོ་ག་ག་ཅི་འབད་དོ་ག་བལྟ་ནི་གི་འགན་ཁུར་འདི་གཙོ་བོ་ཅིག་སྦེ་ང་བཅས་ཕམ་གཉིས་ཀྱིས་འབག་གེ་སྨོ་ཤིག། ཁོང་བཟའ་ཚང་ཚུ་གི་བློ་འདི་དེ་ཅིག་སྦེ་འགྱུར་དོ་ད་རུང་དཀའ་ངལ་དེ་ལས་བརྟེན་པའི་བྱེམ་འདི་འགྱུར་མ་བཏུབ། དེ་འབདཝ་ལས་ང་བཅས་ག་ར་འབད་རུང་འབད་ཚར་བའི་བཅོས་ཁ་འདི་བ་མ་འབད་བའི་ཧེ་མ་སྔོན་འགོག་འབད་དགོཔ་འདི་ག་ཅི་དེ་ཁག་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འདི་གླིང་རྒྱལ་ཕུན་ཚོགས་ཨིན་ལགས། ང་གིས་ཨ་ནི་འཁྲབ་སྟོན་འདི་ནང་ཀརྨ་སྦེ་འཁྲབ་རྩེད་འབད་དེ་ཡོད་ལགས། ནཱ་བུ་ལུ་སྤྱན་འབུལ་ཞུ་ཡོད་མི་འཁྲབ་སྟོན་འདི་ནང་བཟུམ་སྦེ་ང་ལུ་དེ་བཟུམ་མའི་རྩུབ་སྤྱོད་འདི་མ་བྱུང་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ང་ར་གི་མིང་འདི་འབད་བ་ཅིན་ཆོས་གྲགས་ཟེར་སླབ་ཨིན་ལགས། ནཱ་བུ་ལུ་སྤྱན་འབུལ་ཞུ་སྟེ་ཡོད་མི་གི་འཁྲབ་སྟོན་ཐུང་ཀུ་འདི་ནང་ལུ་ཏེ་ང་ར་གི་འགན་ཁུར་འདི་འབད་བ་ཅིན་མི་ལྟས་ངན་ཅིག་གི་སྤྱོད་པ་སྦེ་རྩེད་དེ་ཞུ་ནི་ཨིན་ལགས། དེ་འབདཝ་ད་ང་ར་གི་མི་ཚེ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་ཀྱི་བྱ་ངན་རྩ་དང་སྤུ་ལས་ར་འབདཝ་མེད་ཟེར་ཞུ་ནི་ཨིན་ལགས། འཁྲབ་སྟོན་འདི་གིས་བཟུང་སྟེ་གཞི་ཁུངས་དང་འཁྲབ་རྩེད། རྩེ་ས་གི་ས་གོ། རིག་གཞུང་། ལམ་ལུགས། གཞན་ཡང་གནད་དོན་ཡོད་རེ་ཡོད་ཚད་ཅིག་འཛིན་པ་ཨིན་པའི་གི་ཐུགས་ངེས་གཟིགས་གནང་ཟེར་ཞུ་ནི་ཨིན་ལགས། ནཱ་བུ་གིས་ང་བཅས་ཀྱི་འཁྲབ་སྟོན་འདི་ཐུགས་ཁར་འབབ་འོང་མནོ་བའི་རེ་བ་ཡོད་ལགས། བཀའ་དྲིན་ཆེ་ལགས། འབྲུག་ཚོང་འབྲེལ་ལས་འཛིན་གྱིས་འབྲེལ་ཡོད་ཚོང་མགྲོན་པ་ཡོངས་དང་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལས་འཛིན་གྱི་ཡོངས་ཁྱབ་འཛིན་སྐྱོང་པ་གསརཔ་བསྐོ་བཞག་འབད་ཡོད་མི་གི་དོན་ལུ་སྤྱི་ཟླ་བདུན་པའི་སྤྱི་ཚེས་23ལུ་མཛད་སྒོའི་ལས་རིམ་ཅིག་འགོ་འདྲེན་འཐབ་ནི་ཨིནམ་ལས་དེའི་སྐབས་ལུ་ཞབས་ཏོག་སྤྱོད་ནི་ལུ་སྟབས་མ་བདེཝ་དུམ་གྲ་ཅིག་ཐོན་སྲིད་ནི་ཨིན་རུང་གཞན་ཚོང་འབྲེལ་ཞབས་ཏོག་ཚུ་ཨ་རྟག་ཧ་ལུགས་སྦེ་ར་སྤྱོད་ཚུགས་ཟེར་ཨིན་མས། སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164། དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་བི་ཨོ་བི་ཀེ་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་བདུན་པའི་སྤྱི་ཚེས་31གི་ནུབ་ཕྱེད་ལས་པི་ཨོ་ཨེསི་དང་ཨེ་ཊི་ཨེམ་དེ་ལས་ཡོངས་འབྲེལ་ཐོག་ཀེ་རེ་ཌིཊ་ཀཱཌ་ཊེན་ཟེག་ཤཱན་དང་ཀོར་པོ་རེཊ་ཀཱཌ་ཊེན་ཟེག་ཤཱན་དེ་བཟུམ་སྦེ་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་སར་བི་སེསི་གི་ཞབས་ཏོག་ཚུ་ལུ་ཐོ་ཕོག་འོང་ཟེར་ཨིན་མས། ཨིན་རུང་བི་ཨོ་བི་བི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་10950དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་ལུ་གློག་མེ་ལུ་བརྟེན་མི་སྣུམ་འཁོར་བཏང་མི་ཚུ་གི་དོན་ལུ་རྫོང་ཁག་20ག་ར་ནང་ལུ་གློག་ནུས་བླུག་ས་གི་ཞབས་ཏོག་ཚུ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གློག་ནུས་བླུག་ས་གི་མཁོ་ཆས་ཚུ་ལྷག་བསམ་རྣམ་དག་གི་ཐོག་ལས་ཤར་བཞིན་བཀལ་ཏེ་བདག་འཛིན་འབད་དགོཔ་དང་ག་དེམ་ཅིག་སྦེ་སྦྱང་ཐོག་དང་སྣང་མེད་སྦེ་མེདཔ་བཏང་པ་ཅིན་རྒྱལ་ཁབ་ཀྱི་ཁྲིམས་ལུགས་ལྟར་དུ་ངོས་ལེན་འབད་ནི་ཟེར་ཨིན་མས། དེ་མ་ཚད་ག་ར་གི་དོན་ལུ་བྱ་ཐབས་སྒྲིག་ནི་དང་མཁོ་ཆས་ཚུ་ཡུན་བརྟན་སྦེ་བཞག་དགོ་པ་ཅིན་གཞུང་དང་མི་སེར་གཉིས་ཆ་རའི་མཉམ་འབྲེལ་ལུ་རག་ལསཔ་ལས་ག་ར་གིས་རང་གི་ཅ་ལ་བཟུམ་སྦེ་ར་བདག་འཛིན་འཐབ་སྟེ་ཚུལ་མཐུན་གྱི་ཐོག་ལས་ལག་ལེན་འཐབ་གནང་ཟེར་ཨིན་མས། གློག་ནུས་བླུག་ས་གི་ས་གོ་ཚུ་གི་སྐོར་ལས་www.moit.gov.bt དང་ཡང་ན་ལས་ཁུངས་ཀྱི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིནམ་མ་ཚད་ཉོགས་བཤད་རེ་ཡོད་པ་ཅིན་རྫོང་ཁག་ཚུ་གི་འབྲུག་གློག་མེ་ལས་འཛིན་གློག་མེ་ཞབས་ཏོག་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ལོ་ལྟར་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་མའུན་ཊེན་ཀའི་ལཱཤ་ལུ་འཁྱིད་མི་སྦས་ཁ་བཤད་མི་དང་དེ་ལས་རྒྱ་ནག་རི་བོ་རྩེ་ལྔ་ལུ་རྒྱ་མི་གི་ཁ་སྐད་བཤད་མི་གི་ཉིན་གྲངས་16གི་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་སྐབས་བཟའ་འཐུང་དང་སྡོད་གནས་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རིལ་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོག་པའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དུས་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། འབྲུག་ཚོང་འབྲེལ་ལས་འཛིན་གྱིས་འབྲེལ་ཡོད་ཚོང་མགྲོན་པ་ཡོངས་དང་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལས་འཛིན་གྱི་ཡོངས་ཁྱབ་འཛིན་སྐྱོང་པ་གསརཔ་བསྐོ་བཞག་འབད་ཡོད་མི་གི་དོན་ལུ་སྤྱི་ཟླ་བདུན་པའི་སྤྱི་ཚེས་23ལུ་མཛད་སྒོའི་ལས་རིམ་ཅིག་འགོ་འདྲེན་འཐབ་ནི་ཨིནམ་ལས་དེའི་སྐབས་ལུ་ཞབས་ཏོག་སྤྱོད་ནི་ལུ་སྟབས་མ་བདེཝ་དུམ་གྲ་ཅིག་ཐོན་སྲིད་ནི་ཨིན་རུང་གཞན་ཚོང་འབྲེལ་ཞབས་ཏོག་ཚུ་ཨ་རྟག་ཧ་ལུགས་སྦེ་ར་སྤྱོད་ཚུགས་ཟེར་ཨིན་མས། སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་འཛིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་45351382164དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་བི་ཨོ་བི་ཀེ་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་བདུན་པའི་སྤྱི་ཚེས་31གི་ནུབ་ཕྱེད་ལས་པི་ཨོ་ཨེསི་དང་ཨེ་ཊི་ཨེམ་དེ་ལས་ཡོངས་འབྲེལ་ཐོག་ཀེ་རེ་ཌིཊ་ཀཱཌ་ཊེན་ཛེག་ཤཱན་དང་ཀོར་པོ་རེཊ་ཀཱཌ་ཊེན་ཛེག་ཤཱན་དེ་བཟུམ་སྦེ་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་སར་བི་སེསི་གི་ཞབས་ཏོག་ཚུ་ལུ་ཐོ་ཕོག་ཟེར་ཨིན་མས། ཨིན་རུང་བི་ཨོ་བི་བི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་10095དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་ལུ་གློག་མེ་ལུ་བརྟེན་མི་སྣུམ་འཁོར་བཏང་མི་ཚུ་གི་དོན་ལུ་རྫོང་ཁག་ཁལ་གཅིག་ག་ར་ནང་ལུ་གློག་ནུས་བླུག་ས་གི་ཞབས་ཏོག་ཚུ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གློག་ནུས་བླུག་ས་གི་མཁོ་ཆས་ཚུ་ལྷག་བསམ་རྣམ་དག་གི་ཐོག་ལས་ཤར་བཞེངས་བཀལ་ཏེ་བདག་འཛིན་འབད་དགོཔ་དང་ག་དེམ་ཅིག་སྦེ་སྦྱང་ཐོག་དང་སྣང་མེད་སྦེ་མེདཔ་བཏང་པ་ཅིན་རྒྱལ་ཁབ་ཀྱི་ཁྲིམས་ལུགས་ལྟར་དུ་ངོས་ལེན་འབད་ནི་ཟེར་ཨིན་མས། དེ་མ་ཚད་ག་ར་གི་དོན་ལུ་བྱ་ཐབས་སྒྲིག་ནི་དང་མཁོ་ཆས་ཚུ་ཡུན་བརྟན་སྦེ་བཞག་དགོ་པ་ཅིན་གཞུང་དང་མི་སེར་གཉིས་ཆ་རའི་མཉམ་འབྲེལ་ལུ་རག་ལསཔ་ལས་ག་ར་གིས་རང་གི་ཅ་ལ་བཟུམ་སྦེ་ར་བདག་འཛིན་འཐབ་སྟེ་ཚུལ་མཐུན་གྱི་ཐོག་ལས་ལག་ལེན་འཐབ་གནང་ཟེར་ཨིན་མས། གློག་ནུས་བླུག་ས་གི་ས་གོ་ཚུ་གི་སྐོར་ལས་www.moit.gov.bt དང་ཡང་ན་ལས་ཁུངས་ཀྱི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིནམ་མ་ཚད་ཉོགས་བཤད་རེ་ཡོད་པ་ཅིན་རྫོང་ཁག་ཚུ་གི་འབྲུག་གློག་མེ་ལས་འཛིན་གློག་མེ་ཞབས་ཏོག་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ལོ་ལྟར་ཡིག་སྒྲིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་160,000སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་མའུན་ཊེན་ཀའི་ལཱཤ་ལུ་འཁྱིད་མི་སྦས་ཁ་བཤད་མི་དང་དེ་ལས་རྒྱ་ནག་རི་བོ་རྩེ་ལྔ་ལུ་རྒྱ་མི་གི་ཁ་སྐད་བཤད་མི་གི་ཉིན་གྲངས་16གི་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་སྐབས་བཟའ་འཐུང་དང་སྡོད་གནས་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་དང་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་ཨིན་མས། ལོག་སྟེ་ར་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་གསོ་བའི་ལྟ་ཞིབ་སྙན་ཞུ་དང་འཁྲིལཝ་ད་ན་ཧིང་གསོ་བའི་ཞབས་ཏོག་ལེན་མི་མི་རློབས་བརྒྱ་ཆ་90ལྷགཔ་ཅིག་གསོ་བའི་གི་ཞབས་ཏོག་གི་སྤུས་ཚད་ལུ་བལྟ་སྟེ་སྦེ་བསམ་རྫོགས་ཏེ་འདུག་ཟེར་ཨིན་མས། ས་གནས་གཞུང་གི་འགོ་ཁྲིདཔ་ཚུ་གིས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་བཟོ་རིག་འགོ་དཔོན་ཚུ་ལུང་ཕྱོགས་བསྡོམས་ཏེ་བཏང་མི་གི་ལམ་ལུགས་འདི་ལུ་ལོག་སྟེ་ར་བལྟ་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། རྒྱལ་ཡོངས་གསོ་བའི་ལྟ་ཞིབ་སྙན་ཞུ་དང་འཁྲིལཝ་ད་ན་ཧིང་གསོ་བའི་ཞབས་ཏོག་ལེན་མི་མི་རློབས་བརྒྱ་ཆ་90ལྷགཔ་ཅིག་གིས་གསོ་བའི་གི་ཞབས་ཏོག་གི་སྤུས་ཚད་ལུ་བལྟ་སྟེ་བསམ་རྫོགས་ཏེ་འདུག་ཟེར་ཨིན་མས། ཨིན་རུང་སྤྱི་ལོ་2012ཀྱི་སྙན་ཞུ་དང་ཕྱདཔ་ད་གནད་དོན་དེ་དུམ་གྲ་ཅིག་གིས་མར་ཕབ་སོང་སྟེ་སྦེ་འདུག། གསོ་བའི་ལྷན་ཁག་གིས་དེ་བཟུམ་གྱི་སྙན་ཞུ་བཏོན་མི་དེ་ད་རེས་ཐེངས་ལྔ་པ་ཨིན་མས། ལྟ་ཞིབ་དེ་ཡང་རྒྱལ་ཁབ་ནང་འཁོད་ལུ་ཁྱིམ་གུང་པ་12000དེ་ཅིག་ནང་ལས་མི་40500ལྷགཔ་ཅིག་ལུ་འབད་ནུག། ཏེ་ཀྲོང་གསར་དང་མོང་སྒར་དེ་ལས་བསམ་རྩེ་རྫོང་ཁག་གི་མི་སེར་ཚུ་གསོ་བའི་ཞབས་ཏོག་ལུ་བསམ་རྫོགས་ཏེ་ཡོད་རུང་ཐིམ་ཕུག་ཁྲོམ་སྡེ་དང་ཕུན་ཚོགས་གླིང་ཁྲོམ་སྡེ་དེ་ལས་སྤ་རོ་རྫོང་ཁག་གི་མི་སེར་ཚུ་བསམ་མ་རྫོགས་པར་འདུག། དོ་རུང་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་མི་རློབས་བརྒྱ་ཆ་80དེ་ཅིག་གསོ་བའི་ལྟེ་བ་ཡོད་ས་ལས་དུས་ཡུན་སྐར་མ་30གི་ནང་འཁོད་ལྷོད་ཚུགས་པའི་ས་གོ་ནང་སྡོད་དོ་ཡོདཔ་ཨིན་མས། ཅང་སིབ་སུ་ཆོན་ཅ་ལོ་སིབ་སུ་ཆོན་ག་ཤོ། བཀྲ་ཤིས་ཆོས་གླིང་ལུ་དྲུང་འཚོ་ལངམ་སྦེ་མེདཔ་ལས་གསོ་བའི་ཞབས་ཏོག་ཚུ་དུས་ཚོད་ཁར་ཐོབ་མི་ཚུགས་པས། ཨིན་རུང་བསམ་རྩེ་སྨན་ཁང་ནང་འབད་བ་ཅིན་ཞབས་ཏོག་ཚུ་ལེགས་ཤོམ་སྦེ་ཐོབ་པས། ང་ར་ནཱ་ལུ་ངེའི་བུ་འདི་སྨན་བཅོས་འབད་བར་འཁྱིད་འོང་ཡོདཔ་ལས་ཞབས་ཏོག་གི་སྤུས་ཚད་བལྟ་སྟེ་བསམ་རྫོགས་ཅི། དེ་ཡང་དུས་ཡུན་རིངམོ་སྦེ་སྒུག་མ་དགོ་པར་སྨན་བཅོས་ཀྱི་ཞབས་ཏོག་ག་ར་ཡུདཔ་ཐེངས་ཅིག་ནང་ཐོབ་ཅི། པ་ནི་འོང་ན་ག་ཅེ་ཀ་བ་ཤོ། ཅན་པ་ན་པ་ཏ་རུ་བའི་མ་ཤོ་ཅན་པ་ཏོང་པེ་དེ་མེ་ལ་ནི། ཡང་ན་ཨིན་ལས་ཏེ་ང་བཅས་རྒྱ་ཇུ་ད་ལུ་དཀའ་ངལ་ཅིག་ད་མི་ནང་མེད་ཟེར་མི་སྤུངས་ཏེ་ཏེ་དེ་ལས་ཕར་ནང་ན་ཌོག་ཊར་མེད་པའི་ཕྱི་ཁར་མི་སྤུངས་ཏེ་འོང་ལས་ཏེ་མི་སྤུངས་ཟེར་ཅ་དེ་ལས་ནཱ་གྲོས་ཀྱི་སྦེ་ཏེ་ལ་ལུ་ཏེ་ད་ང་བཅས་འདི་ད་ཕོ་རྐྱང་སྦེ་འདི་དྲག་པས། ད་ལ་ལུ་འདི་ཨ་ལུ་འབག་མི་ལ་ལུ་ཨང་རྒས་ཤི་མི་འདི་ཚུ་འདི་གནམ་མེད་ས་མེད་དཀའ་ངལ་སྦོམ་སྦེ་ཐོན་ཏེ་འདུག་ཟེར་ཞུ་དོ་ལགས། དོ་རུང་སྙན་ཞུ་དེ་ནང་ཁྱིམ་གུང་པ་300ལྷགཔ་ཅིག་གིས་གསོ་བའི་ཞབས་ཏོག་ཚུ་ལེན་པར་ཕྱིའི་རྒྱལ་ཁབ་ཚུ་ནང་ལས་ཕར་འགྱོ་དོ་ཡོདཔ་སྦེ་བཀོད་ནུག། དེ་བཟུམ་སྦེ་ལྟ་ཞིབ་ཀྱི་སྐབས་ལུ་ལན་རྐྱབ་མི་3000དེ་ཅིག་གིས་གསོ་བའི་ཞབས་ཏོག་ཚུ་ཁོང་ར་སྡོད་སའི་ས་གོ་ནང་ལས་མེན་པར་གཞན་མི་ས་གོ་ཚུ་ནང་ལས་ལེན་དོ་ཡོདཔ་སྦེ་བཤད་ཅི། ཨིན་ན་སྨན་ཁང་ནང་འོངམ་ད་ཏེ་སྨན་ཁང་འདི་ལྟ་བུ་ར་ཏེ་ཁྱད་ཅིག་འདི་དགོ་པས་ལའིན་སྦེ་འདི་དགོ་པས། དེ་ལས་ཡོན་ཅིན་དང་ཌོག་ཊར་ར་མ་ལངམ་སྦེ་ཡོདཔ་ཨིན་ན་ག་དེ་སྦེ་ཨིན་ན་ཏེ་ཧ་གོ་མ་ཚུགས་ཟེར་ཞུ་དོ་ལགས། ད་ནཱ་ཚ་འབདཝ་ད་ཐམ་ཕྲ་ས་ར་ཕར་ཕྱི་རྒྱལ་ཁབ་ས་མཚམས་ནང་ལུ་ཨིན་ཌི་ཡ་ཧ་ཏུ་ཞུ་སྦེ་ཅེཀ་རྐྱབ་ཨ་ནི་སྦེ་འབད་དོ་ཟེར་ཞུ་དོ་ལགས། ལཱ་འབད་མི་མངམ་སྦེ་ཡོད། ཏེ་འཕྲུལ་ཆས་མངམ་དེ་ལས་སྨན་ཁང་ཨ་ཙི་སྦོམ་སྦེ་ཡོད་པ་ཅིན་ཏེ་དེ་ལས་ཞབས་ཏོག་མངམ་སྦེ་ཞུ་ཚུགས། ང་བཅས་ར་ཨ་ཙི་མངམ་སྦེ་ཐོབ་ནི་མས་ཟེར་མནོཝ་མས་ལགས་ཞབས་ཏོག་འདི་ཚུ་འདི། ཏེ་ག་ཅི་ར་འབད་རུང་ཏེ་རང་གི་ནཱ་རྒྱལ་ཁབ་ནང་ཡོད་པ་ཅིན་ཏི་རུ་འབད་རུང་ང་བཅས་ར་རྒྱལ་ཁབ་ནང་ར་འོངམ་མས། ཏེ་ཕྱི་ཁར་བཏང་དགོཔ་ཅིག་མིན་ནུག་ལགས། དེ་ལས་ཉེན་ཁ་ཡང་འདི་ཆེ་བས་ལགས་ང་བཅས་ར། ག་རི་གླ་གཏོང་ནཱ་ལྷོད་ལྷོད་འོང་། ཨ་ནི་ཀེབ་དང་ཕོ་ཏི་ཚུ་འདི་ནཱ་ཏེ་ར་ཡོད་ལགས། ཏེ་ནཱ་ལས་ཅེཀ་རྐྱབ་ལགས་ནཱ་ལྷོད་ད་སྨན་མེད་ཟེར་སླབ་དོ། ཨ་ཙི་སེམས་འདི་མ་དགའ་ལགས། མ་པ་ཅིག་འདི་ང་བཅས་ར་གི་ཨ་ཙི་ཅིག་ཏེ་ནཱ་སྨན་ཁང་འདི་དུམ་གྲ་ཆུང་ནདཔ་ར་ཨ་ཙི་མངམ་མེན་ན་ལགས། ཏེ་ནཱ་གནམ་མེད་ས་མེད་ནདཔ་སྦོམ་མས་པ་ལགས། གཟའ་ཉིམ་དང་ཟླཝ་འདི་ཆུ་ཊི་འབད་ནི་སྨོ་ལགས། གཟའ་མིག་དམར་ཚེས་འདི་ཏེ་མ་པ་ལས་ར་ཏེ་ནཱ་མི་གིས་བཙག་མ་ཚུགས་པར་འབད་དེ། ལས་ལ་བདེ་བ་ཐང་དང་བསམ་གྲུབ་ལྗོངས་མཁར་སྨན་ཁང་འདི་ཡོད་པ། གསོ་བའི་ཞབས་ཏོག་ལེན་པར་བདེ་བ་ཐང་དང་བསམ་གྲུབ་ལྗོངས་མཁར་སྨན་ཁང་ནང་འགྱོ་ད་ཡི། ཨིན་རུང་ལེགས་ཤོམ་སྦེ་དྲག་མ་བཏུབ། དེ་གིས་སྦེ་ནཱ་ལུ་འོང་ད་ཡི། ཨིན་རུང་ནཱ་ལུ་ཁ་ཙ་ཁ་ཉིནམ་ཡང་དྲུང་འཚོ་དང་ཕྱད་མ་ཚུགས་པའི་ཁར་ད་རིས་ཡང་ཕྱད་མ་ཚུགས། ཌོག་ཊར་མཇལ་མ་ཤེས་ལགས། ནི་ཨམ་ཐང་ཏི་ནང་ཨ་ནི་སྦེ་ཌོག་ཊར་མ་མཇལ་ཤེས། ང་གིས་ཧེ་མ་མི་རྒས་ཤོས་ཅིག་འཁྱིད་འོང་ཡི་ལགས། ཏེ་དེ་ནང་འབད་རུང་ཏེ་ཁྱོད་རྒས་ཤོས་ཅིག་འཁྱིད་དེ་མས་ཟེར་ཧེ་མ་བཙུགས། ཏེ་དོན་ཤེས་ལས་དེ་ནང་ལུ་ཡང་སྟབས་བདེ་ཏོག་ཏོ་འབད་རུང་ཐོན་ཡི་ཟེར་ཞུ་ནི་ལགས། ད་རེས་རྒྱལ་ཁབ་ནང་རྒྱལ་ཡོངས་གཙོ་བསྟེན་སྨན་ཁང་གཅིག་དང་ལུང་ཕྱོགས་གཙོ་བསྟེན་སྨན་ཁང་གཉིས་ དེ་ལས་སྨན་ཁང་51དང་གསོ་བའི་གཞི་རྟེན་སྨན་ཁང་186། དེ་བཟུམ་སྦེ་ཡན་ལག་སྨན་ཁང་51དང་གྲོང་ཡུལ་སྨན་ཁང་554ཡོདཔ་ཨིན་མས། ཏེ་རྒྱལ་ཡོངས་ཀྱི་གསོ་བའི་ལྟ་ཞིབ་སྙན་ཞུ་འདི་ཡང་ལོ་10གྱི་བར་ན་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། བསམ་རྩེ་རྫོང་ཁག་ནང་ལུ་ཚོད་བསྲེ་བཙོང་མི་དང་སོ་ནམ་གྱི་ལཱ་འབད་མི་ཚུ་ད་རེས་ཁོང་ར་གི་ཐོན་སྐྱེད་ཚུ་གནས་སྐབས་ཀྱི་གུར་སྦོམ་ཅིག་སྤུབ་ཞིནམ་ལས་བཙོང་དོ་ཡོདཔ་ལས་ཏེ་འདི་ནང་ལུ་ཉིམ་ཤརཝ་ད་དང་ཚདཔ་ད་ཆརཔ་རྐྱབ་པའི་གི་སྐབས་ཆུ་གིས་སྦེ་སྟབས་མ་བདེཝ་ཚུ་ཐོན་དོ་ཡོདཔ་མ་ཚད་ས་གོ་མ་ལང་པའི་གི་དཀའ་ངལ་ཐོན་དོ་ཡོདཔ་ཨིན་མས། ཏེ་དེ་འབདཝ་ལས་ཁོང་ཆ་ཁྱབ་ཀྱིས་ཚོད་བསྲེ་བཙོང་ས་གི་ས་གོ་བརྟན་ཏོག་ཏོ་ཅིག་དགོཔ་སྦེ་ཞུ་བ་འབདཝ་ཨིན་མས། ནད་ཡམས་ཀོ་བིཌ་19ཐོན་ཞིནམ་ལས་ཚུར་བསམ་རྩེ་ཁྲོམ་ཁ་གི་ཚོད་བསྲེ་བཙོང་མི་ཚུ་གིས་ཚོད་བསྲེ་ཚུ་ཨ་ནི་གུར་སྦོམ་གཉིས་སྤུབས་ཏེ་ཡོད་མི་འདི་ནང་ལས་བཙོང་སྡོད་ནུག། ཨིན་རུང་ཚོད་བསྲེ་བཙོང་མི་གི་གྱངས་ཁ་ཡར་སེང་འགྱོ་མི་དང་བསྟུན་གནས་སྐབས་ཀྱི་གུར་འདི་ནང་མི་མ་ཤོང་པར་ལཱ་ཁག་བཏང་དོ་ཡོདཔ་ཨིན་མས། དེ་གུ་ཚོད་བསྲེ་བཙོང་མི་ལ་ལུ་ཅིག་ཐབས་ར་མེད་པར་གུར་གྱི་ཕྱི་ཁར་སྦེ་བཙོང་དགོཔ་ལས་དུས་ཀྱིས་འདྲེ་མི་ཚུགས་དོ་ཡོདཔ་ཨིན་མས། हामीलाई यहाँनिर सब्जी बेच्न एकदमै दुःख भइरहेको छ सर। अब कोही बेला पानी आउँछ, कोही बेला घाम लाग्छ, यस्तो यो घाम लाग्दा पनि ཚོད་བསྲེ་བཙོང་ནི་ནང་གནམ་མེད་ས་མེད་སྟབས་མ་བདེཝ་ཐོན་ཏེ་ཡོད། འཕྲལ་འཕྲལ་ཉིམ་གྱི་དྲོད་དང་འཕྲལ་འཕྲལ་ཆརཔ་ཤུགས་སྦེ་རྐྱབ་མས། ཏེ་ང་བཅས་མཐུན་རྐྱེན་ཚུ་ཉིམ་དང་ཆརཔ་ནང་ཡུན་རིངམོ་སྦེ་བཞག་པའི་སྒང་ལས་མགྱོགས་པ་ར་མེདཔ་ཐལཝ་ལས་རྒུད་ཕོག་མས། དེ་མ་ཚད་ཆབ་གསང་གི་མཐུན་རྐྱེན་ཡང་མིན་འདུག། भिजेर घामले भेटिँदैछ, सब्जीहरू कुहिएर जाँदो रहेछ। त्यस्तो भएर सब्जीहरू यताउताबाट ल्याएकोहरू पनि निकै लस पऱ्यो नि सर। अहिले चाहिँ ठिकै छ, कोही बेला चाहिँ अलिक दुःख। ད་རེས་ཚོད་བསྲེ་གུར་གྱི་ནང་ན་སྦེ་བཙོང་ནི་གི་གོ་སྐབས་ཐོབ་ཅི། དེ་འབདཝ་ད་འཕྲལ་འཕྲལ་སྦེ་ར་ཕྱི་ཁར་བཙོང་དགོཔ་ཐོནམ་ལས་ལཱ་ཁག་རྐྱབ་མས། རྫོང་ཁག་གཞན་ཁར་བཟུམ་སྦེ་ནཱ་ལུ་ཚོད་བསྲེ་བཙོང་སའི་གི་ས་གོ་ལེགས་ཤོམ་ཅིག་མེད། དེ་འབདཝ་ལས་རྫོང་ཁག་བདག་སྐྱོང་གིས་ཚོད་བསྲེ་བཙོང་ས་ཅིག་རྐྱབ་གནང་པ་ཅིན་དྲག་ནི་མས། राम्रो भनेर सम्झिरहेको छु। सब्जी बजार थुले कुचोट गर्ने नाम सब। ཚོད་བསྲེ་བཙོང་ས་གི་ས་གོ་ལེགས་ཤོམ་ཅིག་མེདཔ་ལས་ང་བཅས་ལུ་སྟབས་མ་བདེཝ་ལེ་ཤ་ཐོན་ཏེ་ཡོད། ཁྲོམ་གྱི་རྒྱབ་ཁ་ལུ་ཚོད་བསྲེ་བཙོང་སའི་ས་གོ་རྙིངམ་ཅིག་ཡོད། ཨིན་རུང་ཕར་ལུ་མི་དེ་ཅིག་ར་འོང་མི་བཏུབ་པས། མི་ག་ར་ལུ་ཕན་ཐོགས་ནིའི་དོན་ལས་ས་གོ་ལེགས་ཤོམ་ཅིག་ནང་ཚོད་བསྲེ་ཁྲོམ་ཅིག་རྐྱབ་ཚུགས་པ་ཅིན་དྲག་ནི་མས། सब्जी बजार फेक्न नाम सकारी सिलेला। ཏེ་ས་གོ་དེ་ཁར་གུར་ཅིག་ཁ་ཙ་ཁ་ཉིནམ་ཆརཔ་ཤུགས་སྦེ་རྐྱབ་མི་དང་རླུང་འཚུབ་འཕུ་སྟེ་མེདཔ་བཏང་དཔ་ཨིན་མས། ཨིན་རུང་གུར་འདི་ཐབ་ཚུ་སྤྲིང་སྟེ་ལོག་འོང་ཡོདཔ་ཨིན་མས། ཏེ་བསམ་རྩེ་གི་གྲོང་སྡེ་ཡིག་ཚང་གིས་ཚོད་བསྲེ་ཁྲོམ་གསརཔ་ཅིག་ཁྲོམ་གྱི་ལྟག་ལུ་རྐྱབ་ནི་གི་འཆར་གཞི་འདུག། དེ་གི་དོན་ལུ་མཐུན་རྐྱེན་ལེགས་ཤོམ་ཚུ་ཡོད་པའི་ཚོང་ཁྱིམ་ཐོག་གཅིག་འབད་མི་ཅིག་རྐྱབ་ནིའི་དོན་ལས་བཟོ་བཀོད་ཡང་འབད་ཚར་ཏེ་ཡོདཔ་ད་ད་རེས་ལས་འགུལ་འདི་གི་དོན་ལུ་མ་དངུལ་འཚོལ་བའི་སྒང་ར་འདུག། ཏེ་ཚོད་བསྲེ་ཁྲོམ་གསརཔ་འདི་ལོ་ལྔའི་འཆར་གཞི་13པའི་ནང་རྐྱབ་ཚུགས་པའི་རྩིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཕུརབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། སྤུ་ན་ཁ་དང་དབང་འདུས་ཕོ་བྲང་དེ་ལས་མགར་ས་གི་རྒཔོ་ཚུ་གིས་འབད་བ་ཅིན་ཁོང་རའི་རྒེད་འོག་ཚུ་ནང་ལུ་བཟོ་རིག་འགོ་དཔོན་ཚུ་ལུང་ཕྱོགས་བསྡོམས་ཏེ་བཏང་མི་གི་ལམ་ལུགས་འདི་ཨོ་ཏོག་ཏོ་ཅིག་མིན་འདུག་ཟེར་ཨིན་མས། དེ་ཡང་ས་གནས་གཞུང་གི་འགོ་ཁྲིདཔ་ཚུ་དང་འཁྲིལཝ་ད་ལོ་ངོ་འཆར་གཞི་13པའི་ནང་ལུ་མ་དངུལ་དང་གོང་འཕེལ་གྱི་ལཱ་ཚུ་ལེ་ཤ་བགོ་བཀྲམ་འབད་དེ་ཡོདཔ་ལས་བཟོ་རིག་འགོ་དཔོན་ཚུ་ལུང་ཕྱོགས་བསྡོམས་ཏེ་བཏང་མི་དེ་གིས་སྟབས་མ་བདེཝ་སྦོམ་སྦེ་ཐོན་ནི་ཨིནམ་མ་ཚད་གོང་འཕེལ་གྱི་ལཱ་ལུ་ཡང་ཐོ་ཕོག་འོང་ཟེར་བཤད་ཅི། ཏེ་དེ་གིས་སྦེ་ཁོང་ཆ་ཁྱབ་ཀྱིས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་ད་རེས་ཀྱི་ཐབས་ལམ་འདི་བསྒྱུར་བཅོས་གནང་དགོ་པའི་གི་ཞུ་བ་ཕུལ་དོ་ཡོདཔ་ཨིན་མས། ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་གནད་དོན་དེ་ཁ་ཙ་ཁ་ཉིནམ་ཅིག་ཁར་ཐིམ་ཕུག་ལུ་སྦེ་ཚོགས་མི་མཉམ་འབྲེལ་ཞལ་འཛོམས་ཀྱི་སྐབས་ལུ་བཤད་དེ་ཡོདཔ་ཨིན་མས། བཟོ་རིག་འགོ་དཔོན་ཚུ་ལུང་ཕྱོགས་བསྡོམས་ཏེ་བཏང་ནི་གི་སྲོལ་འདི་སྤྱི་ལོ་2022ལུ་འགོ་བཙུགས་ཡོདཔ་ད་དེ་ཁར་མོ་བཏབ་ཀྱི་ལས་རིམ་ཅིག་སྦེ་མགར་ས་དང་སྤུ་ན་ཁ་དེ་ལས་དབང་འདུས་ཕོ་བྲང་རྫོང་ཁག་ཚུ་ལུང་ཕྱོགས་གཅིག་སྦེ་བསྡོམས་ནུག། ཏེ་ལོ་ལྔའི་འཆར་གཞི་13པའི་ནང་ས་གནས་གཞུང་ཚུ་གི་དོན་ལས་དངུལ་ཀྲམ་ཐེར་འབུམ་72བགོ་བཀྲམ་འབད་དེ་འདུག། དེ་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་སླབ་མིའི་ནང་བཟོ་རིག་འགོ་དཔོན་ཚུ་ལུང་ཕྱོགས་བསྡོམས་ཏེ་བཏང་མི་དེ་གིས་གོང་འཕེལ་གྱི་ལཱ་ཚུ་ཕྱིས་ནི་ཨིནམ་མ་ཚད་ཁག་ཆེ་བའི་མི་མང་ཞབས་ཏོག་ཚུ་ཡང་དུས་ཚོད་ཁར་བྱིན་མི་ཚུགས་ཟེར་ཨིན་མས། ཧེ་མ་ལས་ང་བཅས་རའི་གི་རྒེད་འོག་ནང་ལུ་མི་སྟོབས་ཀྱི་དཀའ་ངལ་ཐོན་ཏེ་ཡོད་ས། ཏེ་བཟོ་རིག་གི་ཐད་ཁར་ལུ་ང་བཅས་ར་གི་ཏེ་གོང་འཕེལ་གྱི་ལཱ་གཞི་རྟེན་མཁོ་ཆས་ཀྱི་ལཱ་ག་ཅི་འབད་དེ་འབད་རུང་ཏེ་མེད་ཐབས་མེདཔ་ཅིག་འབད་ཏེ་དེ་དོ་རུང་ལོག་ཅིག་ཕར་ཕུལ་བཞག་དཔ་ད་ལུ་ཏེ་དེ་ཚུ་གི་ཐད་ཁར་ལུ་ཏེ་དུམ་གྲ་སྟབས་མ་བདེཝ་འདི་སྦོམ་སྦེ་ར་ཡོད་ཟེར། ཕན་པ་འདི་ང་རའི་ཁ་ཐུག་ལས་རྒྱ་ཆེ་དྲགས་སྦེ་གནམ་མེད་ས་མེད་སྦོམ་སྦེ་མ་མཐོང་། ཨིན་དེ་འབད་དེ་འབད་རུང་ཏེ་དེ་ནང་ལུ་ཁྱད་རིག་དང་ལྡན་པའི་གི་བཟོ་རིག་དང་ཞིང་ཆུ་གི་ཁྱད་རིག་ཡོད་མི་གི་བཟོ་རིག་ཅིག་གིས་ཞིང་ཆུ་འདི་ར་ཏེ་ང་བཅས་ར་གི་ཟམ་གྱི་ནང་ལུ་ཁྱད་ཆོས་ཡོད་མི་གི་བཟོ་རིག་ཅིག་གིས་ཏེ་ཟམ་གྱི་དེ་ལས་ང་བཅས་ར་ལམ་གྱི་རིགས་འདི་ཚུ་ཏེ་ཁྱད་ཆོས་ཡོད་མི་ཅིག་གིས་ཏེ་ལམ་བལྟ་སྟེ་གི་སྦེ་ཏེ་ཁོང་རའི་ཁ་ཐུག་ལས་དམིགས་ཡུལ་གྱི་ཐད་ཁར་ལུ་ཏེ་གནམ་མེད་ས་མེད་ལེགས་ཤོམ་སྦེ་ང་ར་གིས་དེ་སྦེ་ཚོར་ཡི་ཟེར། ཨིནམ་ད་ལུ་ལག་ལེན་འཐབ་འགྱོ་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་སྟབས་མ་བདེཝ་ཨིན་ན་ག་ཅི་གི་ཐད་ཁར་སྟབས་མ་བདེཝ་ཨིན་ན་ཏེ་དུམ་གྲ་ཅིག་ཐོ་སྦོམ་སྦེ་ཕོགཔ་ཨིན་པས་ཟེར། ལུང་ཕྱོགས་ཀྱི་སྦེ་འགྱོ་བའི་སྒང་ལས་ཏེ་ད་གཅིག་གིས་ཏེ་ང་བཅས་ཨིན་ཇི་ནི་ཡར་གཅིག་འདི་གིས་སྦེ་ཏེ་ཁག་སོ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 ་སྦེ་ཏེ་ད་ང་བཅས་ར་རྒེད་འོག་གཉིས་དང་གསུམ་སྦེ་བལྟ་དགོཔ་འབདཝ་ད་ཏེ་ང་བཅས་ཀྱི་ལུ་ནང་ན་གི་འདི་ཏེ་ཡོདཔ་ཅིག་ཡར་འགྱོ་ཚར་བའི་སྒང་ལས་ཁོང་གིས་ཏེ་ད་ ཟླཝ་སྦེ་ཏེ་སྡོད་དགོ་པའི་གི་ས་གོ་ཨིན་པས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་དུས་ཚོད་འདི་ཁར་ལུ་ཏེ་ཁོང་ཡར་ལྷོད་མ་ཚུགས་ཏེ་སྦེ་འབདཝ་ད་ལུ་ཏེ་ང་བཅས་ཀྱིས་ལཱ་འབད་ནི་འདི་དུས་ཚོད་འདི་ག་དེ་ཅིག་ཨིནམ་ཟེར་བ་ཅིན་ཨིན་ད་ང་བཅས་འདི་བརྒྱད་པ་དགུ་པ་ཏེ་10པ་དེ་ཅིག་ལས་བརྒལ་མེད། དེ་ལས་ཏེ་ཁཝ་དང་ཁྱེགས་ཀྱིས་སྦེ་བསྡམ་མི་འདི་གིས་སྦེ་ཏེ་སང་ཕོད་ཨིན་ཟླ་ལྔ་པ་ཚུན་ཚོད་ནང་འཁོད་ནང་ལུ་འདི་ཏེ་ང་བཅས་ཀྱིས་འཆར་གཞི་གོང་འཕེལ་གྱི་ལཱ་འབད་ནི་མ་པ་ལས་ར་མེད་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་གཙོ་བོ་སྟོན་དགོཔ་འདི་ར་ང་བཅས་ཟླ་ངོ་གསུམ་ལས་བརྒལ་མེད་པའི་འབདཝ་ད་ཏེ་རབ་ཅིག་ར་ཡོད་པ་ཅིན་ཏེ་ང་བཅས་ར་གི་ཏེ་རྒེད་འོག་ནང་ལུ་ཡང་གནང་ཚུགསཔ་ཅིག་ཡོད་པ་ཅིན། དེ་བཟུམ་སྦེ་གཞན་མི་རྫོང་ཁག་ཚུ་གི་རྒཔོ་ཚུ་གིས་ཡང་གནད་དོན་འདི་ཅོག་འཐདཔ་སྦེ་བཤད་ནུག། དེ་ཡང་ཁོང་ཆ་ཁྱབ་ཀྱིས་བཤད་མི་ནང་བཟོ་རིག་འགོ་དཔོན་གཅིག་གིས་གོང་འཕེལ་གྱི་ལཱ་མ་འདྲཝ་ཚུ་ལྟ་རྟོག་འབད་ནི་དང་སྟབས་མ་བདེཝ་ཚུ་སེལ་ནི་ལུ་ལཱ་ཁག་བཏང་དོ་ཡོདཔ་ལས་ལས་འགུལ་ཚུ་ལེགས་ཤོམ་སྦེ་ལག་ལེན་འཐབ་མ་ཚུགས་པའི་ཁར་དུས་ཚོད་ཡང་ཆོདཔ་མས་ཟེར་ཨིན་མས། དེ་དང་གཅིག་ཁར་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་ས་གནས་གཞུང་ཚུ་ནང་ལས་ཕར་དེ་བཟུམ་གྱི་སྟབས་མ་བདེཝ་ཚུ་ཡོདཔ་ཨིནམ་འདི་ཤེས་ཟེར་ཨིན་མས། སྐབས་ཅིག་ད་ལྟོ་ག་ཅི་གནད་དོན་ག་བཟུམ་ཅིག་ནང་ཡོད་ཟེར་བ་ཅིན་ད་རེས་ཞི་གཡོག་ལྷན་ཚོགས་ཀྱིས་ལོག་སྟེ་གི་སྦེ་ར་ལོག་ལྟ་ནི་སྦེ་ད་ག་ཁེ་ཕན་ག་དེ་སྦེ་ཡོད་ག་སྟབས་བདེཝ་མ་བདེཝ་ག་དེ་སྦེ་ཡོད་ག། ད་བདུན་ཕྲག་ད་རེས་འདི་མེན་ད་མ་འོངས་མི་གི་བདུན་ཕྲག་ནང་ར་ད་འདི་ཐག་བཅད་འོང་ཟེར་ཞུ་ནི་ཨིན་ལགས། ད་ག་དེ་སྦེ་ཨིན་ན། ཏེ་གནད་དོན་འདི་གི་ཐད་ཁར་འབྲུག་རྒྱང་བསྒྲགས་ཀྱིས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་ཡི་གུ་ཅིག་ཕུལ་ཡོད་རུང་ལན་གསལ་ཅིག་ཐོབ་མ་ཚུགསཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཁ་ཙ་ཁ་ཉིནམ་ཅིག་ཁར་ཆརཔ་མ་ཆད་པར་རྐྱབ་མི་དེ་གིས་རྒྱལ་ཁབ་ཀྱི་ས་གནས་ཁག་ལས་ཕར་སྟབས་མ་བདེཝ་ཚུ་ཐོན་ཏེ་འབད་རུང་གཞལམ་སྒང་ལུ་བྱཱར་གྱི་ལཱ་འབད་མི་ཚུ་གི་དོན་ལུ་ཨིན་པ་ཅིན་ལྕང་ལཱ་དུས་ཚོད་ཁར་ལུ་རྐྱབ་ཚུགས་ཏེ་ཡོདཔ་ལས་ཕན་ཐོགས་ཏེ་འབད་འདུག། ཏེ་ཧེ་མ་འབད་བ་ཅིན་ཞིང་ཆུ་ལངམ་སྦེ་མེདཔ་ལས་བྱཱར་ཞིང་ལེ་ཤ་ཅིག་ར་སྟོངམ་སྦེ་བཞག་དགོཔ་ཐོན་ནུག། ནང་སྐོར་རྒེད་འོག་གི་རྣམ་འགྱུར་གཡུས་ཚན་ནང་ལས་སྐྱེས་ལོ་44ལང་མི་ཚེ་དབང་རྡོ་རྗེ་གིས་ལྕང་ལཱ་གི་དུས་ཚོད་འགོ་བཙུགས་པའི་སྒང་ཞིང་ཆུ་ལངམ་སྦེ་མེདཔ་ལས་ལྕང་ལཱ་རྐྱབ་ཤེས་ནི་ར་འབད་ནུག། ཏེ་སོ་ནམ་ཞིང་ལཱ་འབད་མི་ལེ་ཤ་ཅིག་གིས་ར་ལྕང་ལཱ་གི་དོན་ལུ་གྲ་སྒྲིག་འབད་ཡོད་རུང་ཞིང་ཆུ་ལངམ་སྦེ་མེདཔ་ལས་ཞིང་ཚུ་སྟོངམ་སྦེ་བཞག་ནུག། ཨིན་རུང་ཧེ་མའི་བདུན་ཕྲག་ནང་ཚེ་དབང་གིས་ཁོ་རའི་ཞིང་ཨེ་ཀར་ཕྱེད་དང་གཉིས་འབད་མི་ནང་ལྕང་ལཱ་རྐྱབ་ཚུགས་ནུག། དེ་སྦེ་དགུན་ཁ་འབྲུ་གཉིས་འདི་ཞིང་ཧིང་ལས་བརྐོ་བཞག་ཡི་ལགས། ཆུ་མེད་པར། ད་གཅིག་འདི་ན་ཧིང་བརྐོ་བཞག་ཡི་ལགས། ད་ང་བཅས་བཙུགས་མི་ས་ཅིག་ལྕངམ་མ་བཏབ་ནི་ར་འབད་ཡི་ལགས་ས་ཆུ་མི་འོང་པས་ཟེར། ད་དུ་རུང་ད་བཏབ་བཞག་གེ་ཟེར་ད་བཏབ་འབད་བའི་སྒང་ལས་ལྕང་ལཱ་རྐྱབ་པའི་དུས་ཚོད་ལུ་ཏིག་ཏིག་ཆུ་གནམ་མེད་ས་མེད་འོང་ཡི་ཟེར་ཞུ་ནི། ཆརཔ་དུས་ཚོད་ཁར་རྐྱབ་སྟེ་ཡོདཔ་ལས་དུས་ཅི་བྱཱར་གྱི་ལོ་ཡང་ལེགས་པའི་རེ་ཆེ་བསྐྱེད་དེ་འདུག། ཆུ་འདི་ད་གནམ་མེད་ས་མེད་ཆུ་ད་ཕྱི་རུ་ཕྱི་རུ་ཆརཔ་ཆརཔ་ཉི་མ་ལེགས་ཤོམ་སྦེ་གནམ་གཤིས་གནས་སྟངས་ལེགས་ཤོམ་སྦེ་འགྱོ་སྦེ་ལེགས་ཤོམ་སྦེ་འགྱོ་ཡི་ཟེར་ལགས། ད་རེས་སྐབས་འདི་ད་ཆུ་མེད་འབདཝ་ད་ལུ་ཏེ་ལྕང་ལཱ་རྐྱབ་མ་ཚུགས་པར་ཏེ་འབུ་ག་མེད་ད་ལགས་ཟེར། ཨ་ལ་ལུ་སློབ་རིམ་ཡར་ཡར་འགྱོ་འབདཝ་ད་ལུ་ཁར་ཛ་ག་སྦེ་བཏང་ཚུགས་ག། དེ་ལས་ད་ཆུམ་ནོ་དགོ་ཨ་ནི་བཟུམ་ད་ཆུམ་ནོ་མ་དགོ་པ་ཅིན་ཏེ་ང་བཅས་ར་ད་ལཱ་འབད་མི་གི་ཏི་རུ་གི་ཨ་ཙི་རེ་ཟ་སྦེ་ཨ་ལུ་འདི་ཚུ་ལུ་ཁར་བཏང་ཚུགས་པས་ལགས། ནམ་གུང་ཟ་དགོ་སོང་ཟེར་ཨ་ལུ་འདི་གསོ་དགོ་ཟེར་ཨ་ནི་སྦེ་ཏེ་མནོ་བསམ་རྐྱབ་སྟེ་ཏེ་རང་ཡང་ཟ་དགོ་ཟེར་ཕར་ལས་ཉོ་ད་ནི་ཆུམ་འདི་ཚུ་གོང་སབ་འདི་ཚུ་གོང་ཡོད། ཨ་ནི་སྟབས་མ་བདེཝ་ཐོན་འོང་ཟེར་ད་རིག་ཏུ་མེན་ན་ད་ལགས། གཞལམ་སྒང་གི་གཡུས་སྒོ་ཁག་ལས་ཕར་ལྕང་ལཱ་འདི་སྤྱི་ཟླ་དྲུག་པའི་ནང་ལས་འགོ་བཙུགས་ཏེ་སྤྱི་ཟླ་བདུན་པའི་བདུན་ཕྲག་དང་པ་སྐོར་ཆ་ལུ་མཇུག་བསྡུཝ་ཨིན་མས། ཏེ་གཞལམ་སྒང་ལུ་སོ་ནམ་གྱི་ལཱ་འབད་མི་ཚུ་གི་དོན་ལུ་འོང་འབབ་ཀྱི་གཞི་གཙོ་བོ་ཅིག་བྱཱར་གྱི་ལཱ་འདི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། སྤྱི་ལོ་2024ལོའི་Bhutan E-Sports Championship ཟེར་མི་ཡོངས་འབྲེལ་གྱི་རྩེད་རིགས་འགྲན་བསྡུར་ནང་ལུ་མི་200ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ཡོངས་འབྲེལ་གྱི་རྩེདམོ་དེ་འགྲུལ་འཕྲིན་དང་ཡང་ཅིན་གློག་རིག་ཚུ་ལག་ལེན་འཐབ་སྟེ་སྦེ་རྩེད་དོ་ཡོདཔ་ཨིན་མས། འགྲན་བསྡུར་དེ་རྩེད་རིགས་འདི་གི་སྐོར་ལས་གོ་བརྡ་སྤེལ་ནི་དང་རྩེདམོ་རྩེད་མི་ཚུ་ལུ་གོ་སྐབས་ཚུ་བྱིན་ནི་གི་དོན་ལས་འགོ་འདྲེན་འཐབ་ནུག། རྒྱལ་ཡོངས་ཀྱི་གནས་ཚད་ཁར་ལུ་དེ་བཟུམ་གྱི་འགྲན་བསྡུར་འགོ་འདྲེན་འཐབ་མི་འདི་འགོ་དང་པ་ཨིནམ་ད་འགྲན་བསྡུར་དེ་ཁ་ཙ་མཇུག་བསྡུ་ནུག། འགྲན་བསྡུར་དེ་ནང་མོ་བཱའིལ་ལེ་ཇེནཌསི་དང་པབ་ཇི་དེ་ལས་ཌོ་ཊ་ཊུ་དང་ཨི་ཕུཊ་བོལ་དེ་བཟུམ་སྦེ་ཊེ་ཀེན་ཚུ་བརྩིས་ཏེ་རྒྱལ་ཁབ་ནང་ཡོངས་གྲགས་ཡོད་པའི་ཡོངས་འབྲེལ་གྱི་རྩེདམོ་དྲུག་ནང་ལུ་དོ་འགྲན་འབད་ནུག། ད་རེས་ཀྱི་ཨི་ཝེནཊ་འདི་མེན་སི་ལོ་གཱན་འདི་ར་ཨ་ནི་ལགས་རེས་པོན་སི་བཱལ་གེ་མིང་ཟེར་སླབ་སྦེ་ཨ་ནི་པྲོ་མོཊ་འབད་ནི་འདི་ཨིན་ལགས། ད་ཨ་ལུ་འདི་ཚུ་ལུ་སྨོ་ཀོམ་པི་ཊི་ཊིབ་ཀྱི་ཐོག་ལུ་སྦེ་རྩེད་ཨི་སི་པོརཊསི་ཀྱི་ཐོག་ལུ་སྦེ་ཨ་ནི་རུལསི་དང་རེ་གུ་ལེ་ཤཱནསི་འདི་ཚུ་དེ་ལས་ཊའིམ་མེ་ནེཇ་མེནཊ་འདི་ཚུ་ལེགས་ཤོམ་སྦེ་ཕོ་ལོ་འབད་བ་ཅིན་ཏེ་རང་ཨེ་ཌིཀཊ་ཡང་མི་འགྱོ་སྨོ། རང་གི་སེམས་ཡང་སྒྲིང་སྒྲིང་སྦེ་བཞག་ཚུགས། དེ་ལས་ཨ་ནི་བཟུམ་གྱི་གོ་སྐབས་ད་པྲའིཛ་པུལ་འདི་ཚུ་ཐོབ་ནི་གི་གོ་སྐབས་དེ་ལས་ཕྱི་རྒྱལ་ལས་ཕར་འགྱོ་ནི་གི་གོ་སྐབས་ཨ་ནི་བཟུམ་ལེ་ཤ་འདུག་པ་ལགས་གོ་སྐབས། ང་བཅས་ཀྱི་ཏེ་ཨི་སི་པོརཊསི་ཀྱི་ཏེ་ལས་རིམ་འདི་ཏེ་གཞན་དང་མ་འདྲ་བའི་ལས་རིམ་ཅིག་འབད་ཞིནམ་ལས་ཏེ་ད་རེས་ཏེ་ང་བཅས་ནཱ་པི་ལེ་ཡརསི་ཚུ་གིས་ཏེ་ཁོང་རའི་བརྟེན་ས་གི་ས་གོ་ཏེ་ཤོ་ཀེསི་འབད་སའི་ས་གོ་ཅིག་ཐོབ་བཅུག་ནི་ཏེ་ང་བཅས་ག་ར་སེམས་དགའ་སྟེ་ཞུ་ནི་ཨིན་ལགས། རྒྱལ་ཁབ་ནང་ཡོངས་འབྲེལ་གྱི་རྩེདམོ་ཚུ་གི་གྲས་ལས་ཁྱབ་ཆེ་ཤོས་པབ་ཇི་དང་མོ་བཱའིལ་ལེ་ཇེནཌསི་གི་རྩེདམོ་འདི་ཨིནམ་ལས་འགྲན་བསྡུར་འདི་གི་དོན་ལུ་དོ་འགྲན་འབད་མི་ཚུ་ཡང་གོ་སྐབས་ཀྱི་རྩེད་འགྲན་ཚར་གསུམ་འབད་དེ་གདམ་ཁ་རྐྱབ་ནུག། ཏེ་ཨི་ཕུཊ་བོལ་དང་ཊེ་ཀེན་གྱི་རྩེདམོ་ཚུ་ཡང་རྒྱལ་སྤྱིའི་ནང་ལུ་ཡོངས་གྲགས་ཐོན་དོ་ཡོདཔ་ཨིན་མས། འགྲན་བསྡུར་ནང་གྲལ་ཁར་གཏོགས་མི་ཚུ་དང་འཁྲིལཝ་ད་ཡོངས་འབྲེལ་གྱི་རྩེདམོ་རྩེ་སའི་ས་གོ་ཅིག་ལོགས་སུ་སྦེ་ར་ཡོད་པ་ཅིན་ཁོང་རའི་རིག་རྩལ་ཚུ་ཡར་དྲག་གཏང་ནི་ལུ་ཕན་ཐོགས་ནི་མས་ཟེར་བཤད་ཅི། ཨ་ནི་ང་བཅས་ད་ལྟོ་བྷུ་ཊཱན་ནང་ཨི་སི་པོརཊསི་གི་ཨ་ནི་བཟུམ་ཧོལ་ཚུ་མེད་ནི་དེ་གིས་ཨ་ནི་བཟུམ་ཨོ་པཱན་ཨེ་རི་ཡ་ནང་འབདཝ་ད་ཉིནམ་གི་སྦེ་ཨ་ཙི་པོརོབ་ལེམ་ཐོནམ་མས་ལགས། དེ་ལས་ཉིནམ་གི་ཕོན་ཧིཊ་འགྱོ་དེ་ལས་ལེག་ཟ་ཨ་ནི་བཟུམ་འབདཝ་མས་ལགས། ཚེར་སྐབས་ཆབ་ཆབ་སྦེ་ཨ་ནི་ལེགས་ཤོམ་འགྱོ་མི་བཏུབ་པས་ལགས། ད་ཕྱི་རྒྱལ་ཁབ་ནང་འབད་བ་ཅིན་ད་ཨ་ནི་བཟུམ་ཊོར་ན་མེནཊ་རྩེ་སྦེ་མ་དངུལ་ཡང་ཨིན་ཇི་ནིར་དང་ཌོག་ཊར་བ་ལས་ཡང་མངམ་འགྱོ་ཟེར་སྨོ་ལགས། སོ་ང་བཅས་ལུ་དེ་བཟུམ་གོ་སྐབས་ལེ་ཤ་གནང་པ་ཅིན་ང་བཅས་ཀྱིས་ཕར་ཕྱི་རྒྱལ་ཁབ་བཟུམ་སྦེ་ར་ཨིན་ཇི་ནིར་དང་ཌོག་ཊར་བ་ལས་ཡང་མ་དངུལ་ལེ་ཤ་བཟོ་ཚུགས་ནི་གོ་སྐབས་འདུག་ལགས། མོ་བཱའིལ་ལེ་ཇེནཌསི་གི་དབྱེ་ཁག་ནང་ཨའི་སི་པེ་ར་ཌའིསི་དང་ཨོ་ནེགསི་པཱརལ་ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ཡོདཔ་ད་པབ་ཇི་གི་འགྲན་བསྡུར་ནང་ལས་དམག་དཔོན་ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ནུག། དེ་བཟུམ་སྦེ་ཌོ་ཊ་ཊུ་གི་དབྱེ་ཁག་ནང་ཨིན་ཝིག་ཊསི་ནའིཊསི་ཟེར་མི་སྡེ་ཚན་གྱིས་ཨང་དང་པ་ཐོན་ནུག། Presenting the team of IC Paradise! ཏེ་པབ་ཇི་དང་མོ་བཱའིལ་ལེ་ཇེནཌསི་དེ་ལས་ཌོ་ཊ་ཊུ་གི་དབྱེ་ཁག་ནང་ལས་རྒྱལ་ཁ་ཐོབ་མི་ཚུ་གིས་དུས་ཅི་སའུ་དི་ཨ་ར་བི་ཡ་ལུ་སྦེ་འགོ་འདྲེན་འཐབ་ནི་སྦེ་ཡོད་མི་སྤྱི་ལོ་2024ལོའི་གོ་ལོ་བཱལ་ཨི་སི་པོརཊསི་གེམསི་ཟེར་མི་རྩེད་རིགས་འགྲན་བསྡུར་ནང་གྲལ་ཁར་གཏོགས་ནི་ཨིན་མས། ཨིན་རུང་གྲལ་ཁར་གཏོགས་མི་ཚུ་འགྲན་བསྡུར་འབད་བར་སའུ་དི་ཨ་ར་བི་ཡ་ལུ་འགྱོ་ནི་ཨིན་ན་དང་ཡང་ཅིན་འབྲུག་ལུ་ར་སྡོད་དེ་ཡོངས་འབྲེལ་ནང་སྦེ་རྩེད་ནི་ཨིན་ན་ཏན་ཏན་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་ཆེན་ཆོས་སྒྲོན་གྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་རེས་འགོ་འདྲེན་འཐབ་པའི་བསྒང་ཡོད་མི་BOB Bhutan Premier League གི་རྐང་རྩེད་འགྲན་བསྡུར་ནང་ལུ་ད་རེས་ཐིམ་ཕུག་ཨར་ཊི་སི་གི་རྩེད་ཐང་ནང་སྦེ་ཨར་ཊི་སི་ཨེཕ་སི་དང་བསམ་རྩེ་ཨེཕ་སི་གི་བར་ན་རྩེད་ཡོདཔ་ཨིན། དེ་ཁར་ལུ་ཨར་ཊི་སི་ཨེཕ་སི་གིས་གོལ་བཞི་བཙུགས་ཡོད་རུང་བསམ་རྩེ་ཨེཕ་སི་གིས་གོལ་གཉིས་ལས་བརྒལ་བཙུགས་མ་ཚུགས་པས། ཏེ་ཤུལ་མའི་གི་རྩེད་འགྲན་དེ་གནངས་ཚེ་རྩི་རང་གི་རྩེད་ཐང་ནང་སྦེ་རྩི་རང་ཨེཕ་སི་དང་ཊེན་སི་པོརཊ་ཡུ་ནའི་ཊེཌ་ཨེཕ་སི་གི་བར་ན་ལུ་རྩེད་ནི་གི་ལས་རིམ་འདུག། གནས་ཚུལ་ཁ་གསལ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་ལུ་ལོག་སྟེ་ར་གནས་ཚུལ་གལ་ཆེན་འདི་ཚུ་ཞུ་གེ། རྒྱལ་ཡོངས་གསོ་བའི་ལྟ་ཞིབ་སྙན་ཞུ་དང་འཁྲིལཝ་ད་ན་ཧིང་གསོ་བའི་ཞབས་ཏོག་ལེན་མི་མི་རློབས་བརྒྱ་ཆ་90ལྷགཔ་ཅིག་གསོ་བའི་གི་ཞབས་ཏོག་གི་སྤུས་ཚད་ལུ་བལྟ་སྟེ་སྦེ་བསམ་རྫོགས་ཏེ་འདུག་ཟེར་ཨིན་མས། ས་གནས་གཞུང་གི་འགོ་ཁྲིདཔ་ཚུ་གིས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་བཟོ་རིག་འགོ་དཔོན་ཚུ་ལུང་ཕྱོགས་བསྡོམས་ཏེ་བཏང་མི་གི་ལམ་ལུགས་འདི་ལུ་ཏེ་ལོག་སྟེ་ར་བལྟ་དགོ་པའི་གི་ཞུ་བ་འབད་དོ་ཡོདཔ་ཨིན་མས། གནས་ཚུལ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་ལུ་ད་གནམ་བཟང་ངན་སྐོར་ལས་ཞུ་གེ། ཏེ་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཏེ་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་འབད་བ་ཅིན་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། དང་པ་ར་ནངས་པ་རང་ཟླ་དྲུག་པའི་གི་ཚེས་17གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་སྡོད་གནས་སྤོ་ནི་དང་དེ་བཟུམ་སྦེ་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྐྱེད་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་མནའམ་གཏོང་ལེན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་གི་ཆུ་ཚོད་10དང་སྐར་མ་49ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། འཕྲོ་མཐུད་དེ་གི་སྦེ་ཏེ་གནངས་ཚེ་རང་ཟླ་དྲུག་པའི་གི་ཚེས་18གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་དེ་བཟུམ་སྦེ་རིག་གནས་རྩིས་ལྷབ་ནི་སྡོད་གནས་སྤོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་གྱི་རྟེན་འབྲེལ་བརྩི་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྐྱེད་ཤིང་མེ་ཏོག་བཙུགས་ནི་དང་གོང་མའི་གི་ཞབས་ས་བཅར་ནི་གཤིན་པོའི་གི་ལས་སྣ་དང་དེ་བཟུམ་སྦེ་ཏེ་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་དྲོ་པ་གི་ཆུ་ཚོད་8དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གསལ་བསྒྲགས་དང་ཁྱབ་བསྒྲགས་འདི་ཚུ་གཟིགས་གནང་། ཏེ་འཕྲོ་མཐུད་དེ་གི་སྦེ་ཏེ་གཞན་མི་ཏེ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་ཏེ་ལས་རིམ་འདི་ཚུ་གཟིགས་གནང་ཟེར་ཞུ་ནི། ད་ལྟོ་གནས་ཚུལ་གསན་མི་དང་དེ་བཟུམ་སྦེ་གཟིགས་མི་ཡོངས་ལུ་བཀའ་དྲིན་ཆེ་ལགས། འབྲུག་ཚོང་འབྲེལ་ལས་འཛིན་གྱིས་འབྲེལ་ཡོད་ཚོང་མགྲོན་པ་ཡོངས་དང་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལས་འཛིན་གྱི་ཡོངས་ཁྱབ་འཛིན་སྐྱོང་པ་གསརཔ་བསྐོ་བཞག་འབད་མི་གི་དོན་ལུ་སྤྱི་ཟླ་བདུན་པའི་སྤྱི་ཚེས་23ལུ་མཛད་སྒོའི་ལས་རིམ་ཅིག་འགོ་འདྲེན་འཐབ་ནི་ཨིནམ་ལས་དེའི་སྐབས་ལུ་ཞབས་ཏོག་སྤྱོད་ནི་ལུ་སྟབས་མ་བདེཝ་དུམ་གྲ་ཅིག་ཐོན་སྲིད་ནི་ཨིན་རུང་གཞན་ཚོང་འབྲེལ་ཞབས་ཏོག་ཚུ་ཨ་རྟག་ཧ་ལུགས་སྦེ་ར་སྤྱོད་ཚུགས་ཟེར་ཨིན་མས། སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་453513817དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་BOB credit card བྱིན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་བདུན་པའི་སྤྱི་ཚེས་31གི་ནུབ་ཕྱེད་ལས་POS དང་ATM དེ་ལས་ཡོངས་འབྲེལ་ཐོག་credit card transaction དང་corporate card transaction དེ་བཟུམ་སྦེ་online credit card portal services གི་ཞབས་ཏོག་ཚུ་ལུ་ཐོ་ཕོག་འོང་ཟེར་ཨིན་མས། ཨིན་རུང་BOB Visa debit card གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་10950 དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་ལུ་གློག་མེ་ལུ་བརྟེན་མི་སྣུམ་འཁོར་བཏང་མི་ཚུ་ཡི་དོན་ལུ་རྫོང་ཁག་ཁལ་གཅིག་ག་ར་ནང་ལུ་གློག་ནུས་བླུག་ས་གི་ཞབས་ཏོག་ཚུ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གློག་ནུས་བླུག་ས་གི་མཁོ་ཆས་ཚུ་ལྷག་བསམ་རྣམ་དག་གི་ཐོག་ལས་ཤ་ཞེན་བསྐྱེད་དེ་བདག་འཛིན་འབད་དགོཔ་དང་ག་དེམ་ཅིག་སྦེ་སྦྱང་ཐོག་དང་སྣང་མེད་སྦེ་མེདཔ་བཏང་པ་ཅིན་རྒྱལ་ཁབ་ཀྱི་ཁྲིམས་ལུགས་ལྟར་དུ་ངོས་ལེན་འབད་ནི་ཟེར་ཨིན་མས། དེ་མ་ཚད་ག་ར་གི་དོན་ལུ་བྱ་ཐབས་སྒྲིག་ནི་དང་མཁོ་ཆས་ཚུ་ཡུན་བརྟན་སྦེ་བཞག་དགོ་པ་ཅིན་གཞུང་དང་མི་སེར་གཉིས་ཆ་རའི་མཉམ་འབྲེལ་ལུ་རག་ལསཔ་ལས་ག་ར་གིས་རང་གི་ཅ་ལ་བཟུམ་སྦེ་ར་བདག་འཛིན་འཐབ་སྟེ་ཚུལ་མཐུན་གྱི་ཐོག་ལས་ལག་ལེན་འཐབ་གནང་ཟེར་ཨིན་མས། གློག་ནུས་བླུག་ས་གི་ས་གོ་ཚུ་གི་སྐོར་ལས་www.moit.gov.bt དང་ཡང་ན་ལས་ཁུངས་ཀྱི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིནམ་མ་ཚད་ཉོགས་བཤད་རེ་ཡོད་པ་ཅིན་རྫོང་ཁག་ཚུ་གི་འབྲུག་གློག་མེ་ལས་འཛིན་གློག་མེ་ཞབས་ཏོག་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ལོ་ལྟར་ཡིག་སྒྲིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་མའུན་ཊེན་ཀའི་ལཱཤ་ལུ་འཁྱིད་མི་སྦས་ཁ་བཤད་མི་དང་དེ་ལས་རྒྱ་ནག་རི་བོ་རྩེ་ལྔ་ལུ་རྒྱ་མི་གི་ཁ་སྐད་བཤད་མི་གི་ཉིན་གྲངས་16གི་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་སྐབས་བཟའ་འཐུང་དང་སྡོད་གནས་ཡང་3སི་ཊར་དང་4སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་འབྲེལ་ཡོད་ཚོང་མགྲོན་པ་ཡོངས་དང་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལས་འཛིན་གྱི་ཡོངས་ཁྱབ་འཛིན་སྐྱོང་པ་གསརཔ་བསྐོ་བཞག་འབད་ཡོད་མི་གི་དོན་ལུ་སྤྱི་ཟླ་བདུན་པའི་སྤྱི་ཚེས་23ལུ་མཛད་སྒོའི་ལས་རིམ་ཅིག་འགོ་འདྲེན་འཐབ་ནི་ཨིནམ་ལས་དེའི་སྐབས་ལུ་ཞབས་ཏོག་སྤྱོད་ནི་ལུ་སྟབས་མ་བདེཝ་དུམ་གྲ་ཅིག་ཐོན་སྲིད་ནི་ཨིན་རུང་གཞན་ཚོང་འབྲེལ་ཞབས་ཏོག་ཚུ་ཨ་རྟག་ཧ་ལུགས་སྦེ་ར་སྤྱོད་ཚུགས་ཟེར་ཨིན་མས། སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་འཛིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164། དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་བི་ཨོ་བི་ཀེ་རེ་ཌིཊ་ཀཱཌ་འཛིན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་བདུན་པའི་སྤྱི་ཚེས་31གི་ནུབ་ཕྱེད་ལས་པི་ཨོ་ཨེསི་དང་ཨེ་ཊི་ཨེམ་དེ་ལས་ཡོངས་འབྲེལ་ཐོག་ཀེ་རེ་ཌིཊ་ཀཱཌ་ཊེན་ཛེག་ཤཱན་དང་ཀོར་པོ་རེཊ་ཀཱཌ་ཊེན་ཛེག་ཤཱན་དེ་བཟུམ་སྦེ་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་སར་བི་སེསི་གི་ཞབས་ཏོག་ཚུ་ལུ་ཐོ་ཕོག་འོང་ཟེར་ཨིན་མས། ཨིན་རུང་བི་ཨོ་བི་བི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ལོ་ལྔ་འཆར་གཞི་13པའི་གི་གནད་དོན་གུ་གཞི་བཟུང་སྟེ་གི་སྦེ་དྲི་ལན་གྱི་ལས་རིམ་ཅིག་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ད་ལོ་ལྔ་འཆར་གཞི་13འདི་ང་བཅས་ར་ཞི་གཡོགཔ་ཚུ་གིས་ཞིབ་འཚོལ་མ་བཏུབ་བཏུབ་སྦེ་འབད་བའི་ཁར་ཟིན་བྲིས་བཏབ། དེ་གི་ཤུལ་ལས་ད་རེས་གཞུང་གི་ཁ་ཐུག་ལས་དང་པ་ར་སྤྱི་ཚོགས་ནང་ལུ་ཕུལ། སྤྱི་ཚོགས་ནང་ལུ་ཕུལ་བ་གིས་མ་ཚད་ད་རེས་འགོ་ཐོག་དང་པ་སྤྱི་ཚོགས་ནང་ལུ་གསུང་གྲོས་གནང་ཆ་འཇོག་ཚུ་ཡང་གྲུབ་སྟེ་གི་སྦེ་ཡོད་ཟེར་ཞུ་ནི། དེ་གུ་འདས་པའི་གི་བདུན་ཕྲག་གཅིག་གི་རིང་ལུ་ཨིནམ་འདྲཝ་ཅིག་འབད་བ་ཅིན་རྒེད་འོག་205 ཁྲོམ་སྡེ་བཞི་དེ་བཟུམ་སྦེ་རྫོང་ཁག་20གི་ས་གནས་གཞུང་གི་འགོ་ཁྲིདཔ་ཚུ་ག་ར་དང་གཅིག་ཁར་མཉམ་འབྲེལ་དང་གྲོས་བསྟུན་གྱི་ཞལ་འཛོམས་ཚུ་འབད་བ་གིས་མ་ཚད་གོམས་འདྲིས་སློབ་སྦྱོང་ཚུ་ཡང་མ་བཏུབ་བཏུབ་སྦེ་གནང་སྟེ་གི་སྦེ་ཡོད་ཟེར་ཞུ་ནི། དེ་གུ་དེ་བ་ཡང་ཁག་ཆེཝ་ཅིག་ང་བཅས་ར་ས་གནས་གཞུང་གི་འགོ་ཁྲིདཔ་དང་གཞུང་ལྟེ་བ་འབྲེལ་བ་ཡོད་པའི་གི་ལྷན་ཁག་དང་བཙུགས་ཏེ་ག་ར་མཉམ་འབྲེལ་གྱི་ཐོག་ལས་སྦེ་ས་གནས་གཞུང་འདི་ག་ར་གཅིག་ཁར་སྦེ་སྡོད་ཞིནམ་ད་ག་ར་གཅིག་ཁར་སྦེ་སྡོད་ཞིནམ་ད་འཆར་གཞི་13པའི་གི་སྒོ་འབྱེད་འདས་པའི་གི་བདུན་ཕྲག་ནང་གནང་སྟེ་གི་སྦེ་ཡོད་ཟེར་ཞུ་ནི་ལགས། ད་འཆར་གཞི་13འདི་རྒྱ་ཆེཝ་ལས་བརྟེན་ཏེ་གི་སྦེ་ད་རེས་འཆར་གཞི་13འདི་ཡོངས་སུ་རྫོགསཔ་སྦེ་ང་བཅས་ཀྱིས་དྲི་ལན་འབད་དེ་གི་སྦེ་ཕུལ་མི་ཚར་ནི་མས་ཟེར་ཞུ་ནི། ཨིན་རུང་ཡང་འཆར་གཞི་13པའི་གི་བཅུད་དོན་ཚུ་ང་བཅས་ཀྱིས་གཞི་འདི་གུ་བཟུང་སྟེ་གི་སྦེ་དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ད་འདི་གི་དོན་ལུ་ང་ར་གི་སྐུ་མགྲོན་འདི་ཨིན་པ་ཅིན་ལྷན་རྒྱས་གཞུང་ཚོགས་ཀྱི་མདོ་ཆེན་ནང་བཞུགས་ཏེ་གི་སྦེ་ཡོད་ཟེར། ད་རེས་ནཱ་གིས་དུས་ཚོད་བཏོན་ང་བཅས་རྒྱང་བསྒྲགས་ལུ་རྒྱང་མཐོང་གི་ལས་རིམ་ནང་ལུ་དེ་སྦེ་བྱོན་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་དང་པ་ར་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། འཆར་གཞི་13འདི་ག་ཅི་ཐད་ལས་འབད་རུང་དམིགས་ཡུལ་དམིགས་གཏད་འཆར་དངུལ་འཆར་གཞི་ག་ཅི་ཐད་ལས་འབད་རུང་སྦོམ་ཨིན་པས་ཟེར། གཞན་དང་མ་འདྲཝ་ཅིག་འདུག་ཟེར། གཞན་དང་མ་འདྲཝ་ཚུ་གི་གྲས་ཁ་ལས་ཁག་ཆེ་ཤོས་ཅིག་རྩ་ཆེ་ཤོས་ཅིག་འདི་ནང་ལུ་ད་རེས་ང་བཅས་ར་གི་ལོ་གཅིག་ནང་ལུ་ནང་འཁོད་ཐོན་སྐྱེད་ཡོངས་འབོར་འདི་ཨིན་པ་ཅིན་ལོ་ལྔ་གི་ནང་འཁོད་ནང་ནང་འཁོད་ཐོན་སྐྱེད་ཡོངས་འབོར་འདི་ཨིན་པ་ཅིན་ཡུ་ཨེསི་ཌི་ཡོདཔ་ཅིག་ཐེར་འབུམ་གཉིས་དང་ཚག་ལྔ་དེ་ཅིག་བ་བརྒལ་མིན་འདུག་ཟེར། ལོ་ལྔ་གི་ནང་འཁོད་ནང་ལུ་དེ་སྦེ་འཆར་གཞི་13འདི་ལག་ལེན་འཐབ་སྟེ་གི་སྦེ་སྤྱི་ལོ་2029ལུ་ཨིན་པ་ཅིན་ཐེར་འབུམ་ལྔ་གུ་བརྒལ་ནི་གི་དམིགས་གཏད་བསྐྱེདཔ་ཨིན་པས་ཟེར། དམིགས་གཏད་སྦོམ་ཨ་ནི་བཟུམ་ཅིག་ཡོདཔ་ད་དེ་སྒྲུབ་ནི་གི་དོན་ལུ་ད་འཆར་གཞི་གི་གཙོ་རིམ་འབད་རུང་ག་དེ་སྦེ་ཡོད་ག་ཟེར། འཆར་གཞི་གི་ལས་རིམ་ཚུ་ཁག་ཆེ་ཏོག་ཏོ་ག་དེ་སྦེ་ར་སྒྲིག་སྟེ་ཡོད་ག། ལས་སྣ་གཙོ་ཅན་ཅིག་ག་དེ་སྦེ་ར་སྒྲིག་སྟེ་ཡོད་ག་ཟེར་མི་ཅིག་དང་པ་ར། ལགས་བཀའ་དྲིན་ཆེ་ལགས། དེ་ལས་ཕུན་ཚོགས་ང་བཅས་ལུ་འཆར་གཞི་13པ་གི་སྐོར་ལས་ ཏེ་ཨ་ནི་བཟུམ་སྦེ་ལས་རིམ་གྱི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ལྟོ་ཁྱོད་ར་གིས་གསུངམ་བཞིན་དུ་ཨིན། ཏེ་ད་འཆར་གཞི་13པ་འདི་མ་བཏུབ་བཏུབ་སྦེ་ཏེ་ཟིན་བྲིས་འཐབ། དེ་རུང་གཞུང་གི་ཁ་ཐུག་ལས་ཏེ་སྤྱི་ཚོགས་ནང་ལུ་ཡང་བཙུགས། ཏེ་སྤྱི་ཚོགས་ཀྱི་ཐུགས་ཀྱི་ཏེ་ཚ་གྱང་དེ་ལས་ཐུགས་འཆར་འདི་ཚུ་མ་བཏུབ་བཏུབ་སྦེ་གསུངས་གནང་། ཏེ་འདི་ཚུ་ཡང་ང་བཅས་ར་གཞུང་གི་ཁ་ཐུག་ལས་ཏེ་ལེགས་ཤོམ་སྦེ་ངོས་ལེན་གནང་འབད་ཞིནམ་ལས་ཏེ་འཆར་གཞི་འདི་ལེགས་ཤོམ་སྦེ་ཏེ་ད་ང་བཅས་ཀྱི་འདས་པའི་གི་བདུན་ཕྲག་ནང་ལུ་ཏེ་སྒོ་འབྱེད་རྟེན་འབྲེལ་འབད་ཚུགསཔ་ཅིག་ཟེར་ཞུ་ནི་ལགས། ཏེ་ད་ལྟོ་ནཱ་གིས་གསུང་དོ་བཟུམ་སྦེ་ར་འཆར་གཞི་13པ་གི་མ་པ་དམིགས་ཡུལ་འདི་ཁག་ལེ་ཤ་ར་ཡོད། བརྒྱད་དེ་ཅིག་ཡོད་ལགས། དམིགས་ཡུལ་ཁག་བརྒྱད་དེ་ཅིག། ཏེ་ཨིན་རུང་དེ་གི་ནང་ན་ལས་ཏེ་བཅུད་བཏོན་ཏེ་སྦེ་ཞུ་འགྱོ་ཅིག་འབད་བ་ཅིན་ཏེ་མ་པ་གཙོ་རིམ་དང་པ་དང་པ་ཁག་ཆེ་ཤོས་འདི་ང་བཅས་ར་ཏེ་དཔལ་འབྱོར་གོང་འཕེལ་ཡར་དྲག་བཏང་ནི་འདི་ར་ཨིན་ཟེར་ཞུ་ནི་ལགས། ཏེ་དེ་ལས་གཉིས་པ་འདི་གསོ་བ་དང་ཤེས་རིག་གི་སྤུས་ཚད་ལགས། ད་ཁྱབ་ཚད་རྐྱངམ་ཅིག་མེན་པར་སྤུས་ཚད། ཏེ་གསོ་བ་དང་ཤེས་རིག་གི་མཐུན་རྐྱེན་དང་ཞབས་ཏོག་འདི་ཚུ་གི་སྤུས་ཚད་གོང་འཕེལ་བཏང་ནི། ཏེ་ད་བཅུད་བསྡུ་སྦེ་ཞུ་བ་ཅིན་གསུམ་པ་འདི་ཏེ་ང་བཅས་ར་རྒྱལ་ཁབ་དང་མི་སྡེ་གི་ཏེ་རང་དབང་དང་སྲུང་སྐྱོབ་འདི་ཏེ་སྔར་ལས་དྲག་སྦེ་རྩ་བརྟན་བཟོ་ནི། ཏེ་བཅུད་ར་བསྡུ་བ་ཅིན་ཏེ་མ་པ་ཨ་ནི་གསུམ་གུ་མཐར་ཐུགཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་དེའི་ནང་དེ་ཉིད་ལས་ཏེ་གྲུབ་འབྲས་དང་པ་འདི་ནཱ་གིས་ད་ལྟོ་མི་མང་ལུ་ཏེ་ཞུ་གནང་དོ་བཟུམ་སྦེ་ར་དཔལ་འབྱོར་གོང་འཕེལ་འདི་ག་དེམ་ཅིག་ཁག་ཆེཝ་ཨིན་ན་ཏེ་ང་བཅས་ར་ག་ར་གིས་མཁྱེན། ཏེ་ཨ་ནི་འབདཝ་ད་འཆར་གཞི་13པ་ནང་ལུ་ད་ལྟོ་ནཱ་གིས་གསུང་དོ་བཟུམ་སྦེ་ར་ང་བཅས་འཆར་གཞི་13པ་ནང་ཏེ་དཔལ་འབྱོར་གྱི་ཐོན་སྐྱེད་ཀྱི་ཡོང་འབོར་འདི་ད་ལྟོ་འབད་བ་ཅིན་GDP ཟེརཝ་མས་ལགས། ལོ་ལྟར་ང་བཅས་ར་རྒྱལ་ཁབ་ནང་ལུ་རྒྱུ་ཏེ་དངུལ་ཏེ་ཨ་ནི་གི་ཏེ་ཐོན་ཤུགས་འདི་ག་དེམ་ཅིག་ཡོད་གོ་ཟེར་བ་ཅིན་ད་ལྟོ་ང་བཅས་ར་འབྲུག་རྒྱལ་ཁབ་ནང་ལོ་གཅིག་ནང་ལུ་ཏེ་ཌོ་ལར་གུ་ཕོག་པ་ཅིན་ཌོ་ལར་ཐེར་འབུམ་གཉིས་དང་ཚག་ལྔ་དེ་ཅིག་མས་ལགས། ཏེ་འཆར་གཞི་13པ་མཇུག་བསྡུ་ཏེ་དེ་ཨིན་ལོ་འབད་བ་ཅིན་2029ནང་མས། ཏེ་ཨ་ནཱ་2029ནང་ལྷོད་པའི་སྒང་ལས་ཏེ་ཨ་ནི་གི་ཚད་གཞི་འདི་ཧ་ལམ་ཡར་ཌོ་ལར་ཐེར་འབུམ་ལྔ་གུ་བཀལ་ཚུགས་པས། ཏེ་ད་ལྟོ་འབད་བ་ཅིན་ང་བཅས་ར་མི་རེ་རེའི་འོང་འབབ་འདི་ཧ་ལམ་ཏེ་འབྲུག་མི་རེ་རེ་གི་འོང་འབབ་འདི་US ཌོ་ལར་གུ་ཕོག་པ་ཅིན་ཏེ་3800དེ་ཅིག་གུ་མས། ཏེ་ཨ་ནི་འཆར་གཞི་13པ་གི་ཏེ་ལོ་མཇུག་གུ་ལྷོད་པའི་སྒང་ལས་ཏེ་མི་རེ་རེ་བཞིན་དུ་གི་འོང་འབབ་ཀྱི་ཚད་གཞི་འདི་ཧ་ལམ་ཌོ་ལར་6000ལྷགཔ་ཅིག་གུ་བཀལ་ཚུགས་པའི་གི་ཏེ་དམིགས་གཏད་ངོ་མ་ངོ་མ་འདི་ཏེ་ད་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་འཆར་གཞི་གི་དམིགས་ཡུལ་དང་དམིགས་གཏད་ཚུ་ཡང་མ་བཏུབ་བཏུབ་སྦེ་ར་འདུག་ཟེར། ད་འདས་པའི་གི་བདུན་ཕྲག་གཅིག་དེ་ཅིག་གི་ཧེ་མ་ལུ་ང་བཅས་མི་རྗེ་བློན་ཆེན་གྱི་ཁ་ཐུག་ལས་གཞུང་གི་རྒྱལ་ཁམས་ཀྱི་སྙན་ཞུ་ཕུལ་འབདཝ་ད་ལུ་སྙན་ཞུ་འདི་ནང་ལུ་རྒྱལ་ཁབ་ཀྱི་ཉེན་ཁ་ཟེར་རུང་འཚུབ་ཆེ་བའི་གི་ས་ཆ་ཟེར་རུང་ཅིག་འདི་ང་བཅས་ར་གི་རྒྱལ་ཁབ་ནང་ལས་ཕྱི་རྒྱལ་ཁབ་ནང་ལུ་འབྲུག་མི་ཚུ་ལཱ་གཡོག་འཚོལ་བར་འགྱོ་མི་འདི་ཨིན་པས་བཀོདཔ་ཨིན་པས་ཟེར། ཨིན་རུང་འདི་ཚུ་ང་བཅས་ར་གིས་ལེགས་བཅོས་འབད་དགོཔ་འདྲཝ་ཅིག་འབད་བ་ཅིན་དཔལ་འབྱོར་གོང་འཕེལ་བཏང་སྟེ་གིས་སྦེ་ལེགས་བཅོས་འབད་དགོ་ནི་ཨིན་པས་ཟེར། འདི་ཚུ་ལེགས་བཅོས་འབད་ནི་གི་དོན་ལུ་ད་རེས་འཆར་གཞི་13པའི་གི་ལས་རིམ་གཙོ་རིམ་འདི་ཚུ་དེ་སྦེ་སྒྲིག་མི་ལས་བརྟེན་ཏེ་གིས་སྦེ་དཀའ་ངལ་འདི་ཚུ་སེལ་ནི་ནང་ལུ་འདི་གིས་ཕན་ཅིག་ཐད་ཀར་དུ་ཐོགས་ཚུགས་ག་མི་ཚུགས་ག་ཅིག་ཡང་ག་དེ་སྦེ་གཟིགས་ཅི་ག་ཟེར། ལགས། ཏེ་ནཱ་གིས་གསུངས་བཟུམ་སྦེ་ར་ད་རེས་ང་བཅས་ར་མི་རྗེ་བློན་ཆེན་གྱིས་ལོག་ཅི་ལོག་ཅི་ཏེ་སྤྱི་ཚོགས་ནང་འབད་ས་ཅི་རུང་ར་དེ་སྦེ་ར་ཞུ་གནང་སྟེ་ཏེ་ང་བཅས་ལུ་འབད་ས་ཅི་རུང་ར་ལྷན་ཁག་དང་ལས་ཁུངས་ཁག་དེ་ལས་ས་གནས་གཞུང་ལུ་འབད་ས་ཅི་རུང་ར་ཏེ་ད་རེས་ང་བཅས་ལུ་རྒྱལ་ཁབ་ལུ་སྟབས་མ་བདེཝ་སྦོམ་ཐོན་ཏེ་ཡོད་མི་འདི་ཏེ་ང་བཅས་ར་འབྲུག་པའི་གི་མི་ཏེ་དེའི་ནང་དོན་ཉིད་ལས་ལྷག་པར་དུ་ང་བཅས་ར་ཏེ་ལོ་ན་གཞོནམ་ལྕོགས་གྲུབ་ཡོད་མི་འདི་ཚུ་ཏེ་ནཱ་ལུ་དཔལ་འབྱོར་གྱི་གོ་སྐབས་འཚོལ་ཏེ་གིས་སྦེ་ཏེ་ནཱ་ལུ་དེ་བཟུམ་དཔལ་འབྱོར་གྱི་གོ་སྐབས་འདི་ཚུ་ཏེ་ལེགས་ཤོམ་ད་མེད་ཟེར་འདི་ཞུ་ནི་མེད། ཨིན་རུང་ར་དེ་བ་དྲག་པའི་གོ་སྐབས་ཕྱི་རྒྱལ་ཁབ་གཞན་ཁ་ལས་ཕར་འཚོལ་ཏེ་འགྱོ་མི་འདི་ཏེ་ཨིན་པས། ཏེ་ང་བཅས་ར་ག་ར་གིས་ཏེ་ག་དེ་དྲག་དྲག་ཏེ་ལེགས་བཅོས་འབད་དགོ་པས། དེ་གོ་སྐབས་ནཱ་ལུ་བཟོ་དགོ་པས། ཏེ་ཡང་བསྐྱར་དུ་གསུངམ་བཞིན་དུ་ཏེ་འཆར་གཞི་13པ་ནང་ལུ་གཙོ་བོ་ར་ང་བཅས་ར་ནཱ་འབྲུག་རྒྱལ་ཁབ་ནང་འཁོད་ནང་ལུ་ར་ཏེ་ལཱ་གཡོག་གི་གོ་སྐབས་འདི་ཚུ་མ་བཏུབ་བཏུབ་སྦེ་བཟོ་ཚུགས། ཏེ་ལཱ་གཡོག་གི་གོ་སྐབས་བཟོ་དགོཔ་འདྲཝ་ཅིག་འབད་བ་ཅིན་ཏེ་སྒེར་སྡེ་འདི་གོང་འཕེལ་འགྱོ་དགོ་པས། ཏེ་སྒེར་སྡེ་འདི་གོང་འཕེལ་གཏང་དགོཔ་འདྲཝ་ཅིག་འབད་བ་ཅིན་ཏེ་སྒེར་སྡེ་ལུ་མཁོ་ཆེ་བའི་གི་ཏེ་ད་གཙོ་བོ་ར་གཅིག་འདི་སྲིད་བྱུས་ཀྱི་ཐོག་ལས་རྒྱབ་སྐྱོར་ཕུལ་དགོ་པས། ལམ་ལུགས་སྒྲིག་གཞི་སྟབས་བདེཝ་མ་བདེཝ་ཡོད་མི་ཚུ་ཏེ་མ་བཏུབ་བཏུབ་སྦེ་སེལ་དགོ་པས། ཏེ་གཉིས་པ་འདི་ཏེ་སྒེར་སྡེ་ལུ་གནས་སྐབས་ཡོད་རུང་ར་ཏེ་ཨ་ནི་གནས་སྐབས་འདི་ལག་ལེན་འཐབ་སྟེ་ཏེ་ལཱ་འབད་ལཱ་གཡོག་གི་གོ་སྐབས་བཟོ་འོང་འབབ་བཟོ་བ་ལུ་ཏེ་གཅིག་འདི་མ་དངུལ་ཏེ་སྐྱིན་འགྲུལ་འདི་ཚུ་ཐོབ་ཚུགསཔ་སྦེ་བཟོ་དགོ་པས། ཏེ་ཨ་ནི་འབདཝ་ད་གཞུང་གི་ཁ་ཐུག་ལས་གཅིག་འདི་ཏེ་དཔལ་འབྱོར་ལྷན་ཐབས་ཀྱི་མ་དངུལ་ཟེར་ཐེར་འབུམ་15དེ་ཅིག་ཏེ་དམིགས་བསལ་གྱི་དཔལ་འབྱོར་ཡར་ལྷོང་ནི་གི་དོན་དག་ལུ་ཏེ་བགོ་བཀྲམ་གནང་སྟེ་གིས་སྦེ་ཡོད། ཏེ་ཨ་ནི་བཟུམ་སྦེ་གཞུང་གི་ཁ་ཐུག་ལས་གཞན་མི་འདི་ཚུ་ད་སྐྱེལ་འདྲེན་གྱི་མཐུན་རྐྱེན་ལུ་གཞི་རྟེན་མཁོ་ཆས་ཀྱི་མཐུན་རྐྱེན་ལུ་དེ་ལས་ན་གཞོན་འདི་ཚུ་ལུ་རིག་རྩལ་དང་ལག་རྩལ་གྱི་སྦྱོང་བརྡར་གྱི་གོ་སྐབས་ཏེ་ཨ་ནི་བཟུམ་འདི་ཚུ་རྣམ་པ་སྣ་ཚོགས་སྦེ་ཏེ་བཅུད་བསྡུ་བ་ཅིན་དཔལ་འབྱོར་གོང་འཕེལ་གཏང་ནི་གི་དོན་དག་ལུ་ཏེ་ཧ་ལམ་འཆར་གཞི་13པ་ནང་ལུ་ཏི་རུ་ཐེར་འབུམ་80དེ་ཅིག་བཞག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ད་འདས་པའི་འཆར་གཞི་ནང་ལུ་འབད་བ་ཅིན་འདས་པའི་འཆར་གཞི་ད་དང་པ་ལས་འགོ་བཙུགས་ཏེ་12ཚུན་ཚོད་འགྱོཝ་མས། ཏེ་ཨ་ནི་ཚུ་ནང་ལུ་དཔལ་འབྱོར་གོང་འཕེལ་གྱི་ལས་རིམ་ཟེར་དམིགས་བསལ་སྦེ་ངོས་བཟུང་སྟེ་ཏེ་མ་པ་ལས་ར་ང་བཅས་ཀྱིས་མ་བཟོ་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ར་འཆར་གཞི་13པ་ནང་ལུ་ཏེ་ད་དཀའ་ངལ་ཨ་ནི་བཟུམ་འདི་ཚུ་གདོང་ལེན་འབད་དགོ་པ་ཅིན་དཔལ་འབྱོར་གྱི་དོན་དག་ལས་ར་དམིགས་བསལ་གྱི་འཆར་གཞི་ཅིག་ཏེ་བཟོ་དགོ་ཟེར་རུང་གཞུང་གིས་ཐུགས་བཞེད་གནང་ཞིནམ་ལས་ཏེ་Economic Transformation Program ཟེར་ཏེ་དཔལ་འབྱོར་ལེགས་བསྒྱུར་གྱི་ལས་རིམ་ཟེར་དེ་ལུ་མ་དངུལ་ར་ཏེ་ད་ཞུ་དོ་བཟུམ་སྦེ་ཐེར་འབུམ་80དེ་ཅིག་བཞག་སྟེ་ཏེ་དེ་གི་ནང་འཁོད་ནང་ལུ་གཙོ་བོ་ར་ད་ཅི་ང་གིས་ཞུ་མི་གོང་ལུ་ཞུ་མི་གི་ཏེ་ལས་སྣ་ཁག་ཆེ་ཏོག་ཏོ་འདི་ཚུ་བཙུགས་ཏེ་ཏེ་ཨ་ནི་འདི་ང་བཅས་ཀྱིས་ལེགས་ཤོམ་སྦེ་ལག་ལེན་འཐབ་སྟེ་གྲུབ་འབྲས་སྟོན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་འགོ་བཙུགསཔ་ཅིག་ར་འདི་དེ་གིས་གནམ་མེད་ས་མེད་ཁྱད་པར་བཟོ་མི་ཚུགས་འོང་། ཨིན་རུང་ར་ལོ་ངོ་གཉིས་པ་གསུམ་པ་བཞི་པ་སྦེ་འགྱོ་བའི་སྒང་ལས་འདི་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཏེ་ལཱ་གཡོག་གི་གོ་སྐབས་ག་ཅི་ར་འབད་ས་ཅི་རུང་གོ་སྐབས་འདི་ཚུ་ལེགས་ཤོམ་སྦེ་སྤྲོད་ཚུགས་པའི་གི་ཏེ་ཁེ་ཕན་འོང་ཟེར་ར་མནོཝ་མས་ཟེར་ཞུ་ནི་ལགས། ལགས། ནཱ་གིས་གསུངས་མི་གུ་འཕྲོ་ནེམ་འདི་གིས་འབད་རུང་ཞུ་དགོ་ནི་མས་ཟེར། ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་འདི་སྒྲིང་སྒྲིང་ཐལ་དགོ་པ་ཅིན་ལོག་ཅི་འདི་སྒེར་སྡེ་གི་ཁ་ཐུག་ལས་ར་ལྷན་ཐབས་སྦོམ་སྦེ་འབད་དགོ་ནི་ཨིན་པས་ཟེར། ད་རིས་ང་བཅས་ར་སྒེར་སྡེ་གི་ཁ་ཐུག་ལས་ང་བཅས་ར་གི་ནང་འཁོད་ཐོན་ཁུངས་ལུ་ཨིན་པ་ཅིན་ལྷན་ཐབས་བརྒྱ་ཆ་40མན་ཆད་ཨིན་པས་ཟེར། ད་སྒེར་སྡེ་གི་ཁ་ཐུག་ལས་དཔལ་འབྱོར་ལུ་ལྷན་ཐབས་ལེགས་ཤོམ་སྦེ་འབད་དེ་གིས་སྦེ་དཔལ་འབྱོར་སྒྲིང་སྒྲིང་བཟོ་དགོ་པ་ཅིན་ལྷན་ཐབས་འདི་ཡོདཔ་ཅིག་བརྒྱ་ཆ་60་70དེ་ཅིག་གིས་རྩིས་དགོ་པས། མཁས་མཆོག་ཚུ་གིས་འདི་གསུངམ་ཨིན་པས་ཟེར། ཨ་ནི་འབདཝ་ད་ད་རེས་འཆར་གཞི་13ནང་ལུ་ང་བཅས་སྒེར་སྡེ་གོང་འཕེལ་ལུ་ཐད་ཀར་དུ་ཕན་ཐོགས་པའི་གི་ལས་སྣ་ཨ་ནི་བཟུམ་ཅིག་འཆར་གཞི་ཨ་ནི་བཟུམ་ཅིག་གཙོ་རིམ་ཨ་ནི་བཟུམ་ཅིག་སྒྲིག་སྟེ་ཡོད་ཟེར་མི་ཡང་ཏེ་སྒེར་སྡེ་གིས་རེ་བ་བསྐྱེདཔ་ཨིན་པས་ཟེར། དེ་ཅིག་ཐུགས་བཞེད་ག་དེ་སྦེ་གནང་དོ་ཟེར། ད་ཨ་ནི་ཐུགས་བདེན་མས་ལགས། ཏེ་ད་ཅི་ཞུ་དོ་བཟུམ་སྦེ་མ་པ་འཆར་གཞི་13པ་གི་དམིགས་ཡུལ་ངོ་མ་འདི་ཏེ་ང་བཅས་ར་དཔལ་འབྱོར་གོང་འཕེལ་བཏང་ནི་འདི། དཔལ་འབྱོར་གོང་འཕེལ་བཏང་ནི་ནང་ལུ་ཕྱག་ལཱ་མཛད་དགོ་མི་ཏེ་ཁག་ཆེ་ཤོས་ཆེ་ཤོས་འདི་སྒེར་སྡེ་མས། ཏེ་ཨ་ནི་འབདཝ་ད་ཏེ་རུང་སྒེར་སྡེ་གི་ཁ་ཐུག་ལས་ད་འཆར་གཞི་13པ་ནང་ལུ་ང་བཅས་ཀྱི་ཁ་ཐུག་ལས་འབད་དགོཔ་གཞུང་གི་ཁ་ཐུག་ལས་ང་བཅས་ལུ་ཏེ་ད་ཆ་རོགས་ག་ཅི་ར་ཡོད་ག་ཟེར་ཐུགས་བཞེད་གནང་ནི་འདི་ཏེ་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་འཆར་གཞི་13པ་ནང་ལུ་དང་པ་ར་ད་ཁག་གསུམ་དེ་ཅིག་འདུག་ཟེར་མནོཝ་མས་ལགས། སྒེར་སྡེ་ལུ་ཕན་ཐོགས་པའི་གི་ཏེ་ལས་སྣ་འདི་རུང་གཞུང་གི་ཁ་ཐུག་ལས་ངོས་འཛིན་ཏེ་ཡང་ལས་ཡང་གསུང་གྲོས་གནང་སྟེ་ཏེ་ངོས་འཛིན་མཛད་གནང་མི་འདི་ཁག་གསུམ་དེ་ཅིག། དང་པ་འདི་རུང་ང་བཅས་ར་སྒེར་སྡེ་གི་ཁ་ཐུག་ལས་ལཱ་ག་ཅི་ར་འབད་དགོ་རུང་ར་ཏེ་སྲིད་བྱུས་དང་སྒྲིག་གཞི་འདི་ཚུ་ཏེ་ལེགས་ཤོམ་མེད་པ་ཅིན་ཏེ་ག་གི་གནས་སྐབས་ཡོད་རུང་ཏི་རུ་ཡོད་རུང་ཏེ་མར་གཅིག་ཁར་ཏེ་འགོ་བཙུགས་ཏེ་སྦེ་ཏེ་ལཱ་འབད་ནི་འདི་གནམ་མེད་ས་མེད་ལཱ་ཁག་བཏངམ་མས་ཟེར་རུང་ཏེ་དེ་གཞུང་གིས་ངོས་འཛིན་གནང་ཞིནམ་ལས་ཏེ་མ་པ་འཆར་གཞི་13པ་འདི་འབད་ཟེར་ཁ་ཙ་ཁ་ཉིནམ་ལས་ཀྱི་ང་བཅས་ཀྱིས་སྒོ་འབྱེད་མ་མཛདཔ་ཨིན། དེ་འབདཝ་ད་ཨ་ནི་གི་ལཱ་འདི་ཏེ་རུང་གཞུང་ཡིག་ཚང་ནང་བྱོན་དབུ་བརྙེས་ཞིནམ་ལས་ཡིག་ཚང་ནང་བྱོན་མི་གི་ཉིནམ་དང་པ་ལས་ར་ཨ་ནི་གི་ཕྱག་ལཱ་འདི་འགོ་བཙུགས་ཏེ་ཏེ་རུང་བསྟན་རྒྱས་ལྷན་ཁག་གི་ཁ་ཐུག་ལས་ཏེ་ཨ་ནི་བཟུམ་སྲིད་བྱུས་དང་ལམ་ལུགས་སྒྲིག་གཞི་གི་སྟབས་བདེཝ་མ་བདེཝ་ཧ་ལམ་ཁག་219དེ་ཅིག་ངོས་འཛིན་འབད་ནུག་ཟེར་ཞུ་ནི་ལགས། ད་ཨ་ནི་འདི་ཚུ་ལ་ལུ་ཅིག་ང་བཅས་ར་ཆོག་ཐམ་དང་འབྲེལ་བའི་གི་ལ་ལུ་ཅིག་ང་བཅས་ར་རང་མཐའ་འཁོར་གནས་སྟངས་ཀྱི་ཏེ་འབད་ཆོགཔ་མ་ཆོགཔ་དང་འབྲེལ་བའི་གི་ལ་ལུ་ང་བཅས་ར་སྔར་སྲོལ་གྱི་ལམ་ལུགས་དང་འཁྲིལཝ་ད་འདི་ཚུ་འབད་ཆོག་པས་ལོ་མི་ཆོག་པས་ལོ། ཏེ་ལ་ལུ་ཅིག་ང་བཅས་ར་ཕྱི་གི་དངུལ་ཏེ་ད་ཚོང་ཅིག་རྐྱབ་པའི་སྒང་ལས་ང་བཅས་ར་འབྲུག་པའི་གི་དངུལ་ཀྲམ་རྐྱངམ་ཅིག་གིས་མི་བཏུབ་པས། ཕྱི་གི་དངུལ་འདི་ཚུ་དགོ་པས། ཏེ་ཨ་ནི་ཚུ་གི་ཐོབ་ཚད་ཡོདཔ་མེདཔ་གི་ཏེ་ལ་ལུ་ཅིག་ས་ཆ་ད་ལཱ་ཅིག་འབད་བའི་སྒང་ལས་ས་ཅིག་མ་པ་ལས་དགོ་པས། ཏེ་ཨ་ནི་འབདཝ་ད་ས་ཆ་གི་གླ་སྤྱོད་ཀྱི་སྟབས་བདེཝ་མ་བདེཝ་ཨ་ནི་བཟུམ་འདི་ཚུ་དེ་ལས་ཕྱི་མི་ནང་བཅུག་ད་ནང་ལུ་མི་མེད་པའི་སྒང་ལས་ཏེ་ལས་མི་འདི་ཚུ་ཕྱི་ཁ་ལས་འབག་འོང་དགོ་པས། ཏེ་ཨ་ནི་འབདཝ་ད་ཨ་ནི་ཚུ་གི་ལམ་ལུགས་ཀྱི་སྟབས་བདེཝ་མ་བདེཝ་འདི་ཚུ་ག་ར་རོགས་སྒེར་སྡེ་ཁོང་ར་ཡང་དེ་ནང་བཅའ་མར་གཏོགས་ཏེ་ཏེ་ལེགས་ཤོམ་སྦེ་སྟབས་བདེཝ་མ་བདེཝ་དཀའ་ངལ་ཚུ་ངོས་འཛིན་འབདཝ་ད་ཏེ་ཧ་ལམ་དཀའ་ངལ་ད་ཞུ་དོ་བཟུམ་སྦེ་219དེ་ཅིག་ངོས་འཛིན་འབད་ནུག། ཏེ་ཨ་ནི་འདི་གཞུང་གི་ཁ་ཐུག་ལས་ཏེ་ད་དུས་འཕྲལ་ལས་ར་ཏེ་དུས་ཡུན་ཕར་འགྱངས་འབད་དེ་མ་བཞག་པར་སེལ་དགོཔ་འབད་རུང་ལྷན་རྒྱས་གཞུང་ཚོགས་ཀྱི་ཁ་ཐུག་ལས་བཀའ་རྒྱ་འདི་ཚུ་ག་ར་བསྟན་རྒྱས་ལྷན་ཁག་ལུ་གནང་སྟེ་སྦེ་ཏེ་སྲིད་བྱུས་ཀྱི་ཁ་ཐུག་ལས་འདི་ཨ་ནི་སྦེ་འབད་དེས་ཟེར་ཞུ་ནི་ལགས། ཏེ་གཉིས་པ་འདི་ད་སྒེར་སྡེ་གི་ཁ་ཐུག་ལུ་གནས་སྐབས་ཡོད་དེ་འབད་ས་ཅི་རུང་ར་ཏེ་མར་ལཱ་འདི་འབདཝ་ད་ཏེ་ད་མ་དངུལ་འདི་དགོ་པས་ལགས། ཏེ་མ་དངུལ་འདི་ང་བཅས་ར་དངུལ་ཁང་ནང་ལས་ར་བྱིན་དགོ་པས། ཏེ་ཨ་ནི་བྱིནམ་ད་ལུ་ཏེ་འཕྲལ་འཕྲལ་སྐབས་དངུལ་ཁང་ནང་ལུ་ཏི་རུ་མེད་པའི་དཀའ་ངལ། ཏི་རུ་ཡོད་དེ་འབད་ས་ཅི་རུང་ར་སྐྱེད་ཀྱི་ཚད་གཞི་འདི་ཚུ་མཐོཝ་ལས་བརྟེན་ཏེ་ཏེ་ད་བསྐྱི་མ་ཚུགས་པའི་གི་དཀའ་ངལ། ཏེ་ཨ་ནི་འདི་ཚུ་སེལ་ནི་གི་དོན་དག་ལས་ད་ཅི་ཞུ་དོ་བཟུམ་སྦེ་ ཏེ་དཔལ་འབྱོར་ལྷན་ཐབས་ཀྱི་མ་དངུལ་གྱི་ཐོག་ལས་སྦེ་ཏེ་ད་སྐྱེད་ཉུང་བའི་གི་སྐྱིན་འགྲུལ་འདི་ཚུ་ཡང་ཏེ་ཨ་ཙི་སྐྱེད་ཆུང་ཀུ་སྦེ་ཏེ་སྒེར་སྡེ་ལུ་སྐྱིན་འགྲུལ་འདི་ཚུ་ཐོབ་ཚུགས་པའི་གི་ལས་རིམ་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས་འཆར་གཞི་ནང་ལུ། དེ་ལས་གསུམ་པ་འདི་འཆར་གཞི་13པ་ཁོ་ར་ནང་ལུ་ར་ཏེ་གཞུང་གི་ཁ་ཐུག་ལས་ཕྱག་ལཱ་ཏེ་རྣམ་པ་སྣ་ཚོགས་སློབ་གྲྭ་རྐྱབ་དགོཔ་སྨན་ཁང་རྐྱབ་དགོཔ་ད་ཨ་ནི་བཟོ་སྐྲུན་ཀོན་སི་ཊརཀ་ཤཱན་གྱི་ནང་ལུ་ར་ཐེར་འབུམ་68དེ་ཅིག་འདུག་ལགས། ཏེ་ཨ་ནི་འབདཝ་ད་ཨ་ནི་འདི་ཚུ་མཇུག་མཐའ་མཇུག་ཁར་འདི་ཕྱག་ལཱ་འདི་ག་ར་སྒེར་སྡེ་གིས་ར་གནང་དགོ་ལགས། ཏེ་ཨ་ནི་སྒེར་སྡེ་གིས་གནང་མི་ག་ལས་ཏེ་ད་སྒེར་སྡེ་ལུ་ར་ཏེ་ད་འདི་གི་ལཱ་གི་གོ་སྐབས་ཏེ་ཚོང་ལཱ་གི་གོ་སྐབས་འདི་ཚུ་ཐོབ་སྟེ་སྡོད་འོང་ཟེར་ཞུ་ནི་ལགས། ཏེ་དེ་ལས་མཇུག་མཇུག་ར་ཏེ་གཞུང་གི་ཁ་ཐུག་ལས་རོགས་མི་རྗེ་བློན་ཆེན་གྱིས་ར་ད་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཏེ་ནཱ་ཧེ་མ་ནཱ་རང་གིས་མ་ཤེས་པའི་གི་གནས་སྐབས་རང་གིས་ལཱ་འབད་མ་ཚུགས་པའི་གི་ས་གོ་འདི་ཚུ་ནང་འབད་དགོཔ་འདྲཝ་ཅིག་འབད་བ་ཅིན་ཕྱི་གི་མ་རྩ་འདི་ནཱ་བཙུགས་དགོཔ་ཁག་ཆེ་ཟེར། ཏེ་ཕྱི་གི་མ་རྩ་བཙུགས་པའི་སྒང་ལས་མ་རྩ་རྐྱངམ་ཅིག་མེན་མས། དེ་དང་གཅིག་ཁར་རིག་པ་གསརཔ་ཐབས་ཤེས་གནས་སྐབས་གསརཔ་འདི་ཚུ་ཡང་ག་ར་ང་བཅས་ར་རྒྱལ་ཁབ་ནང་ལྷོད་ཚུགས། ལྷོད་པའི་སྒང་ལས་ཏེ་ང་བཅས་ར་ནང་གི་སྒེར་སྡེ་འདི་ཚུ་ཡང་འདི་ཚུ་ཏེ་དཔེ་བལྟ་སྟེ་གིས་སྦེ་ཏེ་ང་བཅས་ར་གི་ལྕོགས་གྲུབ་སྦེ་གོང་འཕེལ་འགྱོ་ཚུགས་ནི་མས་ཟེར་ཞིནམ་ལས་ཏེ་ང་བཅས་ར་དཔལ་འབྱོར་གོང་འཕེལ་གྱི་བཀོད་ཚོགས་ཟེར་Economic Development Board ཟེར་མི་ཅིག་མི་རྗེ་བློན་ཆེན་ཁོ་ར་གིས་ར་ཏེ་ཁྲི་འཛིན་མཛད་ཐོག་ལས་ཏེ་ད་ཁ་ཙ་འབདཝ་ད་ལུ་ཧ་ལམ་ཞལ་འཛོམས་ཡང་ཐེངས་ཚར་ལྔ་དེ་ཅིག་རྐྱབ་ཚར་ཡི། ཏེ་ཨ་ནི་ཐེངས་ལྔ་དེ་ཅིག་གནང་ཚར་ཡི། ཏེ་ཨ་ནི་འབདཝ་ད་ཨ་ནི་འདི་ཚུ་ག་ར་ཏེ་འཆར་གཞི་13པ་ནང་ལུ་སྒེར་སྡེ་གོང་འཕེལ་ལུ་དམིགས་པའི་གི་ཏེ་ལས་སྣ་ཟེར་རུང་འདྲ་ལས་འགུལ་ཟེར་རུང་འདྲ་ཐབས་ཤེས་གནས་སྐབས་ཟེར་རུང་འདྲ་ཏེ་ཨ་ནི་འདི་ཚུ་མ་བཏུབ་བཏུབ་སྦེ་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་གཞུང་གི་ཁ་ཐུག་ལས་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་བདེ་སྒྲིག་གནངམ་ཨིན་པས། གཞི་རྟེན་མཁོ་ཆས་ཚུ་རྒྱ་སྐྱེད་སྦེ་གོང་འཕེལ་བཏང་སྟེ་གིས་སྦེ་སྒེར་སྡེ་ལུ་རྒྱབ་སྐྱོར་གནང་། དེ་མ་ཚད་བཟོ་སྐྲུན་ནང་ལུ་འཆར་དངུལ་འདི་ཚུ་འབོར་ཆེ་ཏོག་ཏོ་སྦེ་བཞག་སྟེ་གིས་སྦེ་སྒེར་སྡེ་ལུ་དེ་གིས་ལྷན་ཐབས་བྱུང་ནི་ཨིན་པས། ག་ནི་བ་ཁག་ཆེཝ་འདི་ཕྱིའི་མ་རྩ་ཅིག་ཚུ་གི་སྲིད་བྱུས་ཚུ་ལེགས་བཅོས་འབདཝ་ལས་བརྟེན་ཏེ་གིས་སྦེ་སྒེར་སྡེ་ལུ་ཕན་ཐོགས་ནི་ཨིན་པས་ཟེར། ཨིནམ་ད་ལུ་གཞུང་གི་ཁ་ཐུག་ལས་གནངམ་རྐྱངམ་ཅིག་གིས་སྦེ་མི་བཏུབ་པས་ལགས། དེ་འབདཝ་ད་ག་ནི་བ་ཁག་ཆེཝ་འདི་སྒེར་སྡེ་གི་ཁ་ཐུག་ལས་ཁོང་ར་གིས་ད་ལྟོ་ཚུན་ཚོད་སྒེར་སྡེ་ནང་ལུ་གཅིག་འདི་ཐབས་ཤེས་དང་གནས་སྐབས་འབད་རུང་དུམ་གྲ་ཅིག་ཞན་སུ་ཅིག་ལགས། རིག་རྩལ་ལས་འབད་རུང་དེ་ལས་རང་གི་དམིགས་པ་བསྐྱེད་མི་གི་ལཱ་འདི་ཚུ་བལྟ་ས་བསྐྱེད་ནི་ནང་ཡང་དུམ་གྲ་ཅིག་འཐུས་ཤོར་དོ་བཟུམ་སྦེ་དེ་སྦེ་ཚོརཝ་ཨིན་པས་ཟེར། དཀའ་ངལ་ཡང་དེ་སྦེ་ར་ཐོནམ་ཨིན་པས། ཨ་ནི་འབདཝ་ད་སྒེར་སྡེ་གི་ཁ་ཐུག་ལས་གཞུང་ལས་ར་ཨ་ནི་བཟུམ་མའི་གི་གོ་སྐབས་ཅིག་ཡོདཔ་འདྲཝ་ཅིག་འབད་བ་ཅིན་སྒེར་སྡེ་གིས་འགན་ཁུར་ཅིག་ཐེབས་སྦེ་འབག་སྟེ་གིས་སྦེ་ཕྱག་ལཱ་གནང་དགོ་ནི་མས། ད་འཆར་གཞི་13པའི་གི་དམིགས་ཡུལ་ཚུ་དང་འཁྲིལ་འཆར་གཞི་ཚུ་དང་འཁྲིལ་འབདཝ་ད་སྒེར་སྡེ་གི་ཁ་ཐུག་ལས་ད་རེས་དུས་ཚོད་དང་བསྟུན་པའི་གི་ཐབས་ཤེས་གནས་སྐབས་གསརཔ་བཏོན་ཏེ་གིས་སྦེ་འགན་ཁུར་ཐེབས་འབག་དགོཔ་ཅིག་ག་ཅི་ཟེར་མས་ག་ཟེར། ལགས། ཨ་ནི་ཐུགས་བདེན་མས་ལགས། ཏེ་ཨ་ནི་དྲི་བ་ཡང་མ་པ་ཁག་ཆེ་ཏོག་ཏོ་ཅིག་མས་ལགས། ཏེ་མ་པ་ང་བཅས་ར་འཇིག་རྟེན་མི་སྤྱིར་བཏང་སླབ་ས་འདུག། སྲིད་པ་ལྷ་ཡིས་སྲིད་རུང་མ་པ་རང་གིས་སྲིད་དགོ་ཟེར། ཏེ་གཞུང་གི་ཁ་ཐུག་ལས་ད་རྒྱབ་སྐྱོར་དང་ཏེ་དེ་ལས་ཆ་རོགས་སྲིད་བྱུས་ཀྱི་སྟབས་བདེཝ་མ་བདེཝ་འདི་ཚུ་སེལ་ནི་གི་ཏེ་ཨ་ནི་ཚུ་ལམ་ལུགས་འདི་ཚུ་སྟབས་བདེཝ་མ་བདེཝ་ཡོད་མི་ཚུ་སྟབས་བདེ་ཏོག་ཏོ་བཟོ་ནི་གི་ག་དེ་ཅིག་ར་བརྩམས་བཞག་སྟེ་འབད་ས་ཅིག་རུང་ནཱ་གིས་གསུངས་དོ་བཟུམ་སྦེ་ཏེ་སྒེར་སྡེ་གི་ཁ་ཐུག་ལས་དེ་དང་འཁྲིལ་འཁྲིལ་བའི་འགན་ཁུར་ཅིག་འབག་ཞིནམ་ད་ཏེ་ད་ཐབས་ཤེས་ཨིན་རུང་གནས་སྐབས་ཨིན་རུང་ཏེ་ཏེ་ཡུན་བརྟན་གྱི་ཐབས་ཤེས་གནས་སྐབས་བཏོན་དགོཔ་འདི་ཁག་ཆེ་ནི་མས་ཟེར་ཞུ་ནི་ལགས། ཏེ་ང་བཅས་ར་ད་འདས་པའི་ལོ་གཉིས་དེ་ཅིག་གི་རིང་ལུ་ང་བཅས་ར་ག་ར་གིས་མཁྱེན་ས་དང་གཟིགས་ས་ཨིན། ཊེ་རཱནསི་ཕོར་མེ་ཤཱན་ཟེར་ཏེ་ལེགས་སྒྱུར་གྱི་ཕྱག་ལཱ་ལེ་ཤ་གནང་ཡི། ཏེ་ཨ་ནི་ནང་ལས་ཏེ་གཙོ་བོ་གཙོ་བོ་ར་ཁག་ཆེ་ཤོས་ཅིག་ག་ཅི་མས་ཟེར་ཞུ་འདྲཝ་ཅིག་འབད་བ་ཅིན་གཅིག་འདི་ང་བཅས་ར་གི་ལཱ་འབད་ཐངས་རྐྱབ་ཐངས་འདི་ར་སོར་ནི། མནོ་བསམ་བཏང་ཐངས་འདི་ར་ཨ་ཙི་ཙི་ད་བསྒྱུར་བཅོས་འབད་དེ་གིས་སྦེ་ཏེ་ཚོང་རྐྱབ་མི་ཅིག་འབད་ས་ཅིག་རུང་ར་ཚོང་གི་ཁེབ་ས་འདི་ཏེ་གཞུང་གི་ཁྲལ་གུ་ཡངས་ཅིག་ལས་ཐོབ་ཐོབ་ཐོབ་བཟུམ། ཡང་ཅིན་གློག་མེ་གི་འཐུས་ཅིག་ཨ་ཙི་ཙི་གླ་འདི་ཚུ་ཏེ་ཉུང་སུ་སྦེ་ང་རང་གི་སྒེར་གྱི་ཚོང་རྐྱབ་མི་ཚུ་ལུ་ཏེ་གཞུང་གི་ཁ་ཐུག་ལས་བྱིན་བྱིན་ཨ་ནི་ལས་བརྟེན་ཁེབ་ས་བཟོཝ་འདྲཝ། ཏེ་ཡང་ཅིན་མ་ཕྱིའི་རྒྱལ་ཁབ་ཀྱི་རོགས་ཚོང་རྐྱབ་མི་འདི་ཚུ་གིས་ད་ཅི་ཁ་ཁ་བསྡོམས་ཏེ་གིས་སྦེ་ཏེ་གནས་སྐབས་སྦེ་རོགས་ཀྱིས་བཏོན། ཏེ་ཏི་རུ་ཡང་རོགས་ཀྱིས་བཏོན། ཏེ་ནཱ་རང་འདི་ནཱ་འདི་གིས་ཏེ་ད་ལམ་ལཱ་འབད་མི་བཟུམ་ཅིག་གིས་ཏེ་གདོང་ཁར་སྦེ་ཨ་ནི་བཟུམ་གྱི་ཕྱག་ལཱ་མཛདཔ་འདྲཝ་ཅིག་འབད་བ་ཅིན་འདི་ང་བཅས་ར་དཔལ་འབྱོར་གོང་འཕེལ་འདི་ཡུན་བརྟན་སྦེ་འདི་འགྱོ་ནི་ལཱ་ཁག་བཏང་འོང་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ནཱ་གིས་གསུངས་དོ་བཟུམ་སྦེ་ཏེ་སྒེར་སྡེ་གི་ཁ་ཐུག་ལས་ཏེ་ཚར་ཅིག་ཐུགས་བསམ་ལེགས་ཤོམ་སྦེ་ར་བཞེས་ཞིནམ་ད་ལས་ཏེ་ང་བཅས་ར་དཔལ་འབྱོར་གོང་འཕེལ་འདི་ཡུན་བརྟན་སྦེ་ཏེ་ད་འགྱོ་དགོཔ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་ན་ཧིང་ལས་ར་ང་བཅས་ར་འབྲུག་རྒྱལ་ཁབ་འདི་གོང་འཕེལ་འགྱོ་བའི་སྒང་ཡོད་པའི་གི་རྒྱལ་ཁབ་ཏེ་ད་ཉུང་སུ་སྦེ་འགྱོ་བའི་སྒང་ཡོད་མི་རྒྱལ་ཁབ་ལས་ཐོན་ཏེ་LDC ལས་ཐོན་ཏེ་གོང་འཕེལ་འགྱོ་མི་གི་གྲངས་སུ་ཚུད་ཅི་ཟེར་ཞུ་ནི་ལགས། ཏེ་ཨ་ནི་ཚུདཔ་ད་ལུ་ད་ང་བཅས་ར་གི་མནོ་བསམ་བཏང་ཐངས་ཡང་དེ་དང་འཁྲིལ་ཏེ་ཏེ་ད་ཨ་ལུ་འབད་བ་ཅིན་ཧ་ལམ་ཏེ་ད་ཧའི་སི་ཀུལ་ལས་ཐོན་ཏེ་ཏེ་ད་ཀོ་ལེཇ་ནང་ཚུད་པའི་གྲངས་སུ་བཟུམ་ཅིག་མས། ཏེ་ཨ་ནི་དང་འཁྲིལ་འཁྲིལ་བའི་གི་སྒེར་སྡེ་གི་ཁ་ཐུག་ལས་ཏེ་གཞུང་གིས་ཨ་ནི་བཟུམ་ཅིག་འཆར་གཞི་བརྩམ་ད་ལུ་སྒེར་སྡེ་གི་ཁ་ཐུག་ལས་དེ་དང་འཁྲིལ་འཁྲིལ་བའི་འགན་ཁུར་ ཏེ་འབག་ནི་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཅི་ང་བཅས་གྲུབ་འབྲས་གཙོ་ཅན་གྱི་ལོ་རྒྱུས་ཚུ་ནཱ་དྲི་ལན་འབདཝ་ད་ལུ་ནཱ་ལས་ཅིག་ག་ཅི་གསུངམ་སྨོ་ཟེར་བ་ཅིན་གཅིག་འདི་ཤེས་རིག་གི་སྤུས་ཚད་འདི་གཙོ་རིམ་བཟུང་སྟེ་གིས་སྦེ་ཕྱག་ལཱ་གནང་ནི་ཨིན་པས། འཆར་གཞི་13ནང་དེ་སྦེ་བཀོད་དེ་ཡོདཔ་སྦེ་གསུངས་དེས་ཟེར། ད་ལྟོ་ཚུན་ཚོད་ཀྱི་ནང་འདས་པའི་གི་འཆར་གཞི་ཚུ་ནང་ང་བཅས་ཤེས་རིག་གི་གཙུག་སྡེ་ནང་ལུ་ཤེས་རིག་གི་ལས་སྡེ་ནང་ལུ་ཏེ་འཆར་དངུལ་འདི་ཚུ་འབོར་ཆེ་ཏོག་ཏོ་སྦེ་བགོ་བཀྲམ་གནང་སྟེ་གིས་སྦེ་འདུག། ཨིན་རུང་ད་རིས་ང་བཅས་ཤེས་རིག་གི་ལས་སྡེ་ནང་ལུ་ཤེས་རིག་གི་གཙུག་སྡེ་ནང་ལུ་དཀའ་ངལ་ལེ་ཤ་ཡོད་ཟེར། ཤེས་རིག་གི་སྤུས་ཚད་ས་ཆ་ལང་པའི་གི་གནད་དོན་གུ་མི་སྟོབས་ཀྱི་ཐད་ཁར་ལས་འབད་རུང་ཁྱད་རིག་གི་ཐད་ཁར་ལས་འབད་རུང་དེ་ཚུ་ཐང་ཐིག་ཤོར་ཤོརཝ་བཟུམ་ཅིག་སྦེ་དེ་སྦེ་ཚོརཝ་ཨིན་པས་ཟེར། ཨིན་རུང་ད་ལས་ཕར་འདི་འདི་ལེགས་བཅོས་འབད་དགོ་བཅོ་ཁ་རྐྱབ་དགོ་མི་དབང་མངའ་བདག་རིན་པོ་ཆེ་གིས་ཤེས་རིག་ལེགས་བཅོས་ཀྱི་བཀའ་ཤོག་གནང་སྟེ་གིས་སྦེ་ཡོད་ཟེར། ཤེས་རིག་ལེགས་བཅོས་ཀྱི་བཀའ་ཤོག་གནང་མི་གི་དགོངས་དོན་འདི་ཚུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་ཚུ་འཆར་གཞི་13པ་ནང་ལག་ལེན་ཅིག་ག་དེ་སྦེ་འཐབ་སྟེ་ཡོད་ག་ཟེར། དེ་ཚུ་ག་དེ་སྦེ་ཚུད་དེ་ཡོད་ག་ཅིག། ལགས་ལགས། ཏེ་ད་ནི་གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་མས། ཏེ་ང་བཅས་ར་ཤེས་རིག་གི་ཐད་ཁར་ལྷོདཔ་ད་འདི་ང་བཅས་ར་འབྲུག་རྒྱལ་ཁབ་འདི་ཏེ་ཕྱི་ང་བཅས་ར་ངོམ་སྟོན་བཏུབ་ཅིག་ཕྱི་རྒྱལ་ཁབ་ལུ་ངོམ་སྟོན་བཏུབ་པའི་གི་ཏེ་ལས་རིམ་འབད་རུང་གྲུབ་འབྲས་འབད་རུང་ཅིག་ག་ཅི་སྨོ་ཟེར་བ་ཅིན་ཏེ་ད་ལྟོ་ཚུན་ཚོད་ཏེ་རང་གིས་ཨ་ནི་སྦེ་མཇལ་བ་ཅིན་ཤེས་རིག་འདི་མས་ཟེར་མནོཝ་མས་ལགས། ཏེ་ཧ་ལམ་ལོ་ངོ་50དེ་ཅིག་གི་ནང་འཁོད་ནང་ལུ་ཏེ་ཡི་གུ་འབྲི་ལ་ར་མ་ཤེས་པའི་གི་རྒྱལ་ཁབ་ཅིག་ནང་ལས་ཐོན་ཏེ་གིས་སྦེ་ཏེ་ད་རེས་ང་བཅས་ར་འབྲུག་རྒྱལ་ཁབ་ནང་ལུ་ན་གཞོན་གྱི་ཏེ་ལི་ཊི་རེ་སི་རེཊ་ཟེར་མི་ཤེས་ཚད་ཀྱི་ཏེ་ད་གནས་སྟངས་ལུ་བལྟ་བ་ཅིན་ཧ་ལམ་98%དེ་ཅིག་ལུ་ལྷོད་དེ་འདུག་ཟེར་ལགས། ཏེ་ཨ་ནི་འབདཝ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་དང་པ་ཅིག་གི་ཤེས་རིག་འདི་མ་བཏུབ་བཏུབ་སྦེ་གོང་འཕེལ་འགྱོ། སློབ་གྲྭ་ཐེམ་ཐད་ཁར་ལས་ཕར་བཙུགས། ཏེ་དེ་ནང་ལུ་ཕམ་ཚུ་གིས་རྩ་འགེངས་ཏེ་རང་རང་སོ་གི་ཏེ་བུ་གཞི་འདི་ཚུ་སློབ་གྲྭ་ནང་བཙུགས་ཆོག་ཡོད་ཏེ་རྩ་འགེངས་བཏགས་སྦེ་ཏེ་ད་སློབ་གྲྭ་གི་ཁྱབ་ཚད་ཀྱི་ཐད་ཁར་ལས་ལྷོད་པ་ཅིན་ག་ཏེ་ཁྱབ། དེ་ནང་ཏེ་གཉིས་ལས་ཨིང་སྐད་དང་འབྲེལ་བའི་གི་ཤེས་ཡོན་འདི་ཚུ་མ་བཏུབ་བཏུབ་སྦེ་སྦྱངས་སྦེ་ཏེ་ད་ང་བཅས་ར་འཛམ་བུ་གླིང་ནང་ལུ་ཏེ་ད་མིག་ཏོ་སྦྱངས་ཏེ་བལྟ་ནི་གི་གོ་སྐབས་ཐོབ་མི་འདི་ཏེ་ད་ང་བཅས་ར་མི་དབང་ཡབ་སྲས་ཚུ་གི་བཀའ་དྲིན་ལས་ཏེ་ཤེས་རིག་གི་སྲིད་བྱུས་འདི་གཙོ་བོ་བཏོནམ་མ་ཚད་དེ་ནང་དོན་གཉིས་ལས་ཤེས་རིག་འདི་ཏེ་ང་བཅས་ར་རིན་མེད་སྟོངམ་སྦེ་ག་ར་ལུ་ཐོབ་ཚུགས་པའི་སྲིད་བྱུས་འདི་བརྩམས་གནངམ་ལས་བརྟེན་ཏེ་ཨིན་མས་ཟེར་ཞུ་ནི་ལགས། ཨིན་རུང་ར་ནཱ་གིས་གསུངས་དོ་བཟུམ་སྦེ་ད་བར་སྐབས་ཅིག་ལས་ཏེ་ང་བཅས་ར་འགོ་འདི་སྦེ་ཟེར་ལེགས་ཤོམ་སྦེ་བཙུགས་སྦེ་ཏེ་ཧ་ལམ་ལེགས་ཤོམ་སྦེ་འགྱོ་སྟེ་ཡོདཔ་མས། ཨིན་རུང་བར་སྐབས་ཅིག་ལས་ད་དུས་རབས་21པའི་གི་འགྱུར་བ་ཟེར་ཏེ་འཛམ་གླིང་གི་གནས་སྟངས་འདི་འགྱུར་ཡི་འགྱུར་ཡི་འགྱུར། ཏེ་ང་བཅས་ར་ནཱ་གི་ཤེས་རིག་གི་ཏེ་གོང་འཕེལ་གྱི་ཏེ་གནས་ཚུལ་འདི་དེ་དང་འདྲ་འདྲ་བཞག་མ་ཚུགསཔ་འབདཝ་ད་ལུ་ཏེ་ནཱ་གིས་གསུངས་དོ་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གི་ཞབས་ལས་ཏེ་དེ་ཚུ་ལེགས་ཤོམ་སྦེ་དབྱེ་བ་དཔྱད་དེ་ཏེ་ཤེས་རིག་ནང་ལུ་ཡང་ཏེ་ཊེ་རནསི་ཕོར་མེ་ཤཱན་ཟེར་ལེགས་བསྒྱུར་གནང་དགོ་པའི་གི་ཏེ་བཀའ་སློབ་འདི་ཚུ་གནང་འབདཝ་ད་འཆར་གཞི་13པ་ནང་ལུ་ཡང་ཤེས་རིག་འདི་ཏེ་ག་ཅི་བ་ཁག་ཆེཝ་སྦེ་ངོས་འཛིན་ཏེ་སྦེ་ཏེ་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཤེས་རིག་གི་ཁྱབ་ཚད་ལུ་བལྟ་ནི་མེན་པར་ཞིན་ན་ད་སྤུས་ཚད་ལུ་གཙོ་བོ་བཏོན་དགོ་པས་ཟེར་ལགས། ད་ཤེས་རིག་འདི་ཁ་དབྱེ་བ་ཅིན་ཏེ་ECCD ཟེར་ཏེ་མར་ཨ་ལུ་གཅེས་སྐྱོང་ལྟེ་བ་ལས་འགོ་བཙུགས་ཏེ་ཏེ་སློབ་གྲྭ་ཆུང་བ་སློབ་གྲྭ་བར་མ་སློབ་གྲྭ་ཆེ་བ་དེ་ལས་མཐོ་རིམ་སློབ་གྲྭ་དེ་ལས་ཕར་རིག་རྩལ་དང་ལག་རྩལ་གྱི་སློབ་ཁང་སློབ་སྦྱོང་སྤེལ་ཁང་འདི་ཚུ་དེ་ལས་དེ་བཟུམ་སྦེ་ཡང་མཐོ་རིམ་སློབ་གྲྭ་ད་ང་བཅས་ར་ནཱ་འབད་བ་ཅིན་རྒྱལ་འཛིན་གཙུག་ལག་སློབ་སྡེ་ཏེ་དེ་བཟུམ་སྦེ་གཙུག་ལག་སློབ་སྡེ་གཞན་མི་ཡང་ཡོད། ད་ཨ་ནི་འབདཝ་ད་ཨ་ནི་འདི་ཚུ་གི་གནས་སྐབས་ག་ར་ནང་ལུ་ཁག་ཆེཝ་འདི་ཏེ་ད་རྟེན་འབྲེལ་ཕུན་སུམ་ཚོགས་དགོཔ་འདི་རྒྱུ་རྐྱེན་རྟེན་འབྲེལ་ཕུན་སུམ་ཚོགས་དགོཔ་འདི་གསུམ་འདུག་ཟེར་ཞུ་ནི་སྦེ་ཨིན་ལགས། འཆར་གཞི་13པ་ནང་ལུ་ངོས་འཛིན་འབད་དེ་ལགས། དང་པ་འདི་ད་ཤེས་ཡོན་བསླབ་སྟོན་འབད་ས་འབདཝ་ལས་ཏེ་ཁག་ཆེ་ཤོས་འདི་སློབ་དཔོན་ར་ཨིན་མས་ལགས། ཏེ་གཉིས་པ་འདི་ཕར་བསླབ་སྟོན་གནང་ས་གི་ས་གོ་ད་སློབ་གྲྭ་འབད་རུང་སྦྱོང་བརྡར་སྤེལ་ཁང་འབད་རུང་ཨ་ནཱ་གི་གཞི་རྟེན་མཁོ་ཆས་དང་མཐུན་རྐྱེན་འདི་ཚུ་མས། ཏེ་གསུམ་པ་འདི་ད་ནང་གཟུགས་ཁག་ཆེ་ཤོས་འདི་དེ་ནང་གི་རྩ་གཞུང་ཆོས་ཚན་འདི་ག་ཅི་སྟོན་དོ་ག་ཨ་ནི་ཨིན་མས་ལགས། ཏེ་འཆར་གཞི་13པ་ནང་ལུ་འདི་ཨ་ནི་གསུམ་ཆ་ར་ཏེ་ད་སློབ་གྲྭ་གི་སློབ་ཁང་དང་ཨ་ནི་ཚུ་གི་ཐད་ཁར་ལྷོད་པ་ཅིན་ཏེ་ག་ར་སྟབས་བདེ་ཏོག་ཏོ་སློབ་གྲྭ་སློབ་ཕྲུག་ཚུ་འབད་ས་ཅིག་རུང་ར་ཏེ་ད་རེས་དེང་སང་གི་མཐུན་རྐྱེན་འདི་ཚུ་ལུ་ཏེ་ད་སྤྱོད་ནི་གི་གོ་སྐབས་ཕུལ་ནི། ཏེ་སློབ་དཔོན་གྱི་ཐད་ཁར་ལྷོད་པ་ཅིན་ཏེ་སློབ་དཔོན་གྱི་ལྕོགས་གྲུབ་གོང་འཕེལ་བཏང་ནི། ཏེ་སློབ་དཔོན་འདི་ཚུ་ལུ་རོགས་མཐུན་རྐྱེན་ད་ལ་ལུ་ཅིག་ཕར་སློབ་གྲྭ་གི་སྦོ་ལོགས་ཕར་ཚུར་ཏེ་བཞུགས་ས་གི་ས་གོ་ད་ཨ་ནི་བཟུམ་འདི་ཚུ་ལེགས་ཤོམ་སྦེ་བཟོ་ཕུལ་ནི། དེ་ལས་ཨ་ནི་སྦེ་རྩ་གཞུང་གི་ཐད་ཁར་ལུ་ལྷོད་པ་ཅིན་ཏེ་རྩ་གཞུང་འདི་ཚུ་གཙོ་བོ་ར་ད་རེས་ནངས་པ་དུས་རབས་21པའི་གི་དགོས་མཁོ་དང་འཁྲིལ་བའི་གི་རྩ་གཞུང་། ད་ཨ་ནཱ་ལུ་གཙོ་བོ་ར་སི་ཊེམ་ཨེ་ཇུ་ཀེ་ཤཱན་ཟེརཝ་མས། ད་སི་ཊེམ་ཟེར་བ་ཅིན་སའེནསི་འདི་ང་བཅས་ར་ཚན་རིག་མས། ཊེཀ་ནོ་ལོ་ཇི་ཟེར་བ་ཅིན་འཕྲུལ་རིག་མས། ཨིན་ཇི་ནི་ཡ་རིང་ཟེར་བ་ཅིན་བཟོ་རིག་མས། དེ་ལས་ད་མེ་ཐ་མེ་ཊིཀསི་ཟེར་བ་ཅིན་རྩིས་མས། ཨ་ནི་ཚུ་གི་ཆོས་ཚན་ནང་ལུ་གཙོ་བོ་བཏོན་ཏེ་སྦེ་ཏེ་ལེགས་བསྒྱུར་གྱི་ཕྱག་ལཱ་འདི་ཚུ་གི་དཔེ་དེ་རུ་ཡང་ང་བཅས་ར་མངའ་བདག་རིན་པོ་ཆེ་གིས་ཏེ་སྟོན་གནང་སྟེ་སྦེ་ཏེ་ང་བཅས་ཀྱིས་མཇལ་ས་འདུག་ཟེར་ཞུ་ནི་ལགས། ཏེ་ཨ་ནི་ཚུ་ལས་དཔེ་ལེན་ཏེ་གིས་སྦེ་ ཏེ་ཤེས་རིག་གི་སྤུས་ཚད་གོང་འཕེལ་བཏང་ནི་གི་ནང་ལུ་ཏེ་འཆར་གཞི་ནང་ལུ་མ་དངུལ་ར་འབད་ས་ཅི་རུང་ར་ཐེར་འབུམ་30་དེ་ཅིག་བཞག་སྟེ་གི་སྦེ་ཏེ་ཨ་ནི་ཚུ་ལུ་གཙོ་བོ་བཏོན་ཏེ་སྦེ་ཏེ་ཕྱག་ལཱ་ལེགས་ཤོམ་སྦེ་གནང་དགོཔ་སྦེ་ཡོད་ཟེར་ཚུད་དེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་འཆར་གཞི་13པའི་གི་འཆར་གཞི་གི་གཙོ་རིམ་ཚུ་རེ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 ་སྦེ་གསུང་གྲོས་གནང་དགོ་ནི་ད་རེས་མཇུག་བསྡུ་ཚུགས་པར་ལཱ་ཁག་བཏང་ནི་ཨིན་པས་ཟེར། ཨིན་རུང་ཡང་ང་བཅས་འཆར་གཞི་13པའི་གི་འཆར་དངུལ་འདི་ཡོདཔ་ཅིག་52་དེ་ཅིག་འདུག། 52་དེ་ཅིག་འབདཝ་ད་ལུ་ང་བཅས་ར་ནཱ་ལས་གངམ་ཐོན་ནི་མིན་འདུག་ལགས། ནང་འཁོད་ཀྱི་ཐོན་ཁུངས་གངམ་མེད་འབདཝ་ད་ཅིག་ཕྱི་ཁ་གི་གྲོགས་རམ་ཚུ་ལུ་བརྟེན་དགོ་པས། ཕྱི་ཁ་གི་གྲོགས་རམ་ཚུ་གིས་རྐྱབ་མ་ཚུགས་པ་ཅིན་དེ་དང་བསྟུན་ཏེ་སྦེ་གི་སྐྱིན་འགྲུལ་ཚུ་ལེན་དགོ་པས་ཟེར། ད་སྐྱིན་འགྲུལ་ལེན་པའི་སྒང་ལས་རང་གི་ཁ་ཐུག་ལས་དུས་ཚོད་ཁར་བཏབ་ཚུགས་ག་མི་ཚུགས་ག་གི་གནས་སྟངས་ཚུ་ཡང་གཟིགས་དགོ་པས། རྒྱལ་ཁབ་ཀྱི་ཐོན་ཁུངས་ཚུ་ཡང་གཟིགས་འབདཝ་ད་ལུ་རྒྱལ་ཁབ་ཀྱི་བུ་ལོན་ཡར་སེང་འགྱོ་ནི་གི་ཉེན་ཁ་ཅིག་ད་རེས་འཆར་གཞི་13གྱི་ཐེབས་སྦེ་ར་མི་ཐོན་ག་ཟེར་གི་ཚ་གྱང་ལང་མི་རེ་རེ་གཉིས་གཉིས་ཡང་ཐོནམ་ཨིན་པས་ཟེར། ཏེ་ཚ་གྱང་ལང་དགོ་པའི་བདེན་དོན་བདེན་པས་ཟེར་ལགས། ག་ཅི་སྨོ་ཟེར་བ་ཅིན་རྒྱལ་ཁབ་ཀྱི་བུ་ལོན་འདི་མར་མར་འབབ་ནི་མིན་འདུག། ཡར་ཡར་ར་འཛེགས་པའི་སྒང་ལས་ད་རེས་ཀྱི་འཆར་དངུལ་འདི་གིས་འདི་ཐེབས་སྦེ་ར་འདི་ཡར་སེང་མི་འགྱོ་ག་ཟེར་གི་ཚ་གྱང་བཞེས་མི་འདུག་ལགས། དེ་ལུ་དོགས་སེལ་ཅིག། ལགས་ཐུགས་བདེན་མས་ལགས། ད་འཆར་གཞི་འདི་ཏེ་ཧ་ལམ་ང་བཅས་ཀྱིས་ཏེ་ད་དམིགས་གཏད་འབད་རུང་ར་གནམ་མེད་ས་མེད་གྲུབ་འབྲས་སྦོམ་སྦེ་སྟོན་དགོ་པས། དཔལ་འབྱོར་གོང་འཕེལ་ར་འབད་རུང་ར་ཏེ་ད་ལེ་ཤ་སྦེ་འགྱོ་དགོཔ་སྦེ་འབདཝ་ད་ལུ་ཏེ་གཞུང་གི་ཁ་ཐུག་ལས་མ་དངུལ་བཙུགས་དགོཔ་འདི་ཏེ་མ་པ་འབོར་ཆེ་ཏོག་ཏོ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ར་ང་བཅས་ར་འཆར་གཞི་འདི་ལེགས་ཤོམ་སྦེ་བརྩམ་འགྱོ་ཅི་འབད་བ་ཅིན་ཏེ་གཞུང་གིས་མ་དངུལ་བཙུགས་བཙུགསཔ་རྐྱངམ་ཅིག་གིས་འདི་ང་བཅས་དཔལ་འབྱོར་གོང་འཕེལ་འགྱོ་མི་ཚུགས་ཟེར་ཞུ་ནི་སྦེ་ཨིན་ལགས། ད་གཞུང་གི་མ་དངུལ་འདི་ད་སྔོན་མ་ང་བཅས་ར་ཆུང་ཀུའི་སྒང་ལས་གཡུས་ཁ་ལས་ཕར་སྡོདཔ་ད་ལུ་ཏེ་བྱམོ་འདི་གིས་སྒོང་རྡོག་བུད་མ་བཏུབ་པ་ཅིན་ཏེ་ཚང་ནང་ལུ་སྒོང་རྡོག་གཅིག་བཙུགས་བཞག་པ་ཅིན་ཧེ་མ་ལས་ཏེ་དེ་ལས་བྱམོ་འདི་གིས་ཨིནམ་འདྲས་མནོ་སྦེ་ཨ་ནི་ལས་ཏེ་ད་ཨ་ནི་གུ་བལྟ་སྦེ་དཔེ་ཨ་ནི་གུ་བལྟ་ཞིནམ་ད་དེ་ལས་སྒོང་རྡོག་བུད་ནི་ཡོད་ཟེར་ཏེ་རུང་ཕམ་ཚུ་གིས་ཨ་ནི་བཟུམ་འབད་ནི་འདུག། ཏེ་འཆར་གཞི་གི་མ་དངུལ་འདི་ཨ་ནི་བཟུམ་ཅིག་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་འཆར་གཞི་གི་མ་དངུལ་ནང་ལས་གཞུང་གིས་དངུལ་ཀྲམ་བརྒྱ་ཅིག་བཙུགས་འགྱོ་ཅི་འབད་བ་ཅིན་ཏེ་ཨ་ནི་གི་ཏེ་ནུས་པ་ལས་བརྟེན་ཏེ་སྦེ་ཏེ་རོགས་སྒེར་སྡེ་གི་ཁ་ཐུག་ལས་ཕྱག་ལཱ་འདི་ཚུ་སྟབས་བདེ་ཏོག་ཏོ་འགྱོཝ་ལས་བརྟེན་ཏེ་གོ་སྐབས་ལེ་ཤ་ཡོདཔ་ལས་བརྟེན་ཏེ་སྒེར་སྡེ་གི་ཕྱག་ལཱ་ཡོད་མི་ཏི་རུ་འདི་ཚུ་ཏེ་དངུལ་ཁང་ནང་ལུ་སེ་བིང་ཨེ་ཀའུནཊ་ཟེར་མི་ཨ་ནི་བཟུམ་གྱི་ཨེ་ཀའུནཊ་ནང་ལུ་བཙུགས་བཞག་ནི་མེན་པར་ཞིན་ན་ཕར་ལས་བཏོན་ཏེ་གི་སྦེ་ཏེ་ད་འོང་འབབ་ཆེ་བའི་གི་ཕྱག་ལཱ་ཡོད་ཐོབ་ཚུགས་པའི་གི་ལཱ་འདི་ཚུ་ནང་ལུ་བཏང་པ་ཅིན་ཏེ་ང་བཅས་ར་འཆར་གཞི་13པ་འདི་མ་དངུལ་གནམ་མེད་ས་མེད་ཅིག་གཞུང་གི་ནང་ལས་བཙུགས་དགོཔ་མི་ཐོན་ཟེར་ཞུ་ནི་ལགས། ཨིན་རུང་ར་ཏེ་ད་རེས་འཆར་གཞི་13པ་གི་མ་དངུལ་འདི་མ་པ་ཡོངས་བསྡོམས་འདི་ཐེར་འབུམ་འབད་བ་ཅིན་512དེ་ཅིག་ཨིན་ལགས། ཏེ་512འབདཝ་ད་ལུ་ང་བཅས་ར་ནང་འཁོད་འོང་འབབ་གཞུང་གི་ཁ་ཐུག་ལས་བཏོན་ཚུགས་མི་འདི་ཧ་ལམ་ཐེར་འབུམ་331དེ་ཅིག་ར་མས་ལགས། ཏེ་ཨ་ནི་འབདཝ་ད་ལུ་ལྷག་ལུས་འདི་ཏེ་ང་བཅས་ར་རོགས་གཞུང་གིས་ཏེ་རྒྱ་གར་གཞུང་དང་གཅིག་ཁར་ཏེ་དང་པ་ཅིག་གི་མི་དབང་ཡབ་སྲས་ཚུ་གི་བཀའ་དྲིན་མས། གཉིས་པའི་ཐད་ཁར་ཡོདཔ་ད་ཏེ་གཞུང་གི་ཁ་ཐུག་ལས་རོགས་རྒྱ་གར་དང་གཅིག་ཁར་མཐུན་འབྲེལ་རྒྱ་གཞུང་དང་གཅིག་ཁར་མཐུན་ལམ་ལེགས་ཤོམ་ཡོདཔ་ལས་བརྟེན་ཏེ་འཆར་གཞི་13པ་ནང་ལུ་རྒྱ་གར་གཞུང་གི་ཁ་ཐུག་ལས་རོགས་གྲོགས་རམ་ཐེར་འབུམ་85གནང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་སྦེ་ང་བཅས་ར་ཏེ་གནམ་མེད་ས་མེད་བཀའ་དྲིན་ཆེ་དྲགས་ཨིན་པས། ཨི་ཡུ་ལོ་ཇ་པཱན་ལོ་དེ་ལས་ཨ་ནི་བཟུམ་སྦེ་ར་ཏེ་ད་ཡུ་ཨེན་ལོ་ཨེ་ཌི་བི་ལོ་ཝརལཌ་བེངཀ་ལོ་ཟེར་མི་ཚུ་གི་ཁ་ཐུག་ལས་ག་ར་བསྡོམས་ད་ཧ་ལམ་ཐེར་འབུམ་40དེ་ཅིག། ཏེ་ཨ་ནི་འབདཝ་ད་ཧ་ལམ་ཐེར་འབུམ་125དེ་ཅིག་འདི་ཏེ་རོགས་ཕྱིའི་རྒྱལ་ཁབ་ཚུ་ལས་གྲོགས་རམ་ལོག་ཕར་སྤྲོད་མ་དགོ་པའི་གི་ཏེ་སྐྱེད་མ་སྤྲོད་མ་དགོ་པའི་གྲོགས་རམ་གནང་སྟེ་སྦེ་ཡོད་ཟེར་ལགས། ཏེ་ཨ་ནི་ཚུ་ག་ར་བསྡོམས་འབདཝ་ད་ལུ་ཏེ་ཧ་ལམ་ང་བཅས་ར་ནང་འཁོད་ནང་ལས་ཐོན་མི་གི་331འདི་གུ་ཕར་ལས་ཐོབ་མི་གི་སྐྱིན་འགྲུལ་ག་ཅི་ལོ་སྐྱེད་མ་ལོག་བཏབ་མ་དགོ་པར་ཐོབ་མི་125འདི་བཀལ་འབདཝ་ད་ཏེ་ཧ་ལམ་456དེ་ཅིག་མས་ལགས་ཐེར་འབུམ། ཏེ་ཨ་ནི་འབདཝ་ད་ད་འཆར་གཞི་13པ་ནང་ལུ་མ་དངུལ་ཐད་རི་བ་རི་སྦེ་མ་ལང་མི་འདི་ཐེར་འབུམ་55དེ་ཅིག་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ང་བཅས་ར་དཔལ་འབྱོར་ཐོན་སྐྱེད་ཀྱི་ཡོངས་འབོར་གྱི་བརྒྱ་ཆ་སྦེ་སྟོན་ནི་ཅིག་འདུག་ལགས་རོགས། དཔལ་འབྱོར་གྱི་ཁྱད་ཆོས་འདི་ཚུ་གི། ད་ཨ་ནི་བརྒྱ་ཆ་ལས་10་11་སྦེ་ཡར་སོང་པ་ཅིན་ཏེ་དེ་ཕིསི་ཀཱལ་ཌེ་ཕི་སིཊ་འདི་ཨ་ནི་ལས་བརྒལ་ཡར་སོང་པ་ཅིན་ཏེ་རྟགས་མཚན་ལེགས་ཤོམ་ཅིག་མེན་མས་ལགས། ཏེ་ང་བཅས་འཆར་གཞི་13པ་གི་འདི་ཏེ་བརྒྱ་ཆ་2.97དེ་ཅིག་ནང་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ལྟོ་རོགས་དཔལ་འབྱོར་ཁྱད་ཆོས་འདི་ཚུ་ག་ར་བཙུགས་སྦེ་བལྟཝ་ད་འདི་འཆར་གཞི་13པ་ལས་བརྟེན་ཏེ་བསྐྱི་མི་གི་བུ་ལོན་འདི་གིས་འདི་ང་བཅས་དཔལ་འབྱོར་ལུ་ཏེ་དེ་ཚུན་ཚོད་ཀྱི་གནོད་སྐྱོན་དང་ཉེན་ཁ་མིན་ནུག་ཟེར་རོགས་ཀྱིས་ཏེ་ཨ་ནི་སྦེ་ལེགས་ཤོམ་སྦེ་དབྱེ་བ་དཔྱད་དེ་སྦེ་ར་ཏེ་ད་ཆ་བཞག་རྐྱབ་ཨིན། ཏེ་གྲོས་ཐག་བཅད་བཅདཔ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་ལྟོ་ང་བཅས་དུས་ཚོད་དང་འཁྲིལ་འབདཝ་ད་ལུ་གོ་སྐབས་དེམ་ཅིག་ལས་བརྒལ་ཕུལ་མི་ཚུགས་ནི་མས་ཟེར། གནས་ཚུལ་གྱི་དུས་ཚོད་དུམ་གྲ་ཅིག་ལེན་པའི་ཤུལ་ད་མ་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་འབདཝ་ད་ལུ་འཆར་དངུལ་ང་བཅས་ར་གིས་ལེ་ཤ་སྦེ་ལག་ལེན་འཐབ་འབདཝ་ད་ལུ་དེ་དང་བསྟུན་ཏེ་སྦེ་གི་ཉེན་ཁ་ཚུ་ར་དཔལ་འབྱོར་གྱི་ཁ་ཕྱོགས་དངུལ་རྩིས་ཀྱི་ཁ་ཕྱོགས་ཚུ་གི་ཡོདཔ་སྦེ་གསུངམ་ཨིན་པས་ཟེར། དེ་ཚུ་ཅིག་གོང་ཚད་ཡར་འཕར་འགྱོ་ནི་གི་ཉེན་ཁ་ང་བཅས་ར་གི་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཚོང་འབྲེལ་འདི་ཐད་ཀར་མར་རྒྱ་གཞུང་དང་འཐབ་དགོཔ་ལས་བརྟེན་ཏེ་གིས་སྦེ་རུ་པེ་མ་ལང་པའི་དཀའ་ངལ་ཐོན་འོང་ཟེར། དེ་ལས་ཕྱི་དངུལ་གསོག་འཇོག་འདི་ཚུ་ལུ་ཡང་སྟབས་མ་བདེཝ་ཐོན་ནི་གི་ཉེན་ཁ་ལེ་ཤ་ཡོདཔ་སྦེ་གསུངམ་ཨིན་པས་ཟེར། ད་མ་འདི་ཚུ་གུ་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ། ད་ལྟོ་དུས་ཚོད་བཏོན་མ་བཏུབ་བཏུབ་སྦེ་གསུང་གནང་མི་ལུ་བཀའ་དྲིན་ཆེ་ལགས། ལགས་སོ། ལས་རིམ་གཟིགས་མི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་ཚོང་འབྲེལ་ལས་འཛིན་གྱིས་འབྲེལ་ཡོད་ཚོང་མགྲོན་པ་ཡོངས་དང་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལས་འཛིན་གྱི་ཡོངས་ཁྱབ་འཛིན་སྐྱོང་པ་གསརཔ་བསྐོ་བཞག་འབད་ཡོད་མི་གི་དོན་ལུ་སྤྱི་ཟླ་བདུན་པའི་སྤྱི་ཚེས་23ལུ་མཛད་སྒོའི་ལས་རིམ་ཅིག་འགོ་འདྲེན་འཐབ་ནི་ཨིནམ་ལས་དེའི་སྐབས་ལུ་ཞབས་ཏོག་སྤྱོད་ནི་ལུ་སྟབས་མ་བདེཝ་དུམ་གྲ་ཅིག་ཐོན་སྲིད་ནི་ཨིན་རུང་གཞན་ཚོང་འབྲེལ་ཞབས་ཏོག་ཚུ་ཨ་རྟག་ཧ་ལུགས་སྦེ་ར་སྤྱོད་ཚུགས་ཟེར་ཨིན་མས། སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་འཛིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་45351381764དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་བི་ཨོ་བི་ཀེ་རེ་ཌིཊ་ཀཱཌ་འཛིན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་བདུན་པའི་སྤྱི་ཚེས་31གི་ནུབ་ཕྱེད་ལས་པི་ཨོ་ཨེསི་དང་ཨེ་ཊི་ཨེམ་དེ་ལས་ཡོངས་འབྲེལ་ཐོག་ཀེ་རེ་ཌིཊ་ཀཱཌ་ཊེན་ཛེག་ཤཱན་དང་ཀོར་པོ་རེཊ་ཀཱཌ་ཊེན་ཛེག་ཤཱན་དེ་བཟུམ་སྦེ་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་སར་བི་སེསི་གི་ཞབས་ཏོག་ཚུ་ལུ་ཐོ་ཕོག་འོང་ཟེར་ཨིན་མས། ཨིན་རུང་བི་ཨོ་བི་བི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་10951དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་ལུ་གློག་མེ་ལུ་བརྟེན་མི་སྣུམ་འཁོར་བཏང་མི་ཚུ་གི་དོན་ལུ་རྫོང་ཁག་ཁལ་གཅིག་ག་ར་ནང་ལུ་གློག་ནུས་བླུག་ས་གི་ཞབས་ཏོག་ཚུ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གློག་ནུས་བླུག་ས་གི་མཁོ་ཆས་ཚུ་ལྷག་བསམ་རྣམ་དག་གི་ཐོག་ལས་ཤ་ཞེན་བསྐྱེད་དེ་བདག་འཛིན་འབད་དགོཔ་དང་ག་དེམ་ཅིག་སྦེ་སྦྱང་ཏོ་དང་སྣང་མེད་སྦེ་མེདཔ་བཏང་པ་ཅིན་རྒྱལ་ཁབ་ཀྱི་ཁྲིམས་ལུགས་ལྟར་དུ་ངོས་ལེན་འབད་ནི་ཟེར་ཨིན་མས། དེ་མ་ཚད་ག་ར་གི་དོན་ལུ་བྱ་ཐབས་སྒྲིག་ནི་དང་མཁོ་ཆས་ཚུ་ཡུན་བརྟན་སྦེ་བཞག་དགོ་པ་ཅིན་གཞུང་དང་མི་སེར་གཉིས་ཆ་རའི་མཉམ་འབྲེལ་ལུ་རག་ལསཔ་ལས་ག་ར་གིས་རང་གི་ཅ་ལ་བཟུམ་སྦེ་ར་བདག་འཛིན་འཐབ་སྟེ་ཚུལ་མཐུན་གྱི་ཐོག་ལས་ལག་ལེན་འཐབ་གནང་ཟེར་ཨིན་མས། གློག་ནུས་བླུག་ས་གི་ས་གོ་ཚུ་གི་སྐོར་ལས་www.moit.gov.bt དང་ཡང་ན་ལས་ཁུངས་ཀྱི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིནམ་མ་ཚད་ཉོགས་བཤད་རེ་ཡོད་པ་ཅིན་རྫོང་ཁག་ཚུ་གི་འབྲུག་གློག་མེ་ལས་འཛིན་གློག་མེ་ཞབས་ཏོག་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ལོ་ལྟར་ཡིག་སྒྲིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་13་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23260000 དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་མའུན་ཊེན་ཀའི་ལཱཤ་ལུ་འཁྱིད་མི་སྦས་ཁ་བཤད་མི་དང་དེ་ལས་རྒྱ་ནག་རི་བོ་རྩེ་ལྔ་ལུ་རྒྱ་མི་གི་ཁ་སྐད་བཤད་མི་གི་ཉིན་གྲངས་16གི་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་སྐབས་བཟའ་འཐུང་དང་སྡོད་གནས་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཁྱེད་ར་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ལུ་གནས་ཚུལ་གཙོ་དོན། སྤྱི་ལོ་2023ལོའི་རྒྱལ་ཡོངས་གསོ་བའི་ལྟ་ཞིབ་སྙན་ཞུ་དང་འཁྲིལཝ་ད་སྤྱིར་བཏང་ལུ་མི་ཚུ་མི་དམངས་གསོ་བའི་ཞབས་ཏོག་གི་ཐད་ཁར་བསམ་རྫོགས་ཏེ་འདུག་ཟེར་ཨིན་མས། བང་ལ་དེཤ་ལུ་ངོ་རྒོལ་འགྲེམས་སྟོན་འབད་བའི་སྒང་ཡོད་མི་དང་བསྟུན་གཞུང་གིས་ཏེ་འབྲུག་པའི་སློབ་ཕྲུག་ཚུ་གིས་རྒྱལ་ཁབ་ནང་ལུ་འཁྱིད་འོང་ནི་གི་དོན་ལས་དམིགས་བསལ་གྱི་གནམ་གྲུ་ཅིག་བཏང་ནུག། ས་གནས་གཞུང་གི་འགོ་ཁྲིདཔ་ཚུ་གིས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་བཟོ་རིག་འགོ་དཔོན་ཚུ་ལུང་ཕྱོགས་བསྡོམས་ཏེ་བཏང་མི་གི་ལམ་ལུགས་དེ་ལོག་བལྟ་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྒྱལ་ཡོངས་གསོ་བའི་ལྟ་ཞིབ་སྙན་ཞུ་དང་འཁྲིལཝ་ད་ན་ཧིང་གསོ་བའི་ཞབས་ཏོག་ལེན་མི་མི་རློབས་བརྒྱ་ཆ་90ལྷགཔ་ཅིག་ཏེ་གསོ་བའི་ཞབས་ཏོག་གི་སྤུས་ཚད་ལུ་བལྟ་སྟེ་བསམ་རྫོགས་ཏེ་འདུག་ཟེར་ཨིན་མས། ཨིན་རུང་སྤྱི་ལོ་2012ཀྱི་སྙན་ཞུ་དང་ཕྱདཔ་ད་གནད་དོན་དེ་དུམ་གྲ་ཅིག་མར་ཕབ་སོང་སྟེ་འདུག། ཏེ་གསོ་བའི་ལྷན་ཁག་གིས་དེ་བཟུམ་མའི་སྙན་ཞུ་བཏོན་མི་དེ་ད་རེས་ཐེངས་ལྔ་པ་ཨིན་མས། ལྟ་ཞིབ་དེ་ཡང་རྒྱལ་ཁབ་ནང་འཁོད་ལུ་ཁྱིམ་གུང་པ་སྟོང་ཕྲག་12དེ་ཅིག་ནང་ལས་མི་སྟོང་ཕྲག་40500ལྷགཔ་ཅིག་ལུ་འབད་ནུག། ཏེ་ཀྲོང་གསར་དང་མོང་སྒར་དེ་ལས་བསམ་རྩེ་རྫོང་ཁག་གི་མི་སེར་ཚུ་གསོ་བའི་ཞབས་ཏོག་ལུ་བསམ་རྫོགས་ཏེ་ཡོད་རུང་ཐིམ་ཕུག་ཁྲོམ་སྡེ་དང་ཕུན་ཚོགས་གླིང་ཁྲོམ་སྡེ་དེ་ལས་སྤ་རོ་རྫོང་ཁག་གི་མི་སེར་ཚུ་བསམ་མ་རྫོགས་པར་འདུག། དོ་རུང་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་མི་རློབས་བརྒྱ་ཆ་80དེ་ཅིག་གསོ་བའི་ལྟེ་བ་ཡོད་ས་ལས་དུས་ཡུན་སྐར་མ་30གི་ནང་འཁོད་ལྷོད་ཚུགས་པའི་ས་གོ་ནང་སྡོད་དོ་ཡོདཔ་ཨིན་མས། ཅང་སིབ་སུ་ཆོན་ཅ་ལོ་སིབ་སུ་ཆོན་ག་ཤོ། བཀྲ་ཤིས་ཆོས་གླིང་ལུ་དྲུང་འཚོ་ལངམ་སྦེ་མེདཔ་ལས་གསོ་བའི་ཞབས་ཏོག་ཚུ་དུས་ཚོད་ཁར་ཐོབ་མི་ཚུགས་པས། ཨིན་རུང་བསམ་རྩེ་སྨན་ཁང་ནང་འབད་བ་ཅིན་ཞབས་ཏོག་ཚུ་ལེགས་ཤོམ་སྦེ་ཐོབ་པས། ང་ར་ནཱ་ལུ་ངེའི་བུ་འདི་སྨན་བཅོས་འབད་བར་འཁྱིད་འོང་ཡོདཔ་ལས་ཞབས་ཏོག་གི་སྤུས་ཚད་བལྟ་སྟེ་བསམ་རྫོགས་ཅི། དེ་ཡང་དུས་ཡུན་རིངམོ་སྦེ་སྒུག་མ་དགོ་པར་སྨན་བཅོས་ཀྱི་ཞབས་ཏོག་ག་ར་ཡུདཔ་ཐེངས་གཅིག་ནང་ཐོབ་ཅི། ཅེམ་བར་ནང་ཕར་བལྟ་རུང་མང་ཤོས་ཅེམ་བར་སྟོངམ་སྦེ་སྡོདཔ་མས་ལགས་ནི། ཡང་ན་ཨིན་ལས་ཏེ་ང་བཅས་རྒྱ་འགྱུར་ད་ལུ་དཀའ་ངལ་ཅིག་ད་མི་གནམ་མེད་ས་མེད་མི་སྤུངས་ཏེ་དེ་ལས་ཕར་ནང་ན་ཌོག་ཊར་མེད་པའི་སྒང་ལས་ཕྱི་ཁར་མི་སྤུངས་ཏེ་སྒང་ལས་ཏེ་མི་སྤུངས་ས་ཅིག་དེ་ལས་ནཱ་བྲོས་ཀྱི་སྦེ་ཏེ་ལ་ལུ་ཏེ་ད་ང་བཅས་འདི་ད་ཕོ་རྐྱང་འབད་ནི་དྲག་པས། ད་ལ་ལུ་འདི་ཨ་ལུ་འབག་མི་ལ་ལུ་ཨང་རྒས་ཤི་མི་འདི་ཚུ་འདི་གནམ་མེད་ས་མེད་དཀའ་ངལ་སྦོམ་སྦེ་ཐོན་ཏེ་འདུག་ཟེར་ཞུ་དོ་ལགས། དོ་རུང་སྙན་ཞུ་དེ་ནང་ཁྱིམ་གུང་པ་300ལྷགཔ་ཅིག་གིས་གསོ་བའི་ཞབས་ཏོག་ཚུ་ལེན་པར་ཕྱིའི་རྒྱལ་ཁབ་ཚུ་ནང་ལས་ཕར་འགྱོ་དོ་ཡོདཔ་སྦེ་བཀོད་ནུག། དེ་བཟུམ་སྦེ་ལྟ་ཞིབ་ཀྱི་སྐབས་ལུ་ལན་རྐྱབ་མི་སྟོང་ཕྲག་གསུམ་དེ་ཅིག་གིས་གསོ་བའི་ཞབས་ཏོག་ཚུ་ཁོང་ར་སྡོད་སའི་ས་གོ་ནང་ལས་མེན་པར་གཞན་མི་ས་གོ་ཚུ་ནང་ལས་ལེན་དོ་ཡོདཔ་སྦེ་བཤད་ཅི། ཨིན་ན་སྨན་ཁང་ནང་འོངམ་ད་ཏེ་སྨན་ཁང་འདི་ལྟ་བུ་ར་ཏེ་གྱལ་ཅིག་སྡོད་དགོ་པས། ལའིན་སྦེ་སྡོད་དགོ་པས། དེ་ལས་ཡང་ཅིན་ད་ཌོག་ཊར་ར་མ་ལངམ་སྦེ་ཡོདཔ་ཨིན་ན་ག་དེ་སྦེ་ཨིན་ན་ཏེ་ཧ་གོ་མ་ཚུགས་ཟེར་ཞུ་དོ་ལགས། ད་ནཱ་ཚར་འབདཝ་ད་ཕྲང་ཕྲང་ས་ར་ཕར་ཕྱི་རྒྱལ་ཁབ་ས་མཚམས་ནང་ལུ་ ཨིན་ཇི་ཧང་ཏེ་འཇུ་སྦེ་སྦེ་ཅེཀ་རྐྱབ་ཨ་ནི་སྦེ་འབད་དོ་ཟེར་ཞུ་ནི་ལགས། ལཱ་འབད་མི་མངམ་སྦེ་ཡོད། ཏེ་འཕྲུལ་ཆས་མངམ་དེ་ལས་སྨན་ཁང་ཨ་ཙི་སྦོམ་སྦེ་ཡོད་པ་ཅིན་ཏེ་དེ་ལས་ཞབས་ཏོག་མངམ་སྦེ་ཞུ་ཚུགས། ང་བཅས་ར་ཨ་ཙི་མངམ་སྦེ་ཐོབ་ནི་མས་ཟེར་མནོཝ་མས་ལགས་ཞབས་ཏོག་འདི་ཚུ་འདི། ཏེ་ག་ཅི་ར་འབད་རུང་ཏེ་རང་གི་ནཱ་རྒྱལ་ཁབ་ནང་ཡོད་པ་ཅིན་ཏི་རུ་འབད་རུང་ང་བཅས་ར་རྒྱལ་ཁབ་ནང་ར་འོངམ་མས། ཏེ་ཕྱི་ཁར་བཏང་དགོཔ་ཅིག་མིན་ནུག་ལགས། དེ་ལས་ཉེན་ཁ་ཡང་འདི་ཆེ་བས་ལགས་ང་བཅས་ར། ད་རིས་གླ་གཏོང་ནཱ་ལྷོད་ལྷོད་འོང་། ཨ་ནི་ཀེབ་དང་ཕོར་ཏེ་ཚུ་འདི་ནཱ་ཏེ་ར་ཡོད་ལགས། ཏེ་ནཱ་ལས་ཅེཀ་རྐྱབ་ལགས་ནཱ་ལྷོད་ད་སྨན་མེད་ཟེར་སླབ་དོ། ཨ་ཙི་སེམས་འདི་མ་དགའ་ལགས། མ་པ་ཅིག་འདི་ང་བཅས་ར་གི་ཨ་ཙི་ཅིག་ཏེ་ནཱ་སྨན་ཁང་འདི་དུམ་གྲ་ཆུང་ནདཔ་ར་ཨ་ཙི་མངམ་མས་མེན་ན་ལགས། ཏེ་གནམ་མེད་ས་མེད་སྦོམ་མས་པ་ལགས། གཟའ་ཉིམ་དང་ཟླཝ་འདི་ཆུ་ཊི་འབད་ནི་སྨོ་ལགས། གཟའ་མིག་དམར་ཚེ་འདི་ཏེ་མ་པ་ལས་ར་ཏེ་ནཱ་མི་གིས་རྩ་མ་ཚུགས་པར་འབད་དེ། ལས་ལ་བདེ་ཐང་དང་བསམ་ནང་ཁར་སྨན་ཁང་འདི་ཡོད་པ། གསོ་བའི་ཞབས་ཏོག་ལེན་པར་བདེ་བ་ཐང་དང་བསམ་གྲུབ་ལྗོངས་མཁར་སྨན་ཁང་ནང་འགྱོ་ད་ཡི། ཨིན་རུང་ལེགས་ཤོམ་སྦེ་དྲག་མ་བཏུབ། དེ་གིས་སྦེ་ནཱ་ལུ་འོང་ད་ཡི། ཨིན་རུང་ནཱ་ལུ་ཁ་ཙ་ཁ་ཉིནམ་ཡང་དྲུང་འཚོ་དང་ཕྱད་མ་ཚུགས་པའི་ཁར་ད་རིས་ཡང་ཕྱད་མ་ཚུགས། ཌོག་ཊར་མཇལ་མ་ཤེས་ལགས། ཉོམ་ནང་ཐིག་ནང་ཨ་ནི་སྦེ་ཌོག་ཊར་མ་མཇལ་ཤེས། ང་གིས་ཧེ་མ་མི་རྒས་ཤོས་ཅིག་འཁྱིད་འོང་ཡི་ལགས། ཏེ་དེ་ནང་འབད་རུང་ཏེ་ཁྱོད་རྒས་ཤོས་ཅིག་འཁྱིད་དེ་མས་ཟེར་ཧེ་མ་བཙུགས། ཏེ་ཐོན་ཞིནམ་ལས་དེ་ནང་ལུ་ཡང་སྟབས་བདེ་ཏོག་ཏོ་སྦེ་ར་ཐོན་ཡི་ཟེར་ཞུ་ནི་ལགས། ད་རེས་རྒྱལ་ཁབ་ནང་རྒྱལ་ཡོངས་གཙོ་བསྟེན་སྨན་ཁང་གཅིག་དང་ལུང་ཕྱོགས་གཙོ་བསྟེན་སྨན་ཁང་གཉིས། དེ་ལས་སྨན་ཁང་51དང་གསོ་བའི་གཞི་རྟེན་སྨན་ཁང་186། དེ་བཟུམ་སྦེ་ཡན་ལག་སྨན་ཁང་51དང་གྲོང་ཡུལ་སྨན་ཁང་554ཡོདཔ་ཨིན་མས། ཏེ་རྒྱལ་ཡོངས་ཀྱི་གསོ་བའི་ལྟ་ཞིབ་སྙན་ཞུ་འདི་ཡང་ལོ་10གྱི་བར་ན་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། བསམ་རྩེ་རྫོང་ཁག་ནང་ལུ་ཚོད་བསྲེ་བཙོང་མི་དང་སོ་ནམ་གྱི་ལཱ་འབད་མི་ཚུ་ཏེ་ད་རེས་ཁོང་གི་ཐོན་སྐྱེད་ཚུ་གནས་སྐབས་ཀྱི་གུར་སྦོམ་ཅིག་ཕུབ་སྟེ་བཙོང་དོ་ཡོདཔ་ལས་དེ་ནང་ཉིམ་ཤརཝ་དང་ཚདཔ་དང་ཏེ་ཆརཔ་རྐྱབ་པའི་གི་སྐབས་ལུ་ཆུ་གིས་སྦེ་སྟབས་མ་བདེཝ་ཐོན་དོ་ཡོདཔ་མ་ཚད་ས་གོ་མ་ལངམ་སྦེ་དཀའ་ངལ་ཐོན་དོ་ཡོདཔ་ཨིན་མས། ཏེ་དེ་འབདཝ་ལས་ཁོང་ཆ་ཁྱབ་ཀྱིས་ཚོད་བསྲེ་བཙོང་སའི་གི་ས་གོ་བརྟན་ཏོག་ཏོ་ཅིག་དགོ་པའི་ཞུ་བ་འབདཝ་ཨིན་མས། ནད་ཡམས་ཀོ་ཝིཌ་19ཐོན་ཞིནམ་ལས་ཚུར་བསམ་རྩེ་ཁྲོམ་ཁ་གི་ཚོད་བསྲེ་བཙོང་མི་ཚུ་གིས་ཚོད་བསྲེ་ཚུ་ཨ་ནི་གུར་སྦོམ་གཉིས་སྤུབས་ཏེ་ཡོད་མི་དེ་ནང་ལས་བཙོང་སྡོད་ནུག། ཨིན་རུང་ཚོད་བསྲེ་བཙོང་མི་གི་གྱངས་ཁ་ཡར་སེང་འགྱོ་མི་དང་བསྟུན་གནས་སྐབས་ཀྱི་གུར་དེ་ནང་མི་མ་ཤོང་པར་ལཱ་ཁག་བཏང་དོ་ཡོདཔ་ཨིན་མས། དེ་གུ་ཚོད་བསྲེ་བཙོང་མི་ལ་ལུ་ཅིག་ཐབས་ར་མེད་པར་གུར་གྱི་ཕྱི་ཁར་སྦེ་བཙོང་དགོཔ་ལས་དུས་ཀྱིས་འདྲེ་མི་ཚུགས་དོ་ཡོདཔ་ཨིན་མས། हामीलाई यहाँनिर सब्जी बेच्न एकदमै दुःख भइरहेछ सर। अब कोही बेला पानी आउँछ, कोही बेला घाम लाग्छ, यस्तो यो घाम लाग्दा पनि ཚོད་བསྲེ་བཙོང་ནི་ནང་གནམ་མེད་ས་མེད་སྟབས་མ་བདེཝ་ཐོན་ཏེ་ཡོད། འཕྲལ་འཕྲལ་ཉིམ་གི་དྲོད་དང་འཕྲལ་འཕྲལ་ཆརཔ་ཤུགས་སྦེ་རྐྱབ་མས། ཏེ་ང་བཅས་མཐུན་རྐྱེན་ཚུ་ཉིམ་དང་ཆརཔ་ནང་ཡུན་རིངམོ་སྦེ་བཞག་པའི་སྒང་ལས་འགྱོ་བ་ར་མེདཔ་ཐལཝ་ལས་རྒུད་ཕོག་མས། དེ་མ་ཚད་ཆབ་གསང་གི་མཐུན་རྐྱེན་ཡང་མིན་འདུག། भिजेर घामले भेटिँदैछ, सब्जीहरू कुहिएर जाँदो रहेछ। त्यस्तो भएर सब्जीहरू यताउताबाट ल्याएकोहरू पनि निकै लस पऱ्यो नि सर। अहिले चाहिँ ठिकै छ, कोही बेला चाहिँ अलिक दुःख। ད་རེས་ཚོད་བསྲེ་གུར་གྱི་ནང་ན་སྦེ་བཙོང་ནི་གི་གོ་སྐབས་ཐོབ་ཅི། དེ་འབདཝ་ད་འཕྲལ་འཕྲལ་སྦེ་ར་ཕྱི་ཁར་བཙོང་དགོཔ་ཐོནམ་ལས་ལཱ་ཁག་རྐྱབ་མས། རྫོང་ཁག་གཞན་ཁར་བཟུམ་སྦེ་ནཱ་ལུ་ཚོད་བསྲེ་བཙོང་སའི་གི་ས་གོ་ལེགས་ཤོམ་ཅིག་མེད། དེ་འབདཝ་ལས་རྫོང་ཁག་བདག་སྐྱོང་གིས་ཚོད་བསྲེ་བཙོང་ས་ཅིག་རྐྱབ་གནང་པ་ཅིན་དྲག་ནི་མས། राम्रो भनेर सम्झिरहेको छु। सब्जी बजार थुले कुचोट गर्ने नाम ཚོད་བསྲེ་བཙོང་ས་གི་ས་གོ་ལེགས་ཤོམ་ཅིག་མེདཔ་ལས་ང་བཅས་ལུ་སྟབས་མ་བདེཝ་ལེ་ཤ་ཐོན་ཏེ་ཡོད། ཁྲོམ་གྱི་རྒྱབ་ཁ་ལུ་ཚོད་བསྲེ་བཙོང་སའི་ས་གོ་རྙིངམ་ཅིག་ཡོད། ཨིན་རུང་ཕར་ལུ་མི་དེ་ཅིག་ར་འོང་མི་བཏུབ་པས། མི་ག་ར་ལུ་ཕན་ཐོགས་ནིའི་དོན་ལས་ས་གོ་ལེགས་ཤོམ་ཅིག་ནང་ཚོད་བསྲེ་ཁྲོམ་ཅིག་རྐྱབ་ཚུགས་པ་ཅིན་དྲག་ནི་མས། सब्जी बजार फेक्न नाम सरकारी सिलेला। ཏེ་ས་གོ་དེ་ཁར་གུར་ཅིག་ཁ་ཙ་ཁ་ཉིནམ་ཆརཔ་ཤུགས་སྦེ་རྐྱབ་མི་དང་རླུང་འཚུབ་འཕུ་སྟེ་མེདཔ་བཏང་དཔ་ཨིན་མས། ཨིན་རུང་གུར་དེ་ཐབ་ཚུ་སྤྲིང་སྟེ་ལོག་འོང་ཡོདཔ་ཨིན་མས། ཏེ་བསམ་རྩེ་གི་གྲོང་སྡེ་ཡིག་ཚང་གིས་ཚོད་བསྲེ་ཁྲོམ་གསརཔ་ཅིག་ཁྲོམ་གྱི་ལྟག་ལུ་རྐྱབ་ནི་གི་འཆར་གཞི་འདུག། དེ་གི་དོན་ལུ་མཐུན་རྐྱེན་ལེགས་ཤོམ་ཚུ་ཡོད་པའི་ཚོང་ཁྱིམ་ཐོག་གཅིག་འབད་མི་ཅིག་རྐྱབ་ནིའི་དོན་ལས་བཟོ་བཀོད་ཡང་འབད་ཚར་ཏེ་ཡོདཔ་ད་ད་རེས་ལས་འགུལ་དེ་གི་དོན་ལུ་མ་དངུལ་འཚོལ་བའི་སྒང་ར་འདུག། ཏེ་ཚོད་བསྲེ་ཁྲོམ་གསརཔ་འདི་ལོ་ལྔའི་འཆར་གཞི་13པའི་ནང་རྐྱབ་ཚུགས་པའི་རྩིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཕུརབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བང་ལ་དེཤ་ལུ་གཞུང་གི་གཡོག་ནང་ལུ་ཏེ་ལཱ་གཡོག་གི་ཐོབ་སྐལ་གྱི་ཐད་ཁར་ངོ་རྒོལ་ཁྲིམས་མཐུན་འབད་བའི་སྒང་ཡོད་མི་དང་བསྟུན་རྒྱལ་ཁབ་འདི་ནང་ཤེས་ཡོན་སྦྱང་མི་ཏེ་འབྲུག་པའི་སློབ་ཕྲུག་67ད་རེས་དམིགས་བསལ་གྱིས་གནམ་གྲུ་ནང་སྦེ་འབྲུག་ལུ་ལྷོད་དེ་ཡོདཔ་ཨིན་པས། ད་རེས་བང་ལ་དེཤ་ལུ་མི་དང་སྣུམ་འཁོར་ཚུ་ཏེ་ཕྱི་ཁ་ལས་ཕར་ཐོན་མི་བཅུག་དོ་ཡོདཔ་ལས་སློབ་ཕྲུག་ཚུ་ཉེན་སྲུང་གི་ས་གོ་ཚུ་ནང་བསྐྱལ་ནི་གི་དོན་ལུ་ཌ་ཀ་ལུ་ཡོད་པའི་འབྲུག་པའི་སྐུ་ཚབ་ཡིག་ཚང་གིས་རྒྱབ་སྐྱོར་ཚུ་འབད་དོ་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་བང་ལ་དེཤ་ལུ་གཟའ་པ་སངས་ལས་འགོ་བཙུགས་ཏེ་ཡོངས་འབྲེལ་གྱི་ཞབས་ཏོག་ཚུ་མེདཔ་སྦེ་འགྱོ་སྟེ་འདུག་ཟེར་ཨིན་མས། འབྲུག་པའི་སློབ་ཕྲུག་67འདི་ཡང་ད་ས་དྲོ་པ་རྒྱལ་ཁབ་ནང་ལོག་ལྷོད་དེ་ཡོདཔ་ལས་ཁོང་ཆ་ཁྱབ་ཀྱིས་ཌ་ཀ་ལུ་ཡོད་པའི་འབྲུག་པའི་སྐུ་ཚབ་ཡིག་ཚང་གིས་རྒྱབ་སྐྱོར་ཚུ་གནང་མི་ལུ་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། ད་རུང་ཁོང་ཆ་ཁྱབ་ཀྱིས་ད་རེས་བང་ལ་དེཤ་ལུ་སྟབས་མ་བདེཝ་ཐོན་པའི་དུས་ཚོད་ཁར་དཀའ་སྡུག་མྱོང་ཡོད་མི་གི་ལོ་རྒྱུས་ཚུ་ཡང་བཤད་ནི་འདུག། ཧོསི་པིཊལ་ནང་ལས་ཕར་གནམ་མེད་ས་མེད་ཨ་ནི་བཟུམ་ཨི་ལེག་ཊི་སི་ཊི་ཝ་ཊར་སཔ་ལའི་འདི་ཚུ་ག་ར་ཨ་ནི་བཟུམ་ལའིཀ་ཀཊ་འབད་ནི་ཨ་ནི་བཟུམ་ད་འབད་ཧ་གོ་ཡི་ལགས། ཨིན་ནི་འདི་ཀཊ་འདི་ཨ་ནི་བཟུམ་ག་ཅི་མ་འབད་ནུག་ལགས། དེ་འབདཝ་ད་ཨ་ནི་བཟུམ་ལའིཀ་སླབ་ད་འདི་ང་བཅས་སི་ཊུ་ཌེནཊ་འདི་ཚུ་གནམ་མེད་ས་མེད་འདྲོག་སྦེ་བུཊ་ནིས་འདི་ཚུ་ཏེ་ག་དེ་སྦེ་འབད་ན་ཟེར་སླབ་སྦེ་ང་བཅས་འདི་ཨ་ནི་ཨེམ་བ་སི་ནང་ཨ་ནི་འོང་ཡི་ལགས། ཏེ་ཨེམ་བ་སི་ནང་འོང་སྦེ་ང་བཅས་ཉིནམ་དྲུག་དེ་ཅིག་སྡོད་ཡི་ལགས། ད་རུང་ཁོང་ཆ་ཁྱབ་ཀྱིས་སླབ་མིའི་ནང་མ་གཞི་འབྲུག་ལུ་གཟའ་ཉིམ་གི་ཚེ་འོང་ནི་སྦེ་ཡོད་རུང་བང་ལ་དེཤ་ལུ་མི་དང་སྣུམ་འཁོར་ཚུ་ཕྱི་ཁ་ལས་ཕར་ཐོན་མ་བཅུག་མི་ལུ་བརྟེན་འོང་མ་ཚུགས་ཟེར་ཨིན་མས། ཏེ་ངོ་རྒོལ་འགྲེམས་སྟོན་གྱི་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐལ་ཏེ་ཡོདཔ་ལས་མཐོ་རིམ་སློབ་གྲྭའི་བདག་སྐྱོང་ཚུ་གིས་སློབ་ཕྲུག་ཚུ་ཉལ་ཁྱིམ་ཚུ་ནང་ལས་དུས་འཕྲལ་ལས་ར་ཐོན་འགྱོ་དགོཔ་སྦེ་གསལ་བསྒྲགས་འབད་ནུག། དེ་སྒང་འབྲུག་པའི་སློབ་ཕྲུག་ལ་ལུ་ཅིག་ཉལ་ཁྱིམ་ཚུ་ནང་ར་ལུས་ཡོད་རུང་ཤུལ་ལས་སྐུ་ཚབ་ཡིག་ཚང་གི་ས་གོ་ནང་བསྐྱལ་ནུག། མ་གཞི་བློན་ཆེན་ཡིག་ཚང་གི་ཧོངས་ལས་འབྲེལ་བ་འཐབ་སའི་བརྒྱུད་འཕྲིན་ཨང་མ་འདྲཝ་གསུམ་བྱིན་ཡོད་རུང་རྒྱལ་ཁབ་འདི་ནང་ཡོངས་འབྲེལ་གྱི་ཞབས་ཏོག་མེདཔ་མ་ཚད་བརྒྱུད་འཕྲིན་གྱི་བརྒྱུད་ལམ་ཚུ་ཡང་ལེགས་ཤོམ་སྦེ་ལཱ་འབད་མ་བཏུབ་ཨིན་མས། དེ་དང་གཅིག་ཁར་རང་པུར་ཀོ་མིའུ་ནི་ཊི་མེ་ཌི་ཀཱལ་ཀོ་ལེཇ་དང་རང་པུར་ཌེན་ཊལ་ཀོ་ལེཇ་ནང་ལྷབ་མི་འབྲུག་པའི་སློབ་ཕྲུག་25་འདི་སྣུམ་འཁོར་ནང་སྦེ་ཁ་ཙ་འབྲུག་ལུ་ལྷོད་ནུག། ཕྱི་འབྲེལ་དང་ཕྱིར་ཚོང་བློན་པོ་གིས་གསུངས་མི་ནང་སློབ་ཕྲུག་རེ་རེ་བཞིན་སྦེ་འབྲེལ་བ་མ་འཐབ་རུང་སྐུ་ཚབ་ཡིག་ཚང་གི་ཁ་ཐུག་ལས་སློབ་ཕྲུག་ཚུ་ཉེན་སྲུང་དང་ལྡནམ་སྦེ་བཞག་ཐབས་ལུ་མཐོ་རིམ་སློབ་གྲྭ་ཚུ་དང་གཅིག་ཁར་འབྲེལ་བ་འཐབ་སྟེ་ཡོདཔ་ཨིན་མས། ད་རུང་བློན་པོ་གིས་འབད་བ་ཅིན་སྐུ་ཚབ་ཡིག་ཚང་གི་ས་གོ་ནང་སློབ་ཕྲུག་ཚུ་བསྐྱལ་བའི་ཤུལ་མ་ཌཱ་ཀ་ལུ་ད་རུང་དམིགས་བསལ་གྱི་གནམ་གྲུ་ཅིག་བཏང་ནི་སྦེ་ཡོད་ཟེར་ཨིན་མས། ཏེ་བང་ལ་དེཤ་ལུ་འབྲུག་པའི་སློབ་ཕྲུག་257་ཡོད་ས་ལས་ཁོང་92་འདི་ལོག་རྒྱལ་ཁབ་ནང་ལྷོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཁ་ཙ་ཁ་ཉིནམ་ཅིག་ཁར་ཆརཔ་མ་ཆད་པར་རྐྱབ་མི་འདི་གིས་རྒྱལ་ཁབ་ཀྱི་ས་གནས་ཁག་ལས་ཕར་སྟབས་མ་བདེཝ་ཚུ་ཐོན་ཏེ་ཡོད་རུང་གཞལམ་སྒང་ལུ་སོ་ནམ་གྱི་ལཱ་འབད་མི་ཚུ་གི་དོན་ལུ་ཨིན་པ་ཅིན་ཏེ་ལྕང་ལཱ་ཚུ་དུས་ཚོད་ཁར་ལུ་རྐྱབ་ཚུགས་ཏེ་ཡོདཔ་ལས་ཕན་ཐོགས་ཏེ་འདུག། ཏེ་ཧེ་མ་འབད་བ་ཅིན་ཞིང་ཆུ་ལངམ་སྦེ་མེདཔ་ལས་བྱ་གཞི་ལེ་ཤ་ཅིག་སྟོངམ་སྦེ་བཞག་དགོཔ་ཐོན་ནུག། ནང་སྐོར་རྒེད་འོག་གི་རྣམ་འགྱུར་གཡུས་ཚན་ནང་ལས་སྐྱེས་ལོ་44་ལང་མི་ཚེ་དབང་རྡོ་རྗེ་གིས་ལྕང་ལཱ་གི་དུས་ཚོད་འགོ་བཙུགས་པའི་སྒང་ཞིང་ཆུ་ལངམ་སྦེ་མེདཔ་ལས་ལྕང་ལཱ་རྐྱབ་ཤེས་ནི་ར་འབད་ནུག། ཏེ་སོ་ནམ་ཞིང་ལཱ་འབད་མི་ལེ་ཤ་ཅིག་གིས་ར་ལྕང་ལཱ་གི་དོན་ལུ་གྲ་སྒྲིག་འབད་ཡོད་རུང་ཞིང་ཆུ་ལངམ་སྦེ་མེདཔ་ལས་ཞིང་ཚུ་སྟོངམ་སྦེ་བཞག་ནུག། ཨིན་རུང་ཧེ་མའི་བདུན་ཕྲག་ནང་ཚེ་དབང་གིས་ཁོ་རའི་ཞིང་ཨེ་ཀར་ཕྱེད་དང་གཉིས་འབད་མི་ནང་ལྕང་ལཱ་རྐྱབ་ཚུགས་ནུག། དེ་སྦེ་དགུན་ཁ་འབྲུ་གཉིས་འདི་ཞིང་ཧིང་ལས་བརྐོ་བཞག་ཡི་ལགས། ཆུ་མེད་པར། ད་གཅིག་འདི་ན་ཧིང་བརྐོ་བཞག་ཡི་ལགས། ད་ང་བཅས་ཚུ་མེད་ས་ཅིག་ཅང་མ་བཏབ་ནི་ར་འབད་ལགས་ས་ཆུ་མི་འོང་པས་ཟེར། ད་དུ་རུང་ད་བཏབ་བཞག་གེ་ཟེར་ད་བཏབ་འབད་བའི་སྒང་ལས་ལྕང་ལཱ་རྐྱབ་པའི་དུས་ཚོད་ལུ་ཏིག་ཏིག་ཆུ་གནམ་མེད་ས་མེད་འོང་ཡི་ཟེར་ཞུ་ནི། ཆརཔ་དུས་ཚོད་ཁར་རྐྱབ་སྟེ་ཡོདཔ་ལས་དུས་ཅི་བྱཱར་གྱི་ལོ་ཡང་ལེགས་པའི་རེ་ཆེ་བསྐྱེད་དེ་འདུག། ཆུ་འདི་ད་གནམ་མེད་ས་མེད་ཆུ་ད་ཕྱི་རུ་ཕྱི་རུ་ཆརཔ་ཆརཔ་ཉི་མ་ལེགས་ཤོམ་སྦེ་གནམ་གཤིས་གནས་སྟངས་ལེགས་ཤོམ་སྦེ་འགྱོ་སྦེ་ལེགས་ཤོམ་སྦེ་འགྱོ་ཡི་ཟེར་ལགས། ད་རེས་སྐབས་འདི་ད་ཆུ་མེད་འབདཝ་ད་ལུ་ཏེ་ལྕང་ལཱ་རྐྱབ་མ་ཚུགས་པར་ཏེ་འབུ་ག་མེད་ད་ལགས་སར། ཨ་ལ་ལུ་སློབ་རིམ་ཡར་ཡར་འགྱོ་འབདཝ་ད་ལུ་ཁར་ཛ་ག་སྦེ་བཏང་ཚུགས་ག། དེ་ལས་ད་ཆུམ་ནོ་དགོ་ཨ་ནི་བཟུམ་ད་ཆུམ་ནོ་མ་དགོ་པ་ཅིན་ཏེ་ང་བཅས་ར་ད་ལཱ་འབད་མི་གི་ཏི་རུ་གི་ཨ་སི་ར་ས་སྦེ་ཨ་ལུ་འདི་ཚུ་ལུ་ཁར་བཏང་ཚུགས་པས་ལགས། ནམ་གུང་ཟ་དགོ་སོང་ཟེར་ཨ་ལུ་འདི་གསོ་དགོ་ཟེར་ཨ་ནི་སྦེ་ཏེ་མནོ་བསམ་རྐྱབ་སྟེ་ཏེ་རང་ཡང་ཟ་དགོ་ཟེར་ཕར་ལས་ཉོ་ད་ནི་ཆུམ་འདི་ཚུ་གོང་སབ་འདི་ཚུ་གོང་ཡོད། ཨ་ནི་སྟབས་མ་བདེཝ་ཐོན་འོང་ཟེར་ད་རིག་ཏུ་མེན་ན་ད་ལགས། གཞལམ་སྒང་གི་གཡུས་སྒོ་ཁག་ལས་ཕར་ལྕང་ལཱ་འདི་སྤྱི་ཟླ་དྲུག་པའི་ནང་ལས་འགོ་བཙུགས་ཏེ་སྤྱི་ཟླ་བདུན་པའི་བདུན་ཕྲག་དང་པ་སྐོར་ཆ་ལུ་མཇུག་བསྡུཝ་ཨིན་མས། ཏེ་གཞལམ་སྒང་ལུ་སོ་ནམ་གྱི་ལཱ་འབད་མི་ཚུ་གི་དོན་ལུ་འོང་འབབ་ཀྱི་གཞི་གཙོ་བོ་ཅིག་བྱཱར་གྱི་ལཱ་འདི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། སྤུ་ན་ཁ་དང་དབང་འདུས་ཕོ་བྲང་ཏེ་དེ་ལས་མགར་ས་གི་རྒཔོ་ཚུ་གིས་འབད་བ་ཅིན་ཁོང་གི་རྒེད་འོག་ཚུ་ནང་ལུ་བཟོ་རིག་འགོ་དཔོན་ཚུ་ལུང་ཕྱོགས་བསྡོམས་ཏེ་བཏང་མི་གི་ལམ་ལུགས་འདི་ཨོ་ཏོག་ཏོ་ཅིག་མིན་འདུག་ཟེར་ཨིན་པས། ཏེ་ས་གནས་གཞུང་གི་འགོ་ཁྲིདཔ་ཚུ་དང་འཁྲིལཝ་ད་ལོ་ལྔ་འཆར་གཞི་13པའི་ནང་མ་དངུལ་དང་ཏེ་གོང་འཕེལ་གྱི་ལཱ་ཚུ་ལེ་ཤ་ར་བགོ་བཀྲམ་འབད་དེ་ཡོདཔ་ལས་བཟོ་རིག་འགོ་དཔོན་ཚུ་ལུང་ཕྱོགས་བསྡོམས་ཏེ་བཏང་མི་དེ་གིས་ཏེ་སྟབས་མ་བདེཝ་སྦོམ་སྦེ་ཐོན་ནི་ཨིནམ་མ་ཚད་གོང་འཕེལ་གྱི་ལཱ་ལུ་ཡང་ཐོ་ཕོག་འོང་ཟེར་བཤད་ཅི། དེ་གིས་སྦེ་ཏེ་ཁོང་ཆ་ཁྱབ་ཀྱིས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་ད་རེས་ཀྱི་ཐབས་ལམ་འདི་བསྒྱུར་བཅོས་གནང་དགོ་པའི་ཞུ་བ་ཕུལ་དོ་ཡོདཔ་ཨིན་པས། ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་གནད་དོན་དེ་ཁ་ཙ་ཁ་ཉིནམ་ཐིམ་ཕུག་ལུ་ཚོགས་མི་མཉམ་འབྲེལ་ཞལ་འཛོམས་ཀྱི་སྐབས་ལུ་བཤད་དེ་ཡོདཔ་ཨིན་མས། བཟོ་རིག་འགོ་དཔོན་ཚུ་ལུང་ཕྱོགས་བསྡོམས་ཏེ་བཏང་ནི་གི་སྲོལ་འདི་སྤྱི་ལོ་2022ལུ་འགོ་བཙུགས་ཡོདཔ་ད་དེ་སྒང་མོ་བཏབ་ཀྱི་ལས་རིམ་ཅིག་སྦེ་མགར་ས་དང་སྤུ་ན་ཁ་དེ་ལས་དབང་འདུས་ཕོ་བྲང་རྫོང་ཁག་ཚུ་ལུང་ཕྱོགས་གཅིག་སྦེ་བསྡོམས་ནུག། ཏེ་ལོ་ལྔའི་འཆར་གཞི་13པའི་ནང་ས་གནས་གཞུང་ཚུ་གི་དོན་ལས་དངུལ་ཀྲམ་ཐེར་འབུམ་72བགོ་བཀྲམ་འབད་དེ་འདུག། དེ་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་སླབ་མིའི་ནང་བཟོ་རིག་འགོ་དཔོན་ཚུ་ལུང་ཕྱོགས་བསྡོམས་ཏེ་བཏང་མི་དེ་གིས་གོང་འཕེལ་གྱི་ལཱ་ཚུ་ཕྱིས་ནི་ཨིནམ་མ་ཚད་ཁག་ཆེ་བའི་མི་མང་ཞབས་ཏོག་ཚུ་ཡང་དུས་ཚོད་ཁར་བྱིན་མི་ཚུགས་ཟེར་ཨིན་མས། ཧེ་མ་ལས་ང་བཅས་རའི་གི་རྒེད་འོག་ནང་ལུ་མི་སྟོབས་ཀྱི་དཀའ་ངལ་ཐོན་ཏེ་ཡོད་ས། ཏེ་བཟོ་རིག་གི་ཐད་ཁར་ལུ་ང་བཅས་ར་གི་ཏེ་གོང་འཕེལ་གྱི་ལཱ་གཞི་རྟེན་མཁོ་ཆས་ཀྱི་ལཱ་ག་ཅི་འབད་དེ་འབད་རུང་ཏེ་མེད་ཐབས་མེདཔ་ཅིག་འབད་འབད་འབད་ཏེ་དོ་རུང་ལོག་ཅིག་ཕར་ཕུལ་བཞག་དཔ་ད་ལུ་ ཏེ་དེ་ཚུ་གི་ཐད་ཁར་ལུ་ཏེ་དུམ་གྲ་སྟབས་མ་བདེཝ་འདི་སྦོམ་སྦེ་ར་ཡོད་ཟེར། ཕན་པ་འདི་ང་རའི་ཁ་ཐུག་ལས་རྒྱ་ཆེ་དྲགས་སྦེ་གནམ་མེད་ས་མེད་སྦོམ་སྦེ་མ་མཐོང་། ཨིན་དེ་འབད་དེ་འབད་རུང་ཏེ་དེ་ནང་ལུ་ཁྱད་རིག་དང་ལྡན་པའི་གི་བཟོ་རིག་དང་ཞིང་ཆུ་གི་ཁྱད་རིག་ཡོད་མི་གི་བཟོ་རིག་ཅིག་གིས་ཞིང་ཆུ་འདི་ར་ཏེ་ང་བཅས་ར་གི་ཟམ་གྱི་ནང་ལུ་ཁྱད་ཆོས་ཡོད་མི་གི་བཟོ་རིག་ཅིག་གིས་ཏེ་ཟམ་གྱི་དེ་ལས་ང་བཅས་ར་ལམ་གྱི་རིགས་འདི་ཚུ་ཏེ་ཁྱད་ཆོས་ཡོད་མི་ཅིག་གིས་ཏེ་ལམ་བལྟ་སྟེ་གི་སྦེ་ཏེ་ཁོང་རའི་ཁ་ཐུག་ལས་དམིགས་ཡུལ་གྱི་ཐད་ཁར་ལུ་ཏེ་གནམ་མེད་ས་མེད་ལེགས་ཤོམ་སྦེ་ང་ར་གིས་དེ་སྦེ་ཚོར་ཡི་ཟེར། ཨིནམ་ད་ལུ་ལག་ལེན་འཐབ་འགྱོ་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་སྟབས་མ་བདེཝ་ཨིན་ན་ག་ཅི་གི་ཐད་ཁར་སྟབས་མ་བདེཝ་ཨིན་ན་ཏེ་དུམ་གྲ་ཅིག་ཐོ་སྦོམ་སྦེ་ཕོགཔ་ཨིན་པས་ཟེར། ལུང་ཕྱོགས་ཀྱི་སྦེ་འགྱོ་བའི་སྒང་ལས་ཏེ་ད་གཅིག་གིས་ཏེ་ང་བཅས་ཨིན་ཇི་ནི་ཡར་གཅིག་འདི་གིས་སྦེ་ཏེ་ཁག་སོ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 ་སྦེ་ཏེ་ད་ང་བཅས་ར་རྒེད་འོག་གཉིས་དང་གསུམ་སྦེ་བལྟ་དགོཔ་འབདཝ་ད་ཏེ་ང་བཅས་ཀྱི་ལུ་ནང་ནང་གི་འདི་ཏེ་ཡུདཔ་ཅིག་ཡར་འགྱོ་ཚར་བའི་སྒང་ལས་ཁོང་གིས་ཏེ་ཟླཝ་སྦེ་ཏེ་སྡོད་དགོ་པའི་གི་ས་གོ་ཨིན་པས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་དུས་ཚོད་འདི་ཁར་ལུ་ཏེ་ཁོང་ཡར་ལྷོད་མ་ཚུགས་ཏེ་སྦེ་འབདཝ་ད་ལུ་ཏེ་ང་བཅས་ཀྱིས་ལཱ་འབད་ནི་འདི་དུས་ཚོད་འདི་ག་དེ་ཅིག་ཨིནམ་ཟེར་བ་ཅིན་ཨིན་ད་ང་བཅས་འདི་བརྒྱད་པ་དགུ་པ་ཏེ་10པ་དེ་ཅིག་ལས་བརྒལ་མེད། དེ་ལས་ཏེ་ཁཝ་དང་ཁྱེགས་ཀྱིས་སྦེ་བསྡམ་མི་འདི་གིས་སྦེ་ཏེ་སང་ཕོད་ཨིན་ད་ལྔ་པ་ཚུན་ཚོད་ནང་འཁོད་ནང་ལུ་འདི་ཏེ་ང་བཅས་ཀྱིས་འཆར་གཞི་གོང་འཕེལ་གྱི་ལཱ་འབད་ནི་མ་པ་ལས་ར་མེད་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་གཙོ་བོ་སྟོན་དགོཔ་འདི་ར་ང་བཅས་ཟླ་ངོ་གསུམ་ལས་བརྒལ་མེད་པའི་འབདཝ་ད་ཏེ་རབ་ཅིག་ར་ཡོད་པ་ཅིན་ཏེ་ང་བཅས་ར་གི་ཏེ་རྒེད་འོག་ནང་ལུ་ཡང་གནང་ཚུགསཔ་ཅིག་ཡོད་པ་ཅིན། དེ་བཟུམ་སྦེ་གཞན་མི་རྫོང་ཁག་ཚུ་གི་རྒཔོ་ཚུ་གིས་ཡང་གནད་དོན་འདི་ཅོག་འཐདཔ་སྦེ་བཤད་ནུག། དེ་ཡང་ཁོང་ཆ་ཁྱབ་ཀྱིས་བཤད་མི་ནང་བཟོ་རིག་འགོ་དཔོན་གཅིག་གིས་གོང་འཕེལ་གྱི་ལཱ་མ་འདྲཝ་ཚུ་ལྟ་རྟོག་འབད་ནི་དང་སྟབས་མ་བདེཝ་ཚུ་སེལ་ནི་ལུ་ལཱ་ཁག་བཏང་དོ་ཡོདཔ་ལས་ལས་འགུལ་ཚུ་ལེགས་ཤོམ་སྦེ་ལག་ལེན་འཐབ་མ་ཚུགས་པའི་ཁར་དུས་ཚོད་ཡང་ཆོདཔ་མས་ཟེར་ཨིན་མས། དེ་དང་གཅིག་ཁར་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་ས་གནས་གཞུང་ཚུ་ནང་ལས་ཕར་དེ་བཟུམ་གྱི་སྟབས་མ་བདེཝ་ཚུ་ཡོདཔ་ཨིནམ་འདི་ཤེས་ཟེར་ཨིན་མས། སྐབས་ཅིག་ད་ལྟོ་ག་ཅི་གནད་དོན་ག་བཟུམ་ཅིག་ནང་ཡོད་ཟེར་བ་ཅིན་ད་རེས་ཞི་གཡོག་ལྷན་ཚོགས་ཀྱིས་ལོག་སྟེ་གི་སྦེ་ར་ལོག་ལྟ་ནི་སྦེ་ད་ག་ཁེ་ཕན་ག་དེ་སྦེ་ཡོད་ག་སྟབས་བདེཝ་མ་བདེཝ་ག་དེ་སྦེ་ཡོད་ག། ད་བདུན་ཕྲག་ད་རེས་འདི་མེན་ད་མ་འོངས་མི་གི་བདུན་ཕྲག་ནང་ར་ད་འདི་ཐག་བཅད་འོང་ཟེར་ཞུ་ནི་ཨིན་ལགས། ད་ག་དེ་སྦེ་ཨིན་ན། ཏེ་གནད་དོན་འདི་གི་ཐད་ཁར་འབྲུག་རྒྱང་བསྒྲགས་ཀྱིས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་ཡི་གུ་ཅིག་ཕུལ་ཡོད་རུང་ལན་གསལ་ཅིག་ཐོབ་མ་ཚུགསཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། སྤྱི་ལོ་2024ལོའི་བྷུ་ཊཱན་ཨི་སི་པོརཊསི་ཅེམ་པི་ཡན་ཤིབ་ཟེར་ཏེ་ཡོངས་འབྲེལ་གྱི་རྩེད་རིགས་འགྲན་བསྡུར་གྱི་ནང་ལུ་མི་200ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ཡོངས་འབྲེལ་གྱི་རྩེདམོ་དེ་ཡང་འགྲུལ་འཕྲིན་དང་ཏེ་གློག་རིག་ཚུ་ལག་ལེན་འཐབ་སྟེ་རྩེད་དོ་ཡོདཔ་ཨིན་མས། ཏེ་འགྲན་བསྡུར་དེ་རྩེད་རིགས་དེ་གི་སྐོར་ལས་གོ་བརྡ་སྤེལ་ནི་དང་ཏེ་རྩེདམོ་རྩེད་མི་ཚུ་ལུ་གོ་སྐབས་བྱིན་ནི་གི་དོན་ལས་འགོ་འདྲེན་འཐབ་ནུག། རྒྱལ་ཡོངས་ཀྱི་གནས་ཚད་ཁར་དེ་བཟུམ་མའི་འགྲན་བསྡུར་འགོ་འདྲེན་འཐབ་མི་དེ་འགོ་དང་པ་ཨིནམ་ད་འགྲན་བསྡུར་དེ་ཁ་ཙ་མཇུག་བསྡུ་ནུག། འགྲན་བསྡུར་དེ་ནང་མོ་བཱའིལ་ལེ་ཇེནཌསི་དང་པབ་ཇི་དེ་ལས་ཌོ་ཊ་ཊུ་དང་ཨི་ཕུཊ་བོལ་དེ་བཟུམ་སྦེ་ཊེ་ཀེན་ཚུ་བརྩིས་ཏེ་རྒྱལ་ཁབ་ནང་ཡོངས་གྲགས་ཡོད་པའི་ཡོངས་འབྲེལ་གྱི་རྩེདམོ་དྲུག་ནང་ལུ་དོ་འགྲན་འབད་ནུག། ད་རེས་ཀྱི་ཨི་ཝེནཊ་འདི་མེན་སི་ལོ་གཱན་འདི་ར་ཨ་ནི་ལགས་རེསི་པོན་སི་བཱལ་གེ་མིང་ཟེར་སླབ་སྦེ་ཨ་ནི་པོ་རོ་མོཊ་འབད་ནི་འདི་ཨིན་ལགས། ད་ཨ་ལུ་འདི་ཚུ་ལུ་སྨོ་ཀོམ་པི་ཊི་ཊིབ་ཀྱི་ཐོག་ལུ་སྦེ་རྩེད་ཨི་སི་པོརཊསི་ཀྱི་ཐོག་ལུ་སྦེ་ཨ་ནི་རུལསི་དང་རེ་གུ་ལེ་ཤཱནསི་འདི་ཚུ་དེ་ལས་ཊའིམ་མེ་ནེཇ་མེནཊ་འདི་ཚུ་ལེགས་ཤོམ་སྦེ་ཕོ་ལོ་འབད་བ་ཅིན་ལགས་ཏེ་རང་ཨེ་ཌིཀཊ་ཡང་མི་འགྱོ་སྨོ། རང་གི་སེམས་ཡང་སྒྲིང་སྒྲིང་སྦེ་བཞག་ཚུགས། དེ་ལས་ཨ་ནི་བཟུམ་གྱི་གོ་སྐབས་ད་པ་རའིཛ་པུལ་འདི་ཚུ་ཐོབ་ནི་གི་གོ་སྐབས་དེ་ལས་ཕྱི་རྒྱལ་ལས་ཕར་འགྱོ་ནི་གི་གོ་སྐབས་ཨ་ནི་བཟུམ་ལེ་ཤ་འདུག་པ་ལགས་གོ་སྐབས། ང་བཅས་ཀྱི་ཏེ་ཨི་སི་པོརཊསི་ཀྱི་ཏེ་ལས་རིམ་འདི་ཏེ་གཞན་དང་མ་འདྲ་བའི་ལས་རིམ་ཅིག་འབད་ཞིནམ་ལས་ཏེ་ད་རེས་ཏེ་ང་བཅས་ནཱ་པི་ལེ་ཡར་ཚུ་གིས་ཏེ་ཁོང་རའི་བརྟེན་ས་གི་ས་གོ་ཏེ་ཤོ་ཀེསི་འབད་སའི་ས་གོ་ཅིག་ཐོབ་ཞིནམ་ལས་ཏེ་ང་བཅས་ག་ར་སེམས་དགའ་སྟེ་ཞུ་ནི་ཨིན་ལགས། རྒྱལ་ཁབ་ནང་ཡོངས་འབྲེལ་གྱི་རྩེདམོ་ཚུ་གི་གྲས་ལས་ཁྱབ་ཆེ་ཤོས་པབ་ཇི་དང་མོ་བཱའིལ་ལེ་ཇེནཌསི་གི་རྩེདམོ་འདི་ཨིནམ་ལས་འགྲན་བསྡུར་འདི་གི་དོན་ལུ་དོ་འགྲན་འབད་མི་ཚུ་ཡང་གོ་སྐབས་ཀྱི་རྩེད་འགྲན་ཚར་གསུམ་འབད་དེ་གདམ་ཁ་རྐྱབ་ནུག། ཏེ་ཨི་ཕུཊ་བོལ་དང་ཊེ་ཀེན་གྱི་རྩེདམོ་ཚུ་ཡང་རྒྱལ་སྤྱིའི་ནང་ལུ་ཡོངས་གྲགས་ཐོན་དོ་ཡོདཔ་ཨིན་མས། འགྲན་བསྡུར་ནང་གྲལ་ཁར་གཏོགས་མི་ཚུ་དང་འཁྲིལཝ་ད་ཡོངས་འབྲེལ་གྱི་རྩེདམོ་རྩེད་སའི་ས་གོ་ཅིག་ལོགས་སུ་སྦེ་ར་ཡོད་པ་ཅིན་ཁོང་རའི་རིག་རྩལ་ཚུ་ཡར་དྲག་གཏང་ནི་ལུ་ཕན་ཐོགས་ནི་མས་ཟེར་བཤད་ཅི། ཨ་ནི་ང་བཅས་ད་ལྟོ་བྷུ་ཊཱན་ནང་ཨི་སི་པོརཊསི་ཀྱི་ཨ་ནི་བཟུམ་ཧོལ་ཚུ་མེད་ནི་དེ་གིས་ཨ་ནི་བཟུམ་ཨོ་པཱན་ཨེ་རི་ཡ་ནང་འབདཝ་ད་ཉིམ་གིས་སྦེ་ཨ་ཙི་པོརོབ་ལེམ་ཐོནམ་མས་ལགས། དེ་ལས་ཉིམ་གིས་ཕོན་ཧིཊ་འགྱོ་དེ་ལས་ལེག་ཟ་ཨ་ནི་བཟུམ་འགྱོཝ་མས་ལགས། ཚེར་སྐབས་ཆབ་ཆབ་སྦེ་ཨ་ནི་ལེགས་ཤོམ་འགྱོ་མི་བཏུབ་ལགས། ད་ཕྱི་རྒྱལ་ཁབ་ནང་འབད་བ་ཅིན་ད་ཨ་ནི་བཟུམ་ཊོར་ན་མེནཊ་རྩེད་སྦེ་མ་དངུལ་ཡང་ཨིན་ཇི་ནི་ཡར་དང་ཌོག་ཊར་བ་ལས་ཡང་མངམ་བཟོ་ཟེར་སྨོ་ལགས། སོ་ང་བཅས་ལུ་དེ་བཟུམ་གོ་སྐབས་ལེ་ཤ་གནང་པ་ཅིན་ང་བཅས་ཀྱིས་ཕར་ཕྱི་རྒྱལ་ཁབ་བཟུམ་སྦེ་ར་ཨིན་ཇི་ནི་ཡར་དང་ཌོག་ཊར་བ་ལས་མ་དངུལ་ལེ་ཤ་བཟོ་ཚུགས་ནིའི་གོ་སྐབས་འདུག་ལགས། མོ་བཱའིལ་ལེ་ཇེནཌསི་གི་དབྱེ་ཁག་ནང་ཨའི་སི་པེ་ར་ཌའིསི་དང་ཨོ་ནེགསི་པཱརལ་ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ཡོདཔ་ད་པབ་ཇི་གི་འགྲན་བསྡུར་ནང་ལས་དམག་དཔོན་ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ནུག། དེ་བཟུམ་སྦེ་ཌོ་ཊ་ཊུ་གི་དབྱེ་ཁག་ནང་ཨིན་ཝིག་ཊསི་ནའིཊསི་ཟེར་མི་སྡེ་ཚན་གྱིས་ཨང་དང་པ་ཐོན་ནུག། Presenting the team of IC Paradise! ཏེ་པབ་ཇི་དང་མོ་བཱའིལ་ལེ་ཇེནཌསི་དེ་ལས་ཌོ་ཊ་ཊུ་གི་དབྱེ་ཁག་ནང་ལས་རྒྱལ་ཁ་ཐོབ་མི་ཚུ་གིས་དུས་ཅི་སའུ་དི་ཨ་ར་བི་ཡ་ལུ་སྦེ་འགོ་འདྲེན་འཐབ་ནི་སྦེ་ཡོད་མི་སྤྱི་ལོ་2024ལོའི་གོ་ལོ་བཱལ་ཨི་སི་པོརཊསི་གེམསི་ཟེར་མི་རྩེད་རིགས་འགྲན་བསྡུར་ནང་གྲལ་ཁར་གཏོགས་ནི་ཨིན་མས། ཨིན་རུང་གྲལ་ཁར་གཏོགས་མི་ཚུ་འགྲན་བསྡུར་འབད་བར་སའུ་དི་ཨ་ར་བི་ཡ་ལུ་འགྱོ་ནི་ཨིན་ན་དང་ཡང་ཅིན་འབྲུག་ལུ་ར་སྡོད་དེ་ཡོངས་འབྲེལ་ནང་སྦེ་རྩེད་ནི་ཨིན་ན་གཏན་གཏན་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་ཆེན་ཆོས་སྒྲོན་གྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་རེས་འགོ་འདྲེན་འཐབ་པའི་བསྒང་ཡོད་མི་BOB་Bhutan Premier League གི་རྐང་རྩེད་འགྲན་བསྡུར་ནང་ད་རེས་ཐིམ་ཕུག་RTC་གི་རྩེད་ཐང་ནང་RTC་FC་དང་བསམ་རྩེ་FC་གི་བར་ན་ལུ་རྩེད་ཡོདཔ་ཨིན། དེ་སྒང་RTC་FC་གིས་གོལ་བཞི་བཙུགས་ཏེ་ཡོད་རུང་བསམ་རྩེ་FC་གིས་གོལ་གཉིས་ལས་བརྒལ་བཙུགས་མ་ཚུགསཔ་ཨིན་མས། ཏེ་གནངས་ཚེ་རྩི་རང་གི་རྩེད་ཐང་ནང་ལུ་རྩི་རང་FC་དང་Transport United་FC་གི་བར་ན་ལུ་རྩེད་ནིའི་ལས་རིམ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྤྱི་ལོ་2023ལོའི་རྒྱལ་ཡོངས་གསོ་བའི་ལྟ་ཞིབ་སྙན་ཞུ་དང་འཁྲིལཝ་ད་ཏེ་སྤྱིར་བཏང་ལུ་མི་ཚུ་མི་དམངས་གསོ་བའི་ཞབས་ཏོག་གི་ཐད་ཁར་བསམ་རྫོགས་ཏེ་འདུག་ཟེར་ཨིན་པས། བང་ལ་དེཤ་ལུ་ངོ་རྒོལ་འགྲེམས་སྟོན་འབད་བའི་བསྒང་ཡོད་མི་དང་བསྟུན་གཞུང་གིས་འབྲུག་པའི་སློབ་ཕྲུག་ཚུ་རྒྱལ་ཁབ་ནང་འཁྱིད་དགོ་ནི་གི་དོན་ལས་དམིགས་བསལ་གྱི་གནམ་གྲུ་ཅིག་བཏང་ནུག། ས་གནས་གཞུང་གི་འགོ་ཁྲིདཔ་ཚུ་གིས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་བཟོ་རིག་འགོ་དཔོན་ཚུ་ལུང་ཕྱོགས་བསྡོམས་ཏེ་བཏང་མི་ལམ་ལུགས་འདི་ལོག་བལྟ་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་ཕུ་སྟེ་ཆརཔ་ཟམ་ཟིམ་རེ་དང་ཏེ་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་ཕུ་སྟེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། རྒྱང་བསྒྲགས་ཞུ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་ཚོང་འབྲེལ་ལས་འཛིན་གྱིས་འབྲེལ་ཡོད་ཚོང་མགྲོན་པ་ཡོངས་དང་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལས་འཛིན་གྱི་ཡོངས་ཁྱབ་འཛིན་སྐྱོང་པ་གསརཔ་བསྐོ་བཞག་འབད་ཡོད་མི་གི་དོན་ལུ་སྤྱི་ཟླ་བདུན་པའི་སྤྱི་ཚེས་23ལུ་མཛད་སྒོའི་ལས་རིམ་ཅིག་འགོ་འདྲེན་འཐབ་ནི་ཨིནམ་ལས་དེའི་སྐབས་ལུ་ཞབས་ཏོག་སྤྱོད་ནི་ལུ་སྟབས་མ་བདེཝ་དུམ་གྲ་ཅིག་ཐོན་སྲིད་ནི་ཨིན་རུང་གཞན་ཚོང་འབྲེལ་ཞབས་ཏོག་ཚུ་ཨ་རྟག་ཧ་ལུགས་སྦེ་ར་སྤྱོད་ཚུགས་ཟེར་ཨིན་མས། སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་BOB Credit Card རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་བདུན་པའི་སྤྱི་ཚེས་31གི་ནུབ་ཕྱེད་ལས་POS དང་ATM དེ་ལས་ཡོངས་འབྲེལ་ཐོག་Credit Card Transaction དང་Corporate Card Transaction དེ་བཟུམ་སྦེ་Online Credit Card Portal Services གི་ཞབས་ཏོག་ཚུ་ལུ་ཐོ་ཕོག་ཟེར་ཨིན་མས། ཨིན་རུང་BOB Visa Debit Card གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་109 དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་ལུ་གློག་མེ་ལུ་བརྟེན་མི་སྣུམ་འཁོར་བཏང་མི་ཚུ་ཡི་དོན་ལུ་རྫོང་ཁག་20ག་ར་ནང་ལུ་གློག་ནུས་བླུགས་ས་གི་ཞབས་ཏོག་ཚུ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གློག་ནུས་བླུགས་ས་གི་མཁོ་ཆས་ཚུ་ལྷག་བསམ་རྣམ་དག་གི་ཐོག་ལས་ཤ་ཞེན་བསྐྱེད་དེ་བདག་འཛིན་འབད་དགོཔ་དང་ག་དེམ་ཅིག་སྦེ་སྤྱང་ཏོག་དང་སྣང་མེད་སྦེ་མེདཔ་བཏང་པ་ཅིན་རྒྱལ་ཁབ་ཀྱི་ཁྲིམས་ལུགས་ལྟར་དུ་ངོས་ལེན་འབད་ནི་ཟེར་ཨིན་མས། དེ་མ་ཚད་ག་ར་གི་དོན་ལུ་བྱ་ཐབས་སྒྲིག་ནི་དང་མཁོ་ཆས་ཚུ་ཡུན་བརྟན་སྦེ་བཞག་དགོ་པ་ཅིན་གཞུང་དང་མི་སེར་གཉིས་ཆ་རའི་མཉམ་འབྲེལ་ལུ་རག་ལསཔ་ལས་ག་ར་གིས་རང་གི་ཅ་ལ་བཟུམ་སྦེ་ར་བདག་འཛིན་འཐབ་སྟེ་ཚུལ་མཐུན་གྱི་ཐོག་ལས་ལག་ལེན་འཐབ་གནང་ཟེར་ཨིན་མས། གློག་ནུས་བླུགས་ས་གི་ས་གོ་ཚུ་གི་སྐོར་ལས་www.moit.gov.bt དང་ཡང་ན་ལས་ཁུངས་ཀྱི་Facebook page ནང་ལུ་གཟིགས་གནང་ཟེར་ཨིནམ་མ་ཚད་ཉོགས་བཤད་རེ་ཡོད་པ་ཅིན་རྫོང་ཁག་ཚུ་གི་འབྲུག་གློག་མེ་ལས་འཛིན་གློག་མེ་ཞབས་ཏོག་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་དང་ སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་བྱོན་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ལོ་ལྟར་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.comནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་མའུན་ཊེན་ཀའི་ལཱཤ་ལུ་འཁྱིད་མི་སྦེ་ཁ་བཤད་མི་དང་དེ་ལས་རྒྱ་ནག་རི་བོ་རྩེ་ལྔ་ལུ་རྒྱ་མི་གི་ཁ་སྐད་བཤད་མི་གི་ཉིན་གྲངས་16གི་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་སྐབས་བཟའ་འཐུང་དང་སྡོད་གནས་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རིལ་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་ཨིན་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ང་བཅས་འཆར་གཞི་13པ་འགོ་གཞི་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་གང་ར་ཡོད་ཟེར་ཞུ་ནི་ཨིན་ལགས། ད་ཕྱི་གཟིགས་མི་ཚུ་གིས་ལེགས་ཤོམ་སྦེ་ར་མཁྱེན། ཨིན་རུང་ཡང་ད་ལྟོ་གཟིགས་མི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ད་རིས་ང་ར་གི་སྐུ་མགྲོན་འདི་ལྷན་རྒྱས་གཞུང་ཚོགས་ཀྱི་མདོ་ཆེན་ནང་བཞུགས་ཏེ་གིས་སྦེ་ཡོད་ཟེར། འཕྲོ་མཐུད་དེ་གིས་སྦེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ད་ཅི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་སྤྱིར་བཏང་འཆར་གཞི་13པའི་གི་དམིགས་ཡུལ་རྩ་ཆེ་ཏོག་ཏོ་ཁག་ཆེ་ཏོག་ཏོ་ལེ་ཤ་འདུག། དེ་ཚུ་གཙོ་རིམ་བཟུང་སྟེ་གིས་སྦེ་དག་པ་ཅིག་དྲི་ལན་འབད་དེ་གིས་སྦེ་ཕུལ་ཡི་ཟེར་ཞུ་ནི་ཨིན་ལགས། ད་ད་ལྟོ་ཨིན་པ་ཅིན་ང་བཅས་འཆར་གཞི་13པའི་གི་ལག་ལེན་འགོ་གཞི་བཟུང་སྟེ་གིས་སྦེ་དྲི་བ་ཞུ་དགོ་ནི་ཨིན་པས་ཟེར། ད་འཆར་གཞི་13པའི་གི་དམིགས་ཡུལ་དེ་ཚུ་བཅུད་བསྐྱེད་དགོཔ་འདྲཝ་ཅིག་གྲུབ་འབྲས་སྟོན་དགོཔ་འདྲཝ་ཅིག་འབད་བ་ཅིན་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་འདི་ས་གནས་གཞུང་སྦེ་མཇལཝ་ཨིན་པས་ཟེར། ཨ་ནི་འབདཝ་ད་ད་རེས་འཆར་གཞི་13པའི་གི་ནང་ལུ་ས་གནས་གཞུང་གི་འཆར་གཞི་དང་འཆར་དངུལ་དེ་བཟུམ་སྦེ་འགན་ཁུར་དང་ཁོང་ལུ་འགན་ཁུར་དང་དེ་ཚུ་ཅིག་ག་དེ་སྦེ་ར་ཡོད་ག་ཟེར་མི་ཅིག་མི་མང་གིས་མཁྱེན་དགོ་ནི་ཨིན་པས་ཟེར་དེ་ཅིག། ལགས་སོ་བཀའ་དྲིན་ཆེ་ལགས། ད་ནཱ་གིས་གསུངས་དོ་བཟུམ་སྦེ་ར་ད་འཆར་གཞི་13པ་འདི་ཏེ་ག་དེ་སྦེ་བརྩམས་བཞག་སྟེ་འབད་ས་ཅི་རུང་ར་མཇུག་མཐའ་མཇུག་ཁར་ལུ་ཏེ་གྲུབ་འབྲས་འདི་ལེགས་ཤོམ་སྟོན་ནི་འདི་ཁག་ཆེ་ཟེར་ཞུ་ནི་ལགས། ཏེ་འཆར་གཞི་ནང་འདི་ག་ཅི་བཙུགས་ཚུགས་ག་ཅི་འབད་ནི་ཟེར་སླབ་ཚུགས། དེ་འབདཝ་ད་གཙོ་བོ་ར་ཏེ་ཁག་ཆེ་མི་ཆེ་འདི་མར་ས་གནས་ས་གོ་འདི་ཚུ་ནང་ལུ་ཕར་འཆར་གཞི་གི་ལས་སྣ་ལས་འགུལ་འདི་ཚུ་ལག་ལེན་འཐབ་འགྱོཝ་ད་ལུ་ཏེ་འདི་ཚུ་གི་གྲུབ་འབྲས་འདི་ཚུ་ཏེ་དུས་ཚོད་ཁར་ལུ་སྟོན། དེ་ལས་དེ་གིས་སྦེ་ཏེ་ད་མི་སེར་དེ་ལས་ང་བཅས་ར་སྒེར་སྡེ་ཏེ་ཨ་ནི་བཟུམ་སྦེ་ཏེ་ས་གནས་གཞུང་འདི་ཚུ་ནང་ལུ་ཕར་བཞུགས་མི་གི་ཏེ་ན་གཞོན་དང་སོ་ནམ་གྱི་ལཱ་འབད་མི་ཨ་ནི་ཚུ་ལུ་ཕན་ཐོགས་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ང་བཅས་འཆར་གཞི་13པ་ལག་ལེན་འཐབ་སྟེ་འགྱོཝ་ད་དེ་ནང་ལུ་གཙུག་སྡེ་ཁག་ཆེ་ཤོས་ཅིག་འདི་ཏེ་ལེ་ཤ་ཡོད་པའི་ནང་ལས་གཅིག་འདི་ས་གནས་གཞུང་འདི་ཨིན་ཟེར་ཞུ་ནི་ལགས། ད་ས་གནས་གཞུང་ཟེརཝ་ད་ལུ་རྒེད་འོག་205ཚུད་པའི་མས། ཏེ་དེ་ལས་ཁྲོམ་སྡེ་བཞི་འདུག། ཏེ་ཨ་ནི་བཟུམ་སྦེ་ཏེ་ང་བཅས་ར་རྫོང་ཁག་20འདུག། ཨ་ནི་འབདཝ་ད་ཁོང་ལུ་འགན་ཁག་དང་འགན་འཁྲི་འདི་ད་རུང་ཁོང་ར་གིས་ཏེ་འཆར་གཞི་འདི་ཚུ་ས་གནས་ཀྱི་གཞུང་གི་འཆར་གཞི་འདི་ཚུ་ད་རུང་རྩ་ཁྲིམས་ཆེན་མོ་གི་དགོངས་དོན་ལྟར་དུ་ ད་རྒྱལ་ཡོངས་ཀྱི་འཆར་གཞི་ཅིག་བརྩམ་ད་ལུ་ཏེ་དེ་ལས་ལྟ་དྲངས་ཏེ་སྦེ་ཁོང་ར་གིས་ད་རྒྱལ་ཡོངས་ཀྱི་འཆར་གཞི་13པ་གི་དམིགས་ཡུལ་འདི་དཔལ་འབྱོར་གོང་འཕེལ་བཏང་ནི་གི་ད་ཨ་ནི་གུ་གཞི་བཞག་སྟེ་སྦེ་ཁོང་ར་གིས་རུང་ཨ་ནི་གྲུབ་འབྲས་ཁག་བདུན་དེ་ཅིག་ངོས་འཛིན་འབད་དེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ཏེ་མཇུག་མཐའ་མཇུག་ཁ་ལུ་འདི་མ་པ་ག་ར་ཏེ་འཆར་གཞི་13པ་གི་དམིགས་ཡུལ་ཏེ་དཔལ་འབྱོར་གོང་འཕེལ་འདི་ལུ་ར་ཕན་ཐོགས་ཚུགསཔ་སྦེ་ར་ཏེ་ས་གནས་གཞུང་ཚུ་གིས་ཕྱག་ལཱ་འདི་ཨ་ནི་གུ་ར་གཞི་བཞག་སྟེ་གནང་དགོ་ཟེར་ཞུ་ནི་ལགས། ཏེ་ཨ་ནི་གནང་ནི་གི་དོན་དག་ལས་ཏེ་ས་གནས་གཞུང་ལུ་འབད་བ་ཅིན་ཏེ་འཆར་དངུལ་འདི་ཏེ་འཆར་གཞི་13པ་ནང་ལུ་འདི་ཏེ་གཞུང་གི་ཁ་ཐུག་ལས་རུང་འབོར་ཆེ་ཏོག་ཏོ་སྦེ་ཐེར་འབུམ་72དེ་ཅིག་ཏེ་གནང་སྟེ་གི་སྦེ་ཡོད། བགོ་བཀྲམ་འབད་དེ་གི་སྦེ་ཡོད། ཏེ་ཐེར་འབུམ་72ནང་ལས་ཏེ་ད་ཐེར་འབུམ་34དེ་ཅིག་འདི་ཁོང་ར་ལོ་ལྟར་གནང་སྦྱིན་གྱི་ཐོག་ལས་ཏེ་ད་ས་གནས་གཞུང་ག་ར་ལུ་ཏེ་ད་ཧ་ལམ་ཏེ་ག་ར་ལུ་ཁེ་གྱོང་བཏུབ་པའི་གི་ཏེ་ཚད་གཞི་ཅིག་གུ་གཞི་བཞག་ཞིནམ་ད་ལས་ཏེ་ལམ་ལུགས་ཅིག་གུ་གཞི་བཞག་སྦེ་ག་ར་ལུ་བགོ་བཀྲམ་འབད་དེ་ཡོད་ཟེར་ཞུ་ནི་ལགས། ཏེ་དེ་ལས་ཐེར་འབུམ་28དེ་ཅིག་འདི་ཏེ་ལས་འགུལ་གྱི་ཐོག་ལས་སྦེ་ཏེ་གཙོ་རིམ་སྒྲིག་ཞིནམ་ད་ཏེ་ཁག་ཆེ་བའི་ལས་འགུལ་ཚུ་ནང་ཏེ་བཏང་ནི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ས་གནས་གཞུང་དང་ཏེ་གཞུང་ལྟེ་བ་གི་ལྷན་ཁག་དང་ལས་ཁུངས་འདི་ཚུ་གི་ཏེ་འགན་ཁག་དང་འགན་འཁྲི་གི་ཏེ་ཁྱད་པར་འབད་བ་ཅིན་ཏེ་ད་ནཱ་གཞུང་ལྟེ་བ་གི་ལྷན་ཁག་དང་ལས་ཁུངས་ཀྱི་འགན་འཁྲི་འདི་དང་འགན་ཁག་འདི་མང་ཤོས་ར་ཏེ་སྲིད་བྱུས་བཟོ་ནི་ལམ་སྟོན་བརྩམ་ནི་དེ་ལས་རྒྱལ་ཡོངས་ཀྱི་ལས་རིམ་ད་དཔེ་འབད་བ་ཅིན་གསོ་བའི་ནང་ལུ་འབད་བ་ཅིན་ང་བཅས་ར་ནཱ་ལུ་རྒྱལ་ཡོངས་ཀྱི་ཀེན་སར་གྱི་སྨན་ཁང་ཅིག་རྐྱབ་ནི་གི་ལས་རིམ་ཡོད། ཏེ་ཨ་ནི་བཟུམ་སྦེ་ཞབས་ཏོག་ལྷན་ཁག་ནང་ལས་འབད་བ་ཅིན་ང་བཅས་ར་རྒྱལ་ཡོངས་ཀྱི་གཞུང་ལམ་འདི་ཚུ་ཏེ་ལེགས་བཅོས་འབད་ནི་གི་ཡོད། ཏེ་ཨ་ནི་བཟུམ་སྦེ་གནམ་གྲུ་ཐང་འདི་ཚུ་རྐྱབ་ནི་གི་ཡོད། ཤེས་རིག་ནང་ལས་འབད་བ་ཅིན་རྩ་གཞུང་འདི་ཚུ་གོང་འཕེལ་བཏང་ནི་གི་ཡོད། སློབ་དཔོན་གྱི་ལྕོགས་གྲུབ་ཡར་སེང་རྐྱབ་ནི་གི་ཡོད། ཨ་ནི་འདི་ཚུ་ར་རྒྱལ་ཡོངས་ཀྱི་ལས་རིམ་ཨིན་ཟེར་ཞུ་ནི་ལགས། ཏེ་ས་གནས་གཞུང་གི་ཐད་ཁར་ལྷོད་པའི་སྒང་ལས་ཏེ་ཐད་ཀར་དུ་མར་མི་སེར་ལུ་ཕན་ཐོགས་པའི་ཞབས་ཏོག་ལས་སྣ་ད་ཆུ་ཡུར་བཟུམ་སྤྱི་འོག་ནང་ལས་ཕར་གྱི་ལམ་བཟུམ་དེ་ལས་རོགས་མར་གྱི་ཆོས་ཕྱོགས་ཀྱི་བྱ་བ་དང་འཁྲིལ་འཁྲིལ་བའི་གི་ཏེ་ལྷ་ཁང་ཏེ་སྔར་སྲོལ་ལམ་ལུགས་བདག་འཛིན་འཐབ་ནི་གི་ལས་རིམ་དེ་བཟུམ་སྦེ་གསོ་བའི་ཞབས་ཏོག་དང་འཁྲིལ་བ་ཅིན་ཏེ་འཐུང་ཆུ་གཙང་སྦྲ་དང་ལྡནམ་བཀལ་ནི་ཕྱགས་སྙིགས་འཛིན་སྐྱོང་གི་ལས་རིམ་ཏེ་ཨ་ནི་བཟུམ་སྦེ་ཏེ་ཐད་ཀར་དུ་མར་མི་སེར་ལུ་ཕན་ཐོགས་པའི་གི་ལས་རིམ་འདི་ཚུ་ག་ར་ས་གནས་གཞུང་གིས་འཆར་གཞི་བརྩམས་ཏེ་གི་སྦེ་ཏེ་དེ་ལས་གཙོ་བོ་ཅིག་མར་མི་སེར་འདི་ཚུ་ལུ་ཏེ་ཁོང་ར་གི་ས་གོ་ནང་ལུ་ཨིང་སྐད་ནང་འབད་བ་ཅིན་ལོ་ཀཱལ་ཨི་ཀོ་ནོ་མི་ཟེར་འོང་མས། ཏེ་ས་གོ་གི་དཔལ་འབྱོར་འདི་ག་དེ་དྲག་དྲག་ཏེ་གོང་འཕེལ་བཏང་ནི་གི་འགན་ཁུར་ཡང་ཏེ་ས་གནས་གཞུང་གི་ཏེ་དྲག་ཤོས་རྫོང་བདག་དང་དེ་ལས་མར་ཁྲི་འཛིན་དེ་ལས་རྒེད་འོག་ཁག་གི་རྒཔོ་འདི་ཚུ་གུ་ཕོགཔ་ཨིན་མས། དེ་བཟུམ་སྦེ་ཁྲོམ་སྡེ་ནང་ལས་འབད་བ་ཅིན་དྲག་ཤོས་ཁྲོམ་དཔོན་དང་ཏེ་དེ་ལས་ཁྲོམ་སྡེ་ཚོགས་སྡེ་ལུ་ཨ་ནི་ཚུ་གུ་འགན་ཁུར་ཕོགཔ་ཨིན་མས། ཏེ་ཨ་ནི་འབདཝ་ད་ཏེ་འགན་ཁུར་འདི་ཚུ་ཡང་ཁ་གསལ་སྦེ་ཡོད། ཏེ་དེ་ལས་མ་དངུལ་ཡང་མ་བཏུབ་བཏུབ་སྦེ་ར་ཏེ་གཞུང་གི་ཁ་ཐུག་ལས་བགོ་བཀྲམ་འབད་དེ་གི་ཡོད། ཏེ་ཨ་ནི་འབདཝ་ད་འཆར་གཞི་13པ་ནང་ལུ་འདི་ཏེ་ང་བཅས་ར་གི་དཔལ་འབྱོར་འདི་གོང་འཕེལ་འགྱོ་དགོཔ་འདྲཝ་ཅིག་འབད་བ་ཅིན་ཏེ་ས་གནས་གཞུང་འདི་ཚུ་གིས་འགན་ཁུར་ཏེ་མ་བཏུབ་བཏུབ་སྦེ་ར་ཕོག་ཡང་ཕོག་སྟེ་ཡོད། ཏེ་ཕྱག་འགན་ཡང་བསྣམ་དགོ་ཟེར་ཞུ་ནི་ཨིན་ལགས། ལགས། ཅིག་ས་གནས་གཞུང་གུ་གཞི་བཞག་སྟེ་གི་སྦེ་ར་ཞུ་དགོ་པས་ཟེར། འཆར་གཞི་གི་གཙོ་རིམ་འདི་ཚུ་ཡང་ས་གནས་གཞུང་ལུ་མ་བཏུབ་བཏུབ་སྦེ་སྒྲིག་གནང་བའི་གི་ཁར་འཆར་དངུལ་འདི་ཚུ་ཡང་ད་རེས་འབོར་ཆེ་ཏོག་ཏོ་སྦེ་བཞགཔ་ད་ལུ་ས་གནས་གཞུང་གི་གནས་སྟངས་ཅིག་གཟིགས་དགོ་པས་ཟེར། ད་འཆར་དངུལ་བཞག་མི་དང་འཆར་གཞི་གི་གཙོ་རིམ་སྒྲིག་མི་དང་ས་གནས་གཞུང་གི་འགན་ཁུར་གཉིས་རྟགས་མ་མཐུནམ་འདྲཝ་ཅིག་འབད་བ་ཅིན་ཏེ་ག་དེ་སྦེ་གྲུབ་འབྲས་སྟོན་ཚུགས་ག་ཟེར་བའི་གི་ཐེ་ཚོམ་རེ་ཆགསཔ་མས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་ལོ་ལྟར་རྩིས་ཞིབ་ཀྱི་སྙན་ཞུ་ཚུ་ནང་ཨིན་པ་ཅིན་རྩིས་ལོ་མཇུག་བསྡུཝ་ད་ལུ་ས་གནས་གཞུང་གིས་འཆར་དངུལ་སྤྱོད་མ་ཚུགསཔ་ལས་བརྟེན་ཏེ་གི་སྦེ་ལོག་གཞུང་ལྟེ་བ་ལུ་འོང་མི་འདི་དེ་ར་གི་སྙན་ཞུ་དེ་སྦེ་ར་ཐོན་ནི་ཡོད་ཟེར། ཏེ་སྤྱིར་བཏང་ས་གནས་གཞུང་གི་གནས་སྟངས་ཅིག་གཟིགས་པ་ཅིན་ཏེ་ལོ་ལྔ་གི་ནང་འཁོད་ནང་འགན་ཁུར་དང་འགན་འཁྲི་ག་ཅི་ཨིན་ན་གུ་ཅི་ཨིན་ན་ར་མ་ཤེས་པར་མགུ་འཐོམ་སྡོད་མི་ལེ་ཤ་འདུག་ལགས། ས་གནས་གཞུང་གི་འཐུས་མི་དྲང་སྟེ་ར་ཞུ་དགོ་པས། ཏེ་ལོ་ལྔ་གི་ལོ་ལྔ་ནང་ཏེ་ཧ་གོ་རནམ་ད་དེ་ལས་བཙག་འཐུ་གི་རིམ་པ་རེ་འགོ་འདྲེན་འཐབ་འབདཝ་ད་དེ་ལས་སོ་ཡི་སོ་ཡི་འགྱོ་སྦེ་སྦེ་ཐང་ཐེངས་གཅིག་ཚར་གཅིག་སྦེ་ར་སྡོད་དོ་བཟུམ་སྦེ་ང་ར་གིས་འདི་དེ་སྦེ་ཚོར་ཡི་ཟེར། ཏེ་སྟབས་མ་བདེཝ་འདི་དེ་སྦེ་ར་ལུས་སོཔ་འདྲཝ་ཅིག་འབད་བ་ཅིན་འཆར་གཞི་13པའི་གི་འཆར་གཞི་གི་གཙོ་རིམ་འདི་འཆར་དངུལ་བགོ་བཀྲམ་གནང་མི་དང་ས་གནས་གཞུང་གི་ལྕོགས་གྲུབ་གཉིས་རྟགས་མཐུན་ཧིང་ཅིག་ག་དེ་སྦེ་ཞིབ་འཚོལ་གནང་ཡི་ག་ཟེར། ཏེ་ད་མ་པ་ནཱ་གིས་གསུངས་མི་འདི་གནམ་མེད་ས་མེད་གནད་དོན་ཁག་ཆེ་ཏོག་ཏོ་ཅིག་མས་ལགས། ཨིན་ནི་འདི་ཏེ་ས་གནས་གཞུང་ནང་ལས་ཕར་ནཱ་གིས་གསུངས་དོ་བཟུམ་སྦེ་ད་ཧོབ་ཅིག་ད་མེད་དོ། ལོ་གསུམ་རྒཔོ་མི་རྐྱང་རྐྱང་དགོངསམ་ཞུ་རན་ཟེར་རྐྱང་རནམ་ད་དགོངསམ་ཞུ་རན་ཆི་ཟེར། ཏེ་ད་ནི་དང་ཕུ་གི་གནས་སྐབས་ནང་ཨིན་མས། ཏེ་ད་རེས་ཀྱི་དུས་ནང་ལྷོད་པ་ཅིན་ཏེ་ད་ད་རེས་ང་བཅས་ཁ་ཙ་ཁ་ཉིནམ་འདས་པའི་བདུན་ཕྲག་ནང་ལུ་ཉིནམ་དྲུག་དེ་ཅིག་རུང་ས་གནས་གཞུང་གི་འགོ་ཁྲིདཔ་འདི་ཚུ་ག་ར་ནཱ་ཏེ་མི་རྗེ་བློན་ཆེན་གྱིས་སྦེ་ནཱ་ལུ་ཏེ་འོང་དགོ་པའི་བཀའ་གནང་འབད་ཞིནམ་ལས་ཁོང་ག་ར་ནཱ་འོང་། ཏེ་ང་བཅས་དང་གཅིག་ཁར་གོ་བསྡུར་ཞལ་འཛོམས་གྲོས་བསྡུར་གྱི་ཞལ་འཛོམས་ཡང་མང་ཐུབ་ཐུབ་སྦེ་རྐྱབ་ཅི། ཏེ་ཨ་ནི་ནང་ལུ་ཏེ་ཁོང་ར་གིས་རུང་དྲི་བ་བཀོད་ཐངས་གསུང་གྲོས་ཏེ་གནང་ཐངས་འདི་ཚུ་མཇལ་འབད་བ་ཅིན་ཏེ་རུང་ཁོང་ར་གི་ཁ་ཐུག་ལས་ཁོང་ར་གི་འགན་ཁུར་དེ་ལས་ཚ་གྱང་ཏེ་འདི་ཚུ་ག་ར་ཏེ་མ་བཏུབ་བཏུབ་སྦེ་བཤད་ཐངས་བལྟཝ་ད་ལུ་འདི་ཏེ་ལྕོགས་གྲུབ་ཀྱིས་ར་འདི་གནམ་མེད་ས་མེད་ཏེ་འཐུས་ཤོར་ནི་གི་ཉེན་ཁ་མི་མཇལ་ཟེར་ཞུ་ནི་ལགས། ཨིན་རུང་ར་ང་བཅས་ར་ཏེ་ད་གྲུབ་འབྲས་སྟོན་དགོ་པ་ཅིན་ཏེ་ད་རུང་ཕྱི་གླིང་པའི་ཁྱད་ཆོས་འདི་ཚུ་གི་ཁྱད་ཆོས་གཉིས་ཚང་དགོ་ཟེར་མས་ལགས། གཅིག་འདི་ལྕོགས་གྲུབ་དང་རིག་རྩལ་འདི་དགོ། ཏེ་གཉིས་པ་འདི་མནོ་བསམ་བཏང་ཐངས་དང་བསམ་པ་སེམས་བསྐྱེད་འདི་དགོ་ཟེར་ལགས། ཏེ་ཨ་ནི་འབདཝ་ད་ད་མནོ་བསམ་བཏང་ཐངས་དང་བསམ་པ་སེམས་བསྐྱེད་འདི་ཏེ་དུས་དང་ཕུ་ང་བཅས་ཀྱི་འཆར་གཞི་ལྔ་པ་དྲུག་པ་བདུན་པ་བརྒྱད་པ་ནང་ལས་ཕར་གྱི་ཕྱག་ལཱ་མཛད་དོ་བཟུམ་སྦེ་མེན་པར་ཞིནམ་ད་འཆར་གཞི་13པ་འདི་ང་བཅས་ར་འཆར་གཞི་12པ་གི་འཕྲོ་མཐུད་མཐུད་པའི་འཆར་གཞི་ཅིག་མེན་པས། འཆར་གཞི་13པ་འདི་ང་བཅས་ར་རྒྱལ་ཁབ་འདི་ཏེ་གོང་འཕེལ་འགྱོ་ཚར་བའི་རྒྱལ་ཁབ་ནང་བསྐྱལ་ནི་གི་དོན་ལས་ཏེ་འཆར་གཞི་འགོ་དང་པ་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཐུགས་བཞེད་གནང་སྟེ་གིས་སྦེ་ཏེ་མར་རྒེད་འོག་ནང་ལས་མར་གྱི་འཆར་གཞི་བརྩམ་ཐངས་ཀྱི་ཐུགས་བཞེད་འདི་ཚུ་ར་ཨ་ཙི་ཙི་སོ་སོ་སྦེ་གནང་ཞིནམ་ད་ལས་གཙོ་བོ་ར་མི་སེར་ལུ་ཕན་ཐོགས། མི་སེར་ལུ་ཕན་ཐོགས་ཟེརཝ་ད་ཏེ་ཕན་འདི་ལེ་ཤ་ཐོགས་ཐངས་ཀྱི་ལམ་ཏེ་ལམ་ལུགས་འདི་ལེ་ཤ་ར་འདུག། ཨིན་རུང་ར་ད་རེས་སྐབས་སུ་བབ་པ་གི་ཕན་འདི་ག་ཅི་གིས་ཐོགས་དགོ་པས་ཟེར་བ་ཅིན་མི་སེར་གྱི་ཕྱག་ལུ་ཏི་རུ་ཕུལ་དགོ་པས་ཟེར་ཞུ་ནི་ལགས། མི་སེར་གྱི་ཕྱག་ལུ་འོང་འབབ་ཕུལ་དགོ་པས། མི་སེར་ཕྱུགཔོ་བཟོ་དགོ་པས། ཏེ་ཨ་ནི་གུ་གཙོ་བོ་བཏོན་ཏེ་སྦེ་ཏེ་ཕྱག་ལཱ་གནང་ནི་འདི་ཏེ་གནམ་མེད་ས་མེད་ཏེ་གལ་ཆེཝ་སྦེ་ར་ཡར་སོ་ཡི། དེ་མི་རྗེ་བློན་ཆེན་གྱིས་ཡང་ལས་ཡང་ཏེ་རུང་ཏེ་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་འདི་ཏེ་ཁོང་ར་ས་གནས་གཞུང་གི་འགོ་ཁྲིདཔ་ཚུ་ལུ་མ་བཏུབ་བཏུབ་སྦེ་ཏེ་བཤད་དེ་ར་གསུངས་ཏེ་ཏེ་ཨ་ནི་འབདཝ་ད་ས་གནས་གཞུང་གི་ཁ་ཐུག་ལས་ཨ་ནི་ཐུགས་ཁར་བསྣམས་ཞིནམ་ལས་ཏེ་འཆར་གཞི་13པ་འདི་ཏེ་ཨ་ཙི་ཙི་འདས་པའི་འཆར་གཞི་དང་མ་འདྲཝ་སྦེ་ཏེ་གཙོ་རིམ་འདི་དཔལ་འབྱོར་གོང་འཕེལ་ཡུན་བརྟན་གྱི་དཔལ་འབྱོར་གོང་འཕེལ་ལུ་ཏེ་གཙོ་བོ་བཏོན་དགོ་བཏོན་ཏེ་ཕྱག་ལཱ་གནང་ནི་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས། དེ་སྦེ་བདུན་ཕྲག་ནང་གོ་བསྡུར་ཞལ་འཛོམས་འགོ་འདྲེན་འཐབ་མི་ལས་བརྟེན་ས་གནས་གཞུང་གི་ལྕོགས་གྲུབ་ལུ་ཐེ་ཚོམ་མེད་པའི་གི་ལོ་རྒྱུས་ཨིན་པས། བཀའ་དྲིན་ཆེ་ཟེར་ལགས། མ་གཞི་ས་གནས་གཞུང་གི་འཐུས་ཤོར་མས་ཟེརཝ་ད་ཐད་ཀར་ས་གནས་གཞུང་གི་འགོ་ཁྲིདཔ་ཚུ་ལུ་ཁ་ཉེས་བཀལཝ་ཡང་མེན་ཟེར། འབྲེལ་བ་ཡོད་པའི་གི་གཙུག་སྡེ་ཚུ་གིས་འབད་རུང་དགོས་མཁོ་ཡོད་པའི་གི་སྦྱོང་བརྡར་ལམ་སྟོན་འདི་ཚུ་དུས་ཚོད་ཁར་གནང་མ་ཚུགསཔ་ལས་བརྟེན་ཏེ་གིས་སྦེ་འཐུས་ཤོར་བའི་གི་གནས་སྟངས་ཡང་ལེ་ཤ་འདུག་ཟེར། མ་གཞི་འདི་ཚུ་སོ་སོ་སྦེ་ར་གསུང་གྲོས་གནང་དགོ་ནི་མས་ལགས། ཨིན་རུང་འཕྲོ་མཐུད་དེ་གིས་སྦེ་ར་ས་གནས་གཞུང་གུ་ར་དྲི་བ་ཞུ་དགོ་ནི་མས་ཟེར། ད་རེས་བདུན་ཕྲག་གཅིག་གི་རིང་ལུ་གོ་བསྡུར་ཞལ་འཛོམས་ཅིག་གནང་འབདཝ་ད་ས་གནས་གཞུང་གི་འཐུས་མི་མང་ཤོས་ཅིག་གིས་ར་ག་ཅི་གསུངམ་སྨོ་ཟེར་བ་ཅིན་ཁོང་ལུ་རྒེད་འོག་གོང་འཕེལ་གྱི་གནང་སྦྱིན་ལོ་རྫོང་ཁག་གི་གནང་སྦྱིན་ལོ་ཟེར་གནང་སྦྱིན་ཚུ་འདི་ལེ་ཤ་ར་གནང་ནི་འདུག་ཟེར། དེ་འབདཝ་ད་གནང་སྦྱིན་འདི་ཁོང་གི་དབང་ཚད་དང་ཁོང་ར་གི་ཁེ་དབང་སྤྱོད་དེ་གིས་སྦེ་འདི་ཚུ་ལག་ལེན་འཐབ་ཚུགས་པ་འདི་ལཱ་ཁག་འདུག་ཟེར། གཞུང་ལས་ལམ་སྟོན་འདྲ་མི་འདྲ་དངུལ་རྩིས་ལྷན་ཁག་གི་ཁ་ཐུག་ལས་ཨ་ནི་འབད་དགོ་ཨ་ནི་འབད་དགོ་ཟེར་བའི་གི་ལམ་སྟོན་དང་གཅིག་ཁར་སྦེ་འོང་འབདཝ་ད་ལུ་ཕར་ས་གོ་ནང་གི་དཀའ་ངལ་གུ་གཞི་བཞག་སྟེ་གིས་སྦེ་ཁོང་གིས་གནང་སྦྱིན་འདི་སྤྱོད་མི་ཚུགས་པས་ཟེར་བའི་གི་ཉམས་མྱོང་ལེ་ཤ་ཅིག་ར་འདུག་སྟེ་ཟེར། ཨ་ནི་འབདཝ་ད་གོ་བསྡུར་ཞལ་འཛོམས་ཀྱི་འདི་ནང་ལུ་བཅུད་ཅིག་ག་ཅི་སྟོན་ཚུགས་ཅི་ག་ཟེར། ལགས་བཀའ་དྲིན་ཆེ་ལགས། ད་ཨིན་མས་ལགས། ཏེ་མདང་ཞག་རུང་ང་བཅས་ར་ལྷན་ཁག་ལྔ་དེ་ཅིག་འདུག་ལགས། ས་གནས་གཞུང་དང་གཅིག་ཁར་འབྲེལ་བ་ཡོད་པའི་གི་ལས་རིམ་འགོ་འདྲེན་འཐབ་མི་གི་ལྷན་ཁག་ལྔ་དེ་ཅིག་འདུག། ཏེ་ཨ་ནི་འདི་ཚུ་ང་བཅས་ཀྱིས་རེ་རེ་བཞིན་དུ་ཏེ་ཡར་ཞུ་ཞིནམ་ད་ལས་ཁོང་རའི་ཁ་ཐུག་ལས་ས་གནས་གཞུང་ནང་ལུ་ལག་ལེན་འཐབ་དགོ་པའི་འཆར་གཞི་ག་ཅི་ཡོད་ག་ལས་སྣ་ག་ཅི་ཡོད་ག་འདི་ཚུ་ཏེ་ག་ར་རུང་ས་གནས་གཞུང་གི་ཏེ་འགོ་ཁྲིདཔ་འདི་ཚུ་ལུ་ཏེ་གསལ་བཤད་ཕུལ་བཅུག། ཏེ་ཨ་ནི་འབདཝ་ད་ཏེ་ཨ་ནི་ཚུ་ནང་གི་སྟབས་བདེཝ་མ་བདེཝ་འདི་ཚུ་གི་གསུང་གྲོས་ལེགས་ཤོམ་སྦེ་ར་ཏེ་གནང་། ཏེ་ས་གནས་གཞུང་གི་ཁ་ཐུག་ལས་སྟབས་མ་བདེཝ་ཡོད་མི་ཚུ་ག་ར་རུང་སྦ་གསང་མེད་པར་ལེགས་ཤོམ་སྦེ་ཏེ་ཁོང་ར་ལྷན་ཁག་ཁག་གི་ཏེ་བློན་པོ་གིས་དབུ་གཙོས་པའི་ཏེ་དྲུང་ཆེན་ཏེ་མདོ་ཆེན་འདི་ཚུ་ལུ་མ་བཏུབ་བཏུབ་སྦེ་ཏེ་ཧིང་སངས་ས་སྦེ་ར་ཞུ་ས་གོ་ཡི། ཏེ་ཨ་ནི་འབདཝ་ད་ནཱ་ལས་ཕར་ད་འདི་ཏེ་ང་བཅས་ལྷན་རྒྱས་གཞུང་ཚོགས་ཀྱི་ཡིག་ཚང་གི་ཁ་ཐུག་ལས་ཨ་ནི་དཀའ་ངལ་ཚུ་ཏེ་ནཱ་ལས་ཕར་ཟླཝ་གཅིག་དང་གཉིས་ཀྱི་ནང་འཁོད་ར་ཨ་ཙི་རེ་སྟབས་བདེཝ་མ་བདེཝ་ཡོད་མི་ཚུ་ག་ར་སེལ་དགོ་པས། ཏེ་ང་བཅས་ཀྱིས་ལྟ་རྟོག་འབད་ནི་སྦེ་ཆ་བཞག་ཡི་ཟེར་ཆ་འཇོག་གྲུབ་ཅི་ཟེར་ཞུ་ནི་སྦེ་ཨིན་ལགས། ཞལ་འཛོམས་ནང་ལུ། ད་གཉིས་པ་འདི་ནཱ་གིས་གསུངས་མི་འདི་ཏེ་དངུལ་རྩིས་ལྷན་ཁག་གི་ཁ་ཐུག་ལས་ད་ང་བཅས་ར་ལོ་ལྟར་གྱི་གནང་སྦྱིན་གྱི་ཐོག་ལས་ས་གནས་གཞུང་ལུ་ཏེ་རྒེད་འོག་ལུ་འབད་བ་ཅིན་ཐེར་འབུམ་13དེ་ཅིག། རྫོང་ཁག་ལུ་འབད་བ་ཅིན་ཐེར་འབུམ་10དེ་ཅིག། ཏེ་ཁྲོམ་སྡེ་བཞི་ལུ་འབད་བ་ཅིན་ཐེར་འབུམ་11དེ་ཅིག་འབདཝ་ད་ཡོངས་བསྡོམས་ཀྱི་ཐེར་འབུམ་34འདི་ཁོང་ལུ་ལོ་ལྟར་གྱི་གནང་སྦྱིན་སྦེ་ཏེ་བགོ་བཀྲམ་གནང་སྟེ་ཡོད་གཞུང་གི་ཁ་ཐུག་ལས། ད་ཨ་ནི་འདི་ལག་ལེན་འཐབ་སྟེ་འགྱོཝ་ད་ལུ་ཏེ་དབང་ཚད་འདི་རུང་ཁ་འབག་ཧྲིལ་བུ་མར་ས་གནས་གཞུང་གི་ཏེ་རྒེད་འོག་ནང་འབད་བ་ཅིན་རྒེད་འོག་ཚོགས་སྡེ་ཟེར་འདུག། རྫོང་ཁག་ནང་འབད་བ་ཅིན་རྫོང་ཁག་ཚོགས་འདུ་འདུག། ཁྲོམ་སྡེ་ནང་འབད་བ་ཅིན་ཁྲོམ་སྡེ་ཚོགས་སྡེ་ཟེར་འདུག། ཨ་ནི་ཚུ་ལུ་ཨིན་པས་ཟེར་ཞུ་ནི་ལགས། ཨིནམ་ད་ལུ་ད་ཅི་ཞུ་དོ་བཟུམ་སྦེ་ད་ང་བཅས་ར་འཆར་གཞི་13པ་གི་དམིགས་ཡུལ་ངོ་མ་ངོ་མ་རྒྱལ་ཡོངས་ཀྱི་དམིགས་ཡུལ་འདི་ཏེ་ནཱ་ལས་ཕར་ལོ་ལྔ་གི་ནང་འཁོད་ནང་ལུ་དཔལ་འབྱོར་འདི་ཏེ་ལོག་ལྟབ་བཟོ་ནི་གི་དམིགས་གཏད་སྦེ། ཏེ་མར་ལུ་ད་དབང་ཚད་འདི་ག་ར་ས་གནས་གཞུང་ལུ་ཨིན་ཟེར་ཏེ་ད་ཡར་གྱི་དམིགས་གཏད་དང་མ་འཁྲིལ་བའི་གི་ལས་སྣ་འདི་ཚུ་ནང་ལས་ཕར་ཏེ་འཆར་དངུལ་འདི་བགོ་བཀྲམ་འབད་འབད་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་དོ་རུང་ར་ང་བཅས་ར་ཏེ་ད་མ་དངུལ་འདི་ཚུ་ཏེ་ཆུད་ཟོས་འགྱོ་ཟེར་འདི་མེན། ཨིན་རུང་ར་དགོ་པའི་གི་གྲུབ་འབྲས་འདི་སྟོན་མི་ཚུགས་ནི་མས་ཟེར། ཏེ་རོགས་དངུལ་རྩིས་ལྷན་ཁག་གི་ཁ་ཐུག་ལས་ཏེ་ལེགས་ཤོམ་སྦེ་ཐུགས་བཞེད་གནང་སྟེ་གིས་སྦེ་ཏེ་ཨ་ནི་གི་ལམ་ལུགས་སྒྲིག་གཞི་ཅིག་འདི་བཟོ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྒྲིག་གཞི་བཟོ་སྟེ་ཡོད་མི་འདི་ས་གནས་གཞུང་གི་འགོ་དཔོན་འགོ་ཁྲིདཔ་ཚུ་ཡང་ག་དེམ་ཅིག་མཁྱེན་ལགས། ད་དཔལ་འབྱོར་གོང་འཕེལ་གཏང་དགོ་པས་ཟེར་མི་འདི་དཔལ་འབྱོར་གོང་འཕེལ་ཟེརཝ་ད་ས་གནས་ཀྱི་མ་གི་ས་གོ་གཡུས་སྒོ་རང་གི་རྫོང་ཁག་རྒེད་འོག་གི་དཔལ་འབྱོར་འདི་གོང་འཕེལ་གཏང་ནི་གི་དམིགས་གཏད་ཨིན་མས་ལགས། ཏེ་མ་དངུལ་ར་ཨ་ནི་ཚུ་ནང་འཆར་དངུལ་ར་ཨ་ནི་ཚུ་ནང་གནངམ་འདྲཝ་ཅིག་འབད་བ་ཅིན་ཏེ་ཨ་ནི་གི་སྒྲིག་གཞི་འདི་གིས་འདི་སྟབས་བདེཝ་མ་བདེཝ་ཐོན་དགོཔ་ག་ཅི་ཡང་མ་མཇལ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ཨིན་རུང་ཁོང་རའི་ཁ་ཐུག་ལས་ཨ་ཙི་རེ་སྟབས་བདེཝ་མ་བདེཝ་ཡོད་མི་ཚུ་རུང་མི་རྗེ་བློན་ཆེན་ལུ་ཡང་ཁོང་རའི་ཁ་ཐུག་ལས་ཞུ་སྟེ་མི་རྗེ་དངུལ་རྩིས་བློན་པོ་ལུ་ཡང་ཞུ་སྟེ་ཏེ་ཨ་ནི་ཚུ་ག་ར་ང་བཅས་ཀྱིས་ཏེ་ད་ནཱ་ལས་ཕར་ད་ལོག་སྟེ་ཚར་གཅིག་དབྱེ་ཞིབ་འབད་དགོ་པས། ཏེ་བློན་ཆེན་ཁ་ཐུག་ལས་ཉིནམ་མཇུག་ལུ་ཏེ་ད་ཨ་ནི་སྦེ་བཀའ་གནང་སྟེ་ཡོད། ཏེ་ཨ་ནི་ཚུ་ང་བཅས་ས་གནས་གཞུང་དང་གཅིག་ཁར་བསྟུན་གྲོས་རྐྱབ་སྟེ་ར་ཏེ་ག་དེ་སྦེ་ལེགས་བཅོས་འབད་དགོཔ་ཡོད་ག་འབད་དགོ་མི་ཚུ་ཏེ་འབད་ནི་གི་སྦེ་ཞལ་འཆམ་ཅི་ཟེར་ཞུ་ནི་སྦེ་ཨིན་ལགས། ལགས། ས་གནས་གཞུང་གི་འགོ་ཁྲིདཔ་ཚུ་ལུ་འབྲེལ་བ་འཐབ་འབདཝ་ད་ལུ་འཆར་དངུལ་འབོར་ཆེ་ཏོག་ཏོ་སྦེ་བཏང་སྟེ་ཁྱེད་ཀྱི་ཁ་ཐུག་ལས་ག་ཅི་དགོཔ་འདུག་ཟེརཝ་ད་ལུ་ཏེ་ཉག་ཉོག་འདུག་མས་མནོ་སྦེ་ད་རེས་དྲི་བ་ཞུ་ད་པས་ལགས། ད་ཅི་འདི་ང་བཅས་འཆར་གཞི་13པ་འདི་གྲུབ་འབྲས་སྦོམ་ཨིན་ལོ་དཔལ་འབྱོར་ལོག་ལྟབ་རྐྱབ་གེ་ལོ་ཟེར་མི་ཚུ་འདི་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཨིན་པས་ཟེར། འཆར་གཞི་སྦོམ་ཨིན་པས། དམིགས་ཡུལ་དང་དམིགས་གཏད་ཚུ་སྦོམ་སྦེ་ར་འདུག་ལགས། འདི་ཚུ་སྒྲུབ་དགོ་པ་ཅིན་ངེས་ཏིག་སྦེ་ར་ཐད་རི་བ་རི་ར་སྒྲུབ་ཚུགས་ཟེར་མི་གི་ཐབས་ཤེས་དང་གནས་སྐབས་རེ་སྒྲིག་དགོ་ནི་མས་པ་ལགས། དེ་སྒྲུབ་ཚུགས་པའི་གི་ཐབས་ཤེས་དང་གནས་སྐབས་རེ་ག་ཅི་སྒྲིག་སྟེ་ཡོད་ག་ཟེར། ལགས། ད་མ་པ་ད་ལྟོ་ནཱ་གི་བཀོད་མི་གི་དྲི་བ་འདི་ཏེ་ཁག་ཆེ་ཏོག་ཏོ་ཆེ་ཤོས་ཅིག་ཨ་ནི་མས་ལགས། ད་ད་ཅི་ཞུ་དོ་བཟུམ་སྦེ་འཆར་གཞི་ཟེརཝ་ད་འདི་ཏེ་ང་བཅས་ར་ཡང་ཨ་ནེ་འབད་ནི་ཨ་ནེ་སྦེ་བཅའ་ནི་ཟེར་གནམ་མེད་ས་མེད་ཁས་བླངས་འབད་དེ་བརྩམ་ཚུགས་པས། ཏེ་ཡིག་ཐོག་ལུ་བཀོད་ཚུགས་པས། ཨིན་རུང་ར་གཙོ་བོ་འདི་གྲུབ་འབྲས་ད་ཅི་ཞུ་དོ་བཟུམ་སྦེ་ཏེ་མ་གྲུབ་འབྲས་འདི་དངོས་སུ་སྦེ་མ་ཏེ་ད་མི་སེར་ལུ་ཕན་ཐོགས་སྦེ་སྟོན་དགོ་པས། ཏེ་ཨ་ནི་སྟོན་ནི་ནང་ལུ་ད་ཁག་ཆེ་ཤོས་འདི་འཆར་གཞི་འདི་ཁག་མི་ཆེ་ཟེརཝ་མེན། ཁག་ཆེ་ཤོས་འདི་འཆར་གཞི་ཧིང་སངས་ས་སྦེ་བརྩམ་ནི་འདི་མས་ལགས། ད་འཆར་གཞི་འདི་ལོ་ལྔ་གི་འཆར་གཞི་འདི་ཧིང་སངས་ས་སྦེ་བརྩམས་ཚར་ཞིནམ་ལས་དེ་ལས་ལོ་ལྟར་བཞིན་དུ་ད་ཨ་ནི་འཆར་གཞི་འདི་ལག་ལེན་འཐབ་མི་གི་ལྷན་ཁག་དགུ་འདུག། ད་ང་བཅས་ར་འཕྲུལ་རིག་གི་ལས་སྡེ་ཅིག་ཡོད། གབ་ཊེཀ་ཟེར་10མས། དེ་ལས་ཨ་ནི་བཟུམ་སྦེ་ཏེ་རྫོང་ཁག་20མས། ས་གནས་གཞུང་འདི་ཚུ་ག་ར་ཨིན་མས། ཏེ་ཨ་ནི་འདི་ཚུ་གིས་ལོ་ལྟར་བཞིན་དུ་འཆར་གཞི་ནང་ག་དེ་སྦེ་ཚུད་དེ་ཡོད་ཨ་ནི་དང་འཁྲིལ་འཁྲིལ་བའི་གྲུབ་འབྲས་སྟོན་ནི་འདི་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་ལོ་ལྟར་བཞིན་དུ་གྲུབ་འབྲས་ག་ཅི་སྟོན་དགོཔ་ཨིན་ན་འདི་རུང་མི་རྗེ་བློན་ཆེན་ཁོ་ར་གི་ཁ་ཐུག་ལས་ད་དུས་ཅི་གི་ལོ་གི་འབད་བ་ཅིན་ཏེ་འགོ་དཔོན་རེ་རེ་བཞིན་དུ་ད་མཇལ་འཕྲད་གནང་སྟེ་གི་སྦེ་ད་ཁྱེད་དུས་ཅི་ལོ་གཅིག་གི་ནང་འཁོད་ནང་འཆར་གཞི་13པ་དང་འཁྲིལ་འཁྲིལ་བའི་གི་གྲུབ་འབྲས་ཨ་ནི་སྟོན་དགོ་ཟེར་ག་ར་ཏེ་ད་ཁོང་ར་ལུ་ངོས་འཛིན་འབད་འབད་གནང་ཚར་ཡི་ཟེར་ཞུ་ནི་ལགས། ད་ཨ་ནི་ནཱ་ལས་ཕར་ཟླ་ངོ་གསུམ་གསུམ་གྱི་ནང་འཁོད་ནང་ལུ་མི་རྗེ་བློན་ཆེན་གྱི་ཁ་ཐུག་ལས་ཚར་རེ་ཚར་རེ་དབྱེ་ཞིབ་འབད་ནི་སྦེ་ཨིན་པས་ལགས། ཏེ་ད་ཨ་ནི་འདི་ཏེ་གྲུབ་འབྲས་སྟོན་དགོ་པ་ཅིན་མ་འགན་ཁུར་ཕོག་མི་མི་ཚུ་ལུ་ལཱ་ཨ་ནི་འབད་དགོ་པས་སྨ་རེ་ཟེར་ལཱ་ཧིང་སངས་ས་སྦེ་རུང་འཛོལ་བ་མེད་པར་སྦེ་སྤྲོད་ནི་འདི་ཁག་ཆེ་བས་ལགས། ཏེ་ཨ་ནི་འདི་ག་ར་གནང་ཚར་ཡི་ཟེར་ཞུ་ནི་ལགས། ད་ཨ་ནི་གནང་ཚརཝ་ད་ལུ་ད་མ་ལཱ་འབད་མི་འདི་ད་ང་བཅས་ར་བཟུམ་སྦེ་ཏེ་གཞུང་ལས་ཏོ་ལོབ་དངུལ་ཕོགས་ཞུ་ས་སྡོད་མི་གི་ཏེ་གཞུང་གཡོགཔ་སྤྱི་གཡོགཔ་འདི་ཚུ་མས་ལགས། ད་ཨ་ནི་སྤྱི་གཡོགཔ་འདི་ཚུ་གི་ལྕོགས་གྲུབ་གོང་འཕེལ་བཏང་ནི། ཁོང་འདི་ཚུ་ལཱ་ལེགས་ཤོམ་སྦེ་འབད་དེ་ག་གཞུང་གི་ཐུགས་ཀྱི་དགོངས་བཞེད་ལྟར་དུ་ལཱ་གྲུབ་འབྲས་སྟོན་དེ་ག་མ་སྟོན་ག་བལྟ་ནི་གི་འགན་ཁུར་འདི་རྒྱལ་གཞུང་ཞི་གཡོག་ལྷན་ཚོགས་ལུ་ཕོགཔ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་རུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཏེ་ཨ་ནི་གྲུབ་འབྲས་འདི་ཚུ་ལེགས་ཤོམ་སྦེ་སྟོན་ཚུགས་ནི་གི་དོན་ལས་དང་པ་ལྕོགས་གྲུབ་མེད་མི་ཚུ་ལུ་ལྕོགས་གྲུབ་གོང་འཕེལ་བཏང་ནི་གི། གཉིས་པ་ཏེ་ད་ལྕོགས་གྲུབ་ཡོད་ག་ཅི་ཡོད་རུང་ར་ད་ཅི་ཞུ་དོ་བཟུམ་སྦེ་བསམ་པ་སེམས་བསྐྱེད་འདི་དེ་ནང་ལུ་གོ་ཆོད་དགོ་པས། ཏེ་ཕན་ཐོགས་དགོ་པས། ཤ་ཚ་དགོ་པས། ཏེ་ཨ་ནི་བཟུམ་མེདཔ་འདྲཝ་ཅིག་འབད་བ་ཅིན་ཏེ་སྣང་མེད་སྦེ་སྡོད་མི་ཨིནམ་འདྲཝ་ཅིག་འབད་བ་ཅིན་དེ་ཚུ་ཡང་ག་དེ་སྦེ་ཏེ་གདོང་ལེན་འབད་ནི་ན་ཨ་ནི་ཚུ་གི་ཐབས་ཤེས་གནས་སྐབས་ཚུ་ཡང་ཚུད་དེ་འདུག། ཏེ་ཧེ་མ་བཟུམ་སྦེ་མེན་མས། ད་ཞི་གཡོགཔ་ནང་ཨིན་རུང་ར་ཏེ་ཐར་ལམ་དེཝ་སྦེ་སྡོད་པ་ཅིན་ཏེ་ད་ག་ར་གིས་མཁྱེན། ཏེ་ཉེན་ཁ་ཡོདཔ་སྦེ་རང་གི་ལཱ་གཡོག་འདི་ཏེ་ད་ཚེ་གཅིག་ལུས་གཅིག་རང་གི་ཏེ་ད་ཕ་མ་གིས་བྱིན་བྱིན་མི་རྒྱུ་ཅ་ལ་བཟུམ་སྦེ་ཏེ་མེན་ཟེར་མི་འདི་ག་ར་གིས་མཁྱེན། ཏེ་ཨ་ནི་འབདཝ་ད་ཨ་ནི་གིས་ཕན་ཐོགས་འོང་ཟེར་མནོཝ་མས་ལགས། ཏེ་དེའི་ནང་དོན་ཉིད་ལས་འཆར་གཞི་13པ་ནང་ལུ་ཏེ་ཡིད་ཆེས་སྦོམ་སྦེ་འཆར་གཞི་འདི་གི་དོན་དག་གྲུབ་འབྲས་ཚུ་སྟོན་ཚུགས་འོང་ཟེར་བའི་ཡིད་ཆེས་ཅིག་དང་བློ་བདེ་ཏོག་ཏོ་ཅིག་ག་ཏེ་ལས་བྱུངམ་མས་ཟེར་བ་ཅིན་ཏེ་རུང་མི་རྗེ་བློན་ཆེན་གྱི་ཁ་ཐུག་ལས་འཆར་གཞི་འདི་གཞུང་གིས་བརྩམས་ཏེ་འབད་ས་ཅིག་རུང་ར་མཇུག་མཐའ་མཇུག་ཁར་གཞུང་གི་འགན་ཁུར་འདི་ག་དེ་ཉུང་ཉུང་བཟོ་དགོ་ཟེར་ལགས། གཞུང་གི་འགན་ཁུར་འདི་འཆར་གཞི་བརྩམ་ནི་སྲིད་བྱུས་བརྩམ་ནི་སྟབས་བདེཝ་མ་བདེཝ་ཡོད་པ་ཅིན་སེལ་ནི། གཙོ་བོ་ར་ལཱ་འདི་སྒེར་སྡེ་ལུ་སྤྲོད་དགོ་ཟེར་ལགས། སྒེར་སྡེ་ལུ་སྤྲོད་དགོ། དེ་བཟུམ་སྦེ་གཞུང་མིན་ལས་ཚོགས་ལེ་ཤ་ཡོད། ཏེ་མཇུག་མཐའ་མཇུག་ཁར་འཆར་གཞི་འདི་རྒྱལ་ཁབ་ཅིག་གི་འཆར་གཞི་མས། དེ་ནང་ལུ་གཞུང་གཡོག་པར་གང་གིས་འབད་སྡོད་པ་ཅིན་དེ་རྣམ་མི་མཐོང་། ཏེ་ཨ་ནི་འབདཝ་ལས་བརྟེན་ཏེ་རྒྱལ་ཁབ་ནང་ཡོད་མི་གི་གཙུག་སྡེ་ཡོད་རིགས་ཡོད་ཚད་དེ་ལས་སྒེར་སྡེ་དེ་བཟུམ་སྦེ་མཐའ་མཇུག་ལུ་ ཏེ་ད་མི་སེར་ཡོད་རིགས་ཡོད་ཚད་དེ་ནང་བཅའ་མར་གཏོགས་ཚུགས་པའི་གི་ལམ་ལུགས་འདི་ཚུ་བརྩམ་དགོ། ཐབས་ཤེས་གནས་སྐབས་འདི་ཚུ་སྒྲིག་དགོ་ཟེར་ཞིནམ་ལས་ཏེ་འཆར་གཞི་13པ་ནང་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ར་སྒྲིག་སྟེ་ཡོད། མི་རྗེ་བློན་ཆེན་ཁོ་ར་གིས་ཏེ་ཉིན་ལྟར་བཞིན་དུ་ཨ་ནི་ཚུ་ནང་ལྟ་རྟོག་མཛདཔ་མས་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ཏེ་འཆར་གཞི་གི་གྲུབ་འབྲས་འདི་སྟོན་ཚུགས་པའི་ཏེ་ད་སྤོབས་དང་བློ་ཅིག་འདི་ཏེ་བདེ་ཏོག་ཏོ་སྦེ་འོངམ་མས་ཟེར་ཞུ་ནི་སྦེ་ཨིན་ལགས། ལགས། སྤྱིར་བཏང་ཞི་གཡོགཔ་ཟེརཝ་འབད་ནི་མིན་འདུག། སྤྱི་གཡོགཔ་ཟེརཝ་འབད་ནི་མིན་འདུག། དེ་བ་ག་ནི་བ་ཁག་ཆེཝ་འདི་ཞི་གཡོག་ལྷན་ཚོགས་ཀྱི་ལོ་རྒྱུས་ཐོན་འབདཝ་ད་ཞི་གཡོག་ལེགས་སྒྱུར་གྱི་བཀའ་ཤོག་ཅིག་གནང་སྟེ་ཡོད་ཟེར། དམིགས་ཡུལ་འདི་འགྲུབ་དགོ། གྲུབ་འབྲས་འདི་སྟོན་དགོཔ་འདྲཝ་ཅིག་འབད་བ་ཅིན་ཞི་གཡོག་ལེགས་སྒྱུར་ལས་བརྟེན་ཏེ་གིས་སྦེ་དེ་ཚུ་ཡང་ལེགས་བཅོས་འབད་ནི་གི་དུས་ཚོད་འདི་རན་ཆི་འདུག། དེ་མ་ཚད་ནཱ་འཆར་གཞི་13པའི་གི་ཟིན་བྲིས་ནང་ཡང་ཚུད་དེ་གིས་སྦེ་འདུག་ཟེར། ཨིན་རུང་ཡང་ད་རེས་འཆར་གཞི་13པའི་གི་ཟིན་བྲིས་ནང་བཅོ་ཁ་རྐྱབ་དགོཔ་དོན་དེ་ཅིག་ད་ཡོད་མེད་ག་ང་མི་ཞུ་ཟེར་ནཱ་ལས་གསུང་རུང་བཏུབ་པས་ལགས། གཙུག་སྡེ་གི་ཞི་གཡོག་པའི་གི་ལྕོགས་གྲུབ་དང་འཇོན་ཐང་ལུ་རག་ལས་ནི་ཨིན་པས་ཟེར། གཙུག་སྡེ་རང་སོ་གི་འགན་ཁུར་འབག་ཐངས་འཇོན་ཐང་ལུ་རག་ལས་ནི་ཨིན་པས་ཟེར། ག་ནི་བ་ཁག་ཆེཝ་འདི་གཙུག་སྡེ་རང་རང་སོ་སོ་ནང་འགོ་ཁྲིདཔ་ཡོད་ལགས། གཙུག་སྡེ་གི་དབུ་ཁྲིདཔ་འགོ་ཁྲིདཔ་འདི་ཚུ་གི་ཁ་ཐུག་ལས་ཁོང་གི་ལྕོགས་གྲུབ་འདི་ཚུ་ཡང་ག་དེ་སྦེ་ལེགས་བཅོས་འབད་ན་ག་དེ་སྦེ་བཅོ་ཁ་རྐྱབ་སྟེ་གིས་སྦེ་ད་རེས་འཆར་གཞི་13པ་འདི་ག་དེ་སྦེ་བཅུད་བསྐྱེད་ན་གི་འདི་ཚུ་ཡང་ག་དེ་སྦེ་ཚུད་དེ་ཡོད་ག་ཟེར་ཞི་གཡོག་ལེགས་སྒྱུར་གྱི་བཀའ་ཤོག་དང་འཁྲིལ་ཏེ་གིས་སྦེ། ཏེ་ད་ད་རེས་ང་བཅས་ར་འཆར་གཞི་13པ་འདི་བརྩམ་ད་ར་ཏེ་གཙོ་བོ་ཏེ་དབྱེ་ཁག་ཁག་བཞི་ལུ་གཞི་བཞག་སྟེ་བརྩམ་ད་ལུ་གཅིག་འདི་དཔལ་འབྱོར་གོང་འཕེལ་མས། གཅིག་འདི་ང་བཅས་ར་མི་སྡེ་གོང་འཕེལ་ཟེརཝ་ད་གསོ་བ་དང་ཤེས་རིག་ཚུདཔ་མས། དེ་ལས་གཅིག་འདི་ང་བཅས་ར་རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ་ཟེརཝ་ད་སི་ཀིའུ་རི་ཊི་ཟེར་ཨ་ནཱ་ཚུདཔ་ཨིན་མས། ཏེ་བཞི་པ་འདི་ག་བར་ནེནསི་ཟེར་གཞུང་སྐྱོང་ལེགས་ལྡན་འདི་ཏེ་ག་ཅི་དེ་ཁག་ཆེ་ཟེར་འཆར་གཞི་13པ་ལུ་ཨ་ནི་ཚུད། ཏེ་ཨ་ནི་གི་ནང་འཁོད་ནང་ལུ་ཏེ་ཧ་ལམ་ལས་སྡེ་ཁག་14དེ་ཅིག་འདུག་ལགས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཡང་ཨ་ནཱ་ཚུད་པས། ཏེ་ཨ་ནི་འབདཝ་ད་ལུ་ད་འཆར་གཞི་འདི་གྲུབ་འབྲས་ཐོན་དགོ་པ་ཅིན་ད་ཅི་ནཱ་གིས་ལོག་ཅི་ལོག་ཅི་གསུངས་དོ་བཟུམ་སྦེ་ཏེ་སྤྱི་གཡོགཔ་དང་ཞི་གཡོགཔ་གི་ལཱ་འབད་ཐངས་མནོ་བསམ་བཏང་ཐངས་ཚ་གྱང་འབག་ཐངས་ཏེ་ཨ་ནི་འདི་ག་དེ་དྲག་དྲག་ལེགས་བཅོས་འབད་དགོ་པས་ཟེར་ཞིནམ་ད་ལས་ཏེ་འཆར་གཞི་13པ་ནང་ལུ་འདི་རུ་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་འཁོད་དེ་འདུག་ཟེར་ཞུ་ནི་སྦེ་ཨིན་ལགས། ལམ་ལུགས་མ་བཏུབ་མི་ཚུ་ཡང་བཅོ་ཁ་རྐྱབ་ནི། རོགས་ཚ་ཁ་ཚུད་མི་ལཱ་འབད་ཚུགས་མི་ཨིན་པ་ཅིན་ཏེ་ལོ་ན་གཞོནམ་ཨིན་མས་ལོ། ཁོ་གཞུང་གཡོག་ནང་གམ་མ་འགྱོ་ལོ། ཡང་ཅིན་མ་ཏེ་ཁོ་གཞུང་གཡོགཔ་ཧེ་མ་གཞུང་གཡོགཔ་ནང་ལཱ་འབད་བའི་ཉམས་མྱོང་མིན་འདུག་ལོ་ཟེར་བཞག་ནི་མེན་པ་ཅིན་ཏེ་ཚ་ཁ་ཚུད་མི་ལུ་ལཱ་གི་འགན་ཁུར་སྤྲོད་ནི། ཚ་ཁ་མ་ཚུདཔ་ཨིན་པ་ཅིན་ཏེ་ཧེ་མ་ལས་དེ་ནང་ལཱ་འབད་སྡོད་མི་ཨིན་རུང་ར་ཏེ་ད་རང་གི་སེམས་ཀྱི་ཚོར་འདི་སྦེ་རྒྱབ་བཤུད་རྐྱབ་སྟེ་འགྱོ་ཤེས་རུང་དེ་གི་ལམ་ལུགས་བཟོ་སྟེ་འདུག། དེ་སྦེ་འགྱོ་མ་ཤེས་པ་ཅིན་ཏེ་ཧ་ལམ་ཏེ་ད་ཕར་ལས་ཏེ་རུང་ཚོགས་ཟུར་འབད་དེ་ར་ཏེ་ད་ཧ་ལམ་ད་བྱོན་པ་ཅིན་འཚམ་ནི་མས་ཟེར། ཏེ་ད་ཨ་ནི་བཟུམ་གྱི་ལམ་ལུགས་འདི་ཚུ་ཡང་ཏེ་སྔར་ཏེ་ང་བཅས་ར་རྒྱལ་ཁབ་ནང་ལུ་ག་ར་ཏེ་གཅིག་གིས་གཅིག་ལུ་ཏེ་ད་ང་བཅས་ར་གི་ལམ་ལུགས་བཟུམ་ཅིག་མས། ཏེ་བཟོ་འདི་ཕྲང་ཕྲང་ས་སྤྱོད་དགོ་གདོང་གུ་པག་སླབ་ནི་འདི་ཏེ་ག་ར་གཡང་ས་བག་ས་འདུག། ཨིན་རུང་ར་ད་ནཱ་ལས་ཕར་ལཱ་གི་གྲུབ་འབྲས་འདི་སྟོན་དགོཔ་འདྲཝ་ཅིག་འབད་བ་ཅིན་ཏེ་ད་ཕར་མི་སེར་གྱིས་ཏེ་ད་མི་སྡེ་ནང་འདི་ཏེ་དེ་བཟུམ་མ་སླབ་སྟེ་འབད་ས་ཅིག་རུང་ར་ད་གཙུག་སྡེ་གི་ནང་འཁོད་ནང་ཏེ་ལཱ་གི་སྐོར་ལས་ལཱ་གསུང་གྲོས་གནང་མི་སྐབས་ལུ་འདི་ཨ་ནི་བཟུམ་གྱི་ལོ་རྒྱུས་ཚུ་ཏེ་ད་ང་བཅས་ར་གཅིག་གཅིག་ལུ་ད་ཙིགཔ་ཟ་འོང་ལོ་ངོ་ཚ་འོང་ལོ་ཟེར་བའི་གི་ཏེ་ད་ཚ་གྱང་འདི་ཨ་ཙི་ཙི་ཏེ་ད་མར་ཕབ་འབད་ཞིནམ་ད་ལས་ཏེ་གཙོ་བོ་ར་ཏེ་ད་ལཱ་གི་གྲུབ་འབྲས་འདི་སྟོན་ཚུགས་པའི་གི་ཏེ་ད་ལོ་རྒྱུས་འདི་ཏེ་ཐད་ཀར་དུ་སྦ་གསང་མེད་པར་སླབ་དགོ་པའི་གི་ཏེ་ད་ལམ་ལུགས་འདི་ཚུ་བཙུགས་འབདཝ་ད་ད་ཨ་ནི་གིས་སྦེ་འདི་ཏེ་ཨ་ཙི་ཙི་ག་ར་ལུ་འགན་ཁུར་ཅིག་ཏེ་ནཱ་རེ་རེ་སྦེ་ཕོག་འབདཝ་ད་གོ་ལེ་གོ་ལེ་སྦེ་ཏེ་ཡུདཔ་ཅིག་ལས་ཨ་ནི་བཟུམ་ལོ་རྒྱུས་འདི་སླབ་ར་མ་དགོ་པར་ཏེ་རང་བཞིན་གྱིས་ར་ཏེ་སེམས་ཀྱི་ཚོར་འདི་སྦེ་ཏེ་རང་གི་ཕོག་ཕོག་པའི་འགན་ཁུར་འདི་ཏེ་ཉིནམ་གཅིག་བ་ཉིནམ་གཅིག་དྲག་སྦེ་ལོ་གཅིག་བ་ལོ་གཅིག་དྲག་སྦེ་འབག་ནི་གི་ཏེ་སྲོལ་ཅིག་འདི་ད་གོ་ལེ་སྦེ་འགོ་བཙུགས་ནི་འདི་གིས་ཏེ་འཆར་གཞི་13པ་ནང་ལུ་ཨ་ནི་འདི་འཕྲོ་མཐུད་དེ་ར་འབད་ནི་གི་ཏེ་ལས་རིམ་འདི་ཚུ་ག་ར་ཚུད་དེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ད་འཆར་གཞི་13པའི་གི་ཐད་ཁར་ལྷོདཔ་ད་དྲི་བ་མཇུག་ཅིག་ཞུ་དགོ་པས་ལགས། ཨིན་རུང་ཡང་ལྟ་མ་ལོག་དེ་གི་འཕྲོ་ནེམ་འདི་གིས་སྦེ་གཅིག་གཉིས་ཅིག་ཞུ་ནི་ཡོད་ཟེར། ད་འཆར་གཞི་13པ་འདི་དམིགས་གཏད་ར་སྦོམ་ལས་བརྟེན་ཏེ་གིས་སྦེ་འདི་གྲུབ་ཚུགས་པ་ཅིན་ང་བཅས་ར་གི་རྒྱལ་ཁབ་ནང་གོ་སྐབས་བཟངམ་ལེ་ཤ་ཐོན་ནི་ཨིན་པས་ཟེར། ཨིན་རུང་ཡང་འདི་དང་ཉེ་ས་བཞག་ཟེར་དོ་བཟུམ་སྦེ་ང་བཅས་ར་ཐང་ཐིག་ཅིག་སྦེ་ལུས་སོང་འཐུས་ཤོར་སོངམ་འདྲཝ་ཅིག་འབད་བ་ཅིན་དེ་དང་བསྟུན་བཏུབ་པའི་གི་ཉེན་ཁ་ཅིག་ག་ཅི་འོང་ནི་བཟུམ་སྦེ་གཟིགསཔ་མས་ག་ཟེར། ཏེ་ད་ཉེན་ཁ་འདི་ཏེ་འཆར་གཞི་13པ་འདི་ཏེ་ང་བཅས་ར་མི་རྗེ་བློན་ཆེན་གྱི་ཁ་ཐུག་ལས་འཆར་གཞི་13པ་འདི་འཆར་གཞི་12པའི་གི་འཕྲོ་མཐུད་བཟུམ་ཅིག་སྦེ་རྩིས་མ་ད་ཟེར་ལགས། ཏེ་ད་འཆར་གཞི་13པ་འདི་ང་བཅས་ར་ཏེ་མི་འབད་བ་ཅིན་ཏེ་བར་དོ་ནང་བཟུམ་ཅིག་མས། ཡར་འགྱོ་མར་འགྱོ་གི་ས་མཚམས་འདི་ཏེ་ང་བཅས་ར་འཆར་གཞི་13པ་འདི་མས། ཏེ་ཨིན་ནི་འདི་ང་བཅས་ར་གི་ཏེ་མནོ་བསམ་ཡང་བཏང་མ་ཚུགས་བསམ་བརྗོད་ལས་འདས་པའི་གི་ཏེ་རྒྱལ་ཁབ་ཀྱི་འཕྲལ་གྱི་བདེ་ཐབས་ཕུགས་ཀྱི་བཙན་ཐབས་ལུ་དམིགས་ཏེ་འབད་རུང་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་ ཏེ་དགེ་ལེགས་ཕུག་གི་ལས་འགུལ་སྦོམ་སྦེ་བརྩམས་ཏེ་གིས་ཏེ་མ་འོངས་པ་ནང་ང་བཅས་ར་རྒྱལ་ཁབ་འདི་ནང་ལས་ཕར་ཏེ་ལོ་400 500 600 སྦེ་ཏེ་ཡུན་རིངམོ་སྦེ་གནས་ནི་གི་འཆར་གཞི་འདི་ཚུ་ཏེ་མངའ་བདག་རིན་པོ་ཆེ་གིས་སྐུ་ཉག་གཅིག་གིས་ཏེ་ཕྱག་འགན་འདི་ཚུ་བསྣམས་ཏེ་ཉིན་ནུབ་མེད་པར་ཕྱག་ལཱ་མཛད་དེ་འདུག། ཏེ་ཨིན་རུང་ར་འཆར་གཞི་13པ་འདི་ཏེ་གནམ་མེད་ས་མེད་གལ་ཆེན་ཅིག་ཨིན་ཟེར་ཏེ་རོགས་མི་རྗེ་བློན་ཆེན་གྱིས་ལོག་ཅི་ལོག་ཅི་གསུངས་ཏེ་ལགས། ད་འཆར་གཞི་13པ་ནང་ལུ་ང་བཅས་ཀྱིས་འཐུས་ཤོར་འགྱོ་ཅི་འབད་བ་ཅིན་ཏེ་གཞན་མི་འཆར་གཞི་བཟུམ་སྦེ་མེན། འཆར་གཞི་14པ་ཟེར་བ་ལས་ང་བཅས་ཀྱིས་ཏེ་རྒྱལ་ཁབ་འདི་ག་ཏེ་ལས་ཕར་ལྷོད་འོང་ག་ད་ལྟོ་སླབ་མི་ཤེས་ཟེར། ཨ་ནི་འབདཝ་ད་འཆར་གཞི་13པ་འདི་ང་བཅས་ཀྱིས་གུ་ར་མི་ཤོམ། ད་དེ་འབདན་ཏེ་ག་དེ་དྲག་དྲག་ག་ར་གིས་གཙོ་བོ་བཏོན་ཏེ་ཏེ་ད་རྩ་འགེངས་ཏེ་ཤ་ཚ་སྟེ་སྦེ་རྒྱལ་ཁབ་ལུ་ཕྱག་ཞུ་སྟེ་གྲུབ་འབྲས་ཨིན་ཅི་མིན་ཅི་སྟོན་དགོ། དེ་སྟོན་མ་ཚུགསཔ་འགྱོ་ཅི་འབད་བ་ཅིན་ཏེ་ད་ལྟོ་འདི་རྒྱལ་ཁབ་ནང་ལས་མི་རིགས་རྩ་གཉིས་རྩ་བཞི་རྒྱལ་ཁབ་ལས་ཕར་གཡོག་འཚོལ་ཏེ་འགྱོ་སྟེ་ཏེ་འཆར་གཞི་13པ་འདི་འཐུས་ཤོར་འགྱོ་ཅི་འབད་བ་ཅིན་ཏེ་ཨ་ནི་འདི་མང་སུ་མང་སུ་འགྱོ་སྦེ་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་སྟབས་བདེཝ་མ་བདེཝ་ལེ་ཤ་ཐོན་ནི་གི་ཉེན་ཁ་ཡོད་ཟེར་ཏེ་ཉེན་ཁ་འདི་རུང་མ་བཏུབ་བཏུབ་སྦེ་མི་རྗེ་བློན་ཆེན་གྱིས་གསུངས་གནང་དེས་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ཅི་ང་བཅས་གྲོས་བསྡུར་འབད་དགོ་འཆར་གཞི་13པ་འདི་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། རྒྱ་ཆེཝ་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཡོད་ཚད་ཅིག་འདི་ང་བཅས་ཞུ་མི་ཚར་ཡི་ཟེར། ཨིན་རུང་ཏེ་རེ་དོགས་སེལ་གནང་དགོཔ་ཅིག་ལོག་ཅིག་ཁ་ལས་འཆར་གཞི་13པའི་གི་དམིགས་ཡུལ་གཙོ་བོ་འདི་དཔལ་འབྱོར་ལོག་ཐབས་རྐྱབ་ནི་དཔལ་འབྱོར་རྒྱ་སྐྱེད་གོང་འཕེལ་བཏང་ནི་འདི་ཨིན་པས་ཟེར། ད་ལོག་ཅིག་ཁ་ལས་ཐེར་འབུམ་15འབད་མི་གི་ཏེ་དཔལ་འབྱོར་ལྷན་ཐབས་ལས་རིམ་ཅིག་གཞི་བཙུགས་འབད་དེ་གིས་སྦེ་དེ་ལག་ལེན་འཐབ་དོ་ཟེར། ཨ་ནི་འབདཝ་ད་མི་གི་མནོ་ཐངས་དང་མི་གི་བསམ་ཐངས་ནང་ལུ་དོགས་པ་ག་ཅི་ཆགསཔ་མས་ཟེར་བ་ཅིན་དེ་གཉིས་ཀྱི་བར་ན་ཁྱད་པར་ཅིག་ག་ཅི་ཡོད་ག། གཉིས་ཆ་ར་དཔལ་འབྱོར་ལུ་ར་གཙོ་བོ་བཏོན་དོ་བཟུམ་ཅིག་འདུག་ཟེར། དེ་གཉིས་ཀྱི་བར་ན་དབྱེ་བ་དང་ཁྱད་པར་ཅིག་ཕྱེ་མ་ཚུགས་པའི་གི་མགུ་འཐོམ་མི་ལེ་ཤ་འདུག་ལགས། དེ་ཅིག་ཧིང་སངས་ས་སྦེ་བཀའ་དྲིན་བསྐྱང་གནང་ཟེར། ལགས་ལགས། ཨིན་པས་ལགས། མ་པ་ཏེ་ད་ང་བཅས་ཁ་ཐུག་ལས་འཆར་གཞི་13པ་འདི་དཔལ་འབྱོར་གོང་འཕེལ་གྱི་དོན་དག་ལས་ཨིན་ཟེར། ཏེ་དོ་རུང་ར་དེ་གི་ཕྱི་ཁ་ལས་ད་སོ་སོ་སྦེ་ཏེ་འཆར་གཞི་ནང་མེན་པར་སྦེ་ཐེར་འབུམ་15དེ་རུང་གཞུང་གི་ཁ་ཐུག་ལས་ཏེ་མ་དངུལ་སོ་སོ་སྦེ་མཁོ་སྒྲུབ་འབད་དེ་གིས་ཐེར་འབུམ་15འདི་དཔལ་འབྱོར་ལྷན་ཐབས་ཀྱི་འཆར་མ་དངུལ་སྦེ་བཏང་སྟེ་དཔལ་འབྱོར་ལྷན་ཐབས་ཀྱི་ལས་རིམ་ཅིག་སོ་སོ་སྦེ་འབད་ནི་ཟེརཝ་ད་ཏེ་ཨ་ནི་གིས་མ་པ་ཨ་ཙི་རེ་ཧ་མ་གོ་སྟེ་ག་དེ་སྦེ་ཨིན་ན་ཟེར་བའི་གི་ཏེ་མནོ་བསམ་འདྲ་ཅིག་འདྲ་ནི་འདི་ཆགས་ནི་མས། ཨིན་རུང་ར་ད་དཔེ་ཅིག་སྦེ་ཞུ་བ་འཆར་གཞི་13པ་འདི་ད་ང་བཅས་ར་མི་ཅིག་ནདཔ་ཅིག་ན་སྟེ་ཡོད་པ་ཅིན་ཏེ་ད་ཁ་ནང་ལས་མར་བཏང་མི་གི་སྨན་བཟུམ་ཅིག་མས་ཟེར་ཞུ་ནི་ལགས། ཁ་ལས་སྦེ་ཟ་སྟེ་ཏེ་གོ་ལས་སྦེ་ཕོཝ་ནང་འཛུལ། ཕོཝ་ནང་ལས་སྦེ་བཅུད་ལེན་ཏེ་གིས་སྦེ་ཏེ་གཟུགས་ཀྱི་རྩ་དང་ཁྲག་ནང་ལས་ཕར་འཛུལ་ཏེ་སྦེ་གོ་ལས་སྦེ་ཏེ་ན་ཚ་འདི་ལུ་ཕན་ཐོགས་ནི་མས། ཏེ་ཨ་ནི་འདི་འཆར་གཞི་13པ་བཟུམ་ཅིག་ཨིན་མས་ཟེར། དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ཏེ་ད་ང་བཅས་ར་སྨན་ཁང་ནང་ནདཔ་ཚབས་ཆེན་ཅིག་འགྱོ་བ་ཅིན་ཏེ་སྨན་འདི་ཁ་ནང་ལས་བཏང་སྟེ་འདི་ནམ་ཡང་མི་ལྷོད་ནི་མས་ཟེར་ཞིནམ་ལས་ཏེ་ཕྲང་ཕྲང་ས་ཁབ་རྐྱབ་སྟེ་གཟུགས་ཀྱི་རྩ་དག་བཏང་མི་ཅིག་འདུག། ཨ་ནི་བཟུམ་སྦེ་དུས་འཕྲལ་ལས་ཕར་ཏེ་ན་ཚ་ལུ་ཕན་ཚུགསཔ་སྦེ་ཚ་ཚ་ལུ་ཕན་ཚུགསཔ་སྦེ་ཏེ་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ཏེ་དུས་འཕྲལ་ལས་ང་བཅས་ར་ནཱ་ཏེ་གཡོག་མ་ཐོབ་པར་སྡོད་མི་ཚུ་ཏེ་གཡོག་ཐོབ་ཚུགསཔ། ལཱ་གཡོག་གི་གོ་སྐབས་མ་ཐོབ་པར་སྡོད་མི་ཚུ་དུས་འཕྲལ་ལས་ལཱ་གཡོག་གི་གོ་སྐབས་ཐོབ་ཚུགསཔ། ད་ཚོང་ཅིག་རྐྱབ་སྦེ་ཏེ་ཧ་ལམ་བོང་ཁུ་ཐོན་ས་ས་ཐོན་ས་ས་འབད་མི་ཚུ་ཡང་དེ་གིས་ཏེ་ད་སྲོག་སྐྱབས་བཟུམ་ཅིག་འབད་དེ་དེ་གིས་ནངས་པ་ལས་ཚོང་འདི་ཏེ་དཔལ་འབྱོར་ལྷན་ཐབས་ཀྱི་ཏེ་ཕན་པ་དང་ནུས་པ་ལས་བརྟེན་ཏེ་ཚོང་འདི་ལེགས་ཤོམ་ཅིག་འགྱོ་ཚུགསཔ། ཏེ་ཨ་ཙི་རེ་ལཱ་གོ་སྐབས་ཡང་མ་ཐོབ་དེ་སྦེ་ར་ལུས་མི་ཚུ་ཡང་ཏེ་ད་གོ་སྐབས་བཟོ་སྟེ་གིས་སྦེ་མགྱོགས་པ་མགྱོགས་པ་ཏེ་དཔལ་འབྱོར་ནང་ལུ་ཕན་ཐོགས་ཚུགསཔ་སྦེ་འབད་ཚུགས་པའི་གི་ཏེ་ད་རོགས་དཔལ་འབྱོར་མཁས་མཆོག་ཚུ་གིས་འབད་བ་ཅིན་སི་ཊི་མུ་ལེ་ཤཱན་ཟེར་སླབ་མས། ཏེ་ང་བཅས་ར་དཔལ་འབྱོར་གྱི་ནང་ལུ་དུས་འཕྲལ་ལས་ཏེ་ནུས་པ་འདི་དུས་འཕྲལ་ལས་བཏོན་ཚུགས་པའི་གི་ཏེ་ལས་རིམ་ཅིག་ཨིན་མས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ཏེ་ཐེར་འབུམ་15འདི་ད་ཁག་གཉིས་སྦེ་འགྱོ་འོང་ཟེར་ལགས། ཏི་རུ་འདི་བཏངམ་ད་ལུ་གཅིག་འདི་ཏེ་གཞུང་གི་ལས་སྡེ་དང་ལས་ཁུངས་ཚུ་གི་ཁ་ཐུག་ལས་ཉུང་སུ་ཅིག་ཏེ་དཔལ་འབྱོར་ནང་ལུ་ཁག་ཆེ་བའི་གི་ལས་སྣ་འདི་ཚུ་ནང་བཏང་། ཏེ་མ་ཅ་མང་ཤོས་ཅིག་འདི་ང་བཅས་ར་དངུལ་ཁང་འདི་ཚུ་ནང་ལས་བརྒྱུད་དེ་སྦེ་ཏེ་སྐྱེད་ཆུང་ཀུ་སྦེ་ཏེ་མི་རོགས་ལཱ་གཡོག་གི་གོ་སྐབས་བཟོ་ནི་གི་དོན་དག་ལས་ཏེ་ཚོང་གི་ལཱ་འབད་མི་བཟོ་གྲྭ་འཕྲུལ་ཁང་བཙུགས་ནི་འབད་མི་དེ་ལས་ལ་ལུ་ཅིག་སྦྱོང་བརྡར་འབད་དགོ་མནོ་མི་ཏེ་ལ་ལུ་ཅིག་རང་གི་ཏེ་ཁྱིམ་སྡོད་ས་གི་གུར་རྐྱབ་ས་གི་ཁྱིམ་ཅིག་ཏེ་ཉོ་ནི་ཨིན་རུང་རྐྱབ་ནི་ཨིན་རུང་ཨ་ནི་བཟུམ་གྱི་ལས་རིམ་རྣམ་པ་སྣ་ཚོགས་ནང་ལས་ཕར་ཏེ་སྐྱེད་ཆུང་སུ་འབད་མི་གི་ཏེ་སྐྱིན་འགྲུལ་འདི་ཚུ་གི་ཐོག་ལས་སྦེ་བཏང་འོང་ཟེར་ལགས། ཨ་ནི་འབདཝ་ད་ད་ཁྱད་པར་འདི་ལན་འདི་རན་པས་ཡ་ཟེར་ཁྱད་པར་འདི་ད་ཅི་ཞུ་དོ་བཟུམ་སྦེ་ཏེ་འཆར་གཞི་13པ་འདི་ཏེ་ལོ་ལྔ་གི་རིང་ལུ་གོ་ལེ་སྦེ་ལག་ལེན་འཐབ་སྟེ་འབད་འོང་། ཏེ་ཨ་ནི་དཔལ་འབྱོར་ལྷན་ཐབས་ཀྱི་འདི་ནཱ་ལས་ཕར་ལོ་ཡུན་རིང་ར་རིངམ་ཅིག་ལོ་གཉིས་ཀྱི་ནང་འཁོད་ནང་ལུ་ཏེ་ཏི་རུ་མ་དངུལ་ཐེར་འབུམ་15འདི་ལགས། དཔལ་འབྱོར་ནང་ལུ་ལག་ལེན་འཐབ་སྟེ་སྦེ་དཔལ་འབྱོར་འདི་དུས་འཕྲལ་ལས་ཏེ་ཡར་ལྷོང་ཚུགས་པའི་གི་ཏེ་རོགས་དམིགས་པ་བསྐྱེད་དེ་སྦེ་གཞུང་གིས་ཨ་ནི་སྦེ་བརྩམས་གནང་གནངམ་ཨིན་མས་ཟེར་ཞུ་ནི་ལགས། ལགས། དཔལ་འབྱོར་ལྷན་ཐབས་ལས་རིམ་འདི་ཨིན་པ་ཅིན་དུས་འཕྲལ་ལས་དཔལ་འབྱོར་འདི་ལེགས་བཅོས་འབད་ནི་གི་ཐབས་ཤེས་བཟུམ་ཅིག་ཨིན་ཟེར། འཆར་གཞི་13འདི་ཨིན་པ་ཅིན་ཕུགས་བཙན་ཏོག་ཏོ་བཟོ་ནི་གི་ཐབས་ཤེས་ཅིག་འདི་ཨིན་པས་གསུངས་གནང་སྟེ་བཀའ་དྲིན་ཆེ་ལགས། ད་ད་རེས་ང་ར་གི་ཁ་ཐུག་ལས་དྲི་བ་ཞུ་དགོ་ལེ་ཤ་འདུག་ལགས། བཅུད་བསྡུ་སྟེ་གིས་སྦེ་ང་སྐར་མ་གཅིག་གཉིས་ཅིག་ གོ་སྐབས་ཕུལ་གེ་ཟེར་ལགས། འཆར་གཞི་13པ་འདི་ནཱ་གིས་དབུ་ཁྲིད་གནང་སྟེ་གིས་སྦེ་ཟིན་བྲིས་མ་བཏུབ་བཏུབ་སྦེ་གནང་། ཞིབ་འཚོལ་མ་བཏུབ་བཏུབ་སྦེ་གནང་། གཞུང་གི་ཁ་ཐུག་ལས་སྤྱི་ཚོགས་ནང་ཚུར་གསུང་གྲོས་གནང་ཆ་འཇོག་གྲུབ་སྟེ་གིས་སྦེ་འདུག་ཟེར། དེ་མ་ཚད་ད་རེས་སྒོ་འབྱེད་གནང་སྟེ་གིས་སྦེ་ཡོད། དེ་གྲུབ་ནི་གི་རེ་བ་རེ་ཆེ་ཅིག་ནཱ་གིས་ག་ཅི་བསྐྱེད་དོ་ཟེར། ད་ང་བཅས་རའི་ཁ་ཐུག་ལས་འདི་ཏེ་རུང་ད་བཀའ་སློབ་ཚུ་ག་ར་གཞུང་གིས་གནང་། ཏེ་ང་བཅས་ར་འདི་འོག་ལས་ད་རུང་ནཱ་ཕྱག་ཞུ་མི་ཨིན་རུང་ར་ད་ཨ་ནི་བཟུམ་གྱི་རྩ་ཆེན་གྱི་འགན་ཁུར་ཅིག་འབག་ནི་གི་གོ་སྐབས་དང་པ་ཅིག་ང་བཅས་ར་ལྷན་རྒྱས་གཞུང་ཚོགས་ཀྱི་དྲག་ཤོས་དྲུང་ཆེན་ཏེ་དྲག་ཤོས་སྐལ་བཟང་བདེ་སྐྱིད་ཀྱིས་ཏེ་ཉིན་ནུབ་མེད་པར་རུང་ཐུགས་ཚ་གྱང་བསྣམས་ཏེ་ང་བཅས་ལུ་ཏེ་ད་ཨ་ནི་འབད་དགོ་སྨ་རེ་ཨ་ནི་སྒྲུབ་དགོ་སྨ་རེ་ཟེར་ལོག་ཅི་ལོག་ཅི་བཀའ་སློབ་གནང་། ཏེ་ཨ་ནི་བཟུམ་སྦེ་རང་གིས་ར་ཨིན་རུང་དེ་ནང་ལུ་ཏེ་ཤེས་ཤེས་མཐོང་མཐོང་ཅིག་རྩ་འགེངས་ཏེ་ཕྱག་ཞུ། དེ་ལས་ང་ར་དང་གཅིག་ཁར་འབྲེལ་བ་ཡོད་པའི་གི་ཏེ་འགོ་དཔོན་འདི་ཚུ་ལེ་ཤ་ཡོད། དེ་བཟུམ་སྦེ་ལྷན་ཁག་ལས་ཁུངས་ས་གནས་གཞུང་ནང་ལས་མར་འཆར་གཞིའི་འགོ་དཔོན་ལས་ཁུངས་ཁག་གི་འགོ་དཔོན་དྲག་ཤོས་དྲུང་ཆེན་འདི་ཚུ་དེ་ལས་སྒེར་སྡེ་ནང་ལས་ཕར་གྱི་ག་ར་རབ་རུབ་སྦེ་ཏེ་མནོ་བསམ་བཏང་སྟེ་གིས་ང་བཅས་རྒྱལ་ཁབ་འདི་ལོ་ལྔ་གི་ནང་འཁོད་ནང་ཅིག་ཏེ་ད་གྲུབ་འབྲས་ཅིག་སྟོན་ཚུགསཔ་སྦེ་འབད་དགོ་ཟེར་ག་ར་གིས་རབ་རུབ་བཏང་སྦེ་ཏེ་ད་རེས་འབདཝ་ད་འཆར་གཞི་ཅིག་ཏེ་ཧིང་སངས་ས་སྦེ་སྟོན་ཚུགས་ཅི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ང་རའི་ཁ་ཐུག་ལས་ཞུ་ནི་ཟེར་རུང་ར་ད་ད་རེས་ཕྱག་ལཱ་ཨ་ནེམ་ཅིག་འཆར་གཞི་འདི་བརྩམ་ད་ལུ་མཛད་དོ་བཟུམ་མའི་གི་ཏེ་ཐུགས་ཀྱི་སྤྲོ་བ་དང་ཚ་གྱང་བསྣམས་ཏེ་ར་ནཱ་ལས་ཕར་ཡང་ཏེ་འཆར་གཞི་གི་ལས་སྣ་འདི་ཚུ་བསྟར་སྤྱོད་འབདཝ་ད་ལུ་ཨ་ནི་བཟུམ་གྱི་ཚ་གྱང་དང་དག་སྣང་བསྐྱེད་དེ་མཛད་པ་ཅིན་ཏེ་ད་འཆར་གཞི་འདི་མ་པ་ལས་ར་ཏེ་དོན་དག་འགྲུབ་མ་ཚུགས་པའི་དཔེ་འདི་མི་སྲིད་ཟེར་ཞུ་ནི་ལགས། ཏེ་དེ་གི་གུ་ལུ་ཏེ་ང་བཅས་ར་མི་རྗེ་བློན་ཆེན་གྱིས་ཏེ་མ་བཏུབ་བཏུབ་སྦེ་ཡར་ལས་མར་དབུ་ཁྲིད་མཛད་གནང་། འཛིན་སྐྱོང་འདི་ཚུ་མ་བཏུབ་བཏུབ་སྦེ་མཛད་གནངམ་ལས་བརྟེན་ཏེ་ཏེ་ང་བཅས་རའི་ཁ་ཐུག་ལས་འདི་ཏེ་ག་དེ་ཅིག་ཏེ་ད་ཕྱག་ཞུ་དགོ་རུང་ར་དེ་ནང་ལུ་ད་དམ་སེལ་གཙོ་བོ་བཏོན་ཏེ་ཏེ་ཕྱག་ཞུ་ནི་གི་ཏེ་ཁས་བླངས་ཡང་ཡོད། ཏེ་གྲུབ་འབྲས་ཐོན་ར་ཐོན་ཚུགས་ཟེར་མནོཝ་མས་ལགས། ཏེ་ཨ་ནི་འབདཝ་ད་ཏེ་ད་རིས་ནཱ་གོ་སྐབས་ཅིག་ལེན་སྦེ་ཏེ་ག་ར་ལུ་ཏེ་དམ་འཆར་གཞི་བརྩམ་ནི་ནང་ལུ་འབྲེལ་བ་ཡོད་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཏེ་འབྲུག་མི་ཡོངས་ལུ་ཏེ་རོགས་མི་རྗེ་བློན་ཆེན་གྱིས་ཏེ་སྤྱི་ཚོགས་ནང་ལུ་གསོལ་འདེབས་ཞུ་དོ་བཟུམ་སྦེ་ནཱ་ལས་ཕར་ང་བཅས་ལོ་ལྔ་ག་དེ་དྲག་དྲག་རྩ་འགེངས་ཏེ་ཏེ་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་འདི་ཏེ་སྒྲིང་སྒྲིང་བཟོ་ནི་ནང་ལུ་ཆ་རོགས་མཛད་གནང་ཟེར་མི་རྗེ་བློན་ཆེན་གྱི་མགྲིན་ཚབ་བཟུམ་ཅིག་སྦེ་ཏེ་འབྲུག་མི་ཡོངས་ལུ་གསོལ་འདེབས་ཅིག་ཞུ་གེ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་བྱོན་པ་གིས་མ་ཚད་མ་བཏུབ་བཏུབ་སྦེ་ར་གསུང་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ཟེར། ང་བཅས་ར་རྒྱལ་ཁབ་ཅིག་ནང་ལུ་དམིགས་ཡུལ་ཅིག་ཨིན་པ་ཅིན་ད་རེས་ལོ་ལྔ་འཆར་གཞི་13པའི་གི་དམིགས་ཡུལ་དང་དམིགས་གཏད་ཚུ་ཡང་ས་ཆ་དང་འགན་ཁུར་གཅིག་སྦེ་འབག་སྟེ་གིས་སྦེ་ལོ་ལྔ་གི་ཤུལ་ལས་ད་རེས་སྤྱི་དང་མ་འདྲ་བའི་གི་འཆར་གཞི་འདི་ལས་བརྟེན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་ཀྱི་ས་གོ་ར་གཞན་དང་མ་འདྲཝ་ཅིག་ནང་ལྷོད་དེ་གིས་སྦེ་འདི་ཚུ་ག་ར་རེ་བ་འགྲུབ་ཚུགས་པའི་གི་རེ་བ་དང་སྨོན་ལམ་ང་བཅས་ཁ་ཐུག་ལས་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ལས་རིམ་གཟིགས་མི་ཚུ་གིས་འབད་རུང་འབྲེལ་བ་ཡོད་པའི་གི་གཙུག་སྡེ་མི་ངོམ་ག་དང་ག་ར་འབད་རུང་དམིགས་གཏད་གཅིག་གི་སྒོ་ལས་སྦེ་འཆར་གཞི་13པ་འདི་ང་བཅས་ག་ར་རུབ་སྟེ་གིས་སྦེ་བཅུད་བསྐྱེད་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་ཚོང་འབྲེལ་ལས་འཛིན་གྱིས་འབྲེལ་ཡོད་ཚོང་མགྲོན་པ་ཡོངས་དང་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལས་འཛིན་གྱི་ཡོངས་ཁྱབ་འཛིན་སྐྱོང་པ་གསརཔ་བསྐོ་བཞག་འབད་ཡོད་མི་གི་དོན་ལུ་སྤྱི་ཟླ་བདུན་པའི་སྤྱི་ཚེས་23ལུ་མཛད་སྒོའི་ལས་རིམ་ཅིག་འགོ་འདྲེན་འཐབ་ནི་ཨིནམ་ལས་དེའི་སྐབས་ལུ་ཞབས་ཏོག་སྤྱོད་ནི་ལུ་སྟབས་མ་བདེཝ་དུམ་གྲ་ཅིག་ཐོན་སྲིད་ནི་ཨིན་རུང་གཞན་ཚོང་འབྲེལ་ཞབས་ཏོག་ཚུ་ཨ་རྟག་ཧ་ལུགས་སྦེ་ར་སྤྱོད་ཚུགས་ཟེར་ཨིན་མས། སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་འཛིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་45351381764དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་བི་ཨོ་བི་ཀེ་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་བདུན་པའི་སྤྱི་ཚེས་31གི་ནུབ་ཕྱེད་ལས་པི་ཨོ་ཨེསི་དང་ཨེ་ཊི་ཨེམ་དེ་ལས་ཡོངས་འབྲེལ་ཐོག་ཀེ་རེ་ཌིཊ་ཀཱཌ་ཊེ་རན་ཛེག་ཤཱན་དང་ཀོར་པོ་རེཊ་ཀཱཌ་ཊེ་རན་ཛེག་ཤཱན་དེ་བཟུམ་སྦེ་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་སར་བི་སེསི་གི་ཞབས་ཏོག་ཚུ་ལུ་ཐོ་ཕོག་ཟེར་ཨིན་མས། ཨིན་རུང་བི་ཨོ་བི་བི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་10951དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་ལུ་གློག་མེ་ལུ་བརྟེན་མི་སྣུམ་འཁོར་བཏང་མི་ཚུ་གི་དོན་ལུ་རྫོང་ཁག་20་ག་ར་ནང་ལུ་གློག་ནུས་བླུག་ས་གི་ཞབས་ཏོག་ཚུ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གློག་ནུས་བླུག་ས་གི་མཁོ་ཆས་ཚུ་ལྷག་བསམ་རྣམ་དག་གི་ཐོག་ལས་ཤ་ཞེན་བསྐྱེད་དེ་བདག་འཛིན་འབད་དགོཔ་དང་ག་དེམ་ཅིག་སྦེ་སྦྱང་ཐོག་དང་སྣང་མེད་སྦེ་མེདཔ་བཏང་པ་ཅིན་རྒྱལ་ཁབ་ཀྱི་ཁྲིམས་ལུགས་ལྟར་དུ་ངོས་ལེན་འབད་ནི་ཟེར་ཨིན་མས། དེ་མ་ཚད་ག་ར་གི་དོན་ལུ་བྱ་ཐབས་སྒྲིག་ནི་དང་མཁོ་ཆས་ཚུ་ཡུན་བརྟན་སྦེ་བཞག་དགོ་པ་ཅིན་གཞུང་དང་མི་སེར་གཉིས་ཆ་རའི་མཉམ་འབྲེལ་ལུ་རག་ལསཔ་ལས་ག་ར་གིས་རང་གི་ཅ་ལ་བཟུམ་སྦེ་ར་བདག་འཛིན་འཐབ་སྟེ་ཚུལ་མཐུན་གྱི་ཐོག་ལས་ལག་ལེན་འཐབ་གནང་ཟེར་ཨིན་མས། གློག་ནུས་བླུག་ས་གི་ས་གོ་ཚུ་གི་སྐོར་ལས་www.moit.gov.bt དང་ཡང་ན་ལས་ཁུངས་ཀྱི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིནམ་མ་ཚད་ཉོགས་བཤད་རེ་ཡོད་པ་ཅིན་རྫོང་ཁག་ཚུ་གི་འབྲུག་གློག་མེ་ལས་འཛིན་གློག་མེ་ཞབས་ཏོག་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23་གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024་དང་2025་ལོའི་དོན་ལུ་ལོ་ལྟར་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་13་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000་དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22་ཀྱི་རིང་འཐུས་དངུལ་ཀྲམ་160,000་སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་མའུན་ཊེན་ཀའི་ལཱཤ་ལུ་འཁྱིད་མི་སྦེ་ཁ་བཤད་མི་དང་དེ་ལས་རྒྱ་ནག་རི་བོ་རྩེ་ལྔ་ལུ་རྒྱ་མི་གི་ཁ་སྐད་བཤད་མི་གི་ཉིན་གྲངས་16་གི་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་སྐབས་བཟའ་འཐུང་དང་ Kuzuzangpo, you're watching the English news on BBS with me, Kipchu. In the headlines. People generally satisfied with public health services, finds National Health Survey 2023. As protests and clashes continue in Bangladesh, the government sends a repatriation flight to bring back stranded students. And local leaders urging RCSC to reconsider providing engineering services from regional engineering clusters. The Health Ministry's fifth National Health Survey reveals that over 90% of the population who accessed healthcare services last year are generally satisfied with the quality of care they received. This represents a slight decline compared to the 2012 report. The survey, which assessed utilization, access and satisfaction with health services, also indicates that most people now live nearby healthcare facilities. The survey, conducted among over 40,500 people from around 12,000 households nationwide, highlights varying levels of satisfaction with healthcare services. Residents of Trongsa, Mongar and Samtse reported the highest satisfaction, while those in Phuentsholing Thromde, Thimphu Thromde and Paro expressed the least satisfaction. Additionally, the report found that nearly 80% of the population lives within a 30-minute travel distance to the nearest healthcare facility. I live in Tashichhoeling, where we face difficulties in getting timely health services due to the limited number of doctors. However, the service at Samtse General Hospital is excellent. I brought my sick son to see the doctor, and I am very satisfied with the care we received. We didn't have to wait long, and we received all the necessary medicines promptly. མང་ཤོས་ཅེམ་བར་སྟོངམ་སྦེ་སྡོདཔ་མས་ལགས། Most of the time, we find empty chambers in the hospital. There is always a crowd at the hospital, and it is very difficult, especially with the heat here. It is fine for us as men, but there are elderly people and also people carrying children. I think this is the main issue here. མི་འདི་ཚུ་འདི་གནམ་མེད་ས་མེད་དཀའ་ངལ་སྦོམ་སྦེ་ཐོན་ཏེ་འདུག་ཟེར་ཞུ་དོ་ལགས། The report also reveals that over 300 households sought medical treatment abroad. Additionally, nearly 3,000 respondents chose to visit healthcare facilities outside their own community. Every time we come to the hospital, we always have to wait for a long time in line. I do not understand if there is a shortage of health staff here. We have to eventually go to India for treatment. If there are additional health workers, more equipment, and a larger hospital, I think it would help deliver better services. Then I think the patients would not have to go abroad for medication, which is also considered risky. I came all the way here to get treatment, but in the end, it is disheartening to hear that there is no medicine. I feel like it is because of the huge population here in Paro. Except for holidays, the hospital is always packed, especially on Monday. I went to Dewathang and Samdrup Jongkhar hospitals, but I did not feel better. So I came here hoping to get treated. However, I could not meet the doctor last time and today as well. I'm still in pain. In the past, I came to hospital with an elderly in my family. I got very good service, saying that I have accompanied an elderly person. The country has 845 health facilities, including one national referral hospital, two regional referral hospitals, 51 hospitals, 186 primary health centers, 51 sub-posts, and 554 outreach clinics. The Health Ministry said that the final National Health Survey Report 2023 will be available by the end of this month. The National Health Survey is conducted every 10 years. Namgay Dem, BBS News. Vegetable vendors and farmers in Samtse are calling for a proper shed to sell their produce. Currently, they do it under a large temporary tent meant for events. This setup offers little protection from rain and extreme heat, making it inadequate and unsafe. Vegetable vendors in Samtse town have been operating from these two large event tents since the onset of the COVID-19 pandemic. However, as the number of vendors and farmers selling their produce has increased, the temporary market space is struggling to accommodate everyone. Those vendors who are forced to set up outside the tents face additional hardships, having to cope with the extreme heat. हामीलाई यहाँनिर सब्जी बेच्न एकदमै दुःख भइरहेछ सर। अब कोही बेला पानी आउँछ, कोही बेला घाम लाग्छ। We are facing tough times selling vegetables here. Sometimes we face heavy rains and other times it is extreme heat. The more our vegetables are exposed to rain and heat, the more easily they get damaged, leading to losses. Additionally, there is no toilet facility here. पानीले भिजेर घामले भेटिँदैछ, सब्जीहरू कुहिएर जाँदो रहेछ। त्यस्तो भएर सब्जीहरू यताउताबाट ल्याएकोहरू पनि निकै लस पऱ्यो नि सर। अहिले चाहिँ ठिकै छ, कोही बेला चाहिँ अलिक Today, I managed to get inside the tent, but at times we have to sell our produce outside, which is difficult. We do not have good vegetable markets like those in other districts. It would be better if the district administration could help us get one soon. राम्रो भनेर सम्झिरहेको छु। Since we do not have a good place to sell our vegetables, we are facing many challenges. We do have an old vegetable shed behind the town area, but not many people come to buy goods there. It would be better if a new vegetable market is constructed in a good location for everyone's benefit. One of the tents was recently damaged by heavy rainfall and strong storms. However, it has been re-erected with additional ropes for extra support and stability. Meanwhile, the Samtse Municipal Office is planning to construct a new vegetable market in the truck parking area above the town. They have completed the designs for a one-story vegetable shed with better facilities and are currently seeking funding for the project. They expect to start and complete construction within the 13th five-year plan. For Pasang Dorji in Samtse, this is Sherab Dorji, BBS News. As protests and clashes over government job quotas continue in Bangladesh, a repatriation flight today brought back 67 Bhutanese students studying in the country. While Bangladesh is currently under curfew, the Royal Bhutanese Embassy in Dhaka is facilitating the evacuation of students. According to Reuters, Bangladesh has been cut off from the world with no internet services since Thursday. Following an advisory from the Prime Minister's office, the 67 students arrived home this morning. The students thanked the embassy in Dhaka while sharing their ordeals amidst the ongoing crisis in Bangladesh. We know that the whatever situation that happened in Dhaka was a very scary one. Like, the students, they know it was a very scary one, and I'd like really to thank the embassy and everyone there for helping us and for also guiding the entire travel. It first started with some protest in our college, and then at first we didn't know about it. It started in the first week of July, and then after a week we knew about it because the students from our college started protesting. And then the next day the college asked us to evacuate the hostel, and then we were asked to go to the embassy. She added that their flight to Paro on Saturday was cancelled due to the curfew. The college administration had sent out notice that we had to evacuate the hostels immediately because the situation was getting really bad, because there were vandalization of the school properties, the college properties, and then the protest was going on, and then everything was being shut down. People were getting hurt in the streets. There were mass shootings. She added that a few students were stuck in the hostels but were later evacuated to the embassy. The Prime Minister's office has provided three contact numbers for the embassy. However, students are completely cut off from the internet and telephone lines are also weak. Meanwhile, 25 students from Rangpur Community Medical College and Rangpur Dental College reached home via road yesterday. Foreign Affairs and External Trade Minister DN Dhungel told BBS not all students have been contacted individually. He added that the embassy has contacted the respective colleges to ensure their safety. The minister also said that once a sufficient number of students reach the embassy, a repatriation flight will be sent to Dhaka. Out of the 257 students studying in Bangladesh, 92 have returned home. Devika Pradhan for BBS News. The recent continuous rainfall may have caused problems in some parts of the country, but for the paddy growers in Shemga, it has been a blessing. Previously, many fields were left fallow due to irrigation water shortage. The timely rainfall has brought a much needed relief, allowing farmers to complete paddy transplantation. 44-year-old Tsewang Dorji of Namjur village in Nangkor Gewog has been growing paddy all his life. At the beginning of the paddy transplantation season, he was close to giving up due to the irrigation water shortage, like many of his fellow farmers who left their fields uncultivated despite preparations. However, last week he completed transplanting paddy in his 1.5 acre field. Two households in Namjur village had to leave their paddy fields fallow due to water shortages 2 years ago, and another household did the same last year. This season, the three remaining households, including mine, were on the verge to give up paddy cultivation. However, we decided to give it one last try. Thankfully, the rain just arrived in time, allowing us to complete our transplantation this season. With the timely rainfall, he is hopeful for a bountiful harvest this year. This time, we have plenty of water, with rains at night and fine weather during day to work in the fields. Everything went smoothly. However, there are times when we do not have enough water to complete our transplantation, leaving us stuck and unable to finish our work. This can be frustrating. As children grow, their needs increase, leading to higher expenses. Agriculture helps us manage these costs. We transplant paddy during the summer and consume it in the winter, ensuring we have food for our children. This is why we cultivate paddy every year. Buying rice and other commodities from shops are very expensive and would negatively impact us. This is why we grow our own paddy. Paddy transplantation in villages in Zhemgang starts in early June and ends by the first week of July. Rice cultivation is the primary source of income and a key economic activity in the district. For Pema Samdrup in Zhemgang, Sonam Pem for BBS News. In a recent coordination meeting with local leaders in Thimphu, govs from Punakha, Wangdue Phodrang and Gasa expressed dissatisfaction with the implementation of regional engineering clusters for their gewogs. Amid the ambitious 13th five-year plan, the local leaders said that regional engineering clusters would cause significant inconveniences and have adverse effects on developmental activities. They are urging the Royal Civil Service Commission to reconsider the current approach. A regional engineering cluster refers to an approach where engineering resources and expertise are consolidated within a specific area. Initiated in December 2022, the engineering sectors from Gasa, Punakha and Wangdue Phodrang were merged under the Regional Engineering Cluster as a pilot program. In the 13th five-year plan, a total of 72 billion ngultrum is allocated to local governments. Given this ambitious goal, local leaders said that the cluster approach would lead to delays in developmental activities and complicate the delivery of essential public services. ཧེ་མ་ལས་ང་བཅས་ར་གི་རྒེད་འོག་ནང་ལུ་མི་སྟོབས་ཀྱི་དཀའ་ངལ་ཐོན་ཏེ་ཡོད་ས། ཏེ་བཟོ་རིག་གི་ཐད་ཁར་ལུ་ང་བཅས་ར་གི་ཏེ་གོང་འཕེལ་གྱི་ལཱ་གཞི་རྟེན་མཁོ་ཆས་ཀྱི་ལཱ་ག་ཅི་འབད་དེ་འབད་རུང་། In our gewog, we already face challenges with human resources. Basic infrastructure is important. Extending the pilot program further adds inconvenience for us. I see more drawbacks than benefits. While the intention for engineers to specialize in their respective fields, such as water, bridges, and roads, is commendable, the practical implementation raises concerns. It is unclear whether this aligns with policy, but it certainly impacts us. ལེགས་ཤོམ་སྦེ་ང་ར་གིས་དེ་སྦེ་ཚོར་ཡི་ཟེར། ཨིནམ་ད་ལུ་ལག་ལེན་འཐབ་འགྱོ་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་སྟབས་མ་བདེཝ་ཨིན་ན་ག་ཅི་གི་ཐད་ཁར་སྟབས་མ་བདེཝ་ཨིན་ན་ཏེ་དུམ་གྲ་ཅིག་ཐོ་སྦོམ་སྦེ་ཕོགཔ་ཨིན་པས་ཟེར། ལུང་ཕྱོགས་ཀྱི་སྦེ་འགྱོ་བའི་སྒང་ལས་ཏེ་ད་གཅིག་གིས་ཏེ་ང་བཅས་ཨིན་ཇི་ནི་ཡར་གཅིག་འདི་གིས་སྦེ་ཏེ་ཁག་སོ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 ་སྦེ། When one engineer is responsible for more than two gewogs, it becomes inconvenient. For instance, after reaching Lunana, the engineer may need to stay there for about a month. We can only initiate activities during the 8th, 9th and 10th months of the year, and due to the snowy season in the following months, developmental activities are halted until the 5th month of the following year. With only 3 months available for work, having dedicated engineers for our gewog would benefit our developmental efforts. ཟླ་ལྔ་པ་ཚུན་ཚོད་ནང་འཁོད་ནང་ལུ་འདི་ད་ང་བཅས་ཀྱི་འཆར་གཞི་གོང་འཕེལ་གྱི་ལཱ་འབད་ནི་མ་པ་ལས་ར་མེད་ཟེར་ཞུ་ནི་ལགས། Local leaders from other districts also said that a single engineer often struggles to address the diverse and specific developmental needs of their communities, resulting in delays and inefficiencies in project implementation. Furthermore, the local leaders added that if the cluster approach is expanded beyond the current pilot phase, it could negatively impact the effective implementation of the 13th five-year plan. Meanwhile, the Infrastructure and Transport Minister acknowledged the challenges faced by the local governments. སྐབས་ཅིག་ད་ལྟོ་ག་ཅི་གནད་དོན་ག་བཟུམ་ཅིག་ནང་ཡོད་ཟེར་བ་ཅིན། The Royal Civil Service Commission is reviewing this and weighing the advantages and disadvantages of this program. They might possibly decide on this in the upcoming weeks. ད་མ་འོངས་མི་གི་བདུན་ཕྲག་ནང་ར་ད་འདི་ཐག་བཅད་འོང་ཟེར་ཞུ་ནི་ཨིན་ལགས། ད་དེ་སྦེ་ཨིན། BBS wrote to the Commission on this matter but has yet to receive a response. Samten Dolkar, BBS News. Now in sports, over the weekend, more than 200 participants competed in the Bhutan E-Sports Championship 2024, the country's first national level event. E-sports, short for electronic sports, involves competitive video gaming where players or teams face off against each other. The championship aimed to promote the values of responsible gaming and highlight its opportunities for gamers. The championship featured six popular mobile and console games in the country, including Mobile Legends, PUBG, Dota 2, eFootball, and Tekken. ད་རེས་ཀྱི་ཨི་ཝེནཊ་འདི་མེན་སི་ལོ་གཱན་འདི་ར་ཨ་ནི། The slogan of the event is responsible gaming. Through this event, we aim to encourage gamers to follow the rules and regulations of the games and to manage their time effectively. Additionally, There are opportunities to win prize pools and compete with international players. ཐོབ་ནི་གི་གོ་སྐབས་དེ་ལས་ཕྱི་རྒྱལ་ལས་ཕར་འགྱོ་ནི་གི་གོ་སྐབས་ཨ་ནི་བཟུམ་ལེ་ཤ་འདུག་པ་ལགས་གོ་སྐབས། ང་བཅས་ཀྱི་ཏེ་ཨི་སི་པོརཊསི་གི་ཏེ་ལས་རིམ་འདི་ཏེ། Since e-sports tournaments are new to our country, we are happy to showcase our gaming talent here. ས་གོ་ཐོབ་བཅུག་ནི་འདི་ང་བཅས་ག་ར་སེམས་དགའ་སྟེ་ཞུ་ནི་ལགས། The primary games in the championship are PUBG and Mobile Legends, as there are many active players of these two mobile games in the country. The competitors of these two games were selected through a three-stage seasonal competition. Console games like eFootball and Tekken were added to the tournament to promote them, since these games are trending in the international esports arena. Competitors said that a designated area for esports would significantly improve their performance. Please, ང་བཅས་ད་ལྟོ་བྷུ་ཊཱན་ནང་ཨི་སི་པོརཊསི་གི་ཨ་ནི་བཟུམ། Since there is no designated game arena for the esports tournament in Bhutan, the open area makes it difficult for us participants to compete. Moreover, our phones heat up easily in the sun, causing game delays. དོ་མེད་ལགས། ཐེར་སྐབས་ཆབ་ཆབ་སྦེ་ཨ་ནི་ལེགས་ཤོམ་འགྱོ་མི་བཏུབ་ལགས། ད་ཕྱི་རྒྱལ་ཁབ་ནང་འབད་བ་ཅིན་ད་ཨ་ནི་བཟུམ་ཊོར་ན་མེནཊ་རྩེད་སྦེ། Abroad, gamers earn more than doctors and engineers. If such tournaments are held frequently, there is an opportunity for us to earn as well. ཝ་ལས་མ་དངུལ་ལེ་ཤ་བཟོ་ཚུགས་ནི་གོ་སྐབས་འདུག་ལགས། The esports tournament ended yesterday with the teams Icy Paradise and Onyx Pearl winning in Mobile Legends and Team Mukbang emerging victorious in PUBG Mobile. Team Invictus Knights won Dota 2. Presenting the team of Icy Paradise! The winners of PUBG, Mobile Legends and Dota will participate in the Global Esports Games 2024, which will be held later this year in Saudi Arabia. However, it is uncertain whether the players will travel to Saudi Arabia or compete online from Bhutan. For Dechen Choden, Devika Pradhan for BBS News. In the BOB Bhutan Premier League, RTC FC staged an impressive comeback from two goals down to secure a commanding 4-2 victory at home over Samtse FC. The rain-drenched RTC ground saw Samtse's Davis Kamanga break the deadlock in the 9th minute. 4 minutes later, Dawa Tshering's sensational free kick doubled the lead for the visitors. RTC FC pulled one back with a Kelzang Jigme penalty before the break. The rain continued in the second half along with RTC's goals. Jigme Namgyal equalized for RTC in the 66th minute, and further goals from Kezang Jigme and Sonam Chuzang sealed the win. The final score was 4-2, delivering a significant blow to Samtse FC's top four ambitions. The league will move to Tsirang on Wednesday, where Tsirang FC will face Transport United FC. Now a recap of the headlines. People generally satisfied with public health services, finds National Health Survey 2023. As protests and clashes continue in Bangladesh, the government sends a repatriation flight to bring back stranded Bhutanese. And local leaders urging RCSU to reconsider providing engineering services from regional engineering clusters. In the weather updates from the NCHM, tomorrow will be mostly cloudy to cloudy with light rain expected over the country. Moderate rainfall is also expected over isolated places of the southern parts. And on Wednesday and Thursday, mostly cloudy weather with light rain is expected over the country. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The State Trading Corporation of Bhutan Limited informs its valued customers and the general public that they will be hosting Khatar ceremony for newly appointed General Manager on 23rd of July 2024. Therefore, there will be a brief service disruption. However, all business operations will continue as usual. They sincerely apologize for any inconvenience this may cause. The Bank of Bhutan will be performing a critical migration for all BOB credit cards. As a result, all credit card services will be unavailable for 24 hours, starting at midnight on July 31st, 2024. The following services will be temporarily unavailable during this period: credit card transactions on POS, ATM and online sites, corporate card transactions on POS, ATM and online sites, online credit card portal services. BOB Visa debit card services will continue as usual. Please plan your transactions accordingly. We recommend using our Visa debit cards as an alternative during this period. For any questions or further assistance, customer service team will be available at toll-free number 1095 and via email creditcard@bob.bt. The Bhutan Broadcasting Service would like to invite sealed quotations from eligible firms for the supply of annual stationery items for the financial year 2024 to 2025. The complete set of bidding documents can be purchased from the procurement section during working hours, and it must be submitted within 13th of August 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Nomination and Governance Committee announces vacancy for the post of Chief Executive Officer, Bhutan National Digital Identity Limited, on contract for 3 years initially, with possibility of extension. Interested candidates fulfilling the prescribed eligibility criteria may submit their applications along with the mandatory documents listed in TOR via DHI e-recruitment system within 2nd of August 2024. Terms of reference of the position can be downloaded from DHI website at www.dhi.bt. For any other queries, please contact HRA at 17601845 during office hours. The Bhutan Broadcasting Service is pleased to announce the auction of old tyres through open auction at the BBS office, Chubachu in Thimphu, on 31st of July 2024 at 10 a.m. Interested bidders may participate in the auction along with the registration fee. For the benefit of all electric vehicle drivers and owners, the Department of Surface Transport informs that the public electric vehicle charging stations are available in all 20 dzongkhags. The department earnestly requests all users to treat the charging equipment with utmost care and respect. They emphasize that instances of vandalism or intentional damage to these facilities will be taken seriously and reported to the appropriate law enforcement agencies. The success of electric vehicle initiative hinges on a collaborative effort between the government and the people. They strongly believe that shared responsibility in maintaining and protecting these charging stations is crucial for the long-term success of EV adoption in our nation. For EVCS location details, please log on to www.moit.gov.bt and their Facebook page. For any complaints, please contact the BPC EST offices in your respective dzongkhags. The Bhutan Broadcasting Service is pleased to invite sealed quotation from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office in Kanglung, Trashigang for the financial year 2024 to 2025. The complete set of bidding documents can be purchased from the Regional Bureau Office in Kanglung or can also be downloaded from our website www.bbs.bt. The tender must be submitted to the Regional Bureau Office in Kanglung, Trashigang within 7th of August 2024 before 10:30 a.m. and it will be open on the same day at 11 a.m. For further clarification, please contact Head Regional Bureau Kanglung at 04535138 or 17682164 or the procurement section in Thimphu at 02322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at སྐྱེ་ས་ནཱ་སྦེ་སྦོམ་ས་ནཱ་འབད་ནི་དེ་གིས་ལགས། དུ་ན་གུ་འདི་ག་ཅི་ར་བཏབ་རུང་ད་ང་བཅས་ནཱ་མི་ལེགས་བཟུམ་ཨིན་ལགས། དེ་རུང་ད་མ་ལས་ལེ་ཤ་བཀོ་བཞག་ནི་དེ་རུང་སྦག་སྦག་ཟ་སྡོད་པས། ཨ་ནི་ཁྱིམ་གཅིག་ནང་ལུ་ད་ཕམ་རྒན་རྒན་གཉིས་སྦེ་རྐྱངམ་གཅིག་གིས་ཕམ་གིས་འབད་འབད་ཟ་སྦེ་སྡོད་དགོ་པས་ལགས། པ་བཞོ་ནི་འདི་ཡུདཔ་ཅིག་བཅད་ཡང་16་བཅད་ཡོད། དེ་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འདུག་སྟེ། དེ་བར་ཅང་འཆམ་སྡོད་ནི་དེ་ལས་ཏེ་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། ཨིན་ཏེ་མ་པ་ཏེ་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བར་ན་མ་པ་ལས་འོང་མི་ལགས་ས་རེ་ལགས། Bhutan, like most developing countries, is faced with the ongoing trend of rural Bhutan migration, and most villages slowly vanish in plain sight. But today, we take you through deep valley, high mountains, and dense jungles to give you a glimpse of one of the never seen before villages. We take a peek into the traditional Bhutanese way of life, uninterrupted and unpolluted by modernization. Our journey starts from Thimphu to the small hillside institutional town of Geku. We then follow a bypass Sinchulakha road that connects Pasakha and Lhamoizingkha. After ferrying down to the southern foothills from Gedu, our crew arrive on the bank of Raidak River and spend a night at Jimichu. There's no road hereafter. So we start to walk on foot all the way uphill through dense forest. After hours of walk, just before the nightfall, our production crew enters the beautiful village of Peyul Kinzang. Next morning, as the sun rises, our team resumes the journey through ancient trails, reaching us to Dukhaptochen. Dukhaptochen is a name given to a hilltop rock overlooking the beautiful village of Peyul Kinzang. After a short break, we walk further into a small village, a village that you would have never explored before. Gedupu is a small village on a hillock topographically situated to the south-central parts of Chukha district. It's a pristine village with 14 households. We move around and talk to one of the elders, Am Dupchem. She describes to us how they settled in this secluded place. ཤུལ་འདི་ཧེ་ལ་ཆགས་འདུག་པ་ལགས། ད་ང་བཅས་འདི་ཤུལ་ལས་འབད་སྨོ་ལགས། ང་བཅས་ཀྱིས་ཨ་ནི་ང་བཅས་ཕར་སྒ་ཡི་ཐང་སླབ་ས་ནང་སྡོད་མས་པ་ལགས་ཕར། ཨ་པ་གིས་འདི་རོགས་མས་ལགས། ཕར་ཨ་པ་བའི་ཀིན་ཟ་སོང་ག་སླབ་སྟེ་སླབ་འདུག་ལགས། མར་སོངམ་སྤུན་ཆ་ག་ར་ནཱ་ཨིན་མས་ལགས། དེ་སྒང་འདི་ནཱ་མས་ལགས། ཡུལ་ཨ་ཡར་ལི་ཆུ་འདི་ནང་ལགས། སོ་ཀ་ལ་ཧ་སླབ་ཨིན་ལགས། དེ་ཡེ་ནཱ་འབད་བ་ཅིན་ཨ་ནི་ང་བཅས་སྐྱེས་ར་རྒྱ་ཁུ་ནང་སྐྱེས་དགོ་ཨིན་ལགས། ད་ཨ་ནི་རྩྭ་གི་འདི་ནི་ག་ཕོ་གི་མེད་ལགས། ཨ་ནི་རྩྭ་གི་འདི་རོགས་ཕར་ལས་སྐྱེས་དགོ་མས་ལགས་སྒ་ཡི་ཐང་ལགས། ཨ་མའི་མི་གི་འདི་ར་བཟོ་བཟོ་བ་ཅིན་འདི་མི་གི་འདི་ཡར་ལས་ཨིན་མས་ལགས། པ་ཀ་ཀ་ལས། དེ་ལས་ཡར་པ་ཀ་ཀ་ལས་མར་ཤི་སྤོ་ཡར་སྤོ་འོང་། དེ་ལས་ཡར་ལས་མར་ད་ཁོང་ར་ཤི་སྤོ་ཡི་སྤོ་ཡི་སྤོ་ཡི་ནཱ་ལྷོད་པ་སྒང་ལས་ང་བཅས་ཨ་ལུ་སྒང་ལས་ག་ཏེ་སོང་སོང་འདི་ལགས། དེ་ལས་ད་ནཱ་ར་སྡོད་པས་ལགས། Elders here show us their kind generosity and leave us feeling gratified. These natives have made their customary lives into habits and adopted it for generations. ཀེའུ་དང་སུ་འབད་བ་ཅིན་ཀེའུ་བཀོ་ཟ་ཡམ་ད་ལྟོ་ད་ཀེའུ་ཨ་བཀོ་ཟ་མས་པ། ང་བཅས་ར་ལྕམ་ཅིག་ར་འབད་བ་ཅིན་འདི་ལྟོ་ད་རེས་འབད་མི་འདི་ལོག་གསརཔ་ཚུགས་ཚུགསཔ་འཐུ་ཀེའུ་བཀོ་ཨ་ནི་སྦེ་ར་ཟ་མས་ལགས། ང་བཅས་ཀྱི་སྐབས་ལུ་ང་བཅས་ཀྱིས་ཡང་ཟ་ཡི་ལགས། ཨ་ནི་སྦེ་ལྷུམ་པ་སླབ་སྟེ་ཅིག་ཟ་ནི་ཡོད་ལགས། ཀ་བ་སླབ་ཅིག་ཟ་ནི་ཡོད། ཨ་ནི་སྦེ་ར་ཟ་ཡི་ལགས། དེ་ལས་ཀེའུ་བཀོ་ཟ། The villagers have preserved its unique identity, culture, and distinct ways of life amidst the lush beauty of nature. The inhabitants are pastoralists who have originally migrated from Bongo village. Their life still associated to special relationships among human, animals, and nature. བཟའ་ནི་འཐུང་ནི་ཅིག་མ་ལངམ་ཁོང་ལུ་བཟའ། དེ་ལས་མི་འཆམ་མཐུན་མི་གི་ངོ་ཤེསཔ་ཅིག་བཟོ་ཚུགས་པས་ལགས། ད་ཟེར་ཨ་ཧམ་རེ་རེ་གཉིས་གཉིས་ཆུང་ཀུ་རེ་ཡོད་པའི་སྒང་ལས་ཨ་ཙི་ད་ནུ་འདི་གནམ་མེད་ས་མེད་ང་བཅས་ར་ཕམ་བ་ལྷག་པ་ར་སྡོད་པས་ལགས། ཚོགས་འདི་ད་ནུ་ཡོད་ལགས། ཨ་ཙི་ཙི་ཨ་མ་ཡོད་ལགས། Communities in Gedupu keep herds of cattle. They regularly move from one place to another in search of fresh pastures for their herds. པ་བཞོ་ནི་འདི་ཡུདཔ་ཅིག་ཅིག་ཡང་16ཅིག་ཡོད། འདི་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འབད་དེ། རེ་རེ་གིས་ཨོམ་ཨ་ནེམ་ཅིག་པ་ར་གང་ག་བ་ཐོན་ནི་མེད་ལགས། ཆུང་ཀུ་ར་ཆུང་ཀུ་ར་ཡོད་ནི་འདི་ཡོད་ལགས། Am Drupchem is a skilled cattle manager. She recognizes the kinds of cattle breeds she owns. ཨ་ནི་འདི་རྒྱ་ཚ་ཨིན་ལགས། ཨ་ནི་འདི་ཡ་ངོམ་ལགས། ཇ་ས་དང་ཇ་སམ་རྣམ་གཅིག་ཡོད་ལགས། དེ་ལས་མང་ཤོས་ར་པུ་ར་ཁྲ་བམ་ཡོད་ལགས། ཁྲ་བམ། ཁྲ་བམ། དེ་ལས་ཁྲ་བམ་ཨ་ནི་དུབ་ཅིག་ཡོད་ལགས། དོ་རུང་ཨ་ནི་ཁོང་ལུ་དུབ་ཐོན་མས་པ་ལགས། ཨ་ནི་རྣམ་པ་གསུམ་ཡོད། Cattle serve them as a store of wealth, collateral for credit, and an essential safety net during times of crisis. ད་ད་རིས་ནངས་པ་འབད་བ་ཅིན་ད་ཨ་ཙི་ཏེ་ནོར་རིགས་འདི་ཚུ་ལེགས་ཤོམ་མེད། ཏེ་ཉམས་སོང་ཚར་ཅིག་སྦེ་འགྱོ་དོ་ལགས། མ་པ་ད་ལྟོ་འདི་ཏེ་ཉམས་སོང་ཟེར་འབད་རུང་ཡོད་ཅི། བརྒྱ་ཆ་ལས་འབད་བ་ཅིན་ཏེ་80་དང་90་དེ་སྦེ་ར་ནོར་ལུ་བརྟེན་ཏེ་གིས་སྦེ་ར་ང་བཅས་ད་ལུད་རྫས་ནོར་ལུ་བརྟེན་ཏེ་གིས་སྦེ་རྐྱབ་དོ། ཏེ་ད་རིས་ཨ་དེམ་ཅིག་ཁར་འབད་བ་ཅིན་གནམ་དགུན་གྱི་དུས་ཚོད་ཁར་ལུ་ཏེ་ད་ག་ར་ཏེ་ནོར་འདི་ཚུ་ད་གཡུས་ཁར་བསྐྱལ་ད་ལུད་རྐྱབ་པའི་གི་དུས་ཨིན་ཟེར་ཞུ་ནི་ལགས། ང་བཅས་རྒྱུ་ཆ་ཨ་ཙི་ཨ་ནི་སྦེ་ཡར་ད་སོང་པ་ཅིན་བ་མོ་ཅིག་ཞུ་དགོ་པས་སླབ་སྟེ་ར་ཡོད་ལགས། ནཱ་ཚོགས་པ་ལུ་ཞུ་ཚོགས་པ་ལུ་སྙན་ཞུ་བཀོད་དེ་ཡར་རྫོང་ཁག་ནང་ཨ་ནི་སྦེ་རྒེད་འོག་ནང་སྦེ་ཏེ་འཆར་གཞི་ནང་འདི་ཚུད་པའི་ལོ་རྒྱུས་ཅིག་དགོ་ཤིག་ལགས། ཤུལ་ལས་འདི་ཐོབ་ནི་གི་ཉེན་ཁ་ཨ་ནི་འོང་ལགས་ཐོབ། A young school dropout, Karma Phuntsho, has a different vision. He wanted to introduce hybrid Jersey cow in his village. According to him, the Jersey cow will have less abuse to the homesteading land. ག་དེམ་ཅིག་སྦེ་གཞུང་གིས་ཡར་ལས་མར་ད་ཨ་ནི་ཇར་སི་གི་ནོར་སེམས་ཅན་འདི་ཚུ་ར་གནང་ཚུགས་པ་ཅིན་སྐྱོང་དང་འཐབ་ནི་ལུ་ཨ་ཙི་འཇམ་སུ་ཅིག་དང་ང་བཅས་ར་གི་ཨ་ནི་གཡུས་ཁ་གི་ཐོན་ཁུངས་འདི་ཚུ་ཨ་ཙི་ཡར་རྒྱས་འགྱོ་ནི་མས་ཟེར་ཞུ་ནི་ལགས། ད་ཚེ་མ་འདི་ཚུ་ཏེ་ང་བཅས་ར་གཡུས་ཀྱི་གཡུས་ཁ་དེ་ལས་ཏེ་ཨ་ནི་གཡུས་ཀྱི་གཡུས་འདི་ཡར་དྲག་འགྱོ་ནི་མས་ཟེར་ཞུ་ནི་ལགས། དེ་སྦེ་འབད་བ་ཅིན་འདི་ལགས། Together with livestock, they also practice cultivation. Varieties of cereal are grown here. འབྲུ་སྣ་དགུ་འདི་ག་ཅི་ར་བཏབ་རུང་ད་ང་བཅས་ནཱ་མི་ལེགས་བཟོ་མི་ལགས། ག་ཅི་ར་འབད་རུང་ལེགས་ཟེར་ཞུ་ནི་ལགས། གེ་ཛ་ཚུ་ལགས། དེ་ལས་སྦྱར་ར་ཚུ་ལགས། པེ་ཀ་ཨ་ནི་ཚུ་ག་ར་ལེགས་ལགས། དེ་ལས་ནཱ་འབད་བ་ཅིན་སྐམ་ཇ་འབད་ལགས། སྐམ་ཇ་འབད་སྐམ་ཇ་འབད་ལགས། ད་ཨ་ནི་སྐམ་ཇ་འདི་དེམ་ཨ་ནི་སོན་མེད་པར་ཨ་ནི་དེམ་སྦེ་ཡམ་ས་ཏེ་ཨ་ནི་གི་སྐམ་ཇ་འདི་འབད་དོ་མས་ལགས། ད་རང་གིས་ལཱ་འབད་ཚུགས་པ་ཅིན་ཚམ་པེ་ཀ་ཚུ་ལགས། འབྲུ་སྣ་དགུ་པོ་འདི་པུ་ར་ར་ཚུ་ལགས། རང་གིས་ལཱ་འབད་ཚུགས་པ་ཅིན། ཚོང་ནི་གི་ཚོང་དང་ལྷོ་བ་ཅིན་བྱ་འབད་ཨ་ནི་ཕྱགས་མ་འབད་ད་འབད་མི་ཚུགས་པས། ད་ཨ་ལོ་ག་ར་ཆོས་དང་མེད་པས། Summer is a prosperous time for them. Every inch of their land is used to grow crops and fodder plants. During winter season, maize plants still thrive in their garden. ད་ཨ་ནི་འདི་ད་དུས་ཅི་ང་བཅས་ར་གིས་ད་མོ་ཐོབ་བཟུམ་ཅིག་སྦེ་ད་གེ་ཛ་ཅིག་ཧ་ལམ་བཙུགས་ཏེ་ཡོད་ལགས། ཏེ་ལ་ལུ་ཚོས་གཞི་ལྡུམ་ར་ནང་ལུ་སྦེ་བཙུགས་ཏེ་ཡོད། ཏེ་ལ་ལུ་ད་ཇོ་དང་ད་ཞིང་ཇོ་གཞན་མི་ཅིག་ཡོད་པས། ད་ལགས་ཨམ་ཅིག་ལགས། ད་ཨ་ནི་གིས་འབད་བ་ཅིན་ད་ཞིང་མེད་པར་ད་དུས་ཅི་གནམ་དགུན་གྱི་ཅིག་མོ་ཐོབ་ད་གེ་ཟེར་སླབ་སྟེ་གིས་སྦེ་ད་བཙུགས་སྦེ་འབདཝ་ད་ནངས་པ་གནངས་ཚེ་གཟེབ་མ་ནང་གཟེབ་འདི་ག་དེ་སྦེ་ཡོད་ད་ནི་མས་ལགས། ཕྱི་ལས་བལྟཝ་ད་ད་ལེགས་པས་ལགས། གནམ་དགུན་གྱི་དེ་ལགས་བཏུབ་པས་ལགས། ཨ་ནི་འདི་ལགས། Maize, barley, buckwheat, and millet are important staple crops for these farmers. Grains of these staple crops are grounded into fine particles for consumption with the help of this traditional mill made of circular stones. ཏེ་ད་གེ་ཛ་འབད་རུང་འདྲ་ཏེ་གེ་རེ་འབད་རུང་འདྲ་ཏེ་རང་ཅིག་གིས་ཨ་ནི་རྡོ་གུ་རང་འཐག་གུ་ར་བཀལ་ཏེ་གིས་ཨིན་ལགས། This traditional way of grinding corns has been passed on to many consecutive generations of his family. It is being operated manually, pushing rocks in circular motion, taking long hours to complete. With an objective to reduce their time and to improve the quality of flour, the community put up a proposal to acquire a machine for them. ཏེ་ང་ནཱ་སྤྱི་འོག་གཉིས་ཀྱི་ཚོགས་པ་འབད་དོ་ལགས། ཏེ་ང་འཛོམས་འདུ་ཅིག་རྐྱབ་སྦེ་ཁོང་གསུངས་ཏེ་ལགས། ཟེར་མཐའ་ཟུར་གྱི་གཡུས་ཅིག་མས། ཨ་ནེམ་ཅིག་དགོ་པས་ཟེར་ཚོགས་པ་ལྔ་འབད་བ་ཁོང་ང་ལུ་བསྟུན་གྲོས་ཚུ་ང་གིས་སྦེ་ཡར་ཞུ། ཏེ་རྒེད་འོག་ནང་ཞུ། རྒེད་འོག་ཏུ་སྦེ་ཡར་བཏང་། ཏེ་ཐོབ་ཡང་ཐོབ་ཅི་ལགས། ཏེ་དེ་འབདཝ་ད་ཐོབ་ད་ལུ་ཏེ་འདི་ལཱ་འབད་བཏུབ་ཅིག་མེན་མས། ཆུ་འདི་གིས་ཏེ་ལཱ་འབད་མ་བཏུབ་ལགས། ཏེ་ལོ་གཅིག་ལས་འབད་བ་ཅིན་མར་ཁུ་མནོ་བཏུབ་ཟེར་ལགས། ཏེ་ལོ་གཅིག་ལས་འབད་བ་ཅིན་ཏེ་ད་ནི་ད་གློག་ཐག་འདི་གིས་སྦེ་ལཱ་འབད་བཏུབ་ཟེར། ཏེ་ད་ལྟོ་འདི་ཏེ་ད་གློག་ཐག་གིས་ལཱ་བཀོལ་ནི་མེད། ཏེ་མར་ཁུ་ཡང་མནོ་ནི་མེད། ཏེ་ད་ཆམ་ཆེམ་ཅིག་སྦེ་དགོ་མི་འགྱོ་མི་བཟུམ་ཅིག་སྦེ་ད་ལྟོ་འདི་སྦེ་ཡོད་ཟེར་ལགས། ཨ་ནི་འཕྲུལ་ཆས་འདི་ལགས། ཅ་ཆས་ག་ཅི་དགོཔ་ཨིན་ན་ང་བཅས་མི་སེར་གྱིས་མི་ཤེས་པས་ལགས། ད་ཡང་ཅ་ཆས་མ་ཚངམ་ཨིན་ན། ཡང་ཅིན་ག་ཅི་ཅིག་མ་བཏུབ་ཨིན་ན། ཡང་ཅིན་མེདཔ་ཤོར་ཤོརཝ་ཨིན་ན་ང་བཅས་ཀྱིས་མི་ཤེས་པས། ཡང་ཞིབ་དཔྱད་འོང་ནི་མིན་ནུག། ཡང་ཁོང་ར་གིས་ཅ་ལ་མ་ཚང་མི་འདི་ཚུ་སྟེར་བར་འོང་ནི་མིན་ནུག། ཡང་གཡུས་ཁར་ལྷོད་ཅི་ག་ཟེར་སླབ་ནི་མིན་ནུག། ད་ར་སྨོ་ལགས། ཚར་ཅིག་ནཱ་བསྐྱལ་ཞིནམ་ལས། They received one, and people are excited as they now don't need to endure hardship in processing food grains. མི་སེར་གྱི་ཁ་ཐུག་ལས་ཏེ་དེ་འབདཝ་འབད་ཐངས་འདུག། ཏེ་གཡོག་བཀོལ་མ་བཏུབ། ཏེ་ནཱ་མ་པ་ནཱ་ཁྱིམ་བཟོ་ང་བཅས་མི་སེར་གྱིས་འབད་ཚུགསཔ་ཅིག་འདི་ཏེ་ཨོ་ཏོག་ཏོ་སྦེ་ར་བཟོ་སྟེ་ལགས། དེ་འབདཝ་ད་ལུ་ཏེ་ད་འདི་གི་འཕྲུལ་ཆས་འདི་གིས་ལཱ་འབད་མ་བཏུབ་པར་དེ་སྦེ་ཡོད་ཟེར་ལགས། ད་ནི་མི་ཤིང་འདི་གཞུང་གིས་བཅོ་ཁ་རྐྱབ་གནང་ད་རྒེད་འོག་གིས་བཅོ་ཁ་རྐྱབ་གནང་ད་མ་བཏུབ་པའི་ཅ་ལ་འདི་ཚུ་ཉོ་བཙུགས་སྦྱིན་བདག་བཟུམ་ཅིག་འབད་བ་ཅིན་ང་བཅས་མི་སེར་འདི་ཚུ་གནམ་མེད་ས་མེད་སྐྱིད་སྡུག་སྦོམ་ཤོས་ཅིག་ཨ་ནི་ཨིན་ཟེར་ཞུ་ནི་ལགས། གཞུང་གིས་ཕར་ལས་མཁོ་སྒྲུབ་འབད་ཏེ་ནཱ་ང་བཅས་སྤྱི་འོག་ནང་ལུ་ཕན་པ་མེད། མི་སེར་ལུ་ཕན་པ་ཡོད་ཅིག་སྦེ་ར་ཚར་ཅིག་ཞིབ་འཚོལ་མཛད་པ་ཅིན་འདི་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། Farmers in general play a vital role in providing the basics for all of our needs as well as in changing the agricultural landscape. Farmers are the one who protect the farm products from the time of sowing to the time it reaches the market. ད་མ་པ་ཨང་རྒས་འདི་64་འགྱོ་ཡི་ལགས། དུས་ཅི་ལམ་ཟབ་སྟེ་གི། དེ་ར་འབད་རུང་ད་ཨ་ལུ་ཆུང་ཀུའི་སེམས་པ་ར་ཡོད་ལགས། ད་ནི་ཚེམ་ཚེ་གི་ལཱ་རེ་འབད་ཨིས་ཀུ་སི་རེ་བཙུགས་ཀི་བ་རེ་བཙུགས་ས་གནས་ཀྱི་ལཱ་འདི་བཀོ་བཞག་ནི་མེད་ལགས། དེ་འདི་འབད་ར་འབད་དགོ་ལགས། ཨང་རྒས་འདི་ནམ་སོ་སོ་འབད་ད་ཡི་ལགས་ལཱ་འདི་རེ། དང་པ་ཅིག་འདི་ད་ཅིག་གི་ཚོད་བསྲེ་ཏེ་རྒྱ་ཆེཝ་སྦེ་ར་བཟོ་ཚུགས་ནི་མས་ལགས། ཚོད་བསྲེ་འདི་རྒྱ་ཆེ་ཏོག་ཏོ་ཅིག་སྦེ་བཟོ་ཚུགས་པ་ཅིན་ཏེ་དེ་ལས་བརྟེན་པའི་གི་ཏེ་བཙོང་འདི་གིས་སྦེ་འོང་འབབ་བཟོ་ཚུགས་ནི་མས་ལགས། Farmers often face challenges. Wildlife destroying crops and bad weather conditions are some pertinent dangers that require quick thinking and creative solutions. ད་ཨ་ནི་སྦེ་འབདཝ་ད་ལུ་འཐུང་ཆུ་མེད་པའི་གི་དཀའ་ངལ་དེ་གནམ་མེད་ས་མེད་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དཔེ་སྦེ་ཞུ་རུང་ཅིག་འབད་བ་ཅིན་ད་ང་བཅས་ར་གི་ད་ཚོད་བསྲེ་ལྡུམ་ར་ནང་ལས་ཏེ་ད་བཟོ་བཀོད་འདི་འབད་ས་ཅིག་རུང་ད་འཐུང་ཆུ་མེད་པའི་གི་དཀའ་ངལ་ཡོད་ལགས། ད་ཚོད་བསྲེ་ལྡུམ་ར་འདི་ཐ་ན་ཕར་བཞག་ཏེ་ད་མི་ར་འཐུང་ནི་གི་གནམ་དགུན་འདི་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། འཐུང་ཆུ་གི་འདི་ལགས། Though the community encounters lots of problems in farming, they work hard to make their life worth living. Out-migration amongst the young laborers has become a new issue in Gelephu village. It has caused social problems, leaving only the elderly to take care of farming. ད་རེས་ནངས་པ་འདི་ཨ་ནི་ཁྱིམ་གཅིག་ནང་ལུ་ད་ཕམ་རྒན་རྒས་གཉིས་སྦེ་རྐྱངམ་གཅིག་ཕམ་གིས་འབད་འབད་བཟའ་སྦེ་སྡོད་དགོ་པས་ལགས། ཨ་པ་གིས་འདི་མ་པ་རང་འཇགས་སྡོད་མ་བཏུབ། ད་ཁྱིམ་གཅིག་ཡོད་དེ་ལས་མོ་ད་ཁྱིམ་འདི་ཨ་ནི་སྦེ་སྲུང་སྡོད་ནི་ཟེར་སླབ་པས་ལགས། Those elderly who continue to live here are of course secure and happy. They live with respect for each other's choice, and many believe in preserving their legacy of farming. དགའ་བས་ད་གཡུས་ཁ་འདི་ང་ཚོ་ང་རའི་གཡུས་ཁ་ར་དགའ་ཡ། ག་ཏེ་ག་ན་སོ་རུང་ང་གཡུས་ཆུ་ཕར་ད་སུ་ལ་བ་སོང་སྟེ་འབད་རུང་ཁྲོམ་ཁ་ལ་བ་ཏེ་ར་སོང་སྟེ་འབད་རུང་ལྷོད་ལྷོད་མི་ཚུགས་པ་མ་ག། སྐྱེ་ས་ནཱ་སྦེ་སྦོམ་ས་ནཱ་འབད་ནི་དེ་གིས་ལགས། ནཱ་ར་དགའ་ཡི་ལགས། ཨ་ནི་ཨ་པ་གིས་འདི་རུང་ཨ་ནི་ཁྲོམ་ཁ་འདི་མ་པ་ལས་མི་དགའ་ཟེར་སླབ་སྟེ་ཨ་ནི་སྡོད་མི་བཏུབ་ལགས། ཏེ་ང་བཅས་གཅིག་ཁར་ཨ་ནི་མི་དགའ་ཟེར་སླབ་སྡོད་མི་བཏུབ་ལགས། དེ་འབདཝ་ད་རང་གི་གཡུས་ཀྱི་གནམ་གཤིས་གནས་སྟངས་དང་བསྟུན་ར་ནཱ་ར་ལོག་དགོ་པས་ལགས། གཞུང་གི་ཁེབ་ཅིག་སྦེ་ང་ལ་གཞུང་ལས་མི་ཅིག་འོངམ་ག་ལ་ཁེ་ཐུག་ལ་ཅིག་འཇུག་དེ་ལས་བཏབ་ཚུགས་པའི་ལ་ཅིག་བཏབ། ཨ་ནི་སྦེ་ར་རང་གི་གཡུས་ཁ་ར་དགའ་ཡི་ལགས་ནི། Despite being a peaceful place to reside, rural-urban migration would lead to community disintegration in the long run. Some young children have already dropped out of school, and many more are contemplating the same, whether to stay back or to go in search of opportunities elsewhere. ཏི་རུ་འབད་བ་ཅིན་ཏི་རུ་གི་ཐོན་ཁུངས་འདི་ཨ་ཙི་ཙི་མེད། དེ་ལས་ཨ་ལུ་ཚུ་སི་ཀུལ་ནང་ལས་ཀ་ལ་ཤི་སམ་མཐར་འཁྱོལ་འོང་མཐར་འཁྱོལ་མ་ཚུགས། ཨ་ནི་འབད་ནི་དེ་གིས་དེ་ལས་ཏི་རུ་གི་དཀའ་ངལ་ཨ་ནི་སྦེ་ཕོག། ཁོང་ཆོས་བལྟ་མ་ཚུགས། ཨ་ནི་སྦེ་གཡུས་ཁར་ཨ་ནི་སྦེ་ལུས་མས་ལགས། ཁར་ཆ་བཏང་སྟེ་རྟ་ག་ལམ་ཅིག་ཤུལ་བལྟ་མ་ཚུགས། ཨ་ནི་གི་བུམོ་ཅིག་ལགས་ཏེ་ཁྱིམ་ནང་འབད་མི་མེད་ཀ་ལ་སི་སྟོད་ལམ་འདི་ཁྱིམ་ནང་བཏོན་བཞག་ཡི་ལགས། ཏེ་བུམོ་འདི་གིས་སླབ་མས། ད་ནམ་ཅིག་འབད་རུང་ཀ་ལ་སི་ཅིག་ཁར་བཙུགས་རུང་ད་ཏེ་ཁྲོམ་ཁ་ལས་ཕར་ལྟོ་ཐོབ་མི་ཟེར་སླབ་སྟེ། ད་གཡུས་ཁར་སྡོད་པ་ཅིན་ད་རང་གི་ཞི་ཕ་ཞི་ཏེ་ཅོག་དང་རྐྱབ་ར་ད་ནམ་ཅིག་འབད་རུང་གཡུས་ཁར་ལོག་དགོ་པས་སླབ་སྟེ། བུ་ཚུ་ཅིག་ཙམ་ཅིག་ལུ་ད་ཀ་ལ་སི་ཅིག་ཁར་ད་སྦེ་ལཱ་མ་ཐོབ། ད་ཅིག་འདི་ཡ་ནི་ཁོ་ར་ལཱ་ཁོ་ཆམ་ཆིམ་ཅིག་ཡོད་ལགས་ཐེམ་བུ། ད་བུ་ཚུ་ཨ་ནི་བུ་ཚུ་སྦོམ་ནི་ད་ལྟོ་ག་ཅི་མེད་ལགས། ཨ་ལུ་དྲུག་ཡོད་ལགས། ཁོ་གནས་ས་ཡོད་ལགས་ཕར་སོ་སོ། Things started to change when some educated youth returned to their native village to take up their ancestral occupation of farming. ཁྲོམ་ཁ་ལུ་ལཱ་གཡོག་འཚོལ་ཡི་ཟེར་དེ་སྦེ་ར་ཅང་འཆམ་སྡོད་ནི་དེ་ལས་ཏེ་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། གཡུས་ཁ་ལུ་གནམ་མེད་ས་མེད་ར་དགའ་ཡི་ལགས། ག་ཅི་སྦེ་ཟེར་བ་ཅིན་ལགས་ང་བཅས་ར་གི་གཡུས་འདི་འབད་བ་ཅིན་ག་ར་གངས་རི་གིས་བསྐོར་སྦེ་ལགས། ཤིང་ནགས་ཚལ་ནང་འབད་རུང་ཏེ་ཁྲོམ་ཁ་འདི་འབད་བ་ཅིན་འདི་མི་དགའ་ཡི་ལགས། ཏེ་ནཱ་འབད་བ་ཅིན་མི་ཡང་གནམ་མེད་ས་མེད་མི་དགའ་ཏོག་ཏོ་སྦེ་སྡོད་མས་ལགས། ཏེ་གཡུས་འདི་མ་པ་ཏེ་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བ་ནང་མ་པ་ལས་འོང་མི་ལགས་ཚར་རེ་ལགས། This integration of young labor force into agricultural sector is a positive change to the village. Parents happily encourage the young farmers to continue their legacy of farming. ཆ་རོགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཨ་ནི་ནོར་སེམས་ཅན་བལྟ་ནི་ལས་འགོ་བཙུགས་ད་ལས་རྩྭ་རིགས་བཟའ་ནི་ག་ཅི་གོ་ཏེ་འཛོམས་འདི་ར་རྐྱབ་དགོ་པས་པ་ཅིན་ཏེ་ང་ར་གིས་བཅའ་མར་གཏོགས་ཏེ་གིས་སྦེ་ག་དེ་དྲག་དྲག་ཆ་རོགས་འབད་དོ་ཟེར་ཞུ་ནི་ལགས། དྲོ་པ་འདི་ནོར་འདི་ཚུ་བཏང་ནོར་གྱི་ཆ་རོགས་འབད། དེ་ལས་ཉིནམ་འདི་ཨིས་ཀུས་ཀྱི་ཨ་ནི་ཤཝ་འདི་ཚུ་བཟོ་གནམ་བྱཱར་ཚུ་དོན་ལུ་ཨ་ནི་ཚོདམ་བཟོ་ནི་ཡོད་ལགས། ད་ཆ་ཁྲོམ་ཁར་སྡོདཔ་ད་ཁྲོམ་ཁར་དམ་ཅིག་ལུ་ཁྱིམ་མི་གནས་ལ་སྦོམ་མས། ད་ལན་ད་ཨ་ནི་ཉོ་ནི་བཅའ་ནི་ག་ར་སྦོམ་མས། རང་ཁྱི་ཀོ་དང་བུང་ཡོད་པ་ཅིན་རང་གི་ས་ཟེར་ཨ་ཙི་ཙི་ཡོདཔ་ལགས། རང་དེ་གུ་ལཱ་འབད་དེ་ནང་ལས་ལྟོ་དུ་བཟའ་ཡོང་དགོཔ་བཅའ་དགོཔ་ག་ཅི་མེད། ཨ་དེམ་ཅིག་སྦེ་ར་བཟའ་ད་སླབ་སྟེ་ར་སླབ་དོ་ལགས་ཨ་ལུ་ཚུ་གུ། ཤིང་རེ་འཐུ། ཏེ་ནོར་གྱི་ཨ་ནི་རྩྭ་འདི་ཚུ་འཐུ། དེ་ལས་ཁྲེ་རེ་འཐག་ཨ་ནི་བཟུམ་སྦེ་ལགས་རྩི་རེ་ལཱ་འབད་འབད། Rural urban migration among young laborers is a question that our bureaucrats should urgently articulate and answer. If we want our rural communities to thrive and make it more attractive to the youth, then we must change the way we think about farming and rural communities. ཏེ་འབདཝ་ད་ང་བཅས་གཡུས་ཁ་གི་ད་ནི་ཨ་ལུ་བཀྲ་མ་ཤིསཔ་འབད་ནི་ཐབས་ཐོབ་པ་འདི་ནི་མེད་ལགས། གཡུས་ཁ་འོང་གཡུས་ཁ་གི་ལཱ་ར་འབད། གླང་ད་ཨ་ནི་ད་རེས་ཨ་ནི་ནཱ་ཕར་རྒྱལ་ས་བཙུགས་པ་སྒང་ལས་གླང་རྨོ་དགོ་ལགས། གླང་ཨ་ལུ་ཚུ་རྨོ་བཅུག། ཏེ་ད་ལོག་དེ་ལས་ཨ་ནི་སྦྱར་ར་སླབ་མི་འདི་བཏབ་ད་ཏེ་ཨ་ནི་ཏོག་ཙི་གི་ཨ་ནི་ཧེ་དགོ་པ་ལགས། བོང་དོ་ཧེ་ཏེ་ཨ་ནི་རྩབ་ཅིག་བོང་དོ་ཟེར་ཨ་ནི་ཚུ་འབད་ཡི་ལགས་ཨ་ལུ། ཨ་ལུ་སྦོ་ར་ལེགས་ཤོམ་ཡོད་ལགས་གཡུས་ཁ་གི། ཨ་ནི་བཀྲ་མ་ཤིསཔ་སྦེ་ཨ་ནི་སྦེ་འབད་མི་མེད་ལགས་ཨ་ནི་ང་བཅས་གཡུས་ཁ་གི། The farmers in Gelephu are deprived of road, irrigation, and market information. ས་ཆ་འདི་ཉུང་དྲགས་ཡོད། ལཱ་འབད་སའི་ས་གོ་འདི་མེད་པའི་སྒང་ལས་ན་གཞོན་ཚུ་གིས་གཡུས་ཁྲོམ་ཁར་འགྱོ་ནི་ར་ཚུད་མས་པ་ལགས། ཨ་ཙི་གཡོག་ཅིག་ཚུད་ལེགས་ཤོམ་ཅིག་སྦེ་སྡོད་ནི་ཡོད་པ་ཅིན་འདི་དགའ་ཡོད་པ་ལགས། ཨ་ནི་འབད་ཞིནམ་ལས་ཨ་ནི་ན་གཞོན་འདི་ཚུ་གཡུས་ཁར་སྡོད་ནི་ལས་ཡར་ཁྲོམ་ཁར་སྡོད་ནི་འདི་དགའ་སོ་ཅིག་མས་ཟེར་ཞུ་ནི་ལགས། མ་གཞི་ལགས་ད་འདི་འདི་ད་ག་རི་ལམ་ཅིག་མེད། ད་ལས་ཁོང་འབད་གེ་སླབ་པ་ང་བཅས་མི་རྒས་ཤོས་ཀྱི་བཟུམ་ཅིག་འབད་མི་ཚུགས་པས་ལགས་ཁོང་། དོན་དག་གཙོ་བོ་འདི་ར་ཏེ་མཐུན་རྐྱེན་མེད་པ་ལས་བརྟེན་ཏེ་ཨིན་མས་ལགས། དཔེར་ན་གཡུས་ཁར་སྡོད་དགོ་པ་ཅིན་འཐུང་ཆུ་དགོ་པས། འཐུང་ཆུ་འདི་ཏེ་ཨོ་ཏོག་ཏོ་ཅིག་མིན་འདུག། ཡང་ཅིན་འཁོར་ལམ་དགོ་པས། འཁོར་ལམ་མིན་འདུག། ད་དེ་ལས་ཏེ་བརྒྱུད་འཕྲིན་གྱི་ཞབས་ཏོག་འདི་ཚུ་དགོ་པས། ཨ་ནི་ཚུ་མེད་པ་ཅིན་ཏེ་ད་ན་གཞོན་ཨ་ལུ་འདི་ཚུ་གིས་ད་གཡུས་ཁར་སྡོད་པ་མི་བདེ་མས་ལགས། དེ་འདི་ཏེ་ད་ཕྱི་ད་ཏེ་ར་འགྱོ་མི་འདི་ཅིག་འདི་ཨ་ནི་མེན་ན་ཟེར་མནོཝ་མས་ལགས། Connectivity to change life is a dream for the residents of Gelephu. Ensuring good motorized road would stir their long-term investment decisions and improve overall economy of this community. སྣུམ་འཁོར་ལམ་འདི་ར་ནཱ་གཡུས་ཁ་ལུ་ཐོན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་གཡུས་ཁ་ལུ་གནམ་མེད་ས་མེད་ཡོད་ལགས་གོ་སྐབས་ཚོང་འབྲེལ་གྱི་འདི་ལགས། ཏེ་ཨེ་མ་སྒོ་ཏོམ་ཟེར་སླབ་མས་ལགས། ལྷོ་མཚམས་ནས་འབད་བ་ཅིན་ཌོ་ལ་ཁོ་སན་ཟེར་སླབ་མས། དེ་ཚུ་གི་ཐོན་ཤུགས་ཡང་གནམ་མེད་ས་མེད་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ར་གི་ཚོད་བསྲེ་ལགས། ཚོད་བསྲེ་སག་དང་དེ་ལས་ཀ་ཀུར་དེ་ལས་བེ་ཁ་འདི་ཚུ་ཡང་གནམ་མེད་ས་མེད་ལེགས་ཟེར་ཞུ་ནི་ལགས། ཏེ་ད་རུང་ཐོན་ཤུགས་གནམ་མེད་ས་མེད་ཆེ་ཤོས་ཅིག་ར་ནཱ་ལུ་ག་ཅི་ཡོད་ཟེར་བ་ཅིན་ཨ་ལན་ཅི་འདི་ལགས། ལམ་མེད་གནམ་བྱཱར་སུ་འབད་རུང་ཨ་ལུ་གིས་ནཱ་ལྷོད་མི་ཚུགས། རང་ཕམ་འདི་ར་སོང་དགོ་པས། ཨིན་ཅི་མེན་ཅི་མ་ཨ་ལུ་ལས་མར་ཆོས་ཁྲིད་བཏང་སྟེ་འབད་རུང་། ད་གནམ་མེད་ས་མེད་དཀའ་ངལ་སྦོམ་སྦེ་ནཱ་ལུ་ང་བཅས་ནཱ་ལུ་ད་ང་བཅས་ར་ད་སྦོམ་སྦེ་ཤ་ཁུ་ཤ་ནི་ཨ་ནི་སྦེ་ཚོད་ཚོད་དེ་ལྟོ་ནུ་ཐག་རིང་ནུ་ད་ནཱ་ཁོ་ནཱ་ས་ལས་ལོ་སོ་བཙུགས་ནི་སྦེ་ལོ་རྒྱལ་ས་བཙུགས་ནི་ལོ་ལ་ཐག་རིང་ས་བདའ་སྡོད་དགོ་རེ་སྡོད་དགོ་པས། ཁྱིམ་སྒོ་བསྡམ་དེ་སྦེ་ར་བཀོ་བཞག་པས། བཙོང་ས་གི་སྒ་ར་ལམ་ཅིག་མེདཔ་ཨིན་ལགས། འབབ་འཕར་ཐོན་ནི་འདི་ང་བཅས་ར་སོ་ནམ་གྱི་ལཱ་འབད་རང་གི་ལཱ་འབད་ཟེར་བ་ཅིན་ད་གཡུས་ཁ་ལས་ར་ཐོན་ལགས། The story of this remote village of Gelephu brings you the reality of our traditional communities who have strived to exist. While farming might not sound as appetizing, the truth is that the answer to many of our quests to a better life today reside in the fields of the rural parts of the country. The State Trading Corporation of Bhutan Limited informs its valued customers and the general public that they will be hosting Khatar ceremony for newly appointed General Manager on 23rd of July 2024. Therefore, there will be a brief service disruption. However, all business operations will continue as usual. They sincerely apologize for any inconvenience this may cause. The Bank of Bhutan will be performing a critical migration for all BOB credit cards. As a result, all credit card services will be unavailable for 24 hours, starting at midnight on July 31st, 2024. The following services will be temporarily unavailable during this period: credit card transactions on POS, ATM and online sites, corporate card transactions on POS, ATM and online sites, online credit card portal services. BOB Visa debit card services will continue as usual. Please plan your transactions accordingly. We recommend using our Visa debit cards as an alternative during this period. For any questions or further assistance, customer service team will be available at toll-free number 1095 and via email creditcard@bob.bt. The Bhutan Broadcasting Service would like to invite sealed quotations from eligible firms for the supply of annual stationery items for the financial year 2024 to 2025. The complete set of bidding documents can be purchased from the procurement section during working hours, and it must be submitted within 13th of August 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Nomination and Governance Committee announces vacancy for the post of Chief Executive Officer, Bhutan National Digital Identity Limited, on contract for 3 years initially, with possibility of extension. Interested candidates fulfilling the prescribed eligibility criteria may submit their applications along with the mandatory documents listed in TOR via DHI e-recruitment system within 2nd of August 2024. Terms of reference of the position can be downloaded from DHI website at www.dhi.bt. For any other queries, please contact HRA at 17601845 during office hours. The Bhutan Broadcasting Service is pleased to announce the auction of old tyres through open auction at the BBS office, Chubachu in Thimphu on 31st of July 2024 at 10 a.m. Interested bidders may participate in the auction along with the registration fee. For the benefit of all electric vehicle drivers and owners, the Department of Surface Transport informs that the public electric vehicle charging stations are available in all 20 dzongkhags. The department earnestly requests all users to treat the charging equipment with utmost care and respect. They emphasize that instances of vandalism or intentional damage to these facilities will be taken seriously and reported to the appropriate law enforcement agencies. The success of electric vehicle initiative hinges on a collaborative effort between the government and the people. They strongly believe that shared responsibility in maintaining and protecting these charging stations is crucial for the long-term success of EV adoption in our nation. For EVCS location details, please log on to www.moit.gov.bt and their Facebook page. For any complaints, please contact the BPC EST offices in your respective dzongkhags. The Bhutan Broadcasting Service is pleased to invite sealed quotation from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office in Kanglung, Trashigang for the financial year 2024 to 2025. The complete set of bidding documents can be purchased from the Regional Bureau Office in Kanglung or can also be downloaded from our website www.bbs.bt. The tender must be submitted to the Regional Bureau Office in Kanglung, Trashigang within 7th of August 2024 before 10:30 a.m. and it will be open on the same day at 11 a.m. For further clarification, please contact Head Regional Bureau Kanglung at 04535138 or 17682164 or the procurement section in Thimphu at 02322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo, you're watching the English news on BBS with me, Kipchu. In the headlines. People generally satisfied with public health services, finds National Health Survey 2023. As protests and clashes continue in Bangladesh, the government sends a repatriation flight to bring back stranded students. And local leaders urging RCSC to reconsider providing engineering services from regional engineering clusters. The Health Ministry's fifth National Health Survey reveals that over 90% of the population who accessed healthcare services last year are generally satisfied with the quality of care they received. This represents a slight decline compared to the 2012 report. The survey, which assessed utilization, access and satisfaction with health services, also indicates that most people now live nearby healthcare facilities. The survey, conducted among over 40,500 people from around 12,000 households nationwide, highlights varying levels of satisfaction with healthcare services. Residents of Trongsa, Mongar and Samtse reported the highest satisfaction, while those in Phuentsholing Thromde, Thimphu Thromde and Paro expressed the least satisfaction. Additionally, the report found that nearly 80% of the population lives within a 30-minute travel distance to the nearest healthcare facility. I live in Trashicholing, where we face difficulties in getting timely health services due to the limited number of doctors. However, the service at Samtse General Hospital is excellent. I brought my sick son to see the doctor, and I am very satisfied with the care we received. We didn't have to wait long, and we received all the necessary medicines promptly. Most of the time, we find empty chambers in the hospital. There is always a crowd at the hospital, and it is very difficult, especially with the heat here. It is fine for us as men, but there are elderly people and also people carrying children. I think this is the main issue here. The report also reveals that over 300 households sought medical treatment abroad. Additionally, nearly 3,000 respondents chose to visit healthcare facilities outside their own community. Every time we come to the hospital, we always have to wait for a long time in line. I do not understand if there is a shortage of health staff here. We have to eventually go to India for treatment. If there are additional health workers, more equipment, and a larger hospital, I think it would help deliver better services. Then I think the patients would not have to go abroad for medication, which is also considered risky. I came all the way here to get treatment, but in the end, it is disheartening to hear that there is no medicine. I feel like it is because of the huge population here in Paro. Except for holidays, the hospital is always packed, especially on Monday. I went to Dewathang and Samdrup Jongkhar hospitals, but I did not feel better. So I came here hoping to get treated. However, I could not meet the doctor last time and today as well. I'm still in pain. In the past, I came to hospital with an elderly in my family. I got very good service, saying that I have accompanied an elderly person. The country has 845 health facilities, including one national referral hospital, two regional referral hospitals, 51 hospitals, 186 primary health centers, 51 sub-posts, and 554 outreach clinics. The Health Ministry said that the final National Health Survey Report 2023 will be available by the end of this month. The National Health Survey is conducted every 10 years. Namgay Dem, BBS News. Vegetable vendors and farmers in Samtse are calling for a proper shed to sell their produce. Currently, they do it under a large temporary tent meant for events. This setup offers little protection from rain and extreme heat, making it inadequate and unsafe. Vegetable vendors in Samtse town have been operating from these two large event tents since the onset of the COVID-19 pandemic. However, as the number of vendors and farmers selling their produce has increased, the temporary market space is struggling to accommodate everyone. Those vendors who are forced to set up outside the tents face additional hardships, having to cope with the extreme heat. हामीलाई यहाँनिर सब्जी बेच्न एकदमै दुःख भइरहेछ सर। अब कोही बेला पानी आउँछ, कोही बेला घाम लाग्छ। We are facing tough times selling vegetables here. Sometimes we face heavy rains and other times it is extreme heat. The more our vegetables are exposed to rain and heat, the more easily they get damaged, leading to losses. Additionally, there is no toilet facility here. पानीले भिजेर घामले भेटिँदैछ, सब्जीहरू कुहिएर जाँदो रहेछ। त्यस्तो भएर सब्जीहरू यताउताबाट ल्याएकोहरू पनि निकै लस पऱ्यो नि सर। अहिले चाहिँ ठिकै छ, कोही बेला चाहिँ Today, I managed to get inside the tent, but at times we have to sell our produce outside, which is difficult. We do not have good vegetable markets like those in other districts. It would be better if the district administration could help us get one soon. राम्रो भनेर सम्झिरहेको छु। सब्जी बजार। Since we do not have a good place to sell our vegetables, we are facing many challenges. We do have an old vegetable shed behind the town area, but not many people come to buy goods there. It would be better if a new vegetable market is constructed in a good location for everyone's benefit. One of the tents was recently damaged by heavy rainfall and strong storms. However, it has been re-erected with additional ropes for extra support and stability. Meanwhile, the Samtse Municipal Office is planning to construct a new vegetable market in the truck parking area above the town. They have completed the designs for a one-story vegetable shed with better facilities and are currently seeking funding for the project. They expect to start and complete construction within the 13th Five-Year Plan. For Pasang Dorji in Samtse, this is Sherab Dorji, BBS News. As protests and clashes over government job quotas continue in Bangladesh, a repatriation flight today brought back 67 Bhutanese students studying in the country. While Bangladesh is currently under curfew, the Royal Bhutanese Embassy in Dhaka is facilitating the evacuation of students. According to Reuters, Bangladesh has been cut off from the world with no internet services since Thursday. Following an advisory from the Prime Minister's office, the 67 students arrived home this morning. The students thanked the embassy in Dhaka while sharing their ordeals amidst the ongoing crisis in Bangladesh. We know that the whatever situation that happened in Dhaka was a very scary one. Like, the students, they know it was a very scary one, and I'd like really to thank the embassy and everyone there for helping us and for also guiding the entire travel. It first started with some protest in our college, and then at first we didn't know about it. It started in the first week of July, and then after a week we knew about it because the students from our college started protesting. And then the next day the college asked us to evacuate the hostel, and then we were asked to go to the embassy. She added that their flight to Paro on Saturday was cancelled due to the curfew. The college administration had sent out notice that we had to evacuate the hostels immediately because the situation was getting really bad, because there were vandalization of the school properties, the college properties, and then the protest was going on, and then everything was being shut down. People were getting hurt in the streets. There were mass shootings. She added that a few students were stuck in the hostels but were later evacuated to the embassy. The Prime Minister's office has provided three contact numbers for the embassy. However, students are completely cut off from the internet and telephone lines are also weak. Meanwhile, 25 students from Rangpur Community Medical College and Rangpur Dental College reached home via road yesterday. Foreign Affairs and External Trade Minister DN Dhungel told BBS not all students have been contacted individually. He added that the embassy has contacted the respective colleges to ensure their safety. The minister also said that once a sufficient number of students reach the embassy, a repatriation flight will be sent to Dhaka. Out of the 257 students studying in Bangladesh, 92 have returned home. Devika Pradhan for BBS News. The recent continuous rainfall may have caused problems in some parts of the country, but for the paddy growers in Shemga, it has been a blessing. Previously, many fields were left fallow due to irrigation water shortage. The timely rainfall has brought much needed relief, allowing farmers to complete paddy transplantation. 44-year-old Tsewang Dorji of Namjur village in Nangkor Gewog has been growing paddy all his life. At the beginning of the paddy transplantation season, he was close to giving up due to the irrigation water shortage, like many of his fellow farmers who left their fields uncultivated despite preparations. However, last week he completed transplanting paddy in his 1.5 acre field. Two households in Namjur village had to leave their paddy fields fallow due to water shortages 2 years ago, and another household did the same last year. This season, the three remaining households, including mine, were on the verge to give up paddy cultivation. However, we decided to give it one last try. Thankfully, the rain just arrived in time, allowing us to complete our transplantation this season. With the timely rainfall, he is hopeful for a bountiful harvest this year. This time, we have plenty of water, With rains at night and fine weather during day to work in the fields, everything went smoothly. However, there are times when we do not have enough water to complete our transplantation, leaving us stuck and unable to finish our work. This can be frustrating. As children grow, their needs increase, leading to higher expenses. Agriculture helps us manage these costs. We transplant paddy during the summer and consume it in the winter, ensuring we have food for our children. This is why we cultivate paddy every year. Buying rice and other commodities from shops are very expensive and would negatively impact us. This is why we grow our own paddy. Paddy transplantation in villages in Zhemgang starts in early June and ends by the first week of July. Rice cultivation is the primary source of income and a key economic activity in the district. For Pema Samdrup in Zhemgang, Sonam Pem for BBS News. In a recent coordination meeting with local leaders in Thimphu, GUPs from Punakha, Wangdue Phodrang and Gasa expressed dissatisfaction with the implementation of regional engineering clusters for their gewogs. Amid the ambitious 13th five-year plan, the local leaders said that regional engineering clusters would cause significant inconveniences and have adverse effects on developmental activities. They are urging the Royal Civil Service Commission to reconsider the current approach. A regional engineering cluster refers to an approach where engineering resources and expertise are consolidated within a specific area. Initiated in December 2022, the engineering sectors from Gasa, Punakha and Wangdue Phodrang were merged under the Regional Engineering Cluster as a pilot program. In the 13th five-year plan, a total of 72 billion ngultrum is allocated to local governments. Given this ambitious goal, local leaders said that the cluster approach would lead to delays in developmental activities and complicate the delivery of essential public services. ཧེ་མ་ལས་ང་བཅས་རའི་གི་རྒེད་འོག་ནང་ལུ་མི་སྟོབས་ཀྱི་དཀའ་ངལ་ཐོན་ཏེ་ཡོད་ས། ཏེ་བཟོ་རིག་གི་ཐད་ཁར་ལུ་ང་བཅས་ར་གི་ཏེ་གོང་འཕེལ་གྱི་ལཱ་གཞི་རྟེན་མཁོ་ཆས་ཀྱི་ལཱ་ག་ཅི་འབད་དེ་འབད་རུང་། In our gewog, we already face challenges with human resources. Basic infrastructure is important. Extending the pilot program further adds inconvenience for us. I see more drawbacks than benefits. While the intention for engineers to specialize in their respective fields, such as water, bridges, and roads, is commendable, the practical implementation raises concerns. It is unclear whether this aligns with policy, but it certainly impacts us. ལེགས་ཤོམ་སྦེ་ང་ར་གིས་དེ་སྦེ་ཚོར་ཡི་ཟེར། ཨིནམ་ད་ལུ་ལག་ལེན་འཐབ་འགྱོ་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་སྟབས་མ་བདེཝ་ཨིན་ན་ག་ཅི་གི་ཐད་ཁར་སྟབས་མ་བདེཝ་ཨིན་ན་ཏེ་དུམ་གྲ་ཅིག་ཐོ་སྦོམ་སྦེ་ཕོགཔ་ཨིན་པས་ཟེར། ལུང་ཕྱོགས་ཀྱི་སྦེ་འགྱོ་བའི་སྒང་ལས་ཏེ་ད་གཅིག་གིས་ཏེ་ང་བཅས་ཨིན་ཇི་ནི་ཡར་གཅིག་འདི་གིས་སྦེ་ཏེ་ཁག་སོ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 ་སྦེ། When one engineer is responsible for more than two gewogs, it becomes inconvenient. For instance, after reaching Lunana, the engineer may need to stay there for about a month. We can only initiate activities during the 8th, 9th and 10th months of the year, and due to the snowy season in the following months, developmental activities are halted until the 5th month of the following year. With only 3 months available for work, having dedicated engineers for our gewog would benefit our developmental efforts. ལྔ་པ་ཚུན་ཚོད་ནང་འཁོད་ནང་ལུ་འདི་ཏེ་ང་བཅས་ཀྱི་འཆར་གཞི་གོང་འཕེལ་གྱི་ལཱ་འབད་ནི་མ་པ་ལས་ར་མེད་ཟེར་ཞུ་ནི་ལགས། Local leaders from other districts also said that a single engineer often struggles to address the diverse and specific developmental needs of their communities, resulting in delays and inefficiencies in project implementation. Furthermore, the local leaders added that if the cluster approach is expanded beyond the current pilot phase, it could negatively impact the effective implementation of the 13th five-year plan. Meanwhile, the Infrastructure and Transport Minister acknowledged the challenges faced by the local governments. སྐབས་ཅིག་ད་ལྟོ་ག་ཅི་གནད་དོན་ག་བཟུམ་ཅིག་ནང་ཡོད་ཟེར་བ་ཅིན། The Royal Civil Service Commission is reviewing this and weighing the advantages and disadvantages of this program. They might possibly decide on this in the upcoming weeks. ད་མ་འོངས་མི་གི་བདུན་ཕྲག་ནང་ར་ད་འདི་ཐག་བཅད་འོང་ཟེར་ཞུ་ནི་ཨིན་ལགས། ད་དེ་སྦེ་ཨིན། BBS wrote to the Commission on this matter but has yet to receive a response. Samten Dolkar, BBS News. Now in sports, over the weekend, more than 200 participants competed in the Bhutan E-Sports Championship 2024, the country's first national level event. E-sports, short for electronic sports, involves competitive video gaming where players or teams face off against each other. The championship aimed to promote the values of responsible gaming and highlight its opportunities for gamers. The championship featured six popular mobile and console games in the country, including Mobile Legends, PUBG, Dota 2, eFootball and Tekken. ད་རེས་ཀྱི་ཨི་ཝེནཊ་འདི་མེན་སི་ལོ་གཱན་འདི་ར་ནི། The slogan of the event is responsible gaming. Through this event, we aim to encourage gamers to follow the rules and regulations of the games and to manage their time effectively. Additionally, there are opportunities to win prize pools and compete with international players. ཐོབ་ནི་གི་གོ་སྐབས་དེ་ལས་ཕྱི་རྒྱལ་ལས་ཕར་འགྱོ་ནི་གི་གོ་སྐབས་ཨ་ནི་བཟུམ་ལེ་ཤ་འདུག་པ་ལགས་གོ་སྐབས། ང་བཅས་ཀྱི་ཏེ་ཨི་སི་པོརཊསི་གི་ཏེ་ལས་རིམ་འདི་ཏེ། Since esports tournaments are new to our country, we are happy to showcase our gaming talent here. ས་གོ་ཅིག་ཐོབ་བཅུག་མི་འདི་ང་བཅས་ག་ར་སེམས་དགའ་སྟེ་ཞུ་ནི་ཨིན་ལགས། The primary games in the championship are PUBG and Mobile Legends, as there are many active players of these two mobile games in the country. The competitors of these two games were selected through a three-stage seasonal competition. Console games like eFootball and Tekken were added to the tournament to promote them, since these games are trending in the international esports arena. Competitors said that a designated area for esports would significantly improve their performance. Please, ཨ་ནི་ང་བཅས་ད་ལྟོ་བྷུ་ཊཱན་ནང་ཨི་སི་པོརཊསི་གི་ཨ་ནི་བཟུམ། Since there is no designated game arena for the esports tournament in Bhutan, the open area makes it difficult for us participants to compete. Moreover, our phones heat up easily in the sun, causing game delays. འགྱོ་མས་ལགས། ཐེར་ཁབ་ཆབ་ཆབ་སྦེ་ཨ་ནི་ལེགས་ཤོམ་འགྱོ་མི་བཏུབ་པས་ལགས། ད་ཕྱི་རྒྱལ་ཁབ་ནང་འབད་བ་ཅིན་ད་ཨ་ནི་བཟུམ་ཊོར་ན་མེནཊ་རྩེད་སྦེ། Abroad, gamers earn more than doctors and engineers. If such tournaments are held frequently, there is an opportunity for us to earn as well. ཝ་ལས་མང་གི་ལས་སོ་སོ་ནི་གོ་སྐབས་འདུག་ལགས། The esports tournament ended yesterday with the teams Icy Paradise and Onyx Pearl winning in Mobile Legends and Team Makben emerging victorious in PUBG Mobile. Team Invictus Knights won Dota 2. Presenting the team of Icy Paradise! The winners of PUBG, Mobile Legends and Dota will participate in the Global Esports Games 2024, which will be held later this year in Saudi Arabia. However, it is uncertain whether the players will travel to Saudi Arabia or compete online from Bhutan. For Dechen Choden, Devika Pradhan for BBS News. In the BOB Bhutan Premier League, RTC FC staged an impressive comeback from two goals down to secure a commanding 4-2 victory at home over Samtse FC. The rain-drenched RTC ground saw Samtse's Davis Kamanga break the deadlock in the 9th minute. 4 minutes later, Dawa Tshering's sensational free kick doubled the lead for the visitors. RTC FC pulled one back with a Kelzang Jigme penalty before the break. The rain continued in the second half along with RTC's goals. Jigme Namgyal equalized for RTC in the 66th minute, and further goals from Kezang Jigme and Sonam Chozang sealed the win. The final score was 4-2, delivering a significant blow to Samtse FC's top four ambitions. The league will move to Tsirang on Wednesday, where Tsirang FC will face Transport United FC. Now a recap of the headlines. People generally satisfied with public health services, finds National Health Survey 2023. As protests and clashes continue in Bangladesh, the government sends a repatriation flight to bring back stranded Bhutanese. And local leaders urging RCSU to reconsider providing engineering services from regional engineering clusters. In the weather updates from the NCHM, tomorrow will be mostly cloudy to cloudy with light rain expected over the country. Moderate rainfall is also expected over isolated places of the southern parts. And on Wednesday and Thursday, mostly cloudy weather with light rain is expected over the country. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The State Trading Corporation of Bhutan Limited informs its valued customers and the general public that they will be hosting Khatar ceremony for newly appointed general manager on 23rd of July 2024. Therefore, there will be a brief service disruption. However, all business operations will continue as usual. They sincerely apologize for any inconvenience this may cause. The Bank of Bhutan will be performing a critical migration for all BOB credit cards. As a result, all credit card services will be unavailable for 24 hours, starting at midnight on July 31st, 2024. The following services will be temporarily unavailable during this period: credit card transactions on POS, ATM and online sites, corporate card transactions on POS, ATM and online sites, online credit card portal services. BOB Visa debit card services will continue as usual. Please plan your transactions accordingly. We recommend using our Visa debit cards as an alternative during this period. For any questions or further assistance, customer service team will be available at toll-free number 1095 and via email creditcard@bob.bt. The Bhutan Broadcasting Service would like to invite sealed quotations from eligible firms for the supply of annual stationery items for the financial year 2024 to 2025. The complete set of bidding documents can be purchased from the procurement section during working hours, and it must be submitted within 13th of August 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Nomination and Governance Committee announces vacancy for the post of Chief Executive Officer, Bhutan National Digital Identity Limited, on contract for 3 years initially, with possibility of extension. Interested candidates fulfilling the prescribed eligibility criteria may submit their applications along with the mandatory documents listed in TOR via DHI e-recruitment system within 2nd of August 2024. Terms of reference of the position can be downloaded from DHI website at www.dhi.bt. For any other queries, please contact HRA at 17601845 during office hours. The Bhutan Broadcasting Service is pleased to announce the auction of old tyres through open auction at the BBS office, Chubachu in Thimphu, on 31st of July 2024 at 10 a.m. Interested bidders may participate in the auction along with the registration fee. For the benefit of all electric vehicle drivers and owners, the Department of Surface Transport informs that the public electric vehicle charging stations are available in all 20 dzongkhags. The department earnestly requests all users to treat the charging equipment with utmost care and respect. They emphasize that instances of vandalism or intentional damage to these facilities will be taken seriously and reported to the appropriate law enforcement agencies. The success of electric vehicle initiative hinges on a collaborative effort between the government and the people. They strongly believe that shared responsibility in maintaining and protecting these charging stations is crucial for the long-term success of EV adoption in our nation. For EVCS location details, please log on to www.moit.gov.bt and their Facebook page. For any complaints, please contact the BPC EST offices in your respective dzongkhags. The Bhutan Broadcasting Service is pleased to invite sealed quotation from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office in Kanglung, Trashigang for the financial year 2024 to 2025. The complete set of bidding documents can be purchased from the Regional Bureau Office in Kanglung or can also be downloaded from our website www.bbs.bt. The tender must be submitted to the Regional Bureau Office in Kanglung, Trashigang within 7th of August 2024 before 10:30 a.m. and it will be open on the same day at 11 a.m. For further clarification, please contact Head Regional Bureau Kanglung at 04535138 or 17682164 or the procurement section in Thimphu at 02322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at སྐྱེ་ས་ནཱ་སྦེ་སྦོམ་ས་ནཱ་སྦེ་ནི་དེ་གིས་ལགས། འབྲུག་ནང་བཀོད་དེ་ག་ཅི་ར་བཏབ་རུང་བཏང་ཅི་ནཱ་མི་ལེགས་བཟོ་མི་ལགས། ཏེ་རོགས་ད་མ་ལས་ལེ་ཤ་གོ་ཤ་ནི་དེ་ར་བག་བག་ས་དེ་པས། ཨ་ནི་ཁྱིམ་ཅིག་ནང་ལུ་ད་ཕམ་རྒན་རྒན་གཉིས་སྦེ་རྐྱངམ་ཅིག་གིས་ཕམ་གིས་འབད་འབད་བཟའ་སྦེ་སྡོད་དགོ་པས་ལགས། པ་ཞོ་ནི་དེ་ཡུལ་ཅིག་ཅིག་ཡང་16ཅིག་ཡོད་དེ་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འདུག་སྟེ། ཏེ་ཕར་ཅང་འཆམ་སྡོད་ནི་དེ་ལས་ཏེ་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། ཏེ་ཨི་ཏེ་མ་པ་ཏེ་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བར་ན་མ་པ་ལས་འོང་མི་ལགས་ས་རེ་ལགས། Bhutan, like most developing countries, is faced with the ongoing trend of rural Bhutan migration, and most villages slowly vanish in plain sight. But today, we take you through deep valley, high mountains, and dense jungles to give you a glimpse of one of the never seen before villages. We take a peek into the traditional Bhutanese way of life, uninterrupted and unpolluted by modernization. Our journey starts from Thimphu to the small hillside institutional town of Geku. We then follow a bypass Sinchulakha road that connects Pasakha and Lhamoizingkha. After ferrying down to the southern foothills from Gedu, our crew arrive on the bank of Raidak River and spend a night at Jimichu. There's no road hereafter. So we start to walk on foot all the way uphill through dense forest. After hours of walk, just before the nightfall, our production crew enters the beautiful village of Peyul Kinzang. Next morning, as the sun rises, our team resumes the journey through ancient trails, reaching us to Dukhaptochen. Dukhaptochen is a name given to a hilltop rock overlooking the beautiful village of Peyul Kinzang. After a short break, we walk further into a small village, a village that you would have never explored before. Gedupu is a small village on a hillock topographically situated to the south-central parts of Chhukha district. It's a pristine village with 14 households. We move around and talk to one of the elders, Am Dupchem. She describes to us how they settled in this secluded place. གཞིས་འདི་ཧེ་ལ་ཆགས་འདུག་པ་ལགས། ད་ང་བཅས་འདི་ཤུལ་ལས་འབད་སྨོ་ལགས། ང་བཅས་ཀྱི་ཨ་ནི་ང་བཅས་ཕར་ག་ཡི་ཐང་སླབ་ས་ནང་སྡོད་མས་པ་ལགས་ཕར། ཨ་པ་གིས་འདི་རོམ་མེ་ལགས་ཕར་བ་ཀིན་ཛ་སོང་ག་སླབ་སྟེ་སླབ་འདུག་ལགས། མར་སོངམ་སྤུན་ཆ་ག་ར་ནཱ་ཨིན་མས་ལགས། ཏེ་ང་འདི་ནཱ་མས་ལགས། ཡུལ་ཨ་ཡ་ལི་ཆུ་འདི་ནང་ལགས། སོ་ཀ་ལ་ཧ་སླབ་ཨིན་ལགས། ཏེ་ཡེ་ནཱ་འབད་བ་ཅིན་ཨ་ནི་ང་བཅས་སྐྱེས་ར་རྒྱ་ཁུ་ནང་སྐྱེ་དགོ་ཨིན་ལགས། ད་ཨ་ནི་རྩྭ་གི་འདི་ནི་ག་ཕོག་གི་མེད་ལགས། ཨ་ནི་རྩྭ་གི་འདི་རོགས་ཕར་ལས་སྐྱེ་དགོ་མས་ལགས་ག་ཡི་ཐང་ལགས། ཨ་མའི་མི་གི་འདི་ར་བཟོ་བཟོ་བ་ཅིན་འདི་མི་གི་འདི་ཡར་ལས་ཨིན་མས་ལགས་པ་ག་ག་ལས། དེ་ལས་ཡར་པ་ག་ག་ལས་མར་གཞིས་སྤོ་ཡར་སྤོ་འོང་། དེ་ལས་ཡར་ལས་མར་ད་ཁོང་ར་གཞིས་སྤོ་ཡི་སྤོ་ཡི་སྤོ་ཡི་ནཱ་ལྷོད་པ་ག་ལས་ང་བཅས་ཨ་ལུ་ག་ལས་ག་ཏེ་སོང་སོངམ་འདི་ལགས། དེ་ལས་ད་ནཱ་ར་སྡོད་པས་ལགས། Elders here show us their kind generosity and leave us feeling gratified. These natives have made their customary lives into habits and adopted it for generations. ཀེའུ་དང་སུ་འབད་བ་ཅིན་ཀེའུ་ཀུ་ཟ་ཡམ་ད་ལྟོ་ད་ཀེའུ་ཨ་ཀུ་ཟམ་སུ་པ། ང་བཅས་ར་ལྕམ་ཅིག་ར་འབད་བ་ཅིན་འདི་ལྟོ་ད་རེས་འབད་མི་འདི་ལོག་སབ་ཚུགས་ཚུགསཔ་མཐུ་ཀེའུ་ཀུ་ཨ་ནི་སྦེ་ར་ཟ་མས་ལགས། ང་བཅས་ཀྱི་སྐབས་ལུ་ང་བཅས་ཀྱིས་ཟ་ཡི་ལགས། ཨ་ནི་སྦེ་ལྷུམ་པ་སླབ་སྟེ་ཅིག་ཟ་ནི་ཡོད་ལགས། ཀ་བ་སླབ་ཅིག་ཟ་ནི་ཡོད། ཨ་ནི་སྦེ་ར་ཟ་ཡི་ལགས། དེ་ལས་ཀེའུ་ཀུ་ཟ། The villagers have preserved its unique identity, culture, and distinct ways of life amidst the lush beauty of nature. The inhabitants are pastoralists who have originally migrated from Bongo village. Their life still associated to special relationships among human, animal, and nature. བཟའ་ནི་འཐུང་ནི་ཅིག་མ་ལམ་ཁོང་ལུ་བཟའ། དེ་ལས་མི་འཆམ་མཐུན་མི་གི་ངོ་ཤེསཔ་ཅིག་བཟོ་ཚུགས་པས་ལགས། ད་ཟེར་ཨ་ཧམ་རེ་རེ་གཉིས་གཉིས་ཆུང་ཀུ་རེ་ཡོད་པའི་སྒང་ལས་ཨ་ཙི་ད་ནུ་འདི་གནམ་མེད་ས་མེད་ང་བཅས་ར་ཕམ་བ་ལྷག་པ་ར་སྡོད་པས་ལགས། ཚུ་འདི་ད་ནུ་ཡོད་ལགས། ཨ་ཙི་ཙི་ཨ་མ་ཡོད་ལགས། Communities in Gedupu keep herds of cattle. They regularly move from one place to another in search of fresh pastures for their herds. པ་བཞོ་ནི་འདི་ཡུདཔ་ཅིག་ལྕང་16་ཡོད། འདི་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འབད་དེ། རེ་རེ་གིས་ཨོམ་ཨ་ནེམ་ཅིག་པ་ར་གང་ག་བ་ཐོན་ནི་མེད་ལགས། ཆུང་ཀུ་ར་ཆུང་ཀུ་ར་ཡོད་ནི་འདི་ཡོད་ལགས། Am Drupchem is a skilled cattle manager. She recognizes the kinds of cattle breeds she owns. ཨ་ནི་འདི་རྒྱ་ཚ་ཨིན་ལགས། ཨ་ནི་འདི་ཡ་ངོམ་ལགས། རྒྱ་ས་དང་རྒྱ་སམ་རྣམ་གཅིག་ཡོད་ལགས། དེ་ལས་མང་ཤོས་ར་པུ་ར་ཁྲ་བམ་ཡོད་ལགས། ཁྲ་བམ། ཁྲ་བམ། དེ་ལས་ཁྲ་བམ་ཨ་ནི་དུབ་ཅིག་ཡོད་ལགས། དོ་རུང་ཨ་ནི་ཁོང་ལུ་དུབ་ཐོན་མས་པ་ལགས། ཨ་ནི་རྣམ་པ་གསུམ་ཡོད་ལགས། Cattle serve them as a store of wealth, collateral for credit, and an essential safety net during times of crisis. ད་ད་རིས་ནངས་པ་འབད་བ་ཅིན་ད་ཨ་ཙི་ད་ནོར་རིགས་འདི་ཚུ་ལེགས་ཤོམ་མེད། ད་ཡམ་སོ་ཚར་ཅིག་སྦེ་འགྱོ་དོ་ལགས། མ་པ་ད་ལྟོ་འདི་ད་ཡམ་སོ་ཟེར་འབད་རུང་ཡོད་ཀྱི་བརྒྱ་ཆ་ལས་འབད་བ་ཅིན་ད་80་དང་90་དེ་སྦེ་ར་ནོར་ལུ་བརྟེན་ཏེ་གིས་སྦེ་ར་ང་བཅས་ད་ལུས་ཚད་ནོར་ལུ་བརྟེན་ཏེ་གིས་སྦེ་རྐྱབ་དོ། ཏེ་ད་རིས་ཨ་དེམ་ཅིག་ཁར་འབད་བ་ཅིན་གནམ་དགུན་གྱི་དུས་ཚོད་ཁར་ལུ་ཏེ་ད་ག་ར་ཏེ་ནོར་འདི་ཚུ་ད་གཡུས་ཁར་བཀལ་ད་ལུད་རྐྱབ་པའི་གི་དུས་ཨིན་ཟེར་ཞུ་ནི་ལགས། ང་བཅས་རྒྱུ་ཆ་ཨ་ཙི་ཨ་ནི་སྦེ་ཡར་ད་སོང་པ་ཅིན་བ་མོ་ཅིག་ཞུ་དགོ་པས་སླབ་སྟེ་ར་ཡོད་ལགས། ནཱ་ཚོགས་པ་ལུ་ཞུ། ཚོགས་པ་ལས་སྙན་ཞུ་བཀོད་དེ་ཡར་རྫོང་ཁག་ནང་ཨ་ནི་སྦེ་རྒེད་འོག་ནང་འབད་དེ་འཆར་གཞི་ནང་འདི་ཚུད་པའི་ལོ་རྒྱུས་ཅིག་དགོ་ཤིག་ལགས། ཤུལ་ལས་འདི་ཐོབ་ནི་གི་ཉེན་ཁ་ཨ་ནི་འོང་ལགས་ཐོབ། A young school dropout, Karma Phuntsho, has a different vision. He wanted to introduce hybrid Jersey cow in his village. According to him, the Jersey cow will have less abuse to the homesteading land. ག་དེམ་ཅིག་སྦེ་གཞུང་གིས་ཡར་ལས་མར་ད་ཨ་ནི་ཇར་སི་གི་ནོར་སེམས་ཅན་འདི་ཚུ་ར་གནང་ཚུགས་པ་ཅིན་སྐྱོང་དང་འཐབ་ནི་ལུ་ཨ་ཙི་འཇམ་སུ་ཅིག་དང་ང་བཅས་ར་གི་ཨ་ནི་གཡུས་ཁ་གི་ཐོན་ཁུངས་འདི་ཚུ་ཨ་ཙི་ཡར་རྒྱས་འགྱོ་ནི་མས་ཟེར་ཞུ་ནི་ལགས། ད་ཚེ་མ་འདི་ཚུ་ཏེ་ང་བཅས་ར་གཡུས་ཀྱི་གཡུས་ཁ་དེ་ལས་ཏེ་ཨ་ནི་གཡུས་ཀྱི་གཡུས་འདི་ཡར་དྲག་འགྱོ་ནི་མས་ཟེར་ཞུ་ནི་ལགས། དེ་སྦེ་འབད་བ་ཅིན་འདི་ལགས། Together with livestock, they also practice cultivation. Varieties of cereal are grown here. འབྲུ་སྣ་དགུ་འདི་ག་ཅི་ར་བཏབ་རུང་ད་ང་བཅས་ནཱ་མི་ལེགསཔ་བཟུམ་ཨིན་ལགས། ག་ཅི་ར་འབད་རུང་ལེགས་ཟེར་ཞུ་ནི་ལགས། གེ་ཛ་ཚུགས་ལགས། དེ་ལས་སྦྱ་ར་ཚུགས་ལགས། པད་ཁ་ཨ་ནི་ཚུ་ག་ར་ལེགས་ལགས། དེ་ལས་ནཱ་ཕུ་འབད་བ་ཅིན་སྐམ་ཇ་འབད་ལགས། སྐམ་ཇ་འབད་སྐམ་ཇ་འབད་ལགས། ད་ཨ་ནི་སྐམ་ཇ་འདི་དེམ་ཨ་ནི་སོན་འོང་མེད་པར་ཨ་ནི་དེམ་སྦེ་ཡམ་སོ་སྟེ་ཨ་ནི་གི་སྐམ་ཇ་འདི་འབད་དོ་མས་ལགས། ད་རང་གིས་ལཱ་འབད་ཚུགས་པ་ཅིན་ཚམ་པད་ཁ་ཚུགས་ལགས། འབྲུ་སྣ་དགུ་པོ་འདི་པུ་ར་ར་ཚུགས་ལགས། རང་གིས་ལཱ་འབད་ཚུགས་པ་ཅིན། ཚུགས་ནི་གི་ཚུགས་དང་ཚུགས་པ་ཅིན་བྱ་འབད་ཨ་ནི་ཕྱགས་མ་འབད་ད་འབད་མི་ཚུགས་པས། ད་ཨ་ལུ་ག་ར་ཆོས་བཏང་མི་འབད། Summer is a prosperous time for them. Every inch of their land is used to grow crops and fodder plants. During winter season, maize plants still thrive in their garden. ད་ཨ་ནི་འདི་ད་དུས་ཅི་ང་བཅས་ར་གིས་ད་མོ་ཐོབ་བཟུམ་ཅིག་སྦེ་ད་གེ་ཛ་ཅིག་ཧ་ལམ་བཙུགས་ཏེ་ཡོད་ལགས། ཏེ་ལ་ལུ་ཚོས་གཞི་ལྡུམ་ར་ནང་ལུ་སྦེ་བཙུགས་ཏེ་ཡོད། ཏེ་ལ་ལུ་ད་ཇུ་དང་ད་ཞིང་ཇོ་ཞིང་མི་ཅིག་ཡོད་པས་ད་ལགས་ཨམ་ཅིག་ལགས། ད་ཨ་ནི་གིས་འབད་བ་ཅིན་ད་ཞིང་མེད་པར་ད་དུས་ཅི་གནམ་དགུན་གྱི་ཅིག་མོ་ཐོབ་ད་གེ་ཟེར་སླབ་སྟེ་གིས་སྦེ་ད་བཙུགས་སྦེ་འབདཝ་ད་ད་ནངས་པ་གནངས་ཚེ་ཟེ་མ་ནང་ཟེ་འདི་ག་དེ་སྦེ་ཡོད་ད་ནི་མས་ལགས། ཕྱི་ལས་བལྟཝ་ད་ད་ལེགས་པས་ལགས། གནམ་དགུན་གྱི་དེ་ལགས་བཏུབ་པས་ལགས་ཨ་ནི་འདི་ལགས། Maize, barley, buckwheat, and millet are important staple crops for these farmers. Grains of these staple crops are grounded into fine particles for consumption with the help of this traditional mill made of circular stones. ཏེ་ད་གེ་ཛ་འབད་རུང་འདྲ་ཏེ་གེ་རེ་འབད་རུང་འདྲ་ཏེ་རང་ཅིག་གིས་ཨ་ནི་རྡོ་གུ་རང་འཐག་གུ་ར་བཀལ་ཏེ་གིས་ཨིན་ལགས། This traditional way of grinding corns has been passed on to many consecutive generations of his family. It is being operated manually, pushing rocks in circular motion, taking long hours to complete. With an objective to reduce their time and to improve the quality of flour, the community put up a proposal to acquire a machine for them. ཏེ་ང་ནཱ་སྤྱི་འོག་གཉིས་ཀྱི་ཚོགས་པ་འབད་དོ་ལགས། ཏེ་ང་འཛོམས་འདུ་ཅིག་རྐྱབ་སྟེ་ཁོང་གསུངས་ཏེ་ལགས། ཟེར་མཐའ་ཟུར་གྱི་ཨི་ཅིག་མས། ཨ་ནེམ་ཅིག་དགོ་པས་ཟེར་ཚོགས་པ་ལྔ་འབད་བ་ཁོང་ང་ལུ་བསྟུན་གྲོས་ཚུ་ང་གིས་སྦེ་ཡར་ཞུ། ཏེ་རྒེད་འོག་ནང་ཞུ། རྒེད་འོག་ཏུ་སྦེ་ཡར་བཏང་། ཏེ་ཐོབ་ཡང་ཐོབ་ཅི་ལགས། ཏེ་དེ་འབདཝ་ད་ཐོབ་ད་ལུ་ཏེ་འདི་ལཱ་འབད་བཏུབ་ཅིག་མེན་མས། ཆུ་འདི་གིས་ཏེ་ལཱ་འབད་མ་བཏུབ་ལགས། ཏེ་ལོ་གཅིག་ལས་འབད་བ་ཅིན་མ་ཁ་མནོ་བཏུབ་ཟེར་ལགས། ཏེ་ལོ་གཅིག་ལས་འབད་བ་ཅིན་ཏེ་ད་ནི་ད་གློག་ཐག་འདི་གིས་སྦེ་ལཱ་འབད་བཏུབ་ཟེར། ཏེ་ད་ལྟོ་འདི་ཏེ་ད་གློག་ཐག་གིས་ལཱ་བཀོལ་ནི་མེད། ཏེ་མ་ཁ་ཡང་མནོ་ནི་མེད། ཏེ་ད་ཆམ་ཆེམ་ཅིག་སྦེ་དགོ་མི་འགྱོ་མི་བཟུམ་ཅིག་སྦེ་ད་ལྟོ་འདི་སྦེ་ཡོད་ཟེར་ལགས། ཨ་ནི་འཕྲུལ་ཆས་འདི་ལགས། ཅ་ཆས་ག་ཅི་དགོཔ་ཨིན་ན་ང་བཅས་མི་སེར་གྱིས་མི་ཤེས་པས་ལགས། ད་ཡང་ཅ་ཆས་མ་ཚངམ་ཨིན་ན། ཡང་ཅིན་ག་ཅི་ཅིག་མ་བཏུབ་ཨིན་ན། ཡང་ཅིན་མེདཔ་ཤོར་ཤོརཝ་ཨིན་ན་ང་བཅས་ཀྱིས་མི་ཤེས་པས། ཡང་ཞིབ་དཔྱད་འོང་ནི་མིན་ནུག། ཡང་ཁོང་ར་གིས་ཅ་ལ་མ་ཚང་མི་འདི་ཚུ་སྟེར་བར་འོང་ནི་མིན་ནུག། ཡང་གཡུས་ཁར་ལྷོད་ཅི་ག་ཟེར་སླབ་ནི་མིན་ནུག། ད་ར་སྨོ་ལགས། ཚར་ཅིག་ནཱ་བསྐྱལ་ཞིནམ་ལས། They received one, and people are excited as they now don't need to endure hardship in processing food grains. མི་སེར་གྱི་ཁ་ཐུག་ལས་ཏེ་དེ་འབདཝ་འབད་ཐངས་འདུག། ཏེ་གཡོག་བཀོལ་མ་བཏུབ། ཏེ་ནཱ་མ་པ་ནཱ་ཁྱིམ་བཟོ་ང་བཅས་མི་སེར་གྱིས་འབད་ཚུགསཔ་ཅིག་འདི་ཏེ་ཨོ་ཏོག་ཏོ་ར་བཟོ་སྟེ་ལགས། དེ་འབདཝ་ད་ལུ་ཏེ་ད་འདི་གི་འཕྲུལ་ཆས་འདི་གིས་ལཱ་འབད་མ་བཏུབ་པར་དེ་སྦེ་ཡོད་ཟེར་ལགས། ད་ནི་མི་ཤིང་འདི་གཞུང་གིས་བཅོ་ཁ་རྐྱབ་གནང་ད་རྒེད་འོག་གིས་བཅོ་ཁ་རྐྱབ་གནང་ད་མ་བཏུབ་པའི་ཅ་ལ་འདི་ཚུ་ཡོངས་བཙུགས་སྦྱིན་བདག་བཟུམ་ཅིག་འབད་བ་ཅིན་ང་བཅས་མི་སེར་འདི་ཚུ་གནམ་མེད་ས་མེད་སྐྱིད་སྡུག་སྦོམ་ཤོས་ཅིག་ཨ་ནི་ཨིན་ཟེར་ཞུ་ནི་ལགས། གཞུང་གིས་ཕར་ལས་མཁོ་སྒྲུབ་འབད་ཏེ་ནཱ་ང་བཅས་སྤྱི་འོག་ནང་ལུ་ཕན་པ་མེད། མི་སེར་ལུ་ཕན་པ་ཡོད་ཅིག་སྦེ་ར་ཚར་ཅིག་ཞིབ་འཚོལ་མཛད་པ་ཅིན་འདི་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། Farmers in general play a vital role in providing the basics for all of our needs as well as in changing the agricultural landscape. Farmers are the one who protect the farm products from the time of sowing to the time it reaches the market. ད་མ་པ་ཨང་རྒས་འདི་དུག་ཅི་རེ་ཤི་ཅི་ཡི་ལགས། དུག་ཅི་ལམ་སབ་ཏེ་གིས། དེ་ར་འབད་རུང་ད་ལྟོ་ད་ཨ་ལུ་ཆོ་གུ་སེམས་པ་རེ་ཡི་ལགས། ད་ནི་ཚེམ་ཚེ་གི་ལཱ་རེ་འབད་ཨིས་ཀུ་སི་རེ་བཙུགས་ཀི་བ་རེ་བཙུགས་ས་ནང་གི་ལཱ་འདི་བཀོ་བཞག་ནི་མེད་ལགས། དེ་འདི་འབད་ར་འབད་དགོ་ལགས། ཨང་རྒས་འདི་ནམ་སོ་སོ་འབད་ད་ཡི་ལགས་ལཱ་འདི་རེ། དང་པ་ཅིག་འདི་ད་ང་བཅས་ཀྱིས་ཚོད་བསྲེ་ཏེ་རྒྱ་ཆེཝ་སྦེ་ར་བཟོ་ཚུགས་ནི་མས་ལགས། ཚོད་བསྲེ་འདི་རྒྱ་ཆེ་ཏོག་ཏོ་ཅིག་སྦེ་བཟོ་ཚུགས་པ་ཅིན་ཏེ་དེ་ལས་བརྟེན་པའི་གི་འདི་བཙོང་འདི་གིས་སྦེ་འོང་འབབ་བཟོ་ཚུགས་ནི་མས་ལགས། Farmers often face challenges. Wildlife destroying crops and bad weather conditions are some pertinent dangers that require quick thinking and creative solutions. ད་ཨ་ནི་སྦེ་འབདཝ་ད་ལུ་འཐུང་ཆུ་མེད་པའི་གི་དཀའ་ངལ་དེ་གནམ་མེད་ས་མེད་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དཔེ་སྦེ་ཞུ་རུང་ཅིག་འབད་བ་ཅིན་ད་ང་བཅས་ར་གི་ད་ཚོད་བསྲེ་ལྡུམ་ར་ནང་ལས་ཏེ་ད་བཟོ་བཀོད་འདི་འབད་ས་ཅིག་རུང་ད་འཐུང་ཆུ་མེད་པའི་གི་དཀའ་ངལ་ཡོད་ལགས། ད་ཚོད་བསྲེ་ལྡུམ་ར་འདི་ཐ་ན་ཕར་བཞག་སྟེ་ད་མི་ར་འཐུང་ནི་གི་གནམ་དགུན་འདི་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། འཐུང་ཆུ་གི་འདི་ལགས། Though the community encounters lots of problems in farming, they work hard to make their life worth living. ནི་ནི་ཇོམ་རོ་རོ་འབད་མ་སོང་མ་བཟུང་ན་ཏེ་ཚ་ཏམ་ཕོག་ནི་ཕོག་སྟེ། ད་ལ་ད། Out-migration amongst the young laborers has become a new issue in Gelephu village. It has caused social problems, leaving only the elderly to take care of farming. དེ་ལས་ནཱ་ཕར་འདི་ཨ་ནི་ཁྱིམ་གཅིག་ནང་ལུ་ད་ཕམ་རྒན་རྒས་གཉིས་སྦེ་རྐྱངམ་གཅིག་གིས་ཕམ་གིས་འབད་འབད་བཟའ་སྦེ་སྡོད་དགོ་པས་ལགས། ཨ་པ་གིས་འདི་མ་པ་རང་ཅིག་སྡོད་མ་བཏུབ། ཏེ་ཁྱིམ་གཅིག་དེ་ལས་མོ་ཏེ་ཁྱིམ་འདི་ཨ་ནི་སྦེ་སྲུང་སྡོད་ནི་ཟེར་སླབ་པས་ལགས། Those elderly who continue to live here are of course secure and happy. They live with respect for each other's choice, and many believe in preserving their legacy of farming. དགའ་བས་ད་གཡུས་ཁ་ང་ཚོ་ང་རའི་གཡུས་ཁ་ར་དགའ་ཡ། ག་ཏེ་དགའ་ན་སོར་ང་གཡུས་ཆུ་ཕར་ད་ཚུར་ལས་ཕར་སོང་སྟེ་འབད་རུང་ཁྲོམ་ཁ་ལས་ཕར་ཏེ་རེ་སོང་སྟེ་འབད་རུང་ལྷོད་ལྷོདཔ་སོང་པ་མ་ག། སྐྱེས་ས་ནཱ་སྦེ་སྦོམ་ས་ནཱ་འབད་ནི་དེ་གིས་ལགས། ནཱ་ར་དགའ་ཡི་ལགས། ཨ་ནི་ཨ་པ་གིས་འདི་རུ་ཨ་ནི་ཁྲོམ་ཁ་འདི་མ་པ་ལས་མི་དགའ་ཟེར་སླབ་སྟེ་ཨ་ནི་སྡོད་མི་བཏུབ་ལགས། ཏེ་ང་བཅས་གཅིག་ཁར་ཨ་ནི་མི་དགའ་ཟེར་སླབ་སྡོད་མི་བཏུབ་ལགས། དེ་འབདཝ་ད་རང་གི་གཡུས་ཀྱི་གནམ་གཤིས་གནས་སྟངས་དང་བསྟུན་ར་ནཱ་ལས་ལོག་པ་ལགས། གཞུང་གི་ཁེབ་ཅིག་སྦེ་ང་ལ་གཞུང་ལས་མི་ཅིག་འོངམ་ང་ལ་ཁེ་ཐུག་ལ་ཅིག་འཇུག་དེ་ལས་བཏབ་ཚུགས་པའི་ལ་ཅིག་བཏབ། ཨ་ནི་འབད་རུང་རང་གི་གཡུས་ཁ་ར་དགའ་ཡི་ལགས་ནི། Despite being a peaceful place to reside, rural-urban migration would lead to community disintegration in the long run. Some young children have already dropped out of school, and many more are contemplating the same, whether to stay back or to go in search of opportunities elsewhere. ཏི་རུ་འབད་བ་ཅིན་ཏི་རུ་གི་ཐོན་ཁུངས་འདི་ཨ་ཙི་ཙི་མེད། དེ་ལས་ཨ་ལུ་ཚུ་སི་ཀུལ་ནང་ལས་ཀ་ལ་ཤུ་སམ་མཐར་འཁྱོལ་འོང་མཐར་འཁྱོལ་མ་ཚུགས། ཨ་ནི་འབད་ནི་དེ་གིས་དེ་ལས་ཏི་རུ་གི་དཀའ་ངལ་ཨ་ནི་སྦེ་ཕོག། ཁོང་ཆོས་བལྟ་མ་ཚུགས། ཨ་ནི་སྦེ་གཡུས་ཁར་ཨ་ནི་སྦེ་ལུས་མས་ལགས། ཁར་ཆ་བཏང་སྟེ་ད་ག་ལམ་ཅིག་ཤུལ་བལྟ་མ་ཚུགས། ཨ་ནི་གི་བུམོ་ཅིག་ལགས་ཏེ་ཁྱིམ་ནང་འབད་མི་མེད་ཀ་ལ་སི་ཏོ་ལམ་འདི་ཁྱིམ་ནང་བཏོན་བཞག་ཡི་ལགས། ཏེ་བུམོ་འདི་གིས་སླབ་མས། ད་ནམ་ཅིག་འབད་རུང་ཀ་ལ་སི་ཅིག་ཁར་བཙུགས་རུང་ད་ཏེ་ཁྲོམ་ཁ་ལས་ཕར་ལྟོ་ཐོབ་མི་ཟེར་སླབ་སྟེ། ད་གཡུས་ཁར་སྡོད་པ་ཅིན་ད་རང་གི་གཞིས་ཕར་ཞིག་ཏེ་ཅོག་དང་རྐྱབ་ར་ད་ནམ་ཅིག་འབད་རུང་གཡུས་ཁར་ལོག་དགོ་པས་སླབ་སྟེ། བུ་ཚུ་གཅིག་ཙམ་ཅིག་ལུ་ད་ཀ་ལ་སི་ཅིག་ང་ད་སྦེ་ལཱ་མ་ཐོབ། ད་གཅིག་འདི་ཡ་ནི་ཁོ་ར་ལཱ་ཁོ་ཆམ་ཆིམ་ཅིག་ཡོད་ལགས་ཐིམ་ཕུག། ཏེ་བུ་ཚུ་ཨ་ནི་བུ་ཚུ་སྦོམ་ནི་ད་ལྟོ་ག་ཅི་མེད་ལགས། ཨ་ལུ་དྲུག་ཡོད་ལགས། ཁོ་གནས་ས་ཡོད་ལགས་ཕར་སོ་སོ། Things started to change when some educated youth returned to their native village to take up their ancestral occupation of farming. ཁྲོམ་ཁ་ལུ་ལཱ་གཡོག་འཚོལ་ཡི་ཟེར་དེ་སྦེ་ར་ཅང་འཆམ་སྡོད་ནི་དེ་ལས་ཏེ་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། གཡུས་ཁ་ལུ་གནམ་མེད་ས་མེད་ར་དགའ་ཡི་ལགས། ག་ཅི་སྦེ་ཟེར་བ་ཅིན་ལགས་ང་བཅས་ར་གི་གཡུས་འདི་འབད་བ་ཅིན་ག་ར་གངས་རི་གིས་བསྐོར་སྦེ་ལགས། ཤིང་ནགས་ཚལ་ནང་འབད་རུང་ཏེ་ཁྲོམ་ཁ་འདི་འབད་བ་ཅིན་འདི་མི་དགའ་ཡི་ལགས། ཏེ་ནཱ་འབད་བ་ཅིན་མི་ཡང་གནམ་མེད་ས་མེད་མི་དགའ་ཏོག་ཏོ་སྦེ་སྡོད་མས་ལགས། ཏེ་གཡུས་འདི་མ་པ་ཏེ་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བ་ནི་མ་པ་ལས་འོང་མི་ལགས་ས་རེ་ལགས། This integration of young labor force into agricultural sector is a positive change to the village. Parents happily encourage the young farmers to continue their legacy of farming. ཆ་རོགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཨ་ནི་ནོར་སེམས་ཅན་བལྟ་ནི་ལས་འགོ་བཙུགས། དེ་ལས་རྩྭ་རིགས་བཟའ་ནི་ག་ཅི་གོ་ཏེ་འཛོམས་ཏེ་ར་རྐྱབ་དགོ་པས་འབད་བ་ཅིན་ཏེ་ང་ར་གིས་བཅའ་མར་གཏོགས་ཏེ་གིས་སྦེ་ག་དེ་དྲག་དྲག་ཆ་རོགས་འབད་དོ་ཟེར་ཞུ་ནི་ལགས། དྲོ་པ་འདི་ནོར་འདི་ཚུ་བཏང་ནོར་གྱི་ཆ་རོགས་འབད། དེ་ལས་ཉིནམ་འདི་ཨིས་ཀུས་ཀྱི་ཨ་ནི་ཤཝ་འདི་ཚུ་བཟོ་གནསམོ་རྒྱ་ཚུ་དོན་ལུ་ཨ་ནི་ཚོདམ་བཟོ་ནི་ཡོད་ལགས། ད་ཆ་ཁྲོམ་ཁར་སྡོདཔ་ད་ཁྲོམ་ཁར་དམ་ཅིག་ལུ་ཁྱིམ་མི་གནས་ལ་སྦོམ་མས། ད་ལན་ད་ཨ་ནི་ཉོ་ནི་བཅའ་ནི་ག་ར་སྦོམ་མས། རང་ཁྱི་ཀོ་ཏོ་བུང་ཡོད་པ་ཅིན་རང་གི་ས་ཟེར་ཨ་ཙི་ཙི་ཡོད་པ་ལགས། རང་དེ་གུ་ལཱ་འབད་དེ་ནང་ལས་ལྟོ་དུ་བཟའ་ཉོ་དགོཔ་བཅའ་དགོཔ་ག་ཅི་མེད། ཨ་དེམ་ཅིག་སྦེ་ར་བཟའ་ད་སླབ་སྟེ་ར་སླབ་དོ་ལགས་ཨ་ལུ་ཚུ་གུ། ཤིང་རེ་འཐུ། ཏེ་ནོར་གྱི་ཨ་ནི་རྩྭ་འདི་ཚུ་འཐུ། དེ་ལས་ཕྱེ་རེ་འཐག་ཨ་ནི་བཟུམ་འདི་སྦེ་ལགས་རྩི་རེ་ལཱ་འབད་འབད། Rural-urban migration among young laborers is a question that our bureaucrats should urgently articulate and answer. If we want our rural communities to thrive and make it more attractive to the youth, then we must change the way we think about farming and rural communities. དེ་འབདཝ་ད་ང་བཅས་གཡུས་ཁ་གི་ད་ནི་ཨ་ལུ་བཀྲ་མ་ཤིསཔ་འབད་ནི་ཐབ་ཐོབ་པ་འདི་ནི་མེད་ལགས། གཡུས་ཁར་འོང་ནི་གཡུས་ཁ་གི་ལཱ་ར་འབད། གླང་ད་ནི་ད་རེས་ཨ་ནི་ནཱ་ཕར་རྒྱལ་ས་བཙུགས་པ་ང་ལགས་གླང་སྨོ་གོ་ལགས། གླང་ཨ་ལུ་ཚུ་སྨོ་བཅུག། ཏིང་ད་ལོག་དེ་ལས་ཨ་ནི་བྱ་ར་ལམ་འདི་བཏབ་ད་ཨ་ནི་ཏོག་སུ་གི་ཨ་ནི་ཧེ་གོ་པ་ལགས། བོང་དོ་ཧིག་ཏེ་ཨ་ནི་ཙབ་ཅིག་བོང་དོ་ཟེར་ཨ་ནི་ཚུ་འབད་ཡི་ལགས་ཨ་ལུ།